ཙན་དན་བཀོད་པའི་རྒྱལ་ཁབ་ནང་། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཀར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཏེ་དུས་ཅི་སྤྱི་ལོ་2025 ཏེ་སྤྱི་ལོ་གསར་ཚེས་ཀྱི་བཀྲ་ཤིས་བདེ་ལེགས་ཞུ་གེ་ལགས། ད་ད་ལྟོ་ཏེ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ། དེ་གི་རྟིང་ཤུལ་ད་ཏེ་གཞན་མི་ལས་རིམ་འདི་ཚུ་རིམ་པ་སྒྲིག་སྟེ་གི་སྦེ་ཕུལ་འོང་། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། སྐྱབས་རྗེ་རྗེ་མཁན་རིན་པོ་ཆེ་གིས་ད་རེས་བསམ་གྲུབ་ལྗོངས་མཁར་བདེ་བ་ཐང་རྒེད་འོག་ནང་ཡོད་པའི་སེང་གེ་ཆོས་གླིང་ལྷ་ཁང་འདི་རབ་གནས་མཛད་གནང་ཡི། ཏེ་ལྷ་ཁང་འདི་ཡང་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནིའི་དོན་ལུ་བཞེངས་ཡོདཔ་ཨིན་མས། ཆོས་ཀྱི་རྒྱལ་པོ་འཇིགས་མེད་སེང་གེ་མཆོག་དགུང་གྲངས་70ཕེབས་ལ་དད་པའི་རྟེན། བསོད་ནམས་དཔལ་གྱིས་གྲུབ་པའི་བཞེངས་པ་ཡི། ཆོས་འཁོར་གླིང་འདི་དར་རྒྱས་ཡིན། སེང་གེ་ཆོས་གླིང་ལྷ་ཁང་འདི་ནང་ལུ་ནང་རྟེན་གཙོ་བོ་ར་ཆོས་ལོངས་སྤྲུལ་གསུམ་གྱི་སྐུ་འདྲ་ཡོདཔ་ད་ད་རེས་བསམ་གྲུབ་ལྗོངས་མཁར་གྱི་མི་སེར་ཚུ་གིས་ཉིན་ལྟར་ཆོས་ཕྱོགས་ལས་རིམ་ཚུ་གི་དོན་ལས་གནས་རྩ་ཅན་ཅིག་ལུ་འགྱུར་ཏེ་འདུག། ཏེ་ལྷ་ཁང་འདི་ཡང་གཡུས་ཁའི་མི་གཙོ་བོ་གསུམ་གྱིས་སྐྱབས་རྗེ་རྗེ་མཁན་རིན་པོ་ཆེ་ལུ་ལྷ་ཁང་བཞེངས་ནི་གི་ས་ཆ་ཕུལ་བའི་ཤུལ་ལུ་རྒྱལ་ཟོར་གཡུས་ཚན་ནང་ལུ་སྦེ་བཞེངས་ཡོདཔ་ཨིན་མས། ཕུའི་ཁན་ཁེ་པ་མ་པ་ཚོང་ཕེབས་ཀ་ཉོ་ཚོང་ག་ག་མང་གེ་ལ་རིན་པོ་ཆེ། སྐྱབས་རྗེ་མཆོག་གིས་ནཱ་ལུ་ལྷ་ཁང་ཅིག་བཞེངས་དགོ་པའི་ཐུགས་སྨོན་གནང་བའི་ཤུལ་ལས་ང་བཅས་ཀྱིས་ལྷ་ཁང་བཞེངས་ནི་གི་ས་ཆ་འདི་དགའ་ཚོར་དང་བཅསཔ་སྦེ་ཕུལ་ཡི། ནང་ཆེན་བདག་ཉིད་ཞལ་འདེབས་ཨན་ཕུལ་བ་གི་ལ་ལ། མི་སེར་ཐམས་ཅད་ཕན་བདེ་སྡུག་མེད་ཡ་ནི་རེ་བ་བཅའ་ལགས། ལྷ་ཁང་འདི་གིས་བདེ་བ་ཐང་གི་རྒེད་འོག་ལུ་ཕན་ཐོགས་ཚུགས། ཏེ་དགེ་སློང་ནང་འཛུལ་ནི་གི་དང་འདོད་ཡོད་མི་སློབ་ཕྲུག་ཚུ་གིས་ས་ཐག་རིང་སར་འགྱོ་མ་དགོ་པར་ནཱ་ལུ་ར་དཔེ་ཆ་ལྷག་ནི་གི་གོ་སྐབས་ཐོབ་ཚུགས། ཕན་བདེ་ཆོས་སྡུག་མེད་ཡ་ནི་གནམ་ས་སྦེ་རེ་བ་བཅའ་ཅི་བཅའ། ས་ནི་བུ་མ་པ་གོ་མ་ཕ་མ་ཉིག་ཙིང་གིས་ཕུལ་བ། ལྷ་ཁང་བཞེངས་ནི་གི་ས་ཆ་འདི་ངེའི་ཕམ་ཚུ་གིས་ཕུལ་ཕུལཝ་ཨིན། ཏེ་ད་རེས་ཁོང་ཕམ་ཚུ་ང་བཅས་དང་གཅིག་ཁར་མེད་དེ་འབད་རུང་ཁོང་གིས་དེ་སྦེ་ས་ཆ་ཕུལ་མི་ལུ་བལྟ་སྟེ་ངལ་རངས་བྱུང་ཡི། ལྷ་ཁང་འདི་གིས་ང་བཅས་ཀྱི་མི་སྡེ་ནང་ཕན་ཐོགས་ནི་ཨིན་མས། གནམ་མེད་ས་མེད་ཕན་བྱུང་བ་ཞུ་ལེ། ཏེ་ད་རུང་ལྷ་ཁང་འདི་གིས་བསམ་གྲུབ་ལྗོངས་མཁར་རབ་སྡེའི་ཡན་ལག་གི་སློབ་གྲྭ་སྦེ་ལག་ལེན་འཐབ་ནི་ཨིན་མས། གྲྭ་ཚང་རེ་རེ་ནང་ལུ་ཡན་ལག་སློབ་གྲྭ་ལྟེ་བ་རེ་རེ་གཞི་བཙུགས་འབད་དགོ་པའི་གི་ཏེ་གྲོས་གཞི་བཏོན་དོ་ཡོད་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ནཱ་ལུ་བཟུམ་ཅིག་འབད་བ་ཅིན་ཏེ་ནཱ་ལས་ཕར་ཏེ་ཡན་ལག་སློབ་གྲྭ་ལྟེ་བ་སྦེ་བཞག་ནི་གི་ཏེ་ཨ་ནི་སྦེ་ལས་རིམ་ཡོད་ཟེར་ཞུ་ནི་ཨིན་ལགས། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཨ་ནི་གི་བདེ་བ་ཐང་ཏེ་ཨ་ནི་གི་ས་གནས་ནང་ལུ་ཏེ་ལྷ་ཁང་མིན་ནུག་ལགས། ཕར་ཐག་རིང་ས་ཨིན་མས། ད་ཨ་ནི་འབདཝ་ད་ལུ་ནཱ་གི་མི་སེར་ཏེ་འདི་ཚུ་ལུ་འབདན་ཏེ་ཕྱག་དང་མཆོད་པ་ཕུལ་ནི་གི་རྟེན་བཟང་པོ་ཅིག་ཏེ་ང་བཅས་བདེ་བ་ཐང་རྒེད་འོག་ལུ་ཏེ་ཨ་ནི་སྦེ་ཏེ་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་ལྷ་ཁང་རབ་གནས་ཀྱི་སྐབས་ལུ་སྐྱབས་རྗེ་རིན་པོ་ཆེ་གིས་སྒེར་གྱི་ཚོང་ལཱ་འབད་མི་སོ་ནམ་འབྲུག་པ་གིས་ལྷ་ཁང་འདི་བཞེངས་ནི་གི་དོན་ལས་དངུལ་ཀྲམ་ས་ཡ་47ལྷགཔ་ཅིག་རྒྱབ་སྐྱོར་གནང་ཡོད་མི་ལུ་དགའ་ཚོར་ཡོདཔ་སྦེ་ཞུ་ནུག། དེ་དང་གཅིག་ཁར་ས་གནས་ཀྱི་མི་ཚུ་ཡང་ལྷ་ཁང་གསརཔ་འདི་གིས་མི་སྡེ་ལུ་ཡུན་བརྟན་སྦེ་ཕན་ཐོགས་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། སྐྱབས་རྗེ་རིན་པོ་ཆེ་གིས་ཁ་ཙ་རྒྱལཔོ་ཤིང་དང་ངང་ལམ་གྱི་གཞུང་ལམ་ཁར་སྐུ་རིམ་གོང་རིམ་གྱི་ཟམ་ལོག་རྐྱབ་མི་འདི་ལྷབ་ས་ཁྲུས་གསོལ་གནང་ཡོདཔ་ཨིན། ཏེ་དེ་ཡང་ཟམ་འདི་ཡུན་རིངམོ་སྦེ་གནས་ནི་གི་དོན་ལུ་ཨིན་མས། ཏེ་ཟམ་འདི་སྤྱི་ལོ་2023ལུ་ཚར་ནི་རམ་ཡར་སོང་རུང་ཤུལ་ལས་ཟམ་གསརཔ་ཅིག་རྐྱབ་སྟེ་ཏེ་ན་ཧིང་སྤྱི་ཟླ་གསུམ་པའི་ནང་ལས་སྣུམ་འཁོར་རྒྱུན་འགྲུལ་འཐབ་ནི་འགོ་བཙུགས་ཡོདཔ་ཨིན་མས། ཕུན་ཚོགས་གླིང་བསམ་འཕེལ་གླིང་རྒེད་འོག་གིས་རབ་གནས་དུས་ལུ་མཆོད་གནས་ཐོན་ཡོད་པའི་སྙན་ཞུ་འབད་ནུག། ཏེ་དེ་ཡང་རབ་གནས་དུས་རྗེ་བཙུན་མི་ལ་ལྷ་ཁང་གི་ཉེ་འདབས་ལུ་སྡོད་མི་རོ་ཁྱི་ཅིག་ལུ་མཆོད་གནས་ཐོབ་ཡོདཔ་སྦེ་བརྟག་དཔྱད་འབད་ཡོདཔ་ཨིན་མས། ཏེ་ད་རུང་མཆོད་གནས་ཐོབ་ཡོད་མི་རོ་ཁྱི་དེ་གིས་ས་གནས་ཀྱི་ཏེ་གཞན་མི་རོ་ཁྱི་10དེ་ཅིག་ལུ་སོ་བཏབ་ཡོད་པའི་གི་དོགས་པ་ཡོདཔ་ལས་སྒོ་ནོར་འགོ་དཔོན་ཚུ་གིས་ཞིབ་དཔྱད་ཚུ་འབད་དོ་ཡོདཔ་ཨིན་མས། ཏེ་འགོ་དཔོན་ཚུ་དང་འཁྲིལ་བ་ཅིན་བསམ་འཕེལ་གླིང་དང་ཕུན་ཚོགས་གླིང་རྒེད་འོག་གི་ས་གནས་ཚུ་ནང་ལུ་མི་དང་སེམས་ཅན་ཚུ་ལུ་མཆོད་གནས་ཀྱི་ཉེན་ཁ་ཡོདཔ་ལས་ཏེ་ཉེན་སྲུང་འབད་དགོ་པའི་གི་ཁར་ལུ་ཏེ་རོ་ཁྱི་མཆོད་གནས་ཀྱི་རྟགས་མཚན་སྟོན་མི་རེ་ཐོན་པ་ཅིན་ཉེ་འདབས་ཀྱི་སྒོ་ནོར་སྨན་ཁང་ཚུ་ནང་ལུ་སྙན་ཞུ་འབད་དགོ་ཟེར་ཨིན་མས། ཏེ་དེ་བཟུམ་སྦེ་རྫོང་ཁག་གི་ཁ་ཐུག་ལས་ཡང་ནད་གཞི་འདི་མཆེད་འགྱོ་ནི་ལས་བཀག་ནི་གི་དོན་ལུ་ཐབས་ལམ་ཚུ་སྟོན་དོ་ཡོདཔ་སྦེ་བཤད་ཅི། དགེ་ལེགས་ཕུག་ཁྲོམ་སྡེ་གིས་ཕྱགས་སྙིགས་ཚུ་བདག་འཛིན་འཐབ་ནི་གི་དོན་ལུ་དམ་སྦྱིས་ཚུ་བཀོ་ས་གི་འཕྲུལ་ཆས་ཚུ་ས་གོ་དག་པ་ཅིག་ནང་ལུ་བཙུགས་ཡོདཔ་ཨིན་མས། ཏེ་འཕྲུལ་ཆས་འདི་ཚུ་ཡང་ཧེ་མའི་ཟླཝ་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་གི་དོན་ལུ་མོ་བཏབ་ཀྱི་ལས་འགུལ་ཅིག་སྦེ་གཞི་བཙུགས་འབད་ནུག། ཏེ་འཕྲུལ་ཆས་འདི་གིས་དམ་སྦྱིས་ཚུ་གཞན་གཡོག་བཀོལ་བཏུབ་པའི་གི་ཅ་ཆས་ཚུ་བཟོ་དོ་ཡོདཔ་ཨིན་མས། འཕྲུལ་ཆས་འདི་ཚུ་ཡང་དགེ་ལེགས་ཕུག་སྨན་ཁང་གི་གཟིགས་སྒོ་དང་གནམ་གྲུ་ཐང་དེ་ལས་ཁྲོམ་སྡེ་དང་ཁྲོམ་སྡེ་ཡིག་ཚང་དང་གླིང་གའི་ས་གོ་ཚུ་ནང་བཙུགས་ཏེ་འདུག། Recycle credits added to your number. དམ་སྦྱིས་བཀོ་མི་ཚུ་ལུ་འཕྲུལ་ཆས་འདི་གཡོག་བཀོལ་ནི་ནང་ཆ་རོགས་འབད་ནིའི་དོན་ལུ་དེ་ཚུ་ཡང་བཙུགས་ཡོདཔ་ཨིན་མས། ཏེ་མི་ཚུ་གིས་དམ་སྦྱིས་ཚུ་འཕྲུལ་ཆས་འདི་ནང་བཀོ་བཅུག་ནིའི་དོན་ལས་ཆུ་ཤོག་གི་དམ་སྦྱིས་དང་ཤེལ་དམ་དེ་ལས་ལྕགས་ཀྲིན་གྱི་དམ་སྦྱིས་རེ་ལུ་དངུལ་ཀྲམ་3བྱིན་དོ་ཡོདཔ་ད་འཕྲུལ་ཆས་འདི་ནང་མི་གཅིག་གིས་ཉིནམ་གཅིག་ནང་དམ་སྦྱིས་20བཀོ་བཏུབ་དོ་ཡོདཔ་ཨིན་མས། ཨིན་རུང་དམ་སྦྱིས་ཚུ་ནང་མར་ཁུ་རེ་ཡོད་པ་ཅིན་མི་ལེན་ཟེར་བཤད་ཅི། ཏེ་དམ་སྦྱིས་འདི་ནང་བཀོ་ཡོད་མི་ཚུ་ལོག་གཡོག་བཀོལ་བཏུབ་པའི་ཅ་ཆས་བཟོཝ་ཨིན་མས། ཌེ་ཊ་འདི་ཚུ་མེདཔ་ད་ལུ་ཨ་ནི་ཨེཔསི་ཨོ་པཱན་འབདཝ་ད་ལུ་འདི་ང་བཅས་ཌེ་ཊ་ཨོན་འབད་ར་འབད་དགོ་པས། དེ་ལས་ཨ་ནི་འབདན་ད་ཨ་ནི་ཁྲིད་ཁྲིད་སྐབས་འདི་ཌེ་ཊ་མེད་ཨ་ནི་བཟུམ་འབད་བ་ཅིན་ང་བཅས་ནཱ་ཨ་ནི་མོ་བཱའིལ་ནང་ Enter mobile number. ཏེ་ཨ་ནཱ་མོ་བཱའིལ་ནམ་བར་ཀི་ལིཀ་འབད་དེ་OTP ཐོན་འོང་ས། ཨ་ནཱ་ངེའི་ཊའི་འབད་བ་ཅིན་ངེའི་ནམ་བར་ནང་ཨ་ནི་སྦེ། Enter OTP. ཏེ་ཨ་ནཱ་ཕོན་ནང་OTP ཐོན་འོང་ས་ག་དེ་འབད་རུང་། ཏེ་OTP ཨ་ནཱ་ཐོན་འོང་ཨོ་ཊོ་མེ་ཊིཀ་སྦེ། ཏེ་ཨ་ནཱ་ཚུ་ཨ་ནི་སྦེ་ཀོན་ཊི་ནིའུ་འབད། Scan QR code. བོ་ཊོལ་སི་ཀེན་འབད་ནི་ཟེར་ཐོན་འོང་ས། ཏེ་བོ་ཊོལ་ཨ་ནི་ང་བཅས་QR ཀོཌ་ད་ལྟོ་འདི་བྱ་བྱུང་པ། ཏེ་ནེགསི་ཊའིམ་འདི་ང་བཅས་ག་ཅི་ལོ་ཁོང་གིས་ར་ཡར་ལས་ར་ཕེཀ་ཊི་རི་ནང་ལས་ར་ཁོང་གིས་བྱ་སྦེ་ཐོན་འོང་ཟེར་སླབ་སྟེ། ཏེ་ས་གནས་ཀྱི་མི་ཚུ་གིས་སླབ་མིའི་ནང་འཕྲུལ་ཆས་འདི་ལས་བརྟེན་ཏི་རུ་ཨ་ཙི་རེ་བཟོ་ཚུགས་པའི་ཁར་མཐའ་འཁོར་གནས་སྟངས་ལུ་ཡང་ཕན་ཐོགས་པས་ཟེར་བཤད་ཅི། མ་པ་ཝན་བོ་ཊོལ་ནང་ཏི་རུ་གསུམ་བྱིནམ་ད་འདི་ཨ་ཙི་ཅིག་ཁོང་ལུ་ལོསི་བཟུམ་སྦེ་མཐོངམ་མས་ལགས། ཏེ་སོ་ཨཕ་ཊར་དེཊ་མངམ་ར་ནཱ་ཨིན་སི་ཊོལ་འབད་ག་ར་ཡུསི་ཊུ་འགྱོ་བ་ཅིན་འདི་དགེ་ལེགས་ཕུག་ནང་ལུ་ཨ་ཙི་ཀི་ལིན་འགྱོ་ནི་བཟུམ་སྦེ་འདུག་ལགས། ཨ་ནི་ཝེསཊ་མེ་ནེཇ་མེནཊ་པོ་རོ་མོཊ་འབདཝ་མས་ལགས། ཨ་ནི་གཅིག་ལུ་ཏི་རུ་གསུམ་ཐོབ་ད་བཏུབ་པས་ལགས། ཏེ་ཁྱིམ་ནང་དེ་སྦེ་ར་ཕྱགས་སྙིགས་སྦེ་བཀོ་བ་འདི་ཁུངས་མིན་འདུག་ལགས། དེ་ར་ཨ་ཙི་རེ་ཐོབ་པ་ཅིན་ཟེར་ཨ་ཙི་རེ་ཨ་ལུ་དང་གཅིག་ཁར་ག་ཅི་ག་ཅི་ར་ཁ་རོ་ཁོ་རེ་བཟའ་བཏུབ་པས་ཟེར་ལགས། ཨ་ནི་གི་འབག་འོངམ་འདུག་ལགས། འཕྲུལ་ཆས་རེ་ལུ་གོང་དངུལ་ཀྲམ་ས་ཡ་1ལྷག་རེ་སྦེ་སྒེར་གྱི་ཚོང་སྡེ་ཅིག་ཨིན་མི་ཨོ་རྒྱན་ཚོང་ལས་ཀྱིས་རྒྱ་གར་གྱི་འཕྲུལ་རིག་གི་ཚོང་ལས་ཕྱགས་སྙིགས་འཛིན་སྐྱོང་གི་ཐབས་ཤེས་སྟོན་མི་ཅིག་དང་གཅིག་ཁར་མཉམ་འབྲེལ་འབད་དེ་བྱིན་ཡོདཔ་ཨིན་མས། ཏེ་ལས་འགུལ་འདི་གིས་མ་དངུལ་ས་ཡ་35དེ་ཅིག་ཟད་འགྲོ་བཏང་སྟེ་འཕྲུལ་ཆས་འདི་ཚུ་རྫོང་ཁག་སོ་སོ་ཚུ་ནང་ཡང་བཙུགས་ནི་གི་འཆར་གཞི་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་ལུ་མི་སྡེ་ནང་གསོ་བ་དང་གཟུགས་ཁམས་འཕྲོད་བསྟེན་ཡར་དྲག་གཏང་ནི་དང་ཏེ་གནམ་སྤྱི་ལོ་གསར་ཚེས་ཀྱི་དུས་སྟོན་བརྩི་སྲུང་འབད་ནིའི་དོན་ལུ་ད་རེས་ཕུན་ཚོགས་གླིང་ལུ་སྦེ་བང་རྒྱུག་གི་ལས་རིམ་ཅིག་འགོ་འདྲེན་འཐབ་ཡོདཔ་ཨིན་མས། ཏེ་བང་རྒྱུག་འདི་ནང་ས་མཚམས་ཕར་ཁ་ལས་རྒྱ་གར་གྱི་མི་ཚུ་བརྩིས་ཏེ་མི་100སྐོར་ཅིག་གིས་གྲལ་ཁར་གཏོགས་ནུག། ཏེ་ལས་རིམ་འདི་གིས་གཟུགས་ཁམས་འཕྲོད་བསྟེན་སྒྲིང་སྒྲི་སྦེ་བཞག་ནི་དང་ཏེ་མི་སྡེ་ནང་རྩེད་རིགས་ཡར་དྲག་གཏང་ཚུགས་པའི་གི་རེ་བ་བསྐྱེདཔ་ཨིན་མས། ཏེ་དེ་དང་གཅིག་ཁར་བང་རྒྱུག་ནང་ལས་རྒྱལ་ཁ་ཐོབ་མི་ཚུ་ལུ་དངུལ་རྐྱང་གི་གསོལ་རས་དང་ཏེ་ལག་ཁྱེར་ཚུ་བྱིན་ནུག། ཏེ་ཨོ་ཀེ་ལ་གིས་འགོ་འདྲེན་འཐབ་མི་གི་བང་རྒྱུག་འདི་གཞན་མི་རྫོང་ཁག་ཚུ་ནང་ལུ་ཚེས་10དང་ལོ་གསར་དེ་ལས་རྒྱལ་ཡོངས་དུས་ཆེན་ཚུ་གི་སྐབས་ལུ་འགོ་འདྲེན་འཐབ་ནི་གི་འཆར་གཞི་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབས་ཏེ་གནམ་བཟང་ནི་བཟུམ་ཅིག་ཡོདཔ་ཨིན་མས། དེ་ལས་བྱང་དང་ནུབ་ཀྱི་ས་གནས་དག་པ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་11པའི་ཚེས་3གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་ཉིན་དུ་གི་དུས་བཟང་ཡང་ཕོགཔ་ལས་ཏེ་རྣམ་དཀར་དགེ་བའི་ལཱ་ལུ་བརྩོན་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལཱ་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལོ་ན་དང་ཟླ་ན་གི་བཟློག་ཐབས་ལུ་བརྩོན་དགོཔ་གལ་ཆེ་ཟེར་ཨིན་མས། དེ་བཞིན་གཉེན་རྐྱབ་ནི་དང་ཨ་ལུའི་རྩིས་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་གི་ཚེས་4གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་རིག་གནས་ཡིག་རྩིས་ལྷབ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལཱ་འབད་བསྟུན་གྲོས་འབད་ནི་སོ་ནམ་ཞིང་ལཱ་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལོ་ན་དང་ཟླ་ན་གི་བཟློག་ཐབས་ལུ་བརྩོན་དགོཔ་གལ་ཆེ་ཟེར་ཨིན་མས། དེ་བཞིན་དར་འཕྱར་ནི་དང་དམག་དཔོན་ས་བསྐོ་འབད་ནི་དེ་ལས་དམག་སྦྱོང་འགོ་བཙུགས་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། འབྲུག་རྒྱལ་ཁབ་འདི་ས་རྒྱ་ཆུང་ཀུ་མི་རློབས་ཉུང་སུ་ཅིག་འབདཝ་ལས་གཞན་དཔལ་འབྱོར་གྱི་སྟོབས་ཆེ་བའི་རྒྱལ་ཁབ་ཚུ་དང་མང་བཟོ་བཟོ་སྐྲུན་འབད་ནི་ལུ་དོ་འགྲན་མ་ཚུགསཔ་ལས་བརྟེན་བྲེནཌ་བྷུ་ཊཱན་ཟེར་ང་བཅས་ར་འབྲུག་རྒྱལ་ཁབ་ནང་འཁོད་ལུ་བཟོ་སྐྲུན་འབད་ཡོད་པའི་ཅ་ཆས་དང་བཟའ་འཐུང་གི་རིགས་ཚུ་སྤུས་ཚད་ལེགས་ཤོམ་གྱི་ཐོག་ལས་ཕྱིར་ཚོང་འཐབ་ནི་ལུ་སྤྲོ་བ་དང་སེམས་ཤུགས་བསྐྱེད་བཅུགཔ་ཨིན། བྲེནཌ་བྷུ་ཊཱན་ཟེར་མི་འདི་ད་རྫོང་ཁ་ནང་འབད་བ་ཅིན་འབྲུག་ངོ་རྟགས་ཟེར་སླབ་མས། ཏེ་འདི་ལུ་ད་གཙོ་བོ་འདི་ར་ང་བཅས་ཀྱི་ཐོན་ཁུངས་འབད་རུང་འདྲ་ཞབས་ཏོག་འབད་རུང་འདྲ་འབྲུག་རྒྱལ་ཁབ་ལས་ཐོན་མི་ཚུ་ལུ་ངོ་རྟགས་ཅིག་བྱིན་ནི་འདི་ལུ་སླབ་མས་ཟེར་ཞུ་ནི། ད་ཨ་ནི་བྲེནཌ་བྷུ་ཊཱན་གཞི་བཙུགས་འབད་མི་གནད་དོན་གཙོ་བོ་འདི་ར་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་གི་ཅ་ཆས་ཚུ་ཕྱིར་ཚོང་འབདཝ་ད་ལུ་ཅིག་འདི་ཕར་ཕྱི་རྒྱལ་ཁབ་ཀྱི་རོགས་སྤུས་ཚད་དང་བསྟུན་དགོ་པས་ལགས། ཏེ་དེ་འབད་ནི་འདི་གིས་ཏེ་ཨ་ནི་བྲེནཌ་བྷུ་ཊཱན་འདི་ཡོད་པ་ཅིན་ང་བཅས་ཀྱི་ཕྱིར་ཚོང་ཡར་འཕེལ་བཏང་ནི་ལུ་ཆ་རོགས་འབདཝ་མ་ཚད་ཕྱིར་ཚོང་གི་སྣ་ཁ་འདི་ཚུ་ཡང་ལེ་ཤ་བཟོ་ཚུགས་པས་ཟེར་ཞུ་ནི། འབྲུག་རྫོང་སྦོམ་འདི་ཚུ་ལུ་རྒྱབ་སྐྱོར་ཅིག་ཟེར་ར་བྲེནཌ་བྷུ་ཊཱན་ཟེར་རྟེན་འབྲེལ་ལས་ཁང་གི་ཁ་ཐུག་ལས་ཨ་ནི་བཟུམ་ཅིག་གོ་སྐབས་ཅིག་བཟོ་ནུག་ཟེར་ང་བཅས་ཧ་གོ་ཡི་ཟེར་ཞུ་ནི། ཧེ་མ་ལས་ར་ང་བཅས་ར་ཨ་ནི་བཟུམ་ཅིག་ཡོད་ཟེར་མི་འདི་ང་བཅས་ར་གིས་ཏེ་ད་བི་བི་ཨེསི་དང་ཏེ་ཨ་ནི་བཟུམ་ནང་ལས་ཏེ་གོ་ནི་འདི་གོ་ཡི། དེ་འབདཝ་ད་ལུ་ཏེ་ང་རང་རང་གི་ཁ་ཐུག་ལས་ཏེ་བཅའ་མར་གཏོགས་མ་བཏང་ཞུ་ནི་ལས་ཏེ་འདི་ནང་ལུ་རྩིས་རེ་རེ་སྦེ་ག་དེ་སྦེ་ཡོད་ག་ཅིག་རང་གིས་ཧ་གོ་མ་ཚུགས་ལགས། ང་བཅས་ཀྱི་ཅ་ལ་འདི་ལུ་ལེགས་ཤོམ་འདུག་ཟེར་སླབ་པའི་གི་ངོ་རྟགས་བཟུམ་ཅིག་ཨིན་པས་པ་ལགས། ཏེ་མ་པ་ང་བཅས་བྲེནཌ་བྷུ་ཊཱན་གྱི་གཞི་རྩ་ངོ་མ་འདི་ར་ཏེ་གཅིག་ཨ་ནི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་ལུ་བཞག་སྟེ་ར་ཨིན་མས་ལགས། ཏེ་འདི་ཡང་ང་བཅས་ཀྱི་ད་ནཱ་འབྲུག་རྒྱལ་ཁབ་ཀྱི་རང་བཞིན་གནས་སྟངས་འདི་འཛམ་བུ་གླིང་ལུ་དཔེ་ལྟ་བཏུབ་པའི་གི་རང་བཞིན་གནས་སྟངས་ཧེ་མ་ལས་སྔར་ག་དེ་སྦེ་ཡོད་མི་ཅིག་འདི་གུ་དེ་ལས་འདི་མ་ཚད་ང་བཅས་ར་གི་ལམ་ལུགས་སྲོལ་བཟང་པོ་འདི་ཚུ་དེ་ལས་འདི་བཟུམ་སྦེ་རྒྱལ་ཁབ་ཀྱི་གཞུང་སྐྱོང་ལེགས་ཨ་ནི་ཚུ་གི་དོན་ལུ་ཨ་ནི་ཚུ་ལུ་གཞི་རྩ་བཞག་སྟེ་གི་སྦེ་ར་ཏེ་བྲེནཌ་བྷུ་ཊཱན་ཨ་ནི་སྦེ་བཟོ་བཟོཝ་ཨིན་ཟེར་ཞུ་ནི། ད་ཨ་ནི་བྲེནཌ་བྷུ་ཊཱན་གྱི་འོག་ལུ་དབྱེ་བ་གཉིས་སྦེ་ཡོད་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བཟོ་སྐྲུན་འབད་འབདཝ་གི་ཅ་ཆས་འདི་ཚུ་ལུ་གོ་ནི་མས་ལགས། དེ་ལུ་མེཌ་ཨིན་བྷུ་ཊཱན་ཟེར། ཏེ་ཨ་ནི་ཚུ་འབད་བ་ཅིན་འཕྲུལ་ཁང་དང་བཟོ་སྐྲུན་ཁང་འདི་ཚུ་ནང་ལས་ཐོན་ཐོནམ་འདི་ཚུ་ལགས། ཏེ་གཉིས་པམ་འདི་འབྲུག་རྒྱལ་ཁབ་ལས་ཐོན་ཐོནམ་གྱི་སོ་ནམ་གྱི་རིགས་དང་ཆུམ་ལོ་ཤིང་འབྲས་ཀྱི་རིགས་ཚུ་ཚུ་འདི་ཚུ་ཏེ་ཨ་ནི་ལུ་གྲོན་ཨིན་བྷུ་ཊཱན་ཟེར་ཨ་ནི་སྦེ་དབྱེ་བ་གཉིས་སྦེ་ཡོད་ཟེར་ཞུ་ནི། རང་བཞིན་ལས་ཐོན་པའི་གི་ཚོན་གྱིས་བཟོ་བའི་གི་ཐང་ག་འདི་ཚུ་ཏེ་ཁོང་གིས་ངོས་ལེན་གྱི་ཐོག་ལས་སྦེ་ཏེ་ང་བཅས་ཀྱི་ཐང་ག་ཡང་ཧ་ལམ་མང་ཤོས་ཅིག་ར་ཏེ་བྲེནཌ་བྷུ་ཊཱན་ངོ་རྟགས་ཨིན་མས་ལགས། ངོས་འཛིན་ཏེ་སྦོམ་སྦེ་ར་རྒྱབ་སྐྱོར་ཐོབ་སྟེ་ཡོད་ཟེར་ཞུ་ནི། ད་ང་བཅས་ར་གི་འབྲུག་ནང་འཁོད་ནང་ལས་ཐོན་མི་གི་སོ་ནམ་གྱི་ཅ་ཆས་འབད་རུང་འདྲ་ག་ཅི་གི་ཐད་ཁར་ལས་འབད་དེ་འབད་རུང་ལག་ཁྱེར་གྱི་དོན་ལས་ཏེ་བཅའ་མར་གཏོགས་ཆོག་ཆོག་སྦེ་ར་རོགས་གུ་ཡངས་ཏོག་ཏོ་སྦེ་ར་བཟོ་སྦེ་བཞག་ནུག་ཞུ་ནི་ལགས། བྲེནཌ་བྷུ་ཊཱན་ནང་ལུ་ཐོ་བཀོད་མཛད་ནི་གི་དོན་ལུ་འབྲུག་མི་ཚོང་དཔོན་ཚོང་གི་ཆོག་ཐམ་ཡོད་མི་ཚུ་གིས་ཁྱོད་རའི་ཐོན་སྐྱེད་ཚུ་བསྟན་རྒྱས་ལྷན་ཁག་གི་འོག་ལུ་ཡོད་པའི་ཚོང་འབྲེལ་ལས་ཁུངས་ཀྱི་འབྲི་ཤོག་བཀང་སྟེ་ ཁྱོད་རའི་བཟོ་སྐྲུན་གྱི་དཔེ་དང་གཅིག་ཁར་ཐོ་བཀོད་མཛད་གནང་། ངེ་གི་འཐག་བཟོ་གི་ཅ་ལོ་འདི་ལུ་ང་གིས་ཏེ་ང་ར་གིས་རྐྱངམ་ཅིག་ལེགས་ཤོམ་ཡོད་ཟེར་ང་གིས་ཨ་ནི་སྦེ་བཟོ་དོ་ཟེར་ཨ་ནི་སྦེ་སླབ་འབད་དོ་བ་ལགས། དེ་འབདཝ་ད་དེ་ནང་ལུ་ཨོ་ཐེན་ཊིག་ཅིག་མེདཔ་ལས་བརྟེན་ཏེ་གིས་སྦེ་ཏེ་ད་ཨ་ནི་བྲེནཌ་བྷུ་ཊཱན་འདི་བཟོ་ད་ནི་འདི་གིས་ཏེ་དེ་ལས་ད་ཕྱི་རྒྱལ་ཁབ་ལུ་འབད་རུང་ཏེ་ཚོང་འབྲེལ་འཐབ་སྟེ་འབད་རུང་ཏེ་བྲེནཌ་བྷུ་ཊཱན་འདི་གིས་ལེགས་ཤོམ་འགྱོ་ནི་བཟུམ་ཅིག་འདུག་ཟེར། ང་བཅས་ར་གིས་བཟོ་སྟེ་ང་བཅས་ར་གིས་དེ་སྦེ་ཨིན་ཟེར་སླབ་པ་ལུ་ཏེ་རོགས་ག་གིས་འབད་རུང་ཆ་བཞག་པ་ལཱ་ཁག་འདུག་ཞུ་ནི་ལགས། ཏེ་རོགས་གཞུང་གི་ཁ་ཐུག་ལས་ར་ཨ་ནི་བཟུམ་ཅིག་ཁོང་གིས་བཟོ་མི་འདི་ངོ་མ་ཨ་ནི་བཟུམ་ཨིན་ཟེར་བ་ཅིན་ལག་ཁྱེར་ཅིག་སྟོན་ནི་ཡོད་པ་ཅིན་ཏེ་ག་ཏེ་ར་འགྱོ་རུང་ཏེ་ངོས་ལེན་སྦོམ་སྦེ་ཐོབ་ནི་གི་གོ་སྐབས་གནམ་མེད་ས་མེད་ལེགས་ཤོམ་འདུག་ཞུ་ནི་ལགས། བྲེནཌ་བྷུ་ཊཱན་གྱིས་ཁྱོད་རའི་མཐུན་རྐྱེན་ཚུ་སྤུས་ཚད་ཞིབ་དཔྱད་ཡང་དབྱེ་བ་ལྔའི་ཐོག་ལས་འབདཝ་ཨིན། དང་པ་ཉེན་བཅོལ་ལྡན་པའི་སྤུས་ཚད་ཨིན་ན་མེན་ན། གཉིས་པ་མཐུན་རྐྱེན་ཚུ་སྤྲོ་བ་དང་མཐུན་ལམ་ཐོག་ལས་བཟོ་སྐྲུན་འབད་ཡི་ག་མ་འབད། གསུམ་པ་ཅ་ཆས་ཚུ་ཡུན་བརྟན་གནས་ཚུགས་ག་མི་ཚུགས། བཞི་པ་ནང་འཁོད་བཟོ་སྐྲུན་འབད་ཡི་ག་མ་འབད་དང་། ལྔ་པ་བློ་གཏད་ཅན་གྱི་ཚོང་འབྲེལ་པ་དང་གཅིག་ཁར་མཉམ་འབྲེལ་བཟོ་དགོཔ། དེ་དང་འདྲཝ་སྦེ་Grown in Bhutan གི་སྤུས་ཚད་ཡང་དབྱེ་ཁག་ལྔའི་ཐོག་ལས་དབྱེ་ཞིབ་འབདཝ་ཨིན། དང་པ་མཐུན་རྐྱེན་ཚུ་འབྲུག་པའི་ཅ་ཆས་ཨིན་ན་མེན་ན། གཉིས་པ་ཅ་ཆས་ཚུའི་སྤུས་ཚད་གནས་ཚད། གསུམ་པ་གོང་ཚད་དང་ལྡན་པའི་རིན་གོང་ཚུ་སོ་ནམ་པ་ཚུ་ལུ་སྤྲོད་དགོཔ། བཞི་པ་སྐྱེ་ལྡན་གནས་སྟངས་ལྡན་པའི་མཐུན་རྐྱེན་ཚུ་ག་དེ་དྲག་དྲག་སྤྱོད་ནི་དང་ཕྱགས་སྙིགས་འཛིན་སྐྱོང་དེ་ལས་བསྐྱར་སྤྱོད་འབད་བཏུབ་པའི་ཅ་ཆས་ཚུ་ལག་ལེན་འཐབ་ནི། ལྔ་པ་ཞུ་ཡིག་ཕུལ་མི་ཚོང་འབྲེལ་པ་འདི་ཆོག་ཐམ་ཡོད་པའི་མི་ངོམ་ཅིག་དང་ཡང་ན་ཐོ་དེབ་ཡོད་པའི་མི་ངོམ་ཅིག་དགོ། ཏེ་རང་གི་ཅ་ཆས་འདི་ཚུ་ཡང་ག་ར་ཏེ་འབྲུག་རྒྱལ་ཁབ་ནང་ལུ་ར་བཟོ་སྐྲུན་འབད་འབད་བའི་ཅ་ཆས་ཅིག་འབད་འབད་ནི་འདི་ཕར་ལུ་བཅའ་མར་གཏོགས་ལྟ་བའི་སྒང་ལས་ཏེ་གནམ་མེད་ས་མེད་ང་བཅས་འབྲུག་ནང་འཁོད་ནང་ལུ་སྦེ་དེ་སྦེ་ཕྱག་ལཱ་གནང་མི་འདི་ཚུ་ལུ་གནམ་མེད་ས་མེད་ཁེ་ཕན་སྦོམ་སྦེ་ཅིག་ཞུ་ནི་ལགས། ངོ་ད་བྲེནཌ་བྷུ་ཊཱན་འདི་ཏེ་གནམ་མེད་ས་མེད་འདི་ནང་བཅའ་མར་གཏོགས་ཏེ་ཐོབ་ཚུགས་པ་ཅིན་གནམ་མེད་ས་མེད་ཁེ་ཕན་འདི་ཡོད་ཟེར་ཞུ་ནི་ལགས། ཁྱོད་རའི་བཟོ་སྐྲུན་ཚུ་བྲེནཌ་བྷུ་ཊཱན་གྱི་ལག་ཁྱེར་ཡོད་པ་ཅིན་དེ་ལུ་ཁེ་ཕན་ཡང་ལེ་ཤ་ཡོདཔ་ཨིན། དེ་ཡང་མཐུན་རྐྱེན་ཚུ་ཉེན་བཅོལ་ལྡན་པའི་སྤུས་ཚད་སྦེ་ངོས་འཛིན་འབད་དེ་འབྲུག་གཞུང་གི་སྤུས་ཚད་ཅན་གྱི་བཟོ་སྐྲུན་ཅིག་སྦེ་ཆ་འཇོག་མཛད་གནང་། དེ་མ་ཚད་བྲེནཌ་བྷུ་ཊཱན་གྱི་མཐུན་རྐྱེན་ཚུ་ཚོང་འབྲེལ་གྱི་དོན་ལུ་ཡོངས་འབྲེལ་ཚུ་ནང་ལས་ཕར་ཚོང་གི་འགྲེམས་སྟོན་དང་ཚོང་དོན་ཚུ་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་རྒྱལ་སྤྱིའི་གནས་ཚད་ནང་ལས་ཕར་ཁྱབ་སྤེལ་འབད་དེ་བཅའ་མར་གཏོགས་ནི་གི་གོ་སྐབས་ཚུ་ཡང་ཡོདཔ་ཨིན། ད་རུང་ཁྱོད་རའི་བཟོ་སྐྲུན་ཚུ་རྒྱུ་དངོས་ཐོབ་དབང་གི་ལམ་ལུགས་དང་འཁྲིལ་ཏེ་ཐོ་བཀོད་འབད་ནི་ལུ་ཡང་རྒྱབ་སྐྱོར་དང་ཆ་རོགས་འབདཝ་ཨིན། བྲེནཌ་བྷུ་ཊཱན་ནང་ལུ་མཐུན་རྐྱེན་ཚུ་ཐོ་བཀོད་མཛད་དེ་བཅའ་མར་གཏོགས་པ་ཅིན་སྤུས་ཚད་ཡར་དྲག་བཏང་ནི་ལུ་སྦྱོང་བརྡར་ཚུ་ཡང་བྱིནམ་ཨིན། སྦྱོང་བརྡར་ཟེར་རུང་གོ་བ་བརྡ་སྤྲོད་ཀྱི་ལས་རིམ་འདི་ཨ་ནི་ལག་ཁྱེར་མ་ཐོབ་པའི་ཧེ་མ་ཏེ་བཅའ་མར་མ་གཏོགས་མི་ཚུ་ལུ་ཡང་ང་བཅས་ཀྱིས་གོ་བ་བརྡ་སྤྲོད་ཀྱི་ལས་རིམ་ཡོད་ཟེར་ཞུ་ཡི། ཡར་སྤེལ་བཏང་ནི་གི་སྦྱོང་བརྡར་འདི་ཚུ་ཕུལ་ནི་ཟེར། ད་དེ་བཟུམ་སྦེ་ད་རུང་ཨ་ནི་བྲེནཌ་བྷུ་ཊཱན་གྱི་ངོ་རྟགས་ནང་ལུ་བཅའ་མར་གཏོགས་ག་དེམ་ཅིག་སྦེ་ཁོང་གི་སྤུས་ཚད་འདི་དང་སྤུས་ཚད་འདི་བདེན་ཏོག་ཏོ་མེདཔ་ལས་ག་དེམ་ཅིག་སྦེ་མ་ཐོབ་སྟེ་འབད་རུང་ཏེ་འདི་ལུ་ཡང་སྦྱོང་བརྡར་ལོགས་སུ་སྦེ་ར་ཕུལ་ནི་ཡོད་ཟེར་ཞུ་ནི་ལགས། སྦྱོང་བརྡར་འབད་ཞིནམ་ད་ལུ་ཏེ་དེ་ལས་ང་བཅས་ཀྱིས་སྣང་མེད་བཅུག་སྟེ་བཞག་ནི་མེན་པར་དོ་རུང་ལོག་སྟེ་རང་གིས་ག་དེ་སྦེ་འབད་ནི་ཨིན་ན་ག་དེ་སྦེ་འབད་ནི་ཨིན་ན་རོགས་ཀྱིས་སྟོན་བྱིན་མི་རྐྱངམ་ཅིག་མེན་པར་རང་གིས་ཏེ་ཨ་ཙི་ཙི་ཁ་ཕོ་ལྷབ། བྲེནཌ་བྷུ་ཊཱན་གྱི་མཐུན་རྐྱེན་ཚུ་གིས་ཚོང་ཉོ་མི་ཚུ་ལུ་སྤུས་ཚད་ཅན་གྱི་ཅ་ཆས་དང་རང་བཞིན་གནས་སྟངས་ལུ་བརྩི་བཀུར་དང་གུས་ཞབས་ཡོདཔ་ཨིན་པའི་སེམས་ཤུགས་ཡང་བྱིན་ཚུགསཔ་ཨིན། དེ་ལས་ཅ་ཆས་ཀྱི་རིན་གོང་དང་སྤུས་ཚད་ལུ་ངོས་ལེན་འབད་དེ་ཁས་ལེན་ཚུགས་པའི་གོ་སྐབས་དང་ཁྱོད་རའི་ཚོང་ལཱ་ཡང་ཡུན་བརྟན་སྦེ་གནས་ཚུགསཔ་མ་ཚད་འོང་འབབ་ཡང་འབོར་ཆེ་ཏོག་ཏོ་སྦེ་བཟོ་ཚུགས། ནང་འཁོད་ནང་ལུ་བཟོ་མི་བཟུམ་སྦེ་བྲེནཌ་བྷུ་ཊཱན་གྱིས་གནམ་མེད་ས་མེད་ཁེ་ཕན་ཐོབ་ནི་མས་ཞུ་ནི་ལགས། ང་བཅས་རའི་རྒྱལ་ཁབ་ནང་ལུ་ད་རྐྱངམ་ཅིག་མེན་པས་ལགས། ཕྱི་རྒྱལ་ཁབ་ཡུ་རོ་པིཡན་དང་ཨ་མེ་རི་ཀན་དེ་ལས་ཇ་པཱན་ལུ་བཏང་དགོ་པས་ལགས། ཨ་ནི་སྦེ་བཏངམ་ད་ལུ་ཏེ་ཅ་ཆས་འདི་ལེགས་ཤོམ་དགོ་པས་ལགས། ལག་ཁྱེར་ཐོབ་ནི་གི་དོན་ལུ་དང་པ་ང་བཅས་ར་གིས་ཏེ་ལཱ་འདི་ར་རྩ་འགྲིག་སྦེ་ཏེ་གྲུབ་འབྲས་འདི་ར་ལེགས་ཤོམ་ཐོན་འགྱོ་བ་ཅིན་ཏེ་གྲུབ་འབྲས་ཀྱིས་ཏེ་ང་བཅས་ལག་ཁྱེར་ཐོབ་ནི་ལུ་ཏེ་འཇམ་ར་འཇམ་མས་ཞུ་ནི་ལགས། ད་ཁོང་དང་གཅིག་ཁར་ལུ་ཐོ་བཀོད་འབད་ཞིནམ་ལས་འབད་བ་ཅིན་ང་བཅས་ཀྱི་ཅ་ལ་འདི་ཚུ་ཡང་ཁོང་འབད་སར་བསྐྱལ་ཞིནམ་ལས་འབད་དུས་ཡུན་འབད་བ་ཅིན་ཕར་རོགས་ཀཱས་ཊ་མར་གྱི་ཁེ་ཕན་ནང་ཁེ་ཕན་ལུ་བལྟ་སྟེ་གིས་སྦེ་དུས་ཚོད་ག་དེ་དྲག་དྲག་ཉུང་ཉུང་ནང་ལུ་ར་འབད་ཚུགསཔ་སྦེ་འབད་ནི་གི་འཆར་གཞི་འདུག་ཟེར་ཞུ་ནི་ལགས། ད་ང་བཅས་བྲེནཌ་བྷུ་ཊཱན་གྱི་ཞུ་ཚིག་ཕུལ་ཞིནམ་ལས་ད་ལྟོ་ང་བཅས་ཀྱི་ནང་ལུ་ལམ་ལུགས་འདི་ག་དེ་སྦེ་ཡོད་སྨོ་ཟེར་བ་ཅིན་ཏེ་ཞུ་ཚིག་འདི་10་དང་15་གི་བར་ན་ཐོབ་ཚར་བ་ཅིན་ཏེ་ང་བཅས་ཀྱིས་ ཚོགས་པ་ཅིག་ཡོད་པས་ལགས། བྲེནཌ་བྷུ་ཊཱན་གྱི་ཚོགས་པ། ཏེ་ཚོགས་པ་འདི་ནང་ལུ་ལས་ཁུངས་དང་ལྷན་ཁག་གཞན་མི་ནང་གི་འབྲེལ་གཏོགས་ཡོད་མི་གི་ལས་ཁུངས་དང་ལྷན་ཁག་གི་ཏེ་རོགས་ཁྱད་ཆོས་འདི་ཚུ་ཡོད་ཟེར་ཞུ་ནི་ལགས། ཏེ་ཨ་ནི་ཚུ་ག་ར་འཛོམས་སྦེ་ཏེ་ཞིབ་འཚོལ་འབད་ལགས། ཏེ་ག་དེམ་ཅིག་སྦེ་ཏེ་15་དང་10་འདི་ལྷོད་ནི་མེད་པ་ཅིན་ཏེ་ཟླཝ་གཉིས་ཀྱི་ནང་འཁོད་ནང་འདི་ཏེ་རོགས་ཞལ་འཛོམས་འདི་ཚར་གཅིག་ཚོགས་དགོཔ་སྦེ་ཡོད་ཟེར་ཞུ་ནི་ལགས། མི་མང་ག་ར་ཨིན་རུང་བྲེནཌ་བྷུ་ཊཱན་གྱི་ངོ་རྟགས་འདི་སྣང་བ་མེད་པར་རང་རང་སོ་སོའི་བཟོ་སྐྲུན་འབད་ཡོད་པའི་མཐུན་རྐྱེན་ཚུ་ནང་ལག་ལེན་འཐབ་མི་ཆོག། ད་ང་བཅས་ཀྱིས་ཨ་ནི་བཟུམ་ལག་ཁྱེར་ཐོབ་ཚར་ཞིནམ་ལས་ད་ཁོང་གིས་སིལ་བཟུམ་ཅིག་གནང་ནི་འདུག་པ་ལགས། ད་ཨ་ནི་འདི་ང་བཅས་ཐང་ག་འདི་རྗེ་བཙུན་སྒྲོལ་མ་ཨིན་པ་རྗེ་བཙུན་སྒྲོལ་མ་ཁོ་ར་རྐྱངམ་ཅིག་མ་གཏོགས་ཏེ་གཞན་རྣམ་རིགས་ལུ་ཏེ་ག་ཐོབ་གུ་ཐོབ་སྦེ་ཨ་ནི་ལག་ལེན་འཐབ་མི་ཆོག་པའི་གི་ཨ་ནི་བཟུམ་ཅིག་ཁོང་གི་ལམ་ལུགས་ཅིག་འདུག་ཟེར་ཞུ་ནི་ལགས། ད་དེ་ནང་ལས་ད་ལྟོ་གི་ད་རེས་ནངས་པ་གི་ན་གཞོན་ཨེན་ཊར་པི་རི་ནར་འདི་ཚུ་ལུ་ཏེ་ཁོང་གིས་ད་རང་གི་སི་ཀིལ་འདི་ཚུ་ཨཔ་ཌེཊ་འབད། ཏེ་དེ་ལས་ཨ་ནཱ་ལུ་འབད་ཞིནམ་ད་ལས་དེ་ལས་བྲེནཌ་བྷུ་ཊཱན་འདི་ནང་ལུ་བཅའ་མར་གཏོགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཕིའུ་ཅར་ལེགས་ཤོམ་མཐོངམ་མས་ཟེར་ཞུ་དོ་ལགས་ང་གིས། ད་ལས་ཕར་ད་ང་བཅས་རྐྱངམ་ཅིག་གིས་མ་དོ་བར་ང་བཅས་ར་འབྲུག་པའི་གི་མི་ངོམ་ག་གིས་ར་ཨིན་རུང་ར་ང་བཅས་ར་འབྲུག་ནང་འཁོད་ལུ་བཟོ་བའི་གི་ཅ་ཆས་ག་ཅི་ར་ཡོད་རུང་རྒྱབ་སྐྱོར་མ་ཞུ་བར་ཞིནམ་ལས་ཨ་ནི་བཟུམ་གྱི་གོ་སྐབས་འདི་ཚུ་བཞེས་པ་ཅིན་ཏེ་གོ་སྐབས་བཟང་པོ་ཅིག་ཏེ་ང་བཅས་བྲེནཌ་བྷུ་ཊཱན་གྱིས་རྒྱབ་སྐྱོར་གནང་སྟེ་འདུག་ཟེར་ཞུ་ནི་ལགས། ཏེ་ག་ར་གིས་ཨིན་རུང་ཨ་ནི་བཟུམ་གོ་སྐབས་ལེན་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི་ལགས། ཏེ་ག་དེམ་ཅིག་སྦེ་འདི་ནང་ལུ་བཅའ་མར་གཏོགས་ནི་གི་རེ་འདོད་རེ་ཡོད། ཏེ་བཅའ་མར་གཏོགས་ལུགས་ཀྱི་ལམ་ལུགས་རེ་མ་ཤེས་པ་ཅིན་ཏེ་ནམ་ར་འབད་དེ་འབད་སོང་ཅི་རུང་ང་བཅས་ཀྱི་ཕྱིར་ཚོང་གོང་འཕེལ་སྡེ་ཚན་ནང་ལུ་བྱོན་པ་ཅིན་ང་བཅས་ཀྱིས་ཞབས་ཏོག་ཚུ་ག་དེ་དྲག་དྲག་ཕུལ་འོང་ཟེར་ཞུ་ནི་ལགས། བྲེནཌ་བྷུ་ཊཱན་གྱི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་བརྒྱུད་འཕྲིན་ཨང་ཀླད་ཀོར་232240། ཡང་ན་325588དང་འབྲེལ་བ་མཛད་གནང་། དེ་མེན་རུང་ཡོངས་འབྲེལ་ཁ་བྱང་www.bhutantradeportal.bt དང་གཅིག་ཁར་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་ངན་ལྷད་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི་ལགས། དེ་སྦེ་གདམ་ཁ་རྐྱབ་ད་རེས་ངན་ལྷད་དང་འབྲེལ་བའི་གི་གོ་བརྡ་ཅིག་སྤེལ་དགོ་མི་དེ་དམིགས་དོན་གཙོ་བོ་འདི་ར་ངན་ལྷད་སྔོན་འགོག་དང་བཀག་ཐབས་ལུ་ལྷན་ཐབས་ཅིག་བྱུང་པ་ཅིན་མནོ་སྟེ་གི་སྦེ་ལས་རིམ་འདི་གོ་རིམ་སྒྲིག་སྟེ་གི་སྦེ་ཕུལ་དོ་ཟེར་ཞུ་ནི། ད་རེས་གྲོས་བསྡུར་ནང་ཨིནམ་འདྲཝ་ཅིག་འབད་བ་ཅིན་ལྷན་ཚོགས་ཀྱི་ནང་ལས་སྐུ་མགྲོན་གསུམ་ནཱ་བཞུགས་ཏེ་གི་སྦེ་ཡོད་ལགས། ད་ང་རའི་གི་གཡོན་ཁ་ཐུག་ལུ་བཞུགས་མི་འདི་ཨིན་པ་ཅིན་ངན་ལྷད་བཀག་སྡོམ་ལྷན་ཚོགས་ནང་ལས་ལྷན་འཛིན་རྒྱ་མཚོ། དུས་ཚོད་བཏོན་ང་བཅས་ཀྱི་ལས་རིམ་ནང་བྱོན་གནང་མི་ལུ་བྱོན་པ་ལེགས་སོ་ལགས། དེ་བཟུམ་སྦེ་ནཱ་དང་གཅིག་ཁར་བྱོན་གནང་མི་ཞིབ་དཔྱད་ལས་བྱེད་མདོ་ཆེན་སྐལ་ལྡན་རྒྱ་མཚོ་བྱོན་པ་ལེགས་སོ་ལགས། དེ་བཟུམ་སྦེ་ར་འཆར་གཞི་དང་སྲིད་བྱུས་ཀྱི་འགོ་འཛིན་རིན་ཆེན་རྣམ་རྒྱལ། ནཱ་གསུམ་གྱིས་ད་རེས་དུས་ཚོད་བཏོན་ང་བཅས་ཀྱི་ལས་རིམ་ནང་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་དང་པ་ར་ང་ནཱ་ལྷན་འཛིན་ལས་སྦེ་འགོ་བཙུགས་གེ་ཟེར། ད་ང་བཅས་རའི་གི་རྒྱལ་ཁབ་ནང་ཁྲིམས་དང་འབྲེལ་བའི་གི་ཞབས་ཏོག་གནང་མི་གི་གཙུག་སྡེ་ལེ་ཤ་ཡོད་ནི་འདི་གིས་ད་མི་སྡེ་ནང་ལུ་ཧ་མ་གོཝ་ཅིག་ག་ཅི་ཐོནམ་མས་ཟེར་བ་ཅིན་གཙུག་སྡེ་ག་གིས་ཕྱག་འགན་ག་ཅི་བཞེས་དོ་ག། གཙུག་སྡེ་ག་གིས་མི་མང་ཞབས་ཏོག་ཁྲིམས་དང་འབྲེལ་བའི་གི་ཞབས་ཏོག་འདི་ཚུ་ག་ཅི་གནངམ་ཨིན་ན་མགུ་འཐོམ་ལུས་མི་ལེ་ཤ་ཐོནམ་ཨིན་པས་ཟེར། ཨ་ནི་འབདཝ་ད་དང་པ་ར་ངན་ལྷད་ཟེར་མི་འདི་ག་དེམ་ཅིག་ལུ་ཧ་གོཝ་ཨིན་ན་ཅིག་དང་ལྷན་ཚོགས་ཀྱི་ཕྱག་འགན་གཙོ་བོ་ཅིག་ག་ཅི་ཨིན་ན་ཅིག་སྐོར་ལས་སྤྱིར་བཏང་ཅིག་སྦེ་འགོ་བཙུགས་གནང་གེ་ཟེར། སྐུ་གཟུགས་བཟང་པོ་ཕུན་ཚོགས། ད་རེས་རྒྱང་བསྒྲགས་དང་ཕུན་ཚོགས་ཁྱོད་རའི་ཁ་ཐུག་ལས་ལས་རིམ་དེ་སྦེ་བཟོ་གནང་མི་འདི་ལུ་ང་བཅས་ལྷན་ཚོགས་ཁ་ཐུག་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་འཕྲལ་ཁམས་ཅིག་ཁར་ལུ་ང་བཅས་ར་གི་ལོ་ལྟར་སྙན་ཞུ་ཡང་ཚོགས་སྡེ་དང་དེ་ལས་ཚོགས་འདུ་གཉིས་ཆ་ར་ནང་ལུ་གསུང་གྲོས་མ་བཏུབ་བཏུབ་སྦེ་བྱུང་ཡི་ལགས། ཨ་ནི་གསུང་གྲོས་ཀྱི་གོ་བ་བརྡ་སྤྲོད་ལུ་གནམ་མེད་ས་མེད་ཕན་པ་འོང་ཟེར་མནོཝ་མས་ལགས། ངེའི་ཁ་ཐུག་ལས། ད་རུང་འདི་གིས་མ་དོ་བར་ད་རེས་ལས་རིམ་ཨ་ནེ་སྦེ་བཟོ་གནང་མི་གི་ཡང་ཕན་རླབས་འདི་གནམ་མེད་ས་མེད་རྒྱ་ཆེཝ་སྦེ་ར་འོང་ནི་བཟུམ་སྦེ་ར་མཐོངམ་མས། དང་པ་ཟེརཝ་ད་གོ་བ་བརྡ་སྤྲོད་ཧེང་སྐལ། དེ་ལས་གསུང་གྲོས་ སྤྱི་ཚོགས་ནང་བྱུང་སྟེ་འབད་རུང་འདྲ་གཞན་ཕྱི་ཁ་ལས་ཕར་འབད་རུང་ར་མ་གོ་གི་གཏམ་ལེ་ཤ་འོང་མས། དོགས་པ་སེལ་དགོཔ་ལེ་ཤ་འོང་མས། ཨ་ནི་ཚུ་ཡང་ད་རིས་དོགས་པ་ང་བཅས་ཁ་ཐུག་ལས་ག་དེ་དྲག་དྲག་སེལ་ཚུགས་པའི་གི་རེ་བ་ཡོད་ཟེར་ཞུ་ནི། ད་ཕུན་ཚོགས་ཁྱོད་ར་གི་དྲི་བ་འདི་གཅིག་ཨིན་མས། དེ་འབདཝ་ད་ལུ་ངེ་གི་ཁ་ཐུག་ལས་ལན་འདི་གཉིས་སྦེ་ཞུ་དགོ་པས་ཟེར་ཞུ་ནི། དང་པ་ར་ང་བཅས་ར་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་འགན་ཁུར་འདི་ཨིན་མས། གཉིས་པ་ཟེརཝ་ད་ལུ་ངན་ལྷད་ཀྱི་སྒོ་བསྟེན་བཟུམ་ཅིག་སྦེ་ཨིན་མས། དང་པ་འགན་ཁུར་བཟུམ་ཅིག་སྦེ་ཞུ་བ་ཅིན་ང་བཅས་ངན་ལྷད་བཀག་སྡོམ་ལྷན་ཚོགས་ལུ་འགན་ཁུར་གཙོ་རིམ་གསུམ་ཡོད་ཟེར་ཞུ་ནི། དང་པ་འབད་བ་ཅིན་སྔོན་འགོག་འབད་ནི་གི་ལགས། ད་གཞུང་གི་ཡིག་ཚང་ག་ཅི་ནང་འབད་དེ་འབད་རུང་འདྲ་ལྷན་ཁག་ཚོགས་སྡེ་འདི་ཚུ་ནང་ལུ་ངན་ལྷད་ཀྱི་ཉེན་ཁ་ག་ཏེ་ཡོདཔ་ཨིན་ན་འདི་ཚུ་བལྟ་ནི་གི་ཅིག། ད་ཉེན་ཁ་ཡོད་ས་ནང་ལུ་ང་བཅས་རའི་ཁ་ཐུག་ལས་ཨིང་སྐད་ནང་ཞུ་བ་ཅིན་ Corruption Vulnerabilities Studies ཟེར། ཨ་ནི་དབྱེ་ཞིབ་འབད། དེ་ལས་དབྱེ་ཞིབ་འབད་ཚར་བའི་ཤུལ་མ་ལུ་ང་བཅས་ར་གི་གྲོས་འདེབས་བཟུམ་ཅིག་སྦེ་ཡང་ལམ་ལུགས་བསྐྱར་ཞིབ་འབད་དགོ་པས། ཡང་ལམ་ལུགས་བཟོ་དགོ་པས། ཡང་བཅའ་ཁྲིམས་འབད་རུང་བཞེངས་དགོཔ་ཡོད་པ་ཅིན་ང་བཅས་ཁ་ཐུག་ལས་གྲོས་འདེབས་དེ་སྦེ་ཕུལ་དོ་ཟེར་ཞུ་ནི། ད་འདས་པའི་གི་ལོ་ནང་ལུ་ང་བཅས་རའི་གི་ལྷན་ཚོགས་ཁ་ཐུག་ལས་སྔོན་འགོག་གི་ལས་རིམ་བསྐྱར་ཞིབ་དབྱེ་ཞིབ་ལེ་ཤ་ཅིག་ནང་ར་འབད་ཡི་ལགས། ང་བཅས་ཀྱི་བཟོ་སྐྲུན་ལས་སྡེ་ནང་འབད་ཡི། དེ་ལས་ས་གཏེར་རྡོ་གཏེར་ནང་ལུ་ནགས་ཚལ་ཡིག་ཚང་གི་ད་ད་རུང་ལྷན་ཁག་དག་པ་ཅིག་ནང་ར་དེ་སྦེ་འབད་ཡི། ཨ་ནི་གི་ང་བཅས་ཀྱི་གྲོས་འདེབས་ལས་བརྟེན་ཏེ་གིས་སྦེ་ལ་ལུ་ནང་འདི་ལས་འོང་འབབ་བསྡུ་ནི་གི་ནང་ལུ་ཡང་གནམ་མེད་ས་མེད་ཕན་རླབས་ཆེ་སྟེ་སྦེ་ར་ཡོད་ཟེར་ཞུ་ནི། ད་དང་པམ་འདི་སྔོན་འགོག་ལགས། ད་གཉིས་པམ་ཟེརཝ་ད་ལུ་གོ་བ་བརྡ་སྤྲོད་ཀྱི་ཨིན་མས་ལགས། ད་གོ་བ་བརྡ་སྤྲོད་གཙོ་བོ་ར་ང་བཅས་ཀྱི་མི་མང་ག་འབད་དེ་འབད་རུང་འདྲ་ཆེ་ཆུང་ག་འབད་དེ་འབད་རུང་ངན་ལྷད་ཀྱི་སྐོར་ལས་གོ་བ་བརྡ་སྤྲོད། ངན་ལྷད་ག་ཅི་ཨིན་ན་ག་ཅི་བཟུམ་ཅིག་ལུ་ངན་ལྷད་སླབ་ནི་ངན་ལྷད་སྦེ་གོ་བ་ལེན་ནི་ཨིན་ན་འདི་གོ་བ་བརྡ་སྤྲོད། འདི་གིས་མ་དོ་ངན་ལྷད་བཟུམ་ཅིག་བྱུང་པ་ཅིན་འདི་གི་བྱེམ་འདི་ག་ནི་བཟུམ་ཅིག་ལུ་སླབ་ཨིན་ན། ཨ་ནི་ཚུ་མི་སེར་ཚུ་ལུ་དེ་སྦེ་གོ་བ་བརྡ་སྤྲོད་འབད་དོ། འདི་གི་ནང་དོན་ཉིད་ལས་ང་བཅས་ཀྱིས་གྲངས་བཅད་གོང་འཕེལ་ག་དེ་སྦེ་བཏང་ནི་ཨིན་ན། ད་ལྟོ་ང་བཅས་ཀྱི་ཤེས་རིག་ལྷན་ཁག་དང་མཉམ་འབྲེལ་འབད་དེ་གིས་སྦེ་སི་ཀུལ་ནང་ལས་ཕར་འདི་གི་སྦེ་ཨིན་ཊི་གི་རེ་ཊེཌ་ཀ་ལབ་ལོ་ཟེར་མི་འདི་ཚུ་སི་ཀུལ་ལེ་ཤ་ཅིག་ནང་ཡོདཔ་ཅིག་ཁལ་གཅིག་གཉིས་གསུམ་དེ་ཅིག་ནང་ལུ་ཨིན་ཊི་གི་རེ་ཊེཌ་ཀ་ལབ་ཟེར། དེ་ནང་ལུ་གྲངས་བཅད་ཀྱི་གོ་དོན་འདི་ག་དེ་སྦེ་ཨིན་ན། ཨ་ལུ་ཚུ་ལུ་གོ་བ་བརྡ་སྤྲོད་ག་དེ་སྦེ་སྟོན་ནི་ཨིན་ན། སློབ་དཔོན་འདི་ཚུ་ལུ་སྦྱོང་བརྡར་སྤྲོད། སློབ་དཔོན་གྱིས་ད་རུང་སློབ་ཕྲུག་ཚུ་ལུ་སྦྱོང་བརྡར་བྱིན་སྦེ་དེ་སྦེ་ཡོད་ཟེར་ཞུ་ནི། དེ་ལས་འདི་གི་སློབ་ཕྲུག་རྐྱངམ་ཅིག་གིས་མ་དོ་བར་ད་ལྟོ་ད་རུང་ང་བཅས་ཀྱི་ཨིན་སི་ཊི་ཊུ་ཤཱནསི་ཊི་ཝེཊ་ཨིན་སི་ཊི་ཊུ་ཤཱནསི་ཟེར་སླབ་ནི་འདུག་པ་ལགས། ད་ཟམ་རང་ལོ་དེ་ལས་བུམ་ཐང་དགེ་ལེགས་ཕུག་ཚུ་ནང་ལུ་ཨ་ནི་གི་སློབ་ཕྲུག་ཚུ་དང་གཅིག་ཁར་དེ་ལས་ནགས་ཚལ་ལས་ཁུངས་ཀྱི་ལས་བྱེདཔ་ཚུ་དང་གཅིག་ཁར་ང་བཅས་ཀྱིས་ལེ་ཤ་ཅིག་ར་དེ་སྦེ་སྔོན་འགོག་གི་ལས་རིམ་འགོ་བརྩམས་ཏེ་ཡོད། དེ་ལས་གསུམ་པམ་ཟེརཝ་ད་ལུ་འདི་ད་ཉོགས་བཤད་འབད་དེ་འབད་རུང་འདྲ་སྙན་ཞུ་འབད་དེ་འབད་རུང་འདྲ་རྩིས་ཞིབ་ཨ་ཙི་ལུ་ཞིབ་དཔྱད་འབད་དགོ་པའི་གི་ཞིབ་དཔྱད། ད་འགན་ཁུར་གསུམ་འདི་ཨ་ནི་གསུམ་ཨིན་ལགས། སྔོན་འགོག་དེ་ལས་གོ་བ་བརྡ་སྤྲོད་དེ་ལས་ཞིབ་དཔྱད་འབད་ནི་གི་གསུམ་ལགས། ད་ངན་ལྷད་ཀྱི་གོ་དོན་ཟེར་ནཱ་གིས་གསུངས་ཏེ་ད་ང་བཅས་འབྲུག་རྒྱལ་ཁབ་ནང་འབད་བ་ཅིན་ངན་ལྷད་ཀྱི་ངེས་ཚིག་ཌེ་ཕི་ནེ་ཤཱན་འདི་མེད་ལགས། ད་རྒྱལ་སྤྱི་གི་ནང་འབད་བ་ཅིན་རྒྱལ་སྤྱི་འཛམ་གླིང་གི་དངུལ་ཁང་ཊཱནསི་པེ་རེན་སི་ཨིན་ཊར་ནེ་ཤ་ནཱལ་བཟུམ་ཅིག་གིས་འབད་བ་ཅིན་ངན་ལྷད་འདི་དབང་ཚད་ལོག་སྤྱོད་རང་གི་ཁེ་ཕན་གྱི་དོན་ལུ་དབང་ཚད་ལོག་སྤྱོད་ཟེར་འབད་མི་འདི་ལུ་ངན་ལྷད་ཟེར་མས་པ། ད་ང་བཅས་འབྲུག་རྒྱལ་ཁབ་ནང་བཟུམ་འབད་བ་ཅིན་ང་བཅས་ཀྱི་ངན་ལྷད་འདི་ང་བཅས་ར་གི་བཅའ་ཁྲིམས་ནང་ལུ་བཀོད་དེ་ཡོད་མི་འདི་ཚུ་ལུ་འདི་ནང་ལུ་འབྲེལ་གཏོགས་ཡོད་མི་འདི་ཚུ་ལུ་ངན་ལྷད་ཟེར། ད་བསྡོམས་ཀྱིས་ང་བཅས་ར་བཅའ་ཁྲིམས་ནང་འབད་བ་ཅིན་35ཡོད་ལགས། 35། ད་ཨ་ནི་35གི་ཨ་ཙི་ཅིག་བཅུད་བསྡོམས་སྦེ་ཞུ་བ་ཅིན་13ནང་ལུ་སྦེ་ཞུ་ཚུགས་ལགས། དང་པ་འབད་བ་ཅིན་ནང་གསུག་མས། ད་སྤྱི་གཡོགཔ་འདི་ལུ་ནང་གསུག་རྐྱབ། འདི་ལས་ཁེ་ཕན་ལེན། དཔེ་སྦེ་ཞུ་བ་ཅིན་ཁག་འབག་སྤྲོད་ནི། ལགས། ཡང་གཡོག་ཐོབ་ནི་གི་དོན་ལུ་ནང་སུ་ཨ་ནི་ཁང་པ་བཅུ་གསུམ་ཡོད་ལགས། ཨ་ནི་ལུ་ད་ག་ར་འགྲེལ་བཤད་རྐྱབ་པ་ཅིན་དུས་ཚོད་ཀྱིས་མི་ལང་ནི་མས། ད་ལྟོ་དེ་ལས་གཅིག་འདི་ལྐོག་ཟ། གཞུང་གི་མ་དངུལ་ལྐོག་ཟ། གཞུང་གི་རྒྱུ་དངོས་རྡོག་ཐེ་ལྐོག་ཟ་ཚུ་ནང་ལས་ཧམ་པ་བཞི་ཡོད་ལགས། ཨ་ནཱ་ལུ་ཧམ་པ་བཞི། དེ་ལས་གཅིག་འདི་ད་དབང་ཚད་ལོག་སྤྱོད་ཀྱི་མས་པ། དབང་ཚད་ལོག་སྤྱོད་ཀྱི་ནང་ལུ་ཧམ་པ་གཉིས། ཨ་ནི་འདི་ང་ཧེ་མ་གཞན་མི་འདི་ཚུ་ནཱ་ཞུ་ཚར་ཞིནམ་ལས་ཨ་ཙི་ཅིག་ལེགས་ཤོམ་སྦེ་འགྲེལ་བཤད་རྐྱབ་དགོཔ་འདི་གནམ་མེད་ས་མེད་གལ་ཆེ། ལགས། ག་ཅི་སྨོ་ཟེར་བ་ཅིན་མི་སེར་ཚུ་གིས་དབང་ཚད་ལོག་སྤྱོད་འདི་ང་བཅས་ཀྱི་བཅའ་ཁྲིམས་ནང་ག་ཡོད་མི་འདི་མེན་པར་འབད་ཞིན་ན་གོ་བ་འདི་ད་ལོག་སྦེ། ལགས་སོ། དེ་ལས་ག་ར་འདི་ངན་ལྷད་སྦེ་བཙུགས་མས། ཨ་ནི་ཤུལ་མ་ལུ་དེམ་འབད་གེ་ལགས། དེ་ལས་གཅིག་འདི་རྒྱུ་མཚན་མ་ཤེས་པའི་གི་རྒྱུ་དངོས་རང་ལུ་ཡོད། རྡོག་ཐེ། ལགས་སོ། Possession of unexplained wealth ཟེར་མི་འདི་ཚུ་ངན་ལྷད་ཀྱི་གྲངས་སུ་ཚུད་པས། གཅིག་འདི་མི་མང་གི་རྒྱུ་དངོས་དང་དེ་ལས་འོང་འབབ་འདི་ཚུ་ཉེན་སྐྱོབ་མ་འབད་བར་བཞག་མི་འདི་ཚུ་ལུ་སླབ་ཨིན། དེ་ལས་ཐོབ་རྫས་རྫུན་མ། ཐོབ་རྫས་རྫུན་མ། ཐོབ་ཐང་མེད་པ་ལུ་རྫུན་མ་བཟོ་མི་འདི་ལུ་ཐོབ་རྫས་རྫུན་མ། དེ་ལས་ཁེ་ཕན་ལྟག་སྤྲོད་དང་པ་གསལ་སྟོན་མི་འབད་མ་འབད་མི་ལུ་ད་དེ་ལས་གསལ་སྟོན་འབད་རུང་ར་འཛིན་སྐྱོང་ལེགས་ཤོམ་སྦེ་མ་འཐབ་པར་ཡོད་པ་ཅིན། ལགས། འདི་ལུ་ངན་ལྷད་ཟེར། དེ་ལས་སྦ་གསང་འབད་ནི་གི་དོན་དམིགས་ཏེ་གིས་སྦེ་ལ་ལུ་གིས་གསལ་སྟོན་ག་ཅི་ར་འབད་རུང་མི་འབད་བ། ལགས། ཨ་ནི་ལུ་ངན་ལྷད་ཟེར། དེ་ལས་གཅིག་འདི་དངུལ་འཛོལ་མས། མ་ནི་ལོན་ཌ་རིང་ཟེར། ལགས། ཨ་ནཱ་ལུ་ཧམ་པ་གསུམ་དེ་ཅིག་ཡོད། དེ་ལས་གཅིག་འདི་ངན་ལྷད་ཀྱི་ཁེ་འབབ་ཀོ་རབ་ཤཱན་པོརོ་སིཌ་འདི། ལགས། སྦ་གསང་འབད་བཞག་མི་འདི་ལུ་ཨ་ནི་ངན་ལྷད། དེ་ལས་གཅིག་འདི་ངན་ལྷད་ནང་ངན་ལྷད་འབད་ས་མཐོང་མི་དཔང་པོ་དང་འདི་ཚུ་ལུ་འདི་ལུ་གནོད་འགེལ་འབདཝ་མས་པ། འདི་ཨིང་ལིཤ་ནང་འབད་བ་ཅིན་ཊེམ་པ་རིང་། ལགས། དཀྲོག་ཕར་དཀྲོག་ཚུར་དཀྲོག་ཨིནམ་འདི་མེནམ་བཟོ་མི་འདི་ལུ་ཨིན་ལགས། དེ་ལས་གཅིག་འདི་ངན་ལྷད་འབད་མི་དང་གཅིག་ཁར་བཅའ་མར་གཏོགས་མི་འདི་ལུ་ participation in offence ཨ་ནི། ད་དབང་ཚད་ལོག་སྤྱོད་ཀྱི་སྐོར་ལས་ད། དབང་ཚད་ལོག་སྤྱོད་ཀྱི་ལྟ་མ་ང་གོ་སྐབས་ལོགས་སུ་སྦེ་ར་ཕུལ་དགོ་ནི་མས་ལགས། ལགས་སོ། ང་ལགས་སོ། ནཱ་དྲི་བ་གི་དྲི་བ་འདི་ནི་སྦེ་ར་ང་འཆར་གཞི་ནང་ངེ་གི། ལགས་སོ། ནཱ་ལགས་སོ། ཟིན་བྲིས་ག་ཅི་ལོ་ལགས་རིམ་པ་ནང་ཚུད་དེ་གི་སྦེ་ཡོད་ཟེར། ད་ལྟོ་གི་ནཱ་དུས་ཚོད་ཀྱི་ཁེ་ཕན་ལྟཝ་ད་ནཱ་སྤྱིར་བཏང་གི་དྲི་བ་ཅིག་ནཱ་མདོ་ཆེན་ལུ་ཡང་ཞུ་དགོ་ནི་མས་ཟེར། ཅིག་མ་པ་ངན་ལྷད་བཀག་སྡོམ་ལྷན་ཚོགས་བཙུགས་ཏེ་གི་སྦེ་ལོ་ངོ་མ་ཧིང་བཟུམ་ཅིག་ཡར་སོ་ཡི། ངན་ལྷད་དང་འབྲེལ་བའི་གི་ལོ་རྒྱུས་སླབ་སླབ་ས་ཨིན། ཨིན་རུང་ཡང་ངན་ལྷད་འདུག་ཟེར་མི་ག་ར་གིས་སླབ་ཨིན། སྙན་ཞུ་འབད་ནི་ནང་དུམ་གྲ་རེ་ཐབས་ཆག་མེན་ག་ཟེར། ཉོགས་བཤད་ག་དེ་སྦེ་བཀོདཔ་ཨིན་ན་མ་ཤེས་པར་ལ་ལུ་དེ་སྦེ་ར་ལུས་སྦེ་སྦེ་ངན་ལྷད་འདི་དུས་ཚོད་ཁར་ལུ་གདོང་ལེན་འབད་མ་ཚུགས་པའི་གི་ཉེན་ཁ་རེ་ཐོནམ་ཨིན་པས། ཨ་ནི་འབདཝ་ད་ཉོགས་བཤད་བཀོད་ཐངས་ཀྱི་རིམ་པ་ཅིག་བཅུད་བསྡུ་ཚུགསཔ་ཅིག་འབད་གནང་གེ། ལགས། བཀའ་དྲིན་ཆེ་ལགས་སློབ་དཔོན་ཕུན་ཚོགས། ཏེ་ད་དེ་དང་བསྟུན་སྦེ་ང་རའི་ཁ་ཐུག་ལས་ཏེ་འབྲུག་མི་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ཏེ་ད་ཕྱི་རུ་བདེ་ལེགས་ཟེར་ཞུ་ནི་ཨིན་ལགས། ད་ཉོགས་བཤད་བཀོད་ཐངས་ཀྱི་རིམ་པ་ཏེ་ང་བཅས་ངན་ལྷད་བཀག་སྡོམ་བཅའ་ཁྲིམས་དང་འཁྲིལ་ཏེ་གི་སྦེ་ཞུ་དོ་ཅིག་འབད་བ་ཅིན་ཏེ་ད་མ་གཞི་ང་བཅས་བཅའ་ཁྲིམས་ཀྱི་ཁ་ཐུག་ལས་ཏེ་ཨིན་ཅི་མིན་ཅི་ང་བཅས་མི་ངོ་རྐྱང་ཏེ་ང་བཅས་ས་ནང་བཅར་ཏེ་གི་སྦེ་ཏེ་ད་ཉོགས་བཤད་ཚུ་བཀོད་དགོཔ་ཟེར་མེད་ལགས། དེ་ལས་དེ་དང་བསྟུན་སྦེ་ཉོགས་བཤད་ཚུ་ཏེ་ད་ང་བཅས་ས་གི་ཁ་ཐུག་ལས་ཏེ་རོགས་མི་ངོ་རྐྱང་རོགས་ཁོང་ར་གི་བདག་དབང་དང་འཁྲིལ་ཏེ་གི་སྦེ་ཏེ་ཁོང་ར་གི་ངོ་སྟོན་ཏེ་གི་སྦེ་ཏེ་ང་བཅས་ཨིང་སྐད་ནང་ཞུ་བ་ཅིན་ནོན་ཀམ་པི་ལེནསི་ཟེར་སླབ་མས། ཏེ་ད་དེ་སྦེ་རོགས་ཁོང་ར་གིས་ཕུལ་ནི་ཨིན་ཟེར་རུང་ཏེ་ང་བཅས་ཁ་ཐུག་ལས་ཏེ་ངོས་ལེན་ཡོད། ཏེ་དེ་དང་ཆ་འདྲཝ་སྦེ་ཏེ་རོགས་གལ་སྲིད་ག་དེམ་ཅིག་སྦེ་རོགས་མི་ངོམ་ཅིག་གིས་ཏེ་རོགས་ཏེ་ད་ང་ད་སྦ་གསང་གི་ཁ་ཐུག་ལས་ཏེ་ད་ཨན་ནོན་ཀམ་པི་ལེནསི་ཟེར་སླབ་མས། ཨེ་ནོ་ནི་མཱས་ཀམ་པི་ལེནསི་ཟེར་སླབ་མས། ཏེ་གལ་སྲིད་ག་དེམ་ཅིག་འབད་རུང་ཁོང་ར་གི་ངོ་འདི་ཏེ་སྟོན་ནི་ལུ་ཏེ་ཡང་ཟ་བ་ཟ་བཀལ་ཏེ་གི་སྦེ་འདྲཝ་ཅིག་སྦེ་ཐོན་ཚུགསཔ་འདྲཝ་ཅིག་འབད་རུང་ར་ཏེ་ང་བཅས་ལྷན་ཚོགས་ཀྱི་ཁ་ཐུག་ལས་ཏེ་བཅའ་ཁྲིམས་དང་འཁྲིལ་ཏེ་གི་སྦེ་ར་ཏེ་ཉོགས་བཤད་ཚུ་ལེན་མི་ཟེར་ཞུ་ནི་ལགས། ད་ཉོགས་བཤད་བཀོད་ཐངས་ཀྱི་རིམ་པ་གི་ཐད་ཁར་འདི་ལུ་གསལ་ཏེ་གི་སྦེ་ཞུ་འདྲཝ་ཅིག་འབད་བ་ཅིན་ཏེ་མ་གཞི་ང་བཅས་ལྷན་ཚོགས་ཀྱི་ཁ་ཐུག་ལས་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་རོགས་ཁོང་ར་ངོ་རྐྱང་ཏེ་རོགས་ཡར་ངོ་སྦེ་ང་བཅས་ས་ནང་བཅར་ཏེ་གི་སྦེ་ཏེ་ཉོགས་བཤད་བཀོད་ནི་འདི་གིས་གཅིག་ཏེ་ཝོག་ཨིན་ཀམ་པི་ལེནསི་ཟེར་ཞུ་ཡི་ལགས། ཨིང་སྐད་ནང་འབད་བ་ཅིན། ཏེ་དེ་དང་ཆ་འདྲཝ་སྦེ་དེ་ལས་ང་བཅས་ཡོངས་འབྲེལ་གྱི་ཐོག་ལས་ཏེ་རོགས་ཝེབ་མེལ་ཁོང་ར་གི་ཨི་མེལ་གྱི་ཁ་ཐུག་ལས་སྦེ་ཏེ་ང་བཅས་ལུ་ཉོགས་བཤད་བཀོད་ནི་གི་གོ་སྐབས་སྦེ་ཕུལ་ཏེ་གི་ཡོད་ཟེར་ཞུ་ནི་ལགས། དེ་ལས་གསུམ་པ་གི་ཐད་ཁར་འདི་ལུ་ཏེ་ང་བཅས་བརྒྱུད་འཕྲིན་གྱི་ཁ་ཐུག་ལས་གལ་སྲིད་ག་དེམ་ཅིག་སྦེ་ཁོང་ར་ངོ་སྦེ་ཏེ་ཡར་བཅར་མ་ཚུགསཔ་འདྲཝ་ཅིག་སྦེ་ཐོན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཁོང་ར་གི་ཁ་ཐུག་ལས་ཏེ་ང་བཅས་རོགས་ཡར་ང་བཅས་ལུ་བརྒྱུད་འཕྲིན་ཅིག་ཕུལ་ཏེ་གི་སྦེ་ ཏེ་ད་ཉོགས་བཤད་བཀོད་ནི་གི་གོ་སྐབས་སྦེ་ཏེ་དེ་སྦེ་ཕུལ་ཏེ་གི་ཡོད་ཟེར་ཞུ་ནི་ཨིན་ལགས། ཏེ་དེ་གིས་མ་དོ་བར་ཏེ་གནམ་ལོ་2021ཏེ་ག་ལས་གོ་རུང་ཀོ་བིཌ་ཀྱི་ཏེ་སྟབས་མ་བདེཝ་ཐོན་མི་གི་ནམ་དུས་ལུ་ཡང་ཏེ་ང་བཅས་ལྷན་ཚོགས་ཀྱི་ཁ་ཐུག་ལས་ཏེ་ད་ད་རེས་ནངས་པ་ཡོངས་གྲགས་ལུ་ཏེ་ད་མི་རྗེ་ག་ལ་མི་སྡེ་བརྡ་བརྒྱུད་ཏེ་ད་བརྒྱུད་ལམ་ཨེཔ་ཟེར་ཏེ་ང་བཅས་ཁ་ཐུག་ལས་ཏེ་ལྷན་ཚོགས་ཀྱི་ཁ་ཐུག་ལས་ཏེ་ཨེཔ་ཅིག་ཡང་ཏེ་ད་བཟོ་གནང་སྟེ་གི་སྦེ་ཏེ་དེ་ནང་ལུ་ད་ཡོངས་གྲགས་ལུ་ཏེ་ང་བཅས་ནང་ལུ་མི་སེར་མང་ཤོས་ཅིག་གིས་ཏེ་ད་ཝི་ཅེཊ་ཟེར་སླབ་མས་ལགས། ད་ཨ་ནི་འདི་ནང་ལུ་ཏེ་ད་ཨ་ཙི་ཅིག་མང་ཤོས་ཅིག་ཏེ་ད་ཨ་ནི་གི་ལག་ལེན་འཐབ་ཡོདཔ་ཏེ་ང་བཅས་ཀྱིས་ཧ་གོ་སྟེ་གི་སྦེ་ཏེ་ཝི་ཅེཊ་གི་ཁ་ཐུག་ལས་ཏེ་ང་བཅས་ལུ་ཉོགས་བཤད་བཀོད་ནི་གི་ས་གོ་བཟོ་སྟེ་གི་ཡོད། ཏེ་དེ་གིས་མ་དོ་བར་དེ་ལས་ཝཊས་ཨེཔ་སོགས་ཏེ་ག་ལས་ར་གོ་རུང་ཏེ་ང་བཅས་བརྒྱུད་ལམ་ཨེཔ་ཟེར་མི་འདི་ཏེ་ད་མི་སྡེ་བརྡ་བརྒྱུད་ཀྱི་ཏེ་ད་ཨེཔ་ཀྱི་ཐུ་རུ་ཏེ་ང་བཅས་ཉོགས་བཤད་བཀོད་ནི་གི་ཏེ་ད་ང་བཅས་ལྷན་ཚོགས་ཀྱི་ཁ་ཐུག་ལས་ཏེ་ད་གོ་སྐབས་དེ་སྦེ་ཕུལ་ཏེ་གི་ཡོད་ཟེར་ཞུ་ནི་ཨིན་ལགས། ད་ཉོགས་བཤད་ཚུ་ང་བཅས་ལྷན་ཚོགས་ལུ་ཚར་གཅིག་བཙུགས་ཚར་ཞིནམ་ལས་ཏེ་ལྷན་ཚོགས་ཀྱི་ཁ་ཐུག་ལས་སྦེ་ཏེ་ད་ང་བཅས་ཀྱི་ཁ་ཐུག་ལས་ཏེ་ད་རུང་ཐོ་བཀོད་ཀྱི་ཏེ་སྔ་ཕྱི་རིམ་གྱིས་སྦེ་གི་ཏེ་སྲིད་བྱུས་དང་འཁྲིལ་ཏེ་གི་སྦེ་ཏེ་དང་པམ་ཏེ་ཉོགས་བཤད་དབྱེ་ཞིབ་ཀྱི་ཚོགས་ཆུང་ཟེར་སླབ་སྦེ་ང་བཅས་ར་ཡར་ལུ་ཀོ་མི་ཊི་ཏེ་ཚོགས་ཆུང་ཅིག་གི་ལས་སྦེ་བརྒྱུད་དེ་གི་སྦེ་ཏེ་ད་ཉོགས་བཤད་འདི་ཚུ་ལུ་ཏེ་ང་བཅས་ཀྱིས་ལྟ་རྟོག་འབད་ཡི། ཏེ་དེ་གིས་མ་དོ་བར་ཏེ་རུང་ཡར་ལྷན་ཚོགས་ཁོང་ར་གསུམ་གྱིས་སྦེ་ཏེ་རུང་ང་བཅས་ཡར་ལུ་ད་ཏེ་ཉོགས་བཤད་མ་ཐོན་མ་ཤེས་ཐོབ་ཚད་ཅིག་ཏེ་ག་ར་རུང་ལྷན་ཚོགས་ཀྱིས་སྦེ་རེ་རེ་བཞིན་དུ་གཟིགས་ཏེ་གི་སྦེ་ཏེ་ད་ཨ་ནཱ་ལས་ཏེ་ད་མཐའ་མཇུག་ཏེ་གྲུབ་འབྲས་ཀྱི་ཐད་ཁར་ལྷོདཔ་ད་ལུ་ཞུ་བ་ཅིན་ཏེ་ཉོགས་བཤད་ཚུ་ག་ར་ལེགས་ཤོམ་སྦེ་ལྟ་རྟོག་གཟིགས་ཚར་བའི་གི་མཐའ་མ་ལུ་ཏེ་ད་ང་བཅས་ཁ་ཐུག་ལས་ཏེ་ཡོདཔ་ཅིག་ཁ་འབད་བ་ཅིན་ཡོདཔ་ཅིག་ལྔ་དེ་ཅིག་ནང་ལུ་ཏེ་གྲུབ་འབྲས་འདི་ཨ་ནི་སྦེ་བྱུངམ་ཨིན་ཟེར་ཞུ་ནི་ཨིན་ལགས། ཉོགས་བཤད་ཚུ་བཀོད་ཚར་གྱི་མཐའ་མ་ལུ་ཏེ་དེ་ཡང་དང་པམ་འདི་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ད་ཐད་ཀར་ངན་ལྷད་ཡོདཔ་སྦེ་ཏེ་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་རུང་ཞིབ་དཔྱད་ཀྱི་དོན་ལུ་ཏེ་ང་བཅས་ཞིབ་དཔྱད་སྡེ་ཚན་ནང་བཏངམ་ཨིན་ཟེར་ཞུ་ནི་ཨིན་ལགས། དེ་ལས་གཉིས་པམ་གྱི་ཐད་ཁར་ལྷོདཔ་ད་ལུ་འབད་བ་ཅིན་ཏེ་གལ་སྲིད་ད་ངན་ལྷད་འདི་ཐད་ཀར་སྦེ་མེདཔ་སྦེ་ཏེ་ཨིན་རུང་བདག་སྐྱོང་དང་འབྲེལ་བའི་གི་ཏེ་སྟབས་མ་བདེཝ་ཆུང་ཀུ་རེ་ཏེ་ང་བཅས་ལྷན་ཚོགས་ཀྱི་ཁ་ཐུག་ལས་གཟིགསཔ་འདྲཝ་ཅིག་འབད་བ་ཅིན་ཏེ་བདག་སྐྱོང་གི་དང་ལེན་གྱི་དོན་ལུ་ཏེ་ང་བཅས་ཀྱིས་དེ་སྦེ་ལེནམ་ཨིན་ཟེར་ཞུ་ནི་ཨིན་ལགས། དེ་ལས་གསུམ་པམ་གྱི་ཐད་ཁར་ལྷོདཔ་ད་ལུ་ཏེ་ད་འཕྲལ་འཕྲལ་སྐབས་ཏེ་ང་བཅས་ཀྱི་ཁ་ཐུག་ལས་ཏེ་ད་ངན་ལྷད་ཏེ་གནམ་མེད་ས་མེད་ཅིག་ཐད་ཀར་སྦེ་མེདཔ་ཏེ་བདག་སྐྱོང་དང་འབྲེལ་བའི་གི་ཏེ་སྟབས་མ་བདེཝ་གནམ་མེད་ས་མེད་སྦོམ་སྦེ་མ་མཇལ། ཏེ་ཨིན་རུང་ད་ཅིག་ཧ་ལམ་ཏེ་རུང་གཙུག་སྡེ་ཁག་གིས་ཏེ་རུང་ཁོང་གིས་ཤེས་རྟོགས་བྱུང་དགོ་པའི་གི་ཏེ་གནས་ཚད་ལུ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་རུང་དེ་དང་འཁྲིལ་འཁྲིལཝ་གི་ཏེ་ད་ཨ་ནི་བཟུམ་གྱི་ཉོགས་བཤད་འདི་ཚུ་ཏེ་རུང་ང་བཅས་ཀྱིས་གོ་བ་བརྡ་སྤྲོད་ཀྱི་དོན་ལུ་ཏེ་རུང་གཙུག་སྡེ་ཁག་ལུ་ཕར་བཏངམ་ཨིན་ཟེར་ཞུ་ནི་ཨིན་ལགས། དེ་ལས་བཞི་པམ་གྱི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཀྱི་ལྷན་ཚོགས་ཀྱི་ཁ་ཐུག་ལས་ཏེ་ཉོགས་བཤད་ལ་ལུ་ཅིག་ཏེ་ཐད་ཀར་ད་ངན་ལྷད་ཡོད་ག་མེད་ག་ཏེ་ཡང་ཅིན་བདག་སྐྱོང་དང་འབྲེལ་བའི་གི་སྟབས་མ་བདེཝ་ཅིག་ཨིན་ན་མེན་ན་ཏེ་ད་ཨ་ནི་ཨ་ཙི་རེ་བལྟ་དགོཔ་རེ་ཐོནམ་མས་ཟེར་ཞུ་ནི་ཨིན་ལགས། ད་ཨ་ནི་འདི་ད་ང་བཅས་རའི་ཁ་ཐུག་ལས་འབད་བ་ཅིན་ཨིང་སྐད་ནང་ཞུ་བ་ཅིན་ཨིན་ཕོར་མེ་ཤཱན་ཨེན་རིཆ་མེནཊ་ཟེར་སླབ་ཨིན། ཏེ་དེ་ཅིག་བརྡ་དོན་ཁ་གསོ་ཟེར། ལགས། ད་ཨ་ནི་ཁ་སྐོང་ལེན་དགོཔ་གི་གནས་སྟངས་རེ་ཆགསཔ་ད་ལུ་ཏེ་ང་བཅས་ཀྱིས་ཏེ་ད་ཨ་ནི་ཚུ་ཡང་འབད་དོ་ཟེར་ཞུ་ནི་ཨིན་ལགས། ད་མཇུག་ར་ཏེ་ད་མ་པ་ལས་ར་ཏེ་ད་ངན་ལྷད་དང་འབྲེལ་བའི་གི་ཉོགས་བཤད་མེནམ་ཡང་ཅིན་བདག་སྐྱོང་དང་འབྲེལ་བའི་གི་ཉོགས་བཤད་མེནམ་སྦེ་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཁ་ཐུག་ལས་ཏེ་ཤུལ་འདི་གིས་སྦེ་ཏེ་ད་བཞགཔ་ཨིན་ཟེར་ཞུ་ནི་ཨིན། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ཅི་འདས་པའི་གི་སྙན་ཞུ་ཚུ་བལྟཝ་ད་ང་ནཱ་འགོ་འཛིན་ལུ་ཞུ་དགོ་ནི་མས་ལགས། སྲིད་བྱུས་དང་འཆར་གཞི་སྡེ་ཚན་གྱི་མང་ཤོས་ཅིག་ངན་ལྷད་འདི་ག་ཅི་ནང་ཐོནམ་སྨོ་ཟེར་བ་ཅིན་ང་བཅས་ས་མཚམས་ལས་ཕར་ཅ་དམ་དང་དེ་ལས་ཨ་ནི་བཟུམ་ནང་ལས་ཕར་མང་སུ་ཅིག་ཐོན་ཐོན་པའི་གི་སྙན་ཞུ་འདི་ཚུ་ཨ་ནི་སྦེ་མཇལ་ཡི་ལགས། མཇལ་འབདཝ་ད་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ཐུག་ལས་ད་ཁྲིམས་དང་སྲིད་བྱུས་ཀྱི་བསྒྱུར་བཅོས་གནང་དགོ་ཏེ་རོགས་གཞུང་གིས་གནང་དགོ་པས། ཨ་ཅི་ཡང་ཁྲིམས་བཟོ་ལྷན་སྡེ་གིས་སྦེ་གནང་དགོ་པས། དེ་ཚུ་ནང་ལུ་བསྒྱུར་བཅོས་སྦོམ་འབད་འབདཝ་ཅིག་ག་ནི་ཡང་མ་མཇལ་ལགས། ཨ་ནི་འབདཝ་ད་ངན་ལྷད་འདི་མང་སུ་ཅིག་ཨ་ནི་བཟུམ་ནང་ཅ་དམ་དང་ཨ་ནི་བཟུམ་ནང་ལས་ཕར་ཐོན་འབདཝ་ད་ལྷན་ཚོགས་ཀྱི་ཁ་ཐུག་ལས་ཐབས་ཤེས་ཅིག་བཏོན་ཏེ་གིས་སྦེ་ཕྱག་ལཱ་གནང་གནང་བའི་གི་གྲུབ་འབྲས་ཅིག་ཡོད་པ་ཅིན་ང་ནཱ་ལུ་སྤྱིར་བཏང་གི་དྲི་བ་ཅིག་སྦེ་ཞུ་གེ་ཟེར། ལགས་སོ། བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་དང་པ་ར་ནི་མ་ཞུ་ཧེ་མ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ཏེ་དྲི་བ་འདི་གི་ཐད་ཁར་འདི་འོང་འབབ་དང་ཅ་དམ་གྱི་ལས་ཁུངས་འབད་རུང་འདྲ་ལས་སྡེ་འབད་རུང་འདྲ་ཏེ་མར་ས་མཚམས་ཁ་ལས་ཕར་ངན་ལྷད་ཐོན་སྲིད་པའི་གི་ངན་ལྷད་ཚབས་ཆེ་བའི་གི་ཨ་ནི་གནས་སྟངས་ཅིག་ལུ་ཨིན་ཏེ་གིས་ར་འབད་རུང་སོ་ང་བཅས་ཀྱིས་འདི་ནང་ལུ་འདི་ངན་ལྷད་འདི་གཅིག་འདི་ང་བཅས་གོ་བ་ལེན་དགོཔ་འདི་ངན་ལྷད་འདི་ལོ་གཅིག་བ་ལོ་གཅིག་ཅོག་ར་འཐདཔ་སྦེ་སྡོད་འོང་ག་ཟེར་ཅིག་འདི་ཡང་ཅོག་ར་འཐདཔ་མི་སྡོད་ནི་མས་ཟེར་ཞུ་ནི་སྦེ་ཨིན་ལགས། གནས་སྟངས་དང་འཁྲིལ་ཏེ་ངན་ལྷད་ཀྱི་ཚབས་ཆེ་ནི་འདི་འགྱུར་ཏེ་འགྱོ་ནི་མས་ཟེར་ལགས། ཏེ་དེ་འབདཝ་ལས་ངོ་མ་ང་བཅས་ཀྱིས་ཁག་ཆེཝ་འདི་ག་ཅི་འབད་དགོཔ་འདུག་ག་ཟེར་བ་ཅིན་འདི་ནང་ལུ་གཙུག་སྡེ་མཉམ་འབྲེལ་གྱི་ཐོག་ཁ་ལས་སྦེ་ང་བཅས་ཀྱིས་འདི་ངན་ལྷད་འོང་སྲིད་ནི་མས་ཟེར་ཉམས་སུ་ལེན་ཏེ་གིས་སྦེ་འདི་ནང་ལུ་སྔོན་འགོག་དང་ཨ་ནི་གི་ཕྱག་ལཱ་གནང་དགོཔ་འདི་ཁག་ཆེ་ཟེར་ལགས། ཏེ་དེ་འབདཝ་ལས་བརྟེན་ཏེ་ང་བཅས་ཀྱི་འོང་འབབ་དང་ཅ་དམ་གྱི་ལས་ཁུངས་དང་གཅིག་ཁར་མཉམ་འབྲེལ་གྱི་ཐོག་ཁ་ལས་སྦེ་ཏེ་ང་བཅས་ཀྱིས་འདི་ནང་ལུ་ལས་ཚོགས་ཀྱི་གྲངས་བཅད་ཀྱི་འཆར་གཞི་ཟེར་ཨ་ནི་གི་ཐོག་ཁ་ལས་སྦེ་ཏེ་ད་ལྟོ་ཚུན་ཚོད་ང་བཅས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཞིབ་དཔྱད་རྐྱབ་རྐྱབ་ཡང་ཞིབ་འཚོལ་འབད་འབདཝ་གི་ཤེས་རྟོགས་བྱུང་བྱུངམ་གི་ཡོད་མི་གི་ལྟ་སྟངས་འདི་གིས་སྦེ་ཏེ་ང་བཅས་ཀྱིས་འདི་འཆར་གཞི་ཅིག་བཟོ་སྟེ་གིས་སྦེ་འདི་ཁོང་ལུ་ཕུལ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་གིས་ད་ལྟོ་ཡང་ལག་ལེན་འཐབ་དོ་ཟེར། ཏེ་འདི་ནང་འདི་གཉིས་ལས་ཏེ་ལས་ཁུངས་གཉིས་ཀྱི་བར་ན་ལུ་ད་ལྟོ་འབད་བའི་གི་ལཱ་འདི་ཚུ་ཡང་ལཱ་འགན་འདི་ཚུ་ནང་ལུ་ཏེ་ང་བཅས་ཨ་ནི་གཅིག་གིས་གཅིག་གནས་གོ་བ་འདི་ཚུ་གཅིག་གིས་གཅིག་ཨ་ནི་བརྡ་སྤྲོད་ཕར་ཚུར་འབད་དེ་གིས་སྦེ་ཏེ་ལེགས་བཅོས་འབད་ནི་གི་ནང་ལུ་ཕྱག་ལཱ་ཨ་ནི་སྦེ་གནང་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་དམིགས་བསལ་དུ་ང་བཅས་ར་གི་མར་ལས་བྱེདཔ་འདི་ཚུ་ལུ་ཏེ་ཁོང་གི་གྲངས་བཅད་ཡར་དྲག་བཏང་ནི་ཡང་དྲང་བདེན་གྱི་ཕྱག་ལཱ་གནང་ནི་གི་ཐབས་ལམ་ལུ་དམིགས་ཏེ་གིས་སྦེ་ང་བཅས་ཀྱིས་འདི་ནང་ལུ་དམིགས་བསལ་གྱི་ཨ་ནི་རྗེས་དྲན་གྱི་ཐོག་ཁ་ལུ་སྦེ་ཏེ་ཁོང་ལུ་སྦྱོང་བརྡར་ཡང་དུས་ཅི་ཟླཝ་དྲུག་གི་ནང་ལུ་ར་ང་བཅས་ཀྱིས་སྦྱོང་བརྡར་འབད་བ་ཅིན་ཁག་བརྒྱད་དེ་ཅིག་ཏེ་ལས་བྱེདཔ་འབད་བ་ཅིན་317་དེ་ཅིག་ལུ་ང་བཅས་ཀྱིས་འདི་སྦྱོང་བརྡར་ཅིག་གནང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ནང་ལུ་དོ་རུང་ལྷན་ཐབས་རྐྱབ་ཚུགས་ནི་གི་དམིགས་ཏེ་གིས་སྦེ་ཏེ་ང་བཅས་ཀྱིས་ཚོང་འབྲེལ་པ་དང་ཚོང་ལཱ་ནང་ལཱ་འབད་མི་ཕྱག་ལཱ་གནང་མི་འདི་ཚུ་གི་ནང་ལུ་ཡང་ཏེ་གྲངས་བཅད་ཁོང་གིས་ཡང་གྲངས་བཅད་འདི་ཉམས་སུ་ལེན་ཏེ་གིས་སྦེ་འདི་ནང་ལུ་གྲངས་བཅད་ཡར་དྲག་བཏང་ནི་ནང་ལུ་ག་དེ་སྦེ་ཕན་ཐོགས་ནི་ཨིན་ན་གི་ཨ་ནི་ཚུ་གི་ནང་ལུ་ཡང་ང་བཅས་ཀྱིས་ཐབས་ལམ་ཅིག་བཟོ་སྟེ་གིས་སྦེ་ད་ལྟོ་འདི་ང་བཅས་ཀྱིས་ཨ་ཙི་ཐག་བཅད་བཟོ་བའི་སྒང་ཡོད་ཟེར་ཞུ་ནི་སྦེ་ཨིན་ལགས། སོ་ང་བཅས་རའི་ཁ་ཐུག་ལས་འདི་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ཐུག་ལས་འདི་ག་དེ་དྲག་དྲག་ལས་ཁུངས་དང་གཅིག་ཁར་མཉམ་འབྲེལ་གྱི་ཐོག་ཁ་ལས་སྦེ་ཏེ་སྔོན་འགོག་གི་ཕྱག་ལཱ་འདི་ཚུ་ད་ལྟོ་ང་བཅས་ཀྱིས་བརྩམས་འདི་ནང་ལུ་ལག་ལེན་འཐབ་པའི་གི་ཨ་ནི་བཟུམ་ནང་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། མ་པ་ང་ར་གི་དྲི་བ་འདི་ཐུང་སུ་ཅིག་བ་བརྒལ་མེད། ཨིན་རུང་ཡང་ནཱ་ལས་གོ་བརྡ་གི་ལས་རིམ་སྦེ་འབདཝ་ད་རྒྱས་ཤིང་རྒྱས་པ་མ་བཏུབ་བཏུབ་སྦེ་གསུངམ་ཨིན་པས། ད་དུས་ཚོད་དང་འཁྲིལ་འབདཝ་ད་བཅུད་བསྡུ་སུ་བསྡུ་སུ་ཅིག་སྦེ་བཀའ་དྲིན་བསྐྱང་དགོ་ནི་མས་ཟེར། དེ་མེན་ནཱ་ལས་ཞུ་དགོ་པའི་གི་རིམ་པ་ཚུ་ཞུ་མི་ཚུགས་ནི་མས་ཟེར། ཅིག་ད་ཅི་ནཱ་ལོ་རྒྱུས་ཐོན་འབདཝ་ད་ལུ་ངན་ལྷད་ཡང་ཉོག་བཤད་བཀོད་ཞིནམ་ནཱ་ལས་ཞིབ་དཔྱད་འབད་ཞིབ་དཔྱད་འབད་བའི་གི་ནམ་དུས་ལུ་དབྱེ་བ་ཁག་ལྔ་དེ་ཅིག་སྦེ་གསུངས་ཏེ་སྨོ་ལགས། ནཱ་མདོ་ཆེན་ལས་གཅིག་འདི་བདག་སྐྱོང་གི་དང་ལེན་འབད་ནི་གི་དོན་ལུ་ལོག་བཙུགས་ཏེ་རང་ར་སོ་སོ་ནང་བཏང་དོ་འོང་ནི་མས་ལགས། ཨ་ནི་བཏང་པའི་གི་ཤུལ་ལས་ང་བཅས་ཀྱིས་ལོ་རྒྱུས་ག་དེ་སྦེ་གོཝ་སྨོ། ང་བཅས་ཀྱི་མཐོང་སྣང་ནང་ག་དེ་སྦེ་མཇལཝ་སྨོ་ཟེར་བ་ཅིན་རྟིང་དང་རྩིས་དང་ཆེམ་ཅིག་མས་བཏངམ་འདྲས་ཟེར་ལྷན་ཚོགས་ཀྱིས། ག་ཅི་སྨོ་ཟེར་བ་ཅིན་བདག་སྐྱོང་གི་དང་ལེན་འབད་དགོཔ་སྦེ་ཐོན་པའི་ཁ་ནང་གི་རྨ་འདི་ལྕེ་གིས་བཅོ་སྦེ་སྦེ་ནང་ན་གཅིག་གཅིག་བསྟུན་གྲོས་རེ་རྐྱབ་གཅིག་གཅིག་ལྷན་ཐབས་རེ་འབད་རྒྱབ་སྐྱོར་རེ་འབད་སྦེ་ལོག་འདི་ལུ་ཁྲིམས་ཅིག་ཉེས་ཁྲིམས་ཅིག་ག་ནི་ཡང་མིན་འདུག་བཟུམ་སྦེ་དང་ལེན་ཅིག་ག་ནི་ཡང་མེདཔ་བཟུམ་མའི་གི་ཚོར་སྣང་བྱུང་མི་འདུག། ང་བཅས་ར་གིས་མཇལཝ་ཨིན་པས་ཟེར། ཨ་ནི་ཅིག་རྟིང་དང་ལྷན་ཚོགས་ཀྱིས་རྩིས་བདའ་ཅིག་གནང་ནི་ཡོད་ག་ཟེར། ལགས། བཀའ་དྲིན་ཆེ། ད་ང་བཅས་ཀྱི་ལོ་རྒྱུས་སླབ་འབདཝ་ད་དང་ལེན་ཟེར་མས་པ། དེ་འབདཝ་ད་དང་ལེན་སྙན་ཞུ་ཨིན་ལགས། དང་ལེན་ཉོག་བཤད་འདི་ལུ་དབྱེ་ཞིབ་ཅིག་འབད་སྦེ་འདི་གི་དང་ལེན་གྱི་སྙན་ཞུ་འདི་ང་བཅས་ལྷན་ཚོགས་ལུ་ཕུལ་དགོ་ལགས། ལྷན་ཚོགས་ནང་ལུ་ཕུལ་ཞིནམ་ལས་འདི་ནང་ལུ་བཏུབ་པས་ག་མི་བཏུབ་པས་ག་འདི་ད་རུང་ར་ང་བཅས་ར་གི་ཚོགས་ཆུང་གིས་དེ་ལས་ལྷན་ཚོགས་ལུ་ལྷོད་འོང་། ཨ་ནཱ་ལུ་ཚོགས་ཆུང་གི་གྲོས་འདེབས་ཡང་ཡོད་ལགས། ཨ་ནཱ་ལུ་ད་བཏུབ་པ་ཅིན་བཏུབ་པས་མ་བཏུབ་པ་ཅིན་མི་བཏུབ་པས་ཟེར། ད་དཔེ་སྦེ་ཞུ་དགོ་པས། འདི་ནང་ལུ་ད་ཨ་ཙི་ཅིག་སྦེ་རྒྱང་མཐོང་གཟིགས་མི་ཚུ་ལུ་ཧ་གོ་ནི་གི་དོན་ལས་ལགས། ད་ང་དཔེ་གསུམ་དེ་ཅིག་སྦེ་ཞུ་གེ། ནཱ་ལུ་དང་པ་ང་བཅས་ཉོག་བཤད་ནང་ལུ་ད་མི་ཨ་ནེམ་གྱིས་རྫོང་ཁག་ཨ་ནཱ་ལུ་གཞུང་གི་ས་ནང་ལུ་ཧམ་འཛུལ་འབད་དེ་ཁྱིམ་རྐྱབ་སྦེ་སྡོད་ནུག་ཟེར་ཉོག་བཤད་འོང་མས། དེ་བདག་སྐྱོང་གི་འབྲེལ་བ་ཨིན་མས་པ། ད་ང་བཅས་རྫོང་ཁག་ནང་ལུ་བཏང་། ད་རྫོང་ཁག་གིས་ག་དེམ་ཅིག་སྦེ་ཞིབ་དཔྱད་འབད་སྦེ་དེ་ནང་ལུ་ང་བཅས་ཀྱིས་ཞིབ་དཔྱད་འབད་ཡི། མི་འདི་ལུ་ཁྱིམ་འདི་བཤུབ་བཏང་ད་ཟེར་ང་བཅས་ཀྱིས་ཁོ་ལུ་དེ་སྦེ་བཀའ་གནང་ཡི་ཟེར་ང་བཅས་ལུ་སྙན་ཞུ་ལྷོདཔ་མས་པ། དེ་འབདཝ་ཁྱིམ་འདི་བཤུབ་བཏང་ཡི་ག་མ་བཏང་ག་འདི་ང་བཅས་ཀྱིས་མི་ཤེས་པས་པ་ཏེ། ཨ་ནི་འབད་ནི་འདི་བརྟག་དཔྱད་སྙན་ཞུ་འབག་ཤོག་ཟེར་ང་བཅས་ཀྱིས་དེ་སྦེ་སྒྲུབ་བྱེད་དང་སྦྲགས་ཏེ་གིས་སྦེ་བརྟག་དཔྱད་ཀྱི་ཨིམ་པི་ལི་མེན་ཊེ་ཤཱན་གྱི་རི་པོརཊ་འབག་ཤོག་ང་བཅས་ལུ། དེ་ལས་རྐྱངམ་ཅིག་ང་བཅས་ཀྱིས་འདི་ཆ་འཇོག་སྦེ་བཞག་འོང་ཟེར། དེ་ལས་གཅིག་འདི་ད་ཉོག་བཤད་ནང་ལུ་ཕྱོགས་རིས་དང་ཕྱོགས་ལྷུང་གི་ཐོག་ཁ་ལས་དཔེ་འབད་བ་ཅིན་གོ་གནས་བསྐོ་བཞག་འབད་ཡི་ཟེར་འོང་མས་པ། དེ་ཡང་ང་བཅས་ཀྱིས་ཟེར་ནོ་ཕྱོགས་རིས་ཆགས་སྡང་ཕྱོགས་རིས་ཡོད་ག་མེད་ག་འདི་ནང་ལུ་ཁེ་ཕན་ག་དེ་སྦེ་བལྟ་ཅི་ཁ་གསལ་ཧིང་སངས་ས་སྦེ་མི་འོང་མས། འདི་ང་བཅས་ཀྱི་བདག་སྐྱོང་ཡང་རང་ས་གི་ཁྲི་འཛིན་ཨ་ནི་ཚུ་ལུ་བཏང་སྦེ་ཁོང་གིས་ང་བཅས་ལུ་སྙན་ཞུ་ཅིག་བཏང་། ཨ་ནཱ་ལུ་འབདཝ་ད་ལུ་ཁོང་གིས་ཞིབ་དཔྱད་ལེགས་ཤོམ་སྦེ་འབད་ག་མ་འབད་ག་སྙན་ཞུ་ཅིག་བཏང་ཞིནམ་ལས་འདི་ནང་ལུ་ག་དེམ་ཅིག་སྦེ་ ཨ་ནི་ཉོགས་བཤད་འདི་མི་བདེན་པས་ན་བཀོ་བཞག་འབད་མི་འདི་རང་གི་བཅའ་ཁྲིམས་དང་འཁྲིལ་ཏེ་སར་བིསི་རུལ་དང་འཁྲིལ་ཏེ་ཨིན་མས་ཟེར་ང་བཅས་ལུ་སྙན་ཞུ་མི་འོང་སྨོ་ལགས། བཅའ་ཁྲིམས་དང་འཁྲིལ་ཏེ་ཨིན་མས་ག་མེན་མས་ག་འདི་ད་རུང་ར་ང་བཅས་ཀྱི་སྦེ་འགོ་དཔོན་ཚུ་གིས་བདེན་དཔང་འབད་བཏུབ་ག་མ་བཏུབ་ག་འདི་ཆ་འཇོག་འདི་ནང་ལུ་བདེན་དཔང་འོང་ལགས། དེ་ལས་ཅིག་ཉོགས་བཤད་ག་བཟུམ་འོང་མས་ཟེར་ཡིག་ཚང་ཨ་ནི་འགོ་དཔོན་འདི་གི་ཁག་འབག་གི་ལཱ་འདི་ཌའི་རེཀཊ་ཨེ་ཝཱཌ་རིན་བསྡུར་མ་འབད་བར་བྱིན་ད་ཡི་ཟེར། ཨ་ནི་བཟུམ་འབད་བ་ཅིན་ང་བཅས་ཀྱིས་ཨ་ནི་འདི་རྒྱལ་གཞུང་རྩིས་ཞིབ་དབང་འཛིན་གྱི་འགན་ཁུར་མེན་པ། ཨ་ནི་འདི་ང་བཅས་རྒྱལ་གཞུང་རྩིས་ཞིབ་དབང་འཛིན་ལུ་བཏང་། ཏེ་ཁོང་གིས་འདི་གི་དང་ལེན་སྙན་ཞུ་ཅིག་ཨིན་པ་ཅིན་ཨིན་པས་མེན་པ་ཅིན་མེན་པས་ཟེར། ཨིན་པ་ཅིན་ཁོང་གིས་ཁོང་རའི་ཁ་ཐུག་ལས་འདི་ག་དེ་སྦེ་དེ་འབད་ནི་ཨིན་ན་ཁོང་ར་གི་ལམ་ལུགས་ཡོད། ད་ཨ་ནི་སྦེ་ཨིན་མས། འདི་ནང་ལུ་དོགས་པ་ཆུང་ཀུ་ཅིག་ངན་ལྷད་ཀྱི་དོགས་པ་ཆུང་ཀུ་ཅིག་འདུག། ཨ་ནི་དབྱེ་ཞིབ་འབད་ནི་གི་དབང་ཚད་ཁོང་ལུ་མིན་འདུག་ཟེར་ང་བཅས་འབད་བ་ཅིན་ཏེ་ཨ་ནི་འདི་ང་བཅས་ཀྱིས་ཨིན་ཝེསི་ཊི་གེ་ཤཱན་ཞིབ་དཔྱད་འབད་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། ལགས་སོ། ད་མ་འཕྲོ་མཐུད་དེ་ཕུལ་དགོ་ནི་མས། ནཱ་མདོ་ཆེན་ལུ་ཅིག་ཨ་ནི་ཞུ་དགོ་ནི་མས་ལགས། ད་སྙན་ཞུ་ཕྱི་གསལ་ནང་གསལ་ཅིག་རྐྱབ་སྦེ་སྦེ་མར་ལས་ལྷོད་མི་གི་སྙན་ཞུ་འདི་ཨིན་ན་མེན་ན་ཏན་ཏན་སྦེ་ཐག་བཅད་མ་ཚུགས་པ་ཅིན་བརྡ་དོན་ཁ་གསོ་ལེན་པ་ཏེ་ཡིག་ཚང་གི་ད་གཙུག་སྡེ་ཁག་གི་ས་གོ་ནང་ལས་ཕར་འགྱོ་དོ་འོང་ནི་མས། ཨ་ནི་ནང་ལུ་མི་གིས་ག་ཅི་དོགས་པ་ཆགསཔ་མས་ཟེར་བ་ཅིན་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཁྱོད་ཨརཝ་རྐུ་རྐུཝ་བཟུམ་ཅིག་འདུག། ཁྱོད་བཅའ་སྒྲིག་རྐྱབ་སྨ་རེ། བཅའ་སྒྲིག་མ་རྐྱབ་པ་ཅིན་ད་མ་ངན་ལྷད་ནང་ཚུད་འོང་སྨ་རེ་ཟེར་གྱི་བརྡ་འབད་དོ་བཟུམ་སྦེ་མི་གིས་ཨ་ནི་སྦེ་གོ་བ་ལེནམ་ཨིན་པས་ཟེར། ཨ་ནི་འབདཝ་ད་བརྡ་དོན་ཁ་གསོ་ལེན་ནི་གི་དོན་ལུ་ས་གོ་ནང་འོང་ཞིབ་དཔྱད་འབད་ནི་གི་རིམ་པ་ནང་ལུ་འདི་གིས་ཐོ་རེ་མི་ཕོག་ག་ཟེར། བརྡ་དོན་ཁ་གསོ་ལེན་དགོ་པའི་གི་དམིགས་ཡུལ་ཅིག་ཧིང་སངས་ས་ཅིག་གསུང་གནང་ཟེར། ལགས། མ་པ་ད་ཁྱོད་ར་གིས་གསུང་དོ་བཟུམ་སྦེ་དེ་བྱུང་སྲིད་དོ་འོང་ཟེར་ང་ར་གིས་མནོཝ་མས་ལགས། རང་རྐྱང་གི་བསམ་འཆར་ཨིན། ཏེ་ཨིན་རུང་ཡང་ད་དམིགས་ཡུལ་གྱི་ཐད་ཁར་འབདཝ་ད་ལུ་ཏེ་ད་ཐད་ཀར་ཞུ་བ་ཅིན་ཏེ་གཙོ་བོ་ར་ད་ཅི་ནཱ་ཁྲི་འཛིན་གྱིས་ལྷན་འཛིན་གྱིས་ཞུ་དོ་བཟུམ་སྦེ་ར་ཨིན་ལགས། ད་ང་བཅས་ཁ་ཐུག་ལས་འདི་ཏེ་ད་བརྡ་དོན་ཁ་གསོ་འདི་ཏེ་གཙོ་བོ་ར་འབད་དགོཔ་འདི་ཏེ་ད་ཅི་མ་པ་ང་ར་གིས་གོང་ལས་ཞུ་ཡི། ཏེ་ཕྱི་གསལ་ནང་གསལ་ཅིག་ཏེ་ད་ང་བཅས་ཀྱི་ཉོགས་བཤད་འདི་ཏེ་ཐོབ་པའི་གི་ནམ་དུས་ལས་ར་ཏེ་ཕྱི་གསལ་ནང་གསལ་ཅིག་ལེགས་ཤོམ་སྦེ་རྐྱབ་ཚུགས་པ་ཅིན་ཏེ་ད་ཨ་ནི་འདི་གིས་ཏེ་ཕན་རླབས་ཅིག་ཏེ་ད་མི་ཆེ་ག་ཟེར་མནོ་སྟེ་གིས་སྦེ་ཏེ་ང་བཅས་ཁ་ཐུག་ལས་འདི་དམིགས་ཡུལ་འདི་ཏེ་དེ་གུ་ར་བསྐྱེད་དོ་ཟེར་ཞུ་ནི་ཨིན་ལགས། ཏེ་དེ་ག་ཅི་སྦེ་ཟེར་བ་ཅིན་ཏེ་ང་བཅས་ཀྱི་ཞིབ་དཔྱད་ཏེ་ནང་ལུ་མ་བཏང་མི་གི་སྔ་གོང་ལས་ར་ཏེ་ཉོགས་བཤད་འདི་ཐོབ་པའི་གི་ནམ་དུས་ལས་ཏེ་ཨིནམ་གིས་ཨིནམ་མེནམ་གིས་མེནམ་ཏེ་ཕྱི་གསལ་ནང་གསལ་འདི་ཏེ་ག་དེམ་ཅིག་ཏེ་ད་ཐག་བཅད་རྐྱབ་ཚུགས་ཚུགསཔ་ཅིག་ཏེ་རྐྱབ་ད་པ་ཅིན་ཏེ་གཙོ་བོ་ར་དམིགས་ཡུལ་འདི་ཏེ་ང་བཅས་ཀྱི་ཁ་ཐུག་ལས་གལ་སྲིད་ག་དེམ་ཅིག་སྦེ་ཏེ་ད་ཞིབ་དཔྱད་ཀྱི་ནམ་དུས་ལུ་ལྷོདཔ་ད་ལུ་ཏེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཏེ་གཙོ་བོ་ར་དོགས་པ་འདི་ག་དེམ་ཅིག་བཀག་ཚུགས་ཚུགསཔ་ཅིག་ཏེ་སྔ་གོང་ལས་ར་བཀག་ད་པ་ཅིན་ཏེ་ཞིབ་དཔྱད་ཀྱི་ནམ་དུས་ལུ་ལྷོདཔ་ད་ལུ་ཏེ་ཡོདཔ་ཅིག་ཧ་ལམ་མི་སྡེ་ནང་ལུ་ཏེ་མང་ཤོས་ཅིག་གིས་ཏེ་ཐུགས་བསམ་ཡང་དེ་སྦེ་ར་བཞེསཔ་མས། ཏེ་ད་ཡོདཔ་ཅིག་ཧ་ལམ་ང་ར་གིས་གོ་དོ་བཟུམ་སྦེ་འབད་བ་ཅིན་ཏེ་དེ་སྦེ་གསུང་ཡང་གསུངམ་མས་ལགས། ད་དམིགས་བཀར་ལུ་ཞྭ་ནག་ཕུབ་ཟེར་ཏེ་ངན་ལྷད་ལས་བརྟེན་པའི་གི་ཏེ་ངན་ལྷད་བཀག་སྡོམ་གྱི་ང་བཅས་ཀྱི་ད་ཞིབ་དཔྱད་ལས་བརྟེན་ཏེ་གིས་སྦེ་ཏེ་ཁོང་ལུ་སྟབས་བདེཝ་མ་བདེཝ་བྱུང་མི་འདི་ཚུ་ད་ཨ་ནི་ཚུ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཏེ་ཞིབ་དཔྱད་ནང་ལུ་མ་བཏང་མི་གི་སྔ་གོང་ལས་ར་ཏེ་ང་བཅས་ཀྱི་ཁ་ཐུག་ལས་ཏེ་ག་དེ་དྲག་དྲག་ཅིག་ཏེ་ཨིན་ཕོར་མེ་ཤཱན་ཨེན་རིཆ་མེནཊ་གི་ཐོག་ལས་ཏེ་ཕྱི་གསལ་ནང་གསལ་ཅིག་རྐྱབ་ཚུགས་པ་ཅིན་ཟེར་མནོ་སྟེ་གིས་སྦེ་ཏེ་དམིགས་ཡུལ་འདི་ཏེ་དེ་ལུ་བསྐྱེད་དེ་གིས་ཨིན་ཟེར་ཞུ་ནི་ཨིན་ལགས། ཞིབ་དཔྱད་ནང་ཞིབ་དཔྱད་ཀྱི་རིམ་པ་ནང་ཐོ་མི་ཕོག་པས་ག་ལགས། ད་དེ་གི་ཐད་ཁར་འབདཝ་ད་ལུ་འདི་མ་པ་ང་བཅས་ལྷན་ཚོགས་ཀྱི་ཁ་ཐུག་ལས་འདི་ཏེ་ག་དེ་ཏེ་ད་གཟབ་གཟབ་ཅིག་ཏེ་ང་བཅས་ར་གི་ཁ་ཐུག་ལས་འདི་ཏེ་དེ་སྦེ་ར་དཔའ་བཅམ་དོ་ཟེར་ཞུ་ནི་ཨིན་ལགས། ཏེ་ད་གལ་སྲིད་ག་དེམ་ཅིག་སྦེ་ང་བཅས་ཀྱིས་ཏེ་ད་ཡིག་ཆ་འདྲཝ་ཏེ་ལེན་དགོ་དེ་གིས་ར་འབད་རུང་ར་ད་ཐད་ཀར་ཕྲང་ཕྲང་ས་ད་ཨ་ཕི་ཉོགས་བཤད་འདི་དང་འབྲེལ་བའི་གི་ཏེ་ཡིག་ཆ་འདི་ལེན་པར་བཏངམ་མེན་པར་ཏེ་ད་ཡོདཔ་ཅིག་ཧ་ལམ་ང་བཅས་ར་གི་ཁ་ཐུག་ལས་འབད་བ་ཅིན་ཏེ་ཡོདཔ་ཅིག་ག་དེ་དྲག་དྲག་ཅིག་ཏེ་སྦ་གསང་གི་སྒོ་ལས་ར་ཏེ་ད་ཨ་ནི་ཉེན་ཁ་འདི་ཚུ་ཏེ་ག་དེ་དྲག་དྲག་མར་ཉུང་སུ་སྦེ་བཟོ་ནི་གི་ཏེ་གནས་སྐབས་འདི་དེ་སྦེ་ར་སྒྲིག་དོ་ཟེར་ཞུ་ནི་ཨིན་ལགས། ལགས། ཏེ་ཨིན་རུང་ཡང་ཏེ་ད་མ་པ་ལས་སྦེ་ཕུན་ཚོགས་ཁྱོད་ར་གིས་གསུང་དོ་བཟུམ་སྦེ་ཏེ་ལགཔ་གཅིག་གིས་སླབ་ཨིན་མས། ཏེ་ལགཔ་རྫ་མ་བརྡུངམ་ད་ལུ་ཏེ་རྫ་ནང་ཟེར་སླབ་དོ་བཟུམ་སྦེ་ཏེ་འཐུས་རེ་རེ་གཉིས་གཉིས་རེ་འདི་ཏེ་མ་པ་བྱུང་སྲིད་དོ་འོང་ལགས། ཏེ་ཨིན་རུང་ཡང་ད་ལྷན་ཚོགས་ཀྱི་ཁ་ཐུག་ལས་འདི་གཙོ་བོ་ར་ཏེ་ད་ང་བཅས་ཀྱི་དམིགས་ཡུལ་འདི་ལུ་ར་ཏེ་ཐོ་མ་ཕོགཔ་ཅིག་སྦེ་སྒྲུབ་ཚུགས་པ་ཅིན་ཏེ་ད་ཨ་ནི་འདི་ལུ་ར་ཨ་ནི་གིས་ར་ཏེ་ཕན་རླབས་ཅིག་མི་ཆེ་ག་ཟེར་མནོ་སྟེ་གིས་སྦེ་ཏེ་དཔའ་དེ་ལུ་བཅམ་སྟེ་གིས་སྦེ་ཏེ་ཕྱག་ལཱ་འདི་ཚུ་དེ་སྦེ་ར་གནང་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། སློབ་དཔོན་རིན་ཆེན་རྣམ་རྒྱལ་ལུ་ད་མ་གནས་ཚུལ་མཇུག་བསྡུ་སྦེ་ནཱ་ལས་སྦེ་འགོ་བཙུགས་ལོག་གོ་སྐབས་ནཱ་ལུ་ཕུལ་དགོ་ནི་མས་ཟེར། ད་ལྟོ་གནས་ཚུལ་གྱི་བར་མཚམས་ཅིག་ལེན་པའི་ཤུལ་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་སྤྱིར་བཏང་མི་མང་གིས་དོགས་པ་ག་ཅི་བཞེསཔ་མས་ག། དེ་ལས་མི་གི་ཁ་ཐུག་ལས་དེ་ནང་ལུ་འབད་རུངམ་དང་མ་རུངམ་འབད་ཆོགཔ་དང་མ་ཆོགཔ་དེ་ལས་ལྷན་ཁག་དང་ལྷན་ཚོགས་དང་འབྲེལ་བ་འཐབ་འབདཝ་ད་སྟབས་མ་བདེཝ་དུམ་གྲ་རེ་ཡོད་མི་ཚུ་གཞི་བཟུང་སྟེ་གིས་སྦེ་ང་བཅས་སྤྱིར་བཏང་གི་གྲོས་བསྡུར་དེ་ཨེམ་ཅིག་སྦེ་བཞག་ནི་ ཟེར། ད་མ་གནས་ཚུལ་གྱི་ཤུལ་ལས་ཨིན་པ་ཅིན་ལྷན་ཚོགས་ནང་ལུ་ཏེ་ལཱ་འབདཝ་ད་ལུ་སྟབས་མ་བདེཝ་ཨ་ནི་འདུག་ཨ་ནི་འདུག་ཟེར་སླབ་མི་ལེ་ཤ་ཐོནམ་ཨིན་པས་ལགས། ཐ་ན་སྤྱི་ཚོགས་ལས་འགོ་བཙུགས་ཏེ་གིས་ར་སླབ་མི་ལེ་ཤ་ཐོནམ་ཨིན་པས། ཨ་ནི་ཚུ་རེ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 ་སྦེ་གྲོས་བསྡུར་འབད་ནི་གི་གོ་སྐབས་ཕུལ་གེ། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་ཇི་ཨེསི་ཨེམ་ལས་འགུལ་ཞབས་ཏོག་འདི་གི་དོན་ལུ་རིན་བསྡུར་བཙུགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་13ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་14ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འོང་འབབ་ཁྲལ་གྱི་དུས་ཚོད། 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 སྤྱིར་བསྟན་འགྲོའི་མཐའ་དོན་དང་ལྷག་པར་དུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་བློན་འབངས་རྣམས་ཀྱི་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱི་ཁྲི་འཛིན་བླམ་དབང་ཕྱུག་དབུ་བཞུགས་ཐོག་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་དྲུང་ཁག་བཀྲ་ཤིས་ཆོས་གླིང་རྒེད་འོག་བལ་པོ་སྟེང་ལུ་ཆགས་ཏེ་ཡོད་མི་འཇམ་དབྱངས་དགྱེས་པའི་གླིང་ཆོས་ཚོགས་ནང་ལུ་རང་ཟླ་11པའི་ཚེས་8ལས་10ཚུན་བཀྲ་ཤིས་ཆོས་གླིང་བར་དོ་མཐོང་གྲོལ་ཚེས་བཅུ་ཐེངས་བདུན་པ་འཆམ་མཇལ་ཁ་གནང་ནི་ཨིནམ་ལས་དད་ཅན་ཚུ་ཚེས་བཅུ་མཇལ་བར་བྱོན་གནང་ཟེར་བཀྲ་ཤིས་ཆོས་གླིང་ཚེས་བཅུ་གོ་སྟོན་ཚོགས་ཆུང་གིས་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལྷུན་རྩེ་དང་མོང་སྒར་ངང་ལམ་པདྨ་དགའ་ཚལ་བཀྲ་ཤིས་སྒང་བསམ་གྲུབ་ལྗོངས་མཁར་གྱི་ས་གནས་ཚུ་ནང་ལུ་ཊ་ཝར་ཕའུན་ཌེ་ཤཱན་ཀེ་བི་ནེཊ་ཕེན་སིང་སོ་ལར་ཕའུན་ཌེ་ཤཱན་དེ་ལས་མོ་ནོ་པོལ་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་15ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་171233700། གློག་འཕྲིན་ཁ་བྱང་sonam.sangpo908@bt.bt དེ་ལས་343434དང་ཐད་ཀར་ཨང་50003གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18ལུ་བཱས་ཀྱི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཊ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀུན་འཛོམས་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་9ལས་ཉིན་གྲངས་17གྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་སྐབས་ལུ་སྟབས་བདེ་ཧིང་གི་དོན་ལུ་འགྲུལ་འཁོར་བཱས་གཅིག་རྐྱངམ་ཅིག་ཡོད་ཟེར་ཨིན་མས། དེ་འབདཝ་ལས་བྱོན་འདོད་ཡོད་མི་ཚུ་གིས་17831982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱས་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་དེ་ལས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17331225ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421དང་7771601 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུར་ཨེན་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ད་ང་ར་གི་པྲོ་ཌག་ངོ་མ་ངོ་མ་ཐོན་ཁུངས་ངོ་མ་དེ་ར་མ་འདྲཝ་ཅིག་ག་ཅི་སྟོན་ནི་ཟེར་བ་ཅིན་ཐོན་ཁུངས་དེ་ཉུང་སུ་ཡོད་དེ་ར་སྤུས་ཚད་དེ་དག་ཏོག་ཏོ་སྦེ། ཏེ་ཨ་ནི་བཙོངམ་ད་ལུ་ཡང་རོགས་མི་ལུ་ཡང་ཏེ་ཕར་ལས་ང་བཅས་ར་རིན་གོང་དེ་ལེན་མི་སྒང་ལས་རང་གིས་ཡང་ཕར་ད་རོགས་ལུ་ཕན་ཐོགས་ཚུགསཔ་ཅིག་སྦེ་སོ་སོ་མ་འདྲཝ་ཅིག་རང་བཞིན་ལས་བརྟེན་པའི་གི་པྲོ་ཌག་ཅིག་སྟོན་གེ་ཟེར་མནོ་བསམ་བཏང་དོ། ཏེ་ང་བཅས་མེམ་བར་མི་60་དེ་ཅིག་ཡོད་པ་ཏེ་སྨོ་ལགས། ཨིན་ཅི་མིན་ཅི་རང་རང་ས་གི་ས་ཁོངས་ནང་རང་རང་ས་སོ་སོ་སྦེ་བཞག་དགོ་ལགས། ཨ་ནི་འབདཝ་ད་ང་བཅས་ར་གི་ད་ང་བཅས་སྡེ་ཚན་རེ་རེ་གི་བར་ན་ལུ་ཀི་ལོ་མི་ཊར་རེ་རེ་གཉིས་འདི་མ་པ་ལས་བཞག་དགོ་པའི་གི་ཡོད་ལགས། དང་ཕུ་ལས་ཨ་ནི་ཧ་ནི་འདི་པིའུ་ཨར་ཧ་ནི་ཨིན་ཟེར། ད་ཨ་ནི་འདི་ང་བཅས་རང་བཞིན་ལས་ཐོན་མི་ང་བཅས་བུམ་ཐང་ཧ་ནི་འདི་གནམ་མེད་ས་མེད་ཀོ་ལི་ཊི་ལེགས་ཤོམ་ཡོད་ཟེར། ཨ་ནི་འབད་ནི་དེ་གིས་མི་འདི་ཚུ་གིས་མངམ་ང་བཅས་མར་ཉོ་དགོ་མི་གི་གནད་དོན་ཅིག་ཨ་ནི་མེན་ན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649་ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968་ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000་ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དགོངས་རྫོགས་ཆེ་ལྡན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་པོའི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974་ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་13་ལས་ KU Satellite GSAT-9་གི་ཐོག་ལས་རྒྱང་བསྒྲགས་ལས་རིམ་འདི་སི་ཊེན་ཌརཌ་ཌེ་ཕི་ནེ་ཤཱན་ལས་ཧའི་ཌེ་ཕི་ནེ་ཤཱན་གུ་ཡར་དྲག་འབད་ནི་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་ཀྱི་རྒྱང་བསྒྲགས་ཕུལ་མི་ལས་རིམ་ཚུ་ལེགས་ཤོམ་སྦེ་སྤུས་ཚད་ཅན་གྱི་སྒོ་ལས་གཟིགས་ཚུགས་ཟེར་ཞུ་ནི། དེ་བཟུམ་སྦེ་ཧའི་ཌེ་ཕི་ནེ་ཤཱན་གྱི་ཞབས་ཏོག་ལེན་ནི་གི་དོན་ལུ་ཁྱོད་རའི་རྒྱང་མཐོང་དང་སེཊ་ཊོབ་བོགསི་ཚུ་ཧའི་ཌེ་ཕི་ནེ་ཤཱན་ལག་ལེན་འཐབ་བཏུབ་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་འཕྲུལ་རིག་སྡེ་ཚན་དང་གཅིག་ཁར་17644855་དང་17645320་7དེ་ལས་77191145་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རྗེ་མཁན་རིན་པོ་ཆེ་གིས་ད་རེས་བསམ་གྲུབ་ལྗོངས་མཁར་བདེ་བ་ཐང་རྒེད་འོག་ནང་ཡོད་པའི་སེང་གེ་ཆོས་གླིང་ལྷ་ཁང་འདི་རབ་གནས་མཛད་གནང་ནུག། རྒྱལ་ཡོངས་སྐྱེ་ལྡན་རིགས་སྣ་ལྟེ་བ་གིས་དུང་དཀར་འབུཔ་གི་རིགས་གསརཔ་17་ངོས་འཛིན་འབད་དེ་ཡོདཔ་ད་ཏེ་ད་རེས་རྒྱལ་ཁབ་ནང་སྲོག་ཆགས་འདི་ཚུ་གི་རིགས་200་ལྷགཔ་ཅིག་ཐོ་བཀོད་འབད་ཡོདཔ་ཨིན་མས། ད་གནས་ཚུལ་ཁ་གསལ། སྐྱབས་རྗེ་རྗེ་མཁན་རིན་པོ་ཆེ་གིས་ད་རེས་བསམ་གྲུབ་ལྗོངས་མཁར་བདེ་བ་ཐང་རྒེད་འོག་ནང་ཡོད་པའི་སེང་གེ་ཆོས་གླིང་ལྷ་ཁང་འདི་རབ་གནས་མཛད་གནང་ཡི། ཏེ་ལྷ་ཁང་འདི་ཡང་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་74པའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནིའི་དོན་ལུ་བཞེངས་ཡོདཔ་ཨིན་མས། སེང་གེ་ཆོས་གླིང་ལྷ་ཁང་འདི་ནང་ལུ་ནང་རྟེན་གཙོ་བོ་ར་ཆོས་ལོངས་སྤྲུལ་གསུམ་གྱི་སྐུ་འདྲ་ཡོདཔ་ད་ད་རེས་བསམ་གྲུབ་ལྗོངས་མཁར་གྱི་མི་སེར་ཚུ་གིས་ཉིན་ལྟར་ཆོས་ཕྱོགས་ལས་རིམ་ཚུ་གི་དོན་ལས་གནས་རྩ་ཅན་ཅིག་ལུ་འགྱུར་ཏེ་འདུག། ཏེ་ལྷ་ཁང་འདི་ཡང་གཡུས་ཁའི་མི་གཙོ་བོ་གསུམ་གྱིས་སྐྱབས་རྗེ་རྗེ་མཁན་རིན་པོ་ཆེ་ལུ་ལྷ་ཁང་བཞེངས་ནི་གི་ས་ཆ་ཕུལ་བའི་ཤུལ་ལུ་རྒྱལ་ཟོར་གཡུས་ཚན་ནང་ལུ་སྦེ་བཞེངས་ཡོདཔ་ཨིན་མས། ཁུལ་ཁན་ཁེ་པ་མ་པ་ཚོང་ཕེབས་ཀ་ཉོ་ཚོང་ག་ག་མང་གེ་ལ་རིན་པོ་ཆེ་གི། སྐྱབས་རྗེ་མཆོག་གིས་ནཱ་ལུ་ལྷ་ཁང་ཅིག་བཞེངས་དགོ་པའི་ཐུགས་སྨོན་གནང་བའི་ཤུལ་ལས་ང་བཅས་ཀྱིས་ལྷ་ཁང་བཞེངས་ནི་གི་ས་ཆ་འདི་དགའ་ཚོར་དང་བཅསཔ་སྦེ་ཕུལ་ཡི། ནང་ཆེན་བདག་ཉིད་ཞལ་འདེབས་ཨན་ཕུལ་བ་གི་ལ་ལ། མི་སེར་ཐམས་ཅད་ཕན་བདེ་སྡུག་མེད་ཡ་ནི་རེ་བ་ཅ་ལ། ལྷ་ཁང་འདི་གིས་བདེ་བ་ཐང་གི་རྒེད་འོག་ལུ་ཕན་ཐོགས་ཚུགས། ཏེ་དགེ་སློང་ནང་འཛུལ་ནི་གི་དང་འདོད་ཡོད་མི་སློབ་ཕྲུག་ཚུ་གིས་ས་ཐག་རིང་སར་འགྱོ་མ་དགོ་པར་ནཱ་ལུ་ར་དཔེ་ཆ་ལྷག་ནི་གི་གོ་སྐབས་ཐོབ་ཚུགས། ཕན་བདེ་ཆོས་སྡུག་མེད་ཡ་ནི་གནམ་ས་སྦེ་རེ་བ་ཅ་ཅིག་ཅ། ས་ནེ་བུ་མ་པ་གོ་མ་ཕ་མ་ཉིག་ཅིག་གིས་ཕུལ་བ། ལྷ་ཁང་བཞེངས་ནི་གི་ས་ཆ་འདི་ངེའི་ཕམ་ཚུ་གིས་ཕུལ་ཕུལཝ་ཨིན། ཏེ་ད་རེས་ཁོང་ཕམ་ཚུ་ང་བཅས་དང་གཅིག་ཁར་མེད་དེ་འབད་རུང་ཁོང་གིས་དེ་སྦེ་ས་ཆ་ཕུལ་མི་ལུ་བལྟ་སྟེ་ངལ་རངས་བྱུང་ཡི། ལྷ་ཁང་འདི་གིས་ང་བཅས་ཀྱི་མི་སྡེ་ནང་ཕན་ཐོགས་ནི་ཨིན་མས། གནམ་ས་མེད་ཕན་བྱུང་བ་ཞུ་ལེ། ཏེ་ད་རུང་ལྷ་ཁང་འདི་གིས་བསམ་གྲུབ་ལྗོངས་མཁར་རབ་སྡེའི་ཡན་ལག་གི་སློབ་གྲྭ་སྦེ་ལག་ལེན་འཐབ་ནི་ཨིན་མས། གྲྭ་ཚང་རེ་རེ་ནང་ལུ་ཡན་ལག་སློབ་གྲྭ་ལྟེ་བ་རེ་རེ་གཞི་བཙུགས་འབད་དགོ་པའི་གི་ཏེ་གྲོས་གཞི་བཏོན་ཏེ་ཡོད་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ནཱ་ལུ་བཟུམ་ཅིག་འབད་བ་ཅིན་ཏེ་ནཱ་ལས་ཕར་ཏེ་ཡན་ལག་སློབ་གྲྭ་ལྟེ་བ་སྦེ་བཞག་ནི་གི་ཏེ་ཨ་ནི་སྦེ་ལས་རིམ་ཡོད་ཟེར་ཞུ་ནི་ཨིན་ལགས། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཨ་ནི་གི་བདེ་བ་ཐང་ཏེ་ཨ་ནི་གི་ས་གནས་ནང་ལུ་ཏེ་ལྷ་ཁང་མིན་ནུག་ལགས། ཕར་ཐག་རིང་ས་ཨིན་མས། ད་ཨ་ནི་འབདཝ་ད་ལུ་ནཱ་གི་མི་སེར་ཏེ་འདི་ཚུ་ལུ་འབདན་ཏེ་ཕྱག་དང་མཆོད་པ་ཕུལ་ནི་གི་རྟེན་བཟང་པོ་ཅིག་ཏེ་ང་བཅས་བདེ་བ་ཐང་རྒེད་འོག་ལུ་ཏེ་ཨ་ནི་སྦེ་ཏེ་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་ལྷ་ཁང་རབ་གནས་ཀྱི་སྐབས་ལུ་སྐྱབས་རྗེ་རིན་པོ་ཆེ་གིས་སྒེར་གྱི་ཚོང་ལཱ་འབད་མི་སོ་ནམ་འབྲུག་པ་གིས་ལྷ་ཁང་འདི་བཞེངས་ནི་གི་དོན་ལས་དངུལ་ཀྲམ་ས་ཡ་47ལྷགཔ་ཅིག་རྒྱབ་སྐྱོར་གནང་ཡོད་མི་ལུ་དགའ་ཚོར་ཡོདཔ་ཨིན་མས། དེ་དང་གཅིག་ཁར་ས་གནས་ཀྱི་མི་ཚུ་ཡང་ལྷ་ཁང་གསརཔ་འདི་གིས་མི་སྡེ་ལུ་ཡུན་བརྟན་སྦེ་ཕན་ཐོགས་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། སྐྱབས་རྗེ་རིན་པོ་ཆེ་གིས་ཁ་ཙ་རྒྱལཔོ་ཤིང་དང་ངང་ལམ་གྱི་གཞུང་ལམ་ཁར་སྐུ་རིང་གོང་རིང་གི་ཟམ་ལོག་རྐྱབ་མི་འདི་ལྷ་བསང་ཁྲུས་གསོལ་གནང་ཡོདཔ་ཨིན། ཏེ་དེ་ཡང་ཟམ་འདི་ཡུན་རིངམོ་སྦེ་གནས་ནི་གི་དོན་ལུ་ཨིན་མས། ཏེ་ཟམ་འདི་སྤྱི་ལོ་2023ལུ་ཚར་གཉིས་རམ་ཡར་སོང་རུང་ཤུལ་ལས་ཟམ་གསརཔ་ཅིག་རྐྱབ་སྟེ་ན་ཧིང་སྤྱི་ཟླ་གསུམ་པའི་ནང་ལས་སྣུམ་འཁོར་རྒྱུན་འགྲུལ་འཐབ་ནི་འགོ་བཙུགས་ཡོདཔ་ཨིན་མས། ཕུན་ཚོགས་གླིང་བསམ་འཕེལ་གླིང་རྒེད་འོག་གི་ར་མི་སྟོད་ལུ་ཆུ་གནོད་ཐོན་ཡོད་པའི་སྙན་ཞུ་འབད་ནུག། ཏེ་དེ་ཡང་ར་མི་སྟོད་རྗེ་བཙུན་མི་ལ་ལྷ་ཁང་གི་ཉེ་འདབས་ལུ་སྡོད་མི་རོ་ཁྱི་ཅིག་ལུ་ཆུ་གནོད་ཐོབ་ཡོད་པའི་བརྟག་དཔྱད་འབད་ཡོདཔ་ཨིན་མས། ཏེ་ད་རུང་ཆུ་གནོད་ཐོབ་མི་རོ་ཁྱི་འདི་གིས་ས་གནས་ཀྱི་གཞན་མི་རོ་ཁྱི་10དེ་ཅིག་ལུ་སོ་བཏབ་ཡོད་པའི་དོགས་པ་ཡོདཔ་ལས་སྒོ་ནོར་འགོ་དཔོན་ཚུ་གིས་ཞིབ་དཔྱད་ཚུ་འབད་དོ་ཡོདཔ་ཨིན་མས། ཏེ་འགོ་དཔོན་ཚུ་དང་འཁྲིལ་བ་ཅིན་བསམ་འཕེལ་གླིང་དང་ཕུན་ཚོགས་གླིང་རྒེད་འོག་གི་ས་གནས་ཚུ་ནང་མི་དང་སེམས་ཅན་ཚུ་ལུ་ཏེ་ཆུ་གནོད་ཐོབ་ནི་གི་ཉེན་ཁ་ཡོདཔ་ལས་ཉེན་སྲུང་འབད་དགོ་པའི་གི་ཁར་ཏེ་རོ་ཁྱི་ཆུ་གནོད་ཀྱི་རྟགས་མཚན་སྟོན་མི་རེ་མཐོང་པ་ཅིན་ཉེ་འདབས་ཀྱི་སྒོ་ནོར་སྨན་ཁང་ཚུ་ནང་ལུ་སྙན་ཞུ་འབད་དགོ་ཟེར་ཨིན་མས། ཏེ་དེ་བཟུམ་སྦེ་རྫོང་ཁག་གི་ཁ་ཐུག་ལས་ཡང་ཏེ་ནད་གཞི་འདི་ཕྱི་འགྱུར་ནང་ལས་བཀག་ནི་གི་དོན་ལུ་ཐབས་ལམ་ཚུ་བཏོན་ཡོད་པའི་བཤད་ཅི། རྒྱལ་ཡོངས་སྐྱེ་ལྡན་རིགས་སྣའི་ལྟེ་བ་གིས་དུང་དཀར་འབུཔ་གི་རིགས་གསརཔ་17ངོས་འཛིན་འབད་དེ་ཡོདཔ་ད་ཏེ་སྲོག་ཆགས་འདི་ཚུ་ཡང་ད་རེས་འགོ་དང་པ་ངོས་འཛིན་འབད་ཡོདཔ་ཨིན་མས། ཏེ་དེ་འབདཝ་ལས་ད་རེས་རྒྱལ་ཁབ་ནང་སྲོག་ཆགས་འདི་ཚུ་གི་རིགས་200ལྷགཔ་ཅིག་ཡོད་པའི་ཐོ་བཀོད་འབད་ནུག། སྲོག་ཆགས་གསརཔ་ངོས་འཛིན་འབད་མི་ཚུ་གི་གྲས་ཁར་ཀྲིཔ་ཊོ་སི་ཊི་ནི་ཡ་བྷུ་ཊ་ནེན་སིས་དང་མེ་ཊ་ལེ་ཤི་ཡས་ཀར་མ་ཌི་མེ་ཚུ་ཡོདཔ་ད་དེ་ཚུ་ཡང་རྒྱལ་ཁབ་ནང་ལུ་འགོ་དང་པ་སྦེ་ངོས་འཛིན་འབད་ཡོདཔ་ཨིན་མས། ཏེ་མེ་ཊ་ལེ་ཤི་ཡས་ཀར་མ་ཌི་མེ་ཟེར་མི་སྲོག་ཆགས་འདི་ཡང་རྒྱལ་ཡོངས་སྐྱེ་ལྡན་རིག་གནས་ལྟེ་བའི་ལས་རིམ་མདོ་ཆེན་ཌོག་ཊར་ཀརྨ་སྒྲོལ་མ་གིས་ངོས་འཛིན་འབད་ནི་དང་རྒྱབ་སྐྱོར་འབད་ཡོད་མི་ལུ་མིང་ཡང་མོ་ལུ་གུས་བཏུད་བཟུམ་ཅིག་སྦེ་བཏགས་ཡོདཔ་ཨིན། སྲོག་ཆགས་འདི་ཚུ་གི་རིགས་ས་དང་ཆུ་ནང་སྡོད་དོ་ཡོདཔ་ལས་སྐྱེ་ལྡན་རིམ་ལུགས་དང་ཆུ་གཙང་ཏོག་ཏོ་བཟོ་ནི་དེ་ལས་གཞན་མི་སྲོག་ཆགས་ཚུ་ལུ་བཟའ་འཐུང་བྱིན་ནིའི་དོན་ལུ་ཁག་ཆེ་ཏོག་ཏོ་ཅིག་ཨིནམ་སྦེ་བཀོད་ནུག། གཞན་རྒྱལ་ཁབ་ཀྱི་ཨ་ནི་བཟུམ་སྦེ་རོགས་མཁས་མཆོག་ཚུ་གིས་སླབ་མས་ལགས། ཏེ་ང་བཅས་རྒྱལ་ཁབ་ཆུང་ཀུ་ཅིག་ཨིན་ཏེ་འབད་རུང་ཏེ་དུང་དཀར་སྦུག་གི་གྱངས་ཁ་འདི་གནམ་མེད་ས་མེད་ཧ་ལས་སི་ཅིག་མས་ཟེར། ཨ་ནི་འབདཝ་ད་ལུ་དུང་དཀར་སྦུག་འདི་གཞན་མི་རྒྱལ་ཁབ་ནང་འབད་བ་ཅིན་བརྒྱ་ཆ་ལས་མར་བཀོ་སྟེ་ཡོད་ཟེར་ཨ་ནི་སླབ་མས་པ་ལགས། ཏེ་ང་བཅས་ཀྱིས་འདི་ད་200་ལུ་བཀོ་ཤེས་ཅི་སྨོ་ལགས། ད་རུང་ཁོ་གིས་སླབ་མི་ནང་འབྲུག་གི་སྲོག་ཆགས་ཚུ་མ་འདྲཝ་སྦེ་ཡོད་རུང་མང་ཤོས་ཅིག་ར་འཚོལ་ཞིབ་འབད་མ་ཚུགས་པར་ཡོད་ཟེར་ཨིན་མས། ཏེ་རྒྱལ་ཡོངས་སྐྱེ་ལྡན་རིག་གནས་ལྟེ་བ་ནང་ལུ་རྒྱལ་ཁབ་ནང་ལུ་སྲོག་ཆགས་ཚུ་གི་སྐོར་ལས་དངོས་བྱུང་ཚུ་ཐོབ་ཚུགས་དོ་ཡོདཔ་ལས་དེ་གིས་ད་ལྟོ་དང་མཇུག་ལས་མཇུག་སུ་ཞིབ་འཚོལ་གྱི་དོན་ལུ་ཁག་ཆེ་བའི་ཐོན་ཁུངས་ཅིག་སྦེ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། དགེ་ལེགས་ཕུག་ཁྲོམ་སྡེ་གིས་ཕྱགས་སྙིགས་ཚུ་བདག་འཛིན་འཐབ་ནིའི་དོན་ལུ་ཏེ་དམ་འབྱིད་ཚུ་བཀོ་སའི་འཕྲུལ་ཆས་ཚུ་ས་གོ་དག་པ་ཅིག་ནང་བཙུགས་ཡོདཔ་ཨིན་མས། ཏེ་འཕྲུལ་ཆས་འདི་ཚུ་ཡང་ཧེ་མའི་ཟླཝ་ནང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནིའི་དོན་ལུ་མོ་བཏབ་ཀྱི་ལས་འགུལ་ཅིག་སྦེ་གཞི་བཙུགས་འབད་ནུག། ཏེ་འཕྲུལ་ཆས་འདི་གིས་དམ་འབྱིད་ཚུ་གཞན་གཡོག་བཀོལ་བཏུབ་པའི་གི་ཅ་ཆས་ཚུ་བཟོ་དོ་ཡོདཔ་ཨིན་མས། འཕྲུལ་ཆས་འདི་ཚུ་ཡང་དགེ་ལེགས་ཕུག་སྨན་ཁང་གི་གཟིགས་སྒོ་དང་གནམ་གྲུ་ཐང་དེ་ལས་ཁྲོམ་སྡེ་དང་ཁྲོམ་སྡེ་ཡིག་ཚང་དང་གླིང་གའི་ས་གོ་ཚུ་ནང་བཙུགས་ཏེ་འདུག། Recycle credits added to your number. དམ་འབྱིད་བཀོ་མི་ཚུ་ལུ་འཕྲུལ་ཆས་འདི་གཡོག་བཀོལ་ནི་ནང་ཆ་རོགས་འབད་ནིའི་དོན་ལུ་དེ་ཚུ་ཡང་བཙུགས་ཡོདཔ་ཨིན་མས། ཏེ་མི་ཚུ་གིས་དམ་འབྱིད་ཚུ་འཕྲུལ་ཆས་འདི་ནང་བཀོ་བཅུག་ནིའི་དོན་ལས་ཆུ་ཤོག་གི་དམ་འབྱིད་དང་ཤེལ་དམ་དེ་ལས་ལྕགས་ཀྲིན་གྱི་དམ་འབྱིད་རེ་ལུ་དངུལ་ཀྲམ་3་བྱིན་དོ་ཡོདཔ་ད་འཕྲུལ་ཆས་འདི་ནང་མི་གཅིག་གིས་ཉིནམ་གཅིག་ནང་དམ་འབྱིད་20་བཀོ་བཏུབ་དོ་ཡོདཔ་ཨིན་མས། ཨིན་རུང་དམ་འབྱིད་ཚུ་ནང་མར་ཁུ་རེ་ཡོད་པ་ཅིན་མི་ལེན་ཟེར་བཤད་ཅི། ཏེ་དམ་འབྱིད་འདི་ནང་བཀོ་ཡོད་མི་ཚུ་ལོག་གཡོག་བཀོལ་བཏུབ་པའི་ཅ་ཆས་བཟོཝ་ཨིན་མས། ཌེ་ཊ་འདི་ཚུ་མེདཔ་ད་ལུ་ཨ་ནི་ཨེཔསི་ཨོ་པཱན་འབདཝ་ད་ལུ་འདི་ང་བཅས་ཌེ་ཊ་ཨོན་སྦེ་ར་འབད་དགོ་པས། དེ་ལས་ཨ་ནི་འབདན་ད་ཨ་ནི་ཁྲིད་སྐབས་འདི་ཌེ་ཊ་མེད་ཨ་ནི་བཟུམ་འབད་བ་ཅིན་ང་བཅས་ནཱ་ཨ་ནི་མོ་བཱའིལ་ནམ་Enter mobile number. ཏེ་ཨ་ནི་མོ་བཱའིལ་ནམ་བར་ཀི་ལིཀ་འབད་དེ་OTP་ཐོན་འོང་ས། ཨ་ནི་ངེའི་ཊའི་འབད་བ་ཅིན་ངེའི་ནམ་བར་ནང་ཨ་ནི་སྦེ། Enter OTP. ཏེ་ཨ་ནི་ཕོན་ནང་OTP་ཐོན་འོང་ས་ག་དེ་འབད་རུང་། ཏེ་OTP་ཨ་ནཱ་ཐོན་ཨོ་ཊོ་མེ་ཊིཀ་སྦེ་ཏེ་ཨ་ནཱ་བཙུགས། ཨ་ནི་སྦེ་ཀོན་ཊི་ནིའུ་འབད། Scan QR code. བོ་ཊོལ་སི་ཀེན་འབད་ནི་ཟེར་ཐོན་འོང་ས། ཏེ་བོ་ཊོལ་ཨ་ནི་ང་བཅས་QR ཀོཌ་ད་ལྟོ་འདི་བྱ་བྱུང་པ། ཏེ་ནེགསི་ཊའིམ་འདི་ང་བཅས་ག་ཅི་ལོ་ཁོང་གིས་ར་ཡར་ལས་ར་ཕེཀ་ཊི་རི་ནང་ལས་ར་ཁོང་གིས་བྱ་སྦེ་ཐོན་འོང་ཟེར་སླབ་སྟེ། ཏེ་ས་གནས་ཀྱི་མི་ཚུ་གིས་སླབ་མི་ནང་འཕྲུལ་ཆས་འདི་ལས་བརྟེན་ཏི་རུ་ཨ་ཙི་རེ་བཟོ་ཚུགས་པའི་ཁར་མཐའ་འཁོར་གནས་སྟངས་ལུ་ཡང་ཕན་ཐོགས་པས་ཟེར་བཤད་ཅི། མ་པ་ཝན་བོ་ཊོལ་ནང་ཏི་རུ་3་བྱིནམ་ད་ཏེ་ཨ་ཙི་ཙི་ཁོང་ལུ་ལོསི་བཟུམ་སྦེ་མཐོངམ་མས་ལགས། ཏེ་སོ་ཨཕ་ཊར་དེཊ་མངམ་ར་ནཱ་ཨིན་སི་ཊོལ་འབད་ག་ར་ཡུསི་ཊུ་འགྱོ་བ་ཅིན་ཏེ་དགེ་ལེགས་ཕུག་ནང་ལུ་ཨ་ཙི་ཀི་ལིན་འགྱོ་ནི་བཟུམ་སྦེ་འདུག་ལགས། ཨ་ནི་ཝེསཊ་མེ་ནེཇ་མེནཊ་པོ་རོ་མོཊ་འབདཝ་མས་ལགས། ཨ་ནི་གཅིག་ལུ་ཏི་རུ་3་ཐོབ་ད་བཏུབ་པས་ལགས། ཏེ་ཁྱིམ་ནང་དེ་སྦེ་ར་ཕྱགས་ནི་སྦེ་བཀོ་བ་འདི་ཁུངས་མིན་འདུག་ལགས། དེ་ར་ཨ་ཙི་རེ་ཐོབ་པ་ཅིན་ཟེར་ཨ་ཙི་རེ་ཨ་ལུ་དང་གཅིག་ཁར་ག་ཅི་གུ་ཅི་ར་ཁ་རོག་ཁོ་རེ་བཟའ་བཏུབ་པས་ཟེར་ལགས། ཨ་ནི་གུ་འབག་འོངམ་འདུག་ལགས། འཕྲུལ་ཆས་རེ་ལུ་གོང་དངུལ་ཀྲམ་ས་ཡ་1་ལྷག་རེ་སྦེ་སྒེར་གྱི་ཚོང་སྡེ་ཅིག་ཨིན་མི་ཨོ་རྒྱན་ཚོང་ལས་ཀྱིས་རྒྱ་གར་གྱི་འཕྲུལ་རིག་གི་ཚོང་ལས་ཕྱགས་སྙིགས་འཛིན་སྐྱོང་གི་ཐབས་ཤེས་སྟོན་མི་ཅིག་དང་གཅིག་ཁར་མཉམ་འབྲེལ་འབད་དེ་བྱིན་ཡོདཔ་ཨིན་མས། ཏེ་ལས་འགུལ་འདི་གིས་མ་དངུལ་ས་ཡ་35་དེ་ཅིག་ཟད་འགྲོ་བཏང་སྟེ་འཕྲུལ་ཆས་འདི་ཚུ་རྫོང་ཁག་སོ་སོ་ཚུ་ནང་ཡང་བཙུགས་ནི་གི་འཆར་གཞི་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་ལུ་མི་སྡེ་ནང་གསོ་བ་དང་གཟུགས་ཁམས་འཕྲོད་བསྟེན་ཡར་དྲག་གཏང་ནི་དང་ཏེ་སྤྱི་ལོ་གསར་ཚེས་ཀྱི་དུས་སྟོན་བརྩི་སྲུང་འབད་ནིའི་དོན་ལུ་ད་རེས་ཕུན་ཚོགས་གླིང་ལུ་སྦེ་བང་རྒྱུག་གི་ལས་རིམ་ཅིག་འགོ་འདྲེན་འཐབ་ཡོདཔ་ཨིན། ཏེ་བང་རྒྱུག་འདི་ནང་ས་མཚམས་ཕར་ཁ་ལས་རྒྱ་གར་གྱི་མི་ཚུ་བརྩིས་ཏེ་མི་100་ཀ་ཀོ་ཅིག་གིས་གྲལ་ཁར་གཏོགས་ནུག། ཏེ་ལས་རིམ་འདི་གིས་གཟུགས་ཁམས་འཕྲོད་བསྟེན་སྒྲིང་སྒྲི་སྦེ་བཞག་ནི་དང་ཏེ་མི་སྡེ་ནང་རྩེད་རིགས་ཡར་དྲག་གཏང་ཚུགས་པའི་གི་རེ་བ་བསྐྱེདཔ་ཨིན་མས། དེ་དང་གཅིག་ཁར་བང་རྒྱུག་ནང་ལས་རྒྱལ་ཁ་ཐོབ་མི་ཚུ་ལུ་དངུལ་རྐྱང་གི་གསོལ་རས་དང་ཏེ་ལག་ཁྱེར་ཚུ་བྱིན་ནུག། ཏེ་ཨོ་ཀེ་ལ་གིས་འགོ་འདྲེན་འཐབ་མི་གི་བང་རྒྱུག་འདི་གཞན་མི་རྫོང་ཁག་ཚུ་ནང་ལུ་ཚེས་10་དང་ལོ་གསར་དེ་ལས་རྒྱལ་ཡོངས་དུས་ཆེན་ཚུ་གི་སྐབས་ལུ་འགོ་འདྲེན་འཐབ་ནི་གི་འཆར་གཞི་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། སྐྱབས་རྗེ་འཇིགས་མེད་རིན་པོ་ཆེ་གིས་ད་རེས་བསམ་གྲུབ་ལྗོངས་མཁར་བདེ་བ་ཐང་རྒེད་འོག་ནང་ཡོད་པའི་སེང་གེ་ཆོས་གླིང་ལྷ་ཁང་འདི་རབ་གནས་མཛད་གནང་ནུག། རྒྱལ་ཡོངས་སྐྱེ་ལྡན་རིག་གནས་ལྟེ་བ་གིས་དུང་དཀར་སྦུག་གི་རིགས་གསརཔ་17་ངོས་འཛིན་འབད་དེ་ཡོདཔ་ད་ཏེ་ད་རེས་རྒྱལ་ཁབ་ནང་སྲོག་ཆགས་དེ་ཚུ་གི་རིགས་200་ལྷགཔ་ཅིག་ཐོ་བཀོད་འབད་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོད་རུང་ཏེ་གནམ་བཟང་ནི་བཟུམ་ཅིག་ཡོདཔ་ཨིན་མས། དེ་ལས་བྱང་དང་ནུབ་ཀྱི་ས་གནས་དག་པ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་11པའི་ཚེས་3གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་ཉི་ལྡོག་གི་དུས་བཟང་ཡང་ཕོགཔ་ལས་ཏེ་རྣམ་དཀར་དགེ་བའི་ལཱ་ལུ་བརྩོན་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལཱ་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལོ་ན་དང་ཟླ་ན་གི་བཟློག་ཐབས་ཚུ་ལུ་བརྩོན་དགོཔ་གལ་ཆེ་ཟེར་ཨིན་མས། དེ་བཞིན་གཉེན་རྐྱབ་ནི་དང་ཨ་ལུའི་རྩིས་སྟོན་འབད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་4གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཆ་བགོས་རྐྱབ་ནི་རིག་གནས་ཡིག་རྩིས་ལྷབ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལཱ་འབད་བསྟུན་གྲོས་འབད་ནི་དང་སོ་ནམ་ཞིང་ལཱ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ལོ་ན་དང་ཟླ་ན་གི་བཟློག་ཐབས་ལུ་བརྩོན་དགོཔ་གལ་ཆེ་ཟེར་ཨིན་མས། དེ་བཞིན་དར་འཕྱར་ནི་དང་དམག་དཔོན་ས་བསྐོ་འབད་ནི་དེ་ལས་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། འབྲུག་རྒྱལ་ཁབ་འདི་ས་རྒྱ་ཆུང་ཀུ་མི་རློབས་ཉུང་སུ་ཅིག་འབདཝ་ལས་གཞན་དཔལ་འབྱོར་གྱི་སྟོབས་ཆེ་བའི་རྒྱལ་ཁབ་ཚུ་དང་མང་གཙོ་བཟོ་སྐྲུན་འབད་ནི་ལུ་དོ་འགྲན་མ་ཚུགསཔ་ལས་བརྟེན་བྲེནཌ་བྷུ་ཊཱན་ཟེར་ང་བཅས་ར་འབྲུག་རྒྱལ་ཁབ་ནང་འཁོད་ལུ་བཟོ་སྐྲུན་འབད་ཡོད་པའི་ཅ་ཆས་དང་བཟའ་འཐུང་གི་རིགས་ཚུ་སྤུས་ཚད་ལེགས་ཤོམ་གྱི་ཐོག་ལས་ཕྱིར་ཚོང་འཐབ་ནི་ལུ་སྤྲོ་བ་དང་སེམས་ཤུགས་བསྐྱེད་བཅུགཔ་ཨིན། བྲེནཌ་བྷུ་ཊཱན་ཟེར་མི་འདི་ད་རྫོང་ཁ་ནང་འབད་བ་ཅིན་འབྲུག་ངོ་རྟགས་ཟེར་སླབ་མས། ཏེ་འདི་ལུ་ད་གཙོ་བོ་འདི་ར་ང་བཅས་ཀྱི་ཐོན་ཁུངས་འབད་རུང་འདྲ་ཞབས་ཏོག་འབད་རུང་འདྲ་འབྲུག་རྒྱལ་ཁབ་ལས་ཐོན་མི་ཚུ་ལུ་ངོ་རྟགས་ཅིག་བྱིན་ནི་འདི་ལུ་སླབ་མས་ཟེར་ཞུ་ནི། ད་ནི་བྲེནཌ་བྷུ་ཊཱན་གཞི་བཙུགས་འབད་མི་གནད་དོན་གཙོ་བོ་འདི་ར་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་གི་ཅ་ཆས་ཚུ་ཕྱིར་ཚོང་འབདཝ་ད་ལུ་ཅིག་འདི་ཕར་ཕྱི་རྒྱལ་ཁབ་ཀྱི་རོགས་སྤུས་ཚད་དང་བསྟུན་དགོ་པས་ལགས། ཏེ་དེ་འབད་ནི་འདི་གིས་ཏེ་ཨ་ནི་བྲེནཌ་བྷུ་ཊཱན་འདི་ཡོད་པ་ཅིན་ང་བཅས་ཀྱི་ཕྱིར་ཚོང་ཡར་འཕེལ་བཏང་ནི་ལུ་ཆ་རོགས་འབདཝ་མ་ཚད་ཕྱིར་ཚོང་གི་སྣ་ཁ་འདི་ཚུ་ཡང་ལེ་ཤ་བཟོ་ཚུགས་པས་ཟེར་ཞུ་ནི། འབྲུག་རྫོང་ངོ་མ་འདི་ཚུ་ལུ་རྒྱབ་སྐྱོར་ཅིག་ཟེར་ར་བྲེནཌ་བྷུ་ཊཱན་ཟེར་རྟེན་འབྲེལ་ལས་ཁང་གི་ཁ་ཐུག་ལས་ཨ་ནི་བཟུམ་ཅིག་གོ་སྐབས་ཅིག་བཟོ་ནུག་ཟེར་ང་བཅས་ཧ་གོ་ཡི་ཟེར་ཞུ་ནི། ཧེ་མ་ལས་ར་ང་བཅས་ར་ཨ་ནི་བཟུམ་ཅིག་ཡོད་ཟེར་མི་འདི་ང་བཅས་ར་གིས་ཏེ་ད་བི་བི་ཨེསི་དང་ཏེ་ཨ་ནི་བཟུམ་ནང་ལས་ཏེ་གོ་ནི་འདི་གོ་ཡི། དེ་འབདཝ་ད་ལུ་ཏེ་ང་རང་རང་གི་ཁ་ཐུག་ལས་ཏེ་བཅའ་མར་གཏོགས་མ་བཏང་ཞུ་ནི་ལས་ཏེ་འདི་ནང་ལུ་རྩིས་རེ་རེ་སྦེ་ག་དེ་སྦེ་ཡོད་ག་ཅིག་རང་གིས་ཧ་གོ་མ་ཚུགས་ལགས། ང་བཅས་ཀྱི་ཅ་ལ་འདི་ལུ་ལེགས་ཤོམ་འདུག་ཟེར་སླབ་པའི་གི་ངོ་རྟགས་བཟུམ་ཅིག་ཨིན་པས་པ་ལགས། ཏེ་མ་པ་ང་བཅས་བྲེནཌ་བྷུ་ཊཱན་གྱི་གཞི་རྩ་ངོ་མ་འདི་ར་ཏེ་གཅིག་ཨ་ནི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་ལུ་བཞག་སྟེ་ར་ཨིན་མས་ལགས། ཏེ་འདི་ཡང་ང་བཅས་ཀྱི་ད་ནཱ་འབྲུག་རྒྱལ་ཁབ་ཀྱི་རང་བཞིན་གནས་སྟངས་འདི་འཛམ་བུ་གླིང་ལུ་དཔེ་ལྟ་བཏུབ་པའི་གི་རང་བཞིན་གནས་སྟངས་ཧེ་མ་ལས་སྔར་ག་དེ་སྦེ་ཡོད་མི་ཅིག་འདི་གུ་དེ་ལས་འདི་མ་ཚད་ང་བཅས་ར་གི་ལམ་ལུགས་སྲོལ་བཟང་པོ་འདི་ཚུ་དེ་ལས་འདི་བཟུམ་སྦེ་རྒྱལ་ཁབ་ཀྱི་གཞུང་སྐྱོང་ལེགས་ཨ་ནི་ཚུ་གི་དོན་ལུ་ཨ་ནི་ཚུ་ལུ་གཞི་རྩ་བཞག་སྟེ་གི་སྦེ་ར་ཏེ་བྲེནཌ་བྷུ་ཊཱན་ཨ་ནི་སྦེ་བཟོ་བཟོཝ་ཨིན་ཟེར་ཞུ་ནི་ལགས། ད་ཨ་ནི་བྲེནཌ་བྷུ་ཊཱན་གྱི་འོག་ལུ་དབྱེ་བ་གཉིས་སྦེ་ཡོད་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བཟོ་སྐྲུན་འབད་འབདཝ་གི་ཅ་ཆས་འདི་ཚུ་ལུ་གོ་ནི་མས་ལགས། དེ་ལུ་མེཌ་ཨིན་བྷུ་ཊཱན་ཟེར། ཏེ་ཨ་ནི་ཚུ་འབད་བ་ཅིན་འཕྲུལ་ཁང་དང་བཟོ་སྐྲུན་ཁང་འདི་ཚུ་ནང་ལས་ཐོན་ཐོནམ་འདི་ཚུ་ལགས། ཏེ་གཉིས་པམ་འདི་འབྲུག་རྒྱལ་ཁབ་ལས་ཐོན་ཐོནམ་གྱི་སོ་ནམ་གྱི་རིགས་དང་ཆུམ་ལོ་ཤིང་འབྲས་ཀྱི་རིགས་ཚོད་བསྲེ་འདི་ཚུ། ཏེ་ཨ་ནི་ལུ་གྲོན་ཨིན་བྷུ་ཊཱན་ཟེར་ཨ་ནི་སྦེ་དབྱེ་བ་གཉིས་སྦེ་ཡོད་ཟེར་ཞུ་ནི། རང་བཞིན་ལས་ཐོན་པའི་གི་ཚོན་གྱིས་བཟོ་བའི་གི་ཐང་ཀ་འདི་ཚུ་ཏེ་ཁོང་གིས་ངོས་ལེན་གྱི་ཐོག་ལས་སྦེ་ཏེ་ང་བཅས་ཀྱི་ཐང་ཀ་ཡང་ཧ་ལམ་མང་ཤོས་ཅིག་ར་ཏེ་བྷི་རེནཌ་བྷུ་ཊཱན་ངོ་རྟགས་ཨིན་མས་ལགས། ངོས་འཛིན་ཏེ་སྦོམ་སྦེ་ར་རྒྱབ་སྐྱོར་ཐོབ་སྟེ་ཟེར་ཞུ་ནི། ད་ང་བཅས་ར་གི་འབྲུག་ནང་འཁོད་ནང་ལས་ཐོན་མི་གི་ཅ་རྣམས་ཀྱི་ཅ་ཆས་འབད་རུང་འདྲ་ག་ཅི་གི་ཐད་ཁར་ལས་འབད་དེ་འབད་རུང་ལག་ཁྱེར་གྱི་དོན་ལས་ཏེ་བཅའ་མར་གཏོགས་ཆོག་ཆོག་སྦེ་ར་རོགས་གུ་ཡངས་ཏོག་ཏོ་སྦེ་ར་བཟོ་སྦེ་བཞག་ནུག་ཞུ་ནི་ལགས། བྷི་རེནཌ་བྷུ་ཊཱན་ནང་ལུ་ཐོ་བཀོད་མཛད་ནི་གི་དོན་ལུ་འབྲུག་མི་ཚོང་དཔོན་ཚོང་གི་ཆོག་ཐམ་ཡོད་མི་ཚུ་གིས་ཁྱོད་རའི་ཐོན་སྐྱེད་ཚུ་བསྟན་རྒྱས་ལྷན་ཁག་གི་འོག་ལུ་ཡོད་པའི་ཚོང་འབྲེལ་ལས་ཁུངས་ཀྱི་འབྲི་ཤོག་བཀང་སྟེ་ཁྱོད་རའི་བཟོ་སྐྲུན་གྱི་དཔེ་དང་གཅིག་ཁར་ཐོ་བཀོད་མཛད་གནང་། ངེ་གི་འཐག་བཟོ་གི་ཅ་ལོ་འདི་ལུ་ང་གིས་ཏེ་ང་ར་གིས་རྐྱངམ་ཅིག་ལེགས་ཤོམ་ཡོད་ཟེར་ང་གིས་ཨ་ནི་སྦེ་བཟོ་དོ་ཟེར་ཨ་ནི་སྦེ་སླབ་འབད་དོ་བ་ལགས། དེ་འབདཝ་ད་དེ་ནང་ལུ་ཨོ་ཐེན་ཊིཀ་ཅིག་མེདཔ་ལས་བརྟེན་ཏེ་གིས་སྦེ་ཏེ་ད་ཨ་ནི་བྷི་རེནཌ་བྷུ་ཊཱན་འདི་བཟོ་ད་འདི་གིས་ཏེ་དེ་ལས་ད་ཕྱི་རྒྱལ་ཁབ་ལུ་འབད་རུང་ཏེ་ཚོང་འབྲེལ་འཐབ་སྟེ་འབད་རུང་ཏེ་བྷི་རེནཌ་བྷུ་ཊཱན་འདི་གིས་ལེགས་ཤོམ་འགྱོ་ནི་བཟུམ་ཅིག་འདུག་ཟེར། ང་བཅས་ར་གིས་བཟོ་སྟེ་ང་བཅས་ར་གིས་དེ་སྦེ་ཨིན་ཟེར་སླབ་པ་ལུ་ཏེ་རོགས་ག་གིས་འབད་རུང་ཆ་བཞག་པ་ལཱ་ཁག་འདུག་ཞུ་ནི་ལགས། ཏེ་རོགས་གཞུང་གི་ཁ་ཐུག་ལས་ར་ཨ་ནི་བཟུམ་ཅིག་ཁོང་གིས་བཟོ་མི་འདི་ངོ་མ་ཨ་ནི་བཟུམ་ཨིན་ཟེར་བ་ཅིན་ལག་ཁྱེར་ཅིག་སྟོན་ནི་ཡོད་པ་ཅིན་ཏེ་ག་ཏེ་ར་འགྱོ་རུང་ཏེ་ངོས་ལེན་སྦོམ་སྦེ་ཐོབ་ནི་གི་གོ་སྐབས་གནམ་མེད་ས་མེད་ལེགས་ཤོམ་འདུག་ཞུ་ནི་ལགས། བྷི་རེནཌ་བྷུ་ཊཱན་གྱིས་ཁྱོད་རའི་ཐོན་སྐྱེད་ཚུ་སྤུས་ཚད་ཞིབ་དཔྱད་ཡང་དབྱེ་བ་ལྔའི་ཐོག་ལས་འབདཝ་ཨིན། དང་པ། ཉེན་བཅོལ་ལྡན་པའི་སྤུས་ཚད་ཨིན་ན་མེན་ན། གཉིས་པ། ཐོན་སྐྱེད་ཚུ་སྤྲོ་བ་དང་མཐུན་ལམ་ཐོག་ལས་བཟོ་སྐྲུན་འབད་ཡི་ག་མ་འབད། གསུམ་པ། ཅ་ཆས་ཚུ་ཡུན་བརྟན་གནས་ཚུགས་ག་མི་ཚུགས། བཞི་པ། ནང་འཁོད་བཟོ་སྐྲུན་འབད་ཡི་ག་མ་འབད་དང་། ལྔ་པ། བློ་གཏད་ཅན་གྱི་ཚོང་འབྲེལ་པ་དང་གཅིག་ཁར་མཉམ་འབྲེལ་བཟོ་དགོཔ། དེ་དང་འདྲཝ་སྦེ་Grown in Bhutan གི་སྤུས་ཚད་ཡང་དབྱེ་ཁག་ལྔའི་ཐོག་ལས་དབྱེ་ཞིབ་འབདཝ་ཨིན། དང་པ། ཐོན་སྐྱེད་ཚུ་འབྲུག་པའི་ཅ་ཆས་ཨིན་ན་མེན་ན། གཉིས་པ། ཅ་ཆས་ཚུའི་སྤུས་ཚད་གནས་ཚད། གསུམ་པ། གོང་ཚད་དང་ལྡན་པའི་རིན་གོང་ཚུ་སོ་ནམ་པ་ཚུ་ལུ་སྤྲོད་དགོཔ། བཞི་པ། སྐྱེ་ལྡན་གནས་སྟངས་ལྡན་པའི་ཐོན་སྐྱེད་ཚུ་ག་དེ་དྲག་དྲག་སྤྱོད་ནི་དང་འཆང་ནི་འཛིན་སྐྱོང་། དེ་ལས་བསྐྱར་སྤྱོད་འབད་བཏུབ་པའི་ཅ་ཆས་ཚུ་ལག་ལེན་འཐབ་ནི། ལྔ་པ། ཞུ་ཡིག་ཕུལ་མི་ཚོང་འབྲེལ་པ་འདི་ཆོག་ཐམ་ཡོད་པའི་མི་ངོམ་ཅིག་དང་ཡང་ན་ཐོ་དེབ་ཡོད་པའི་མི་ངོམ་ཅིག་དགོ། ཏེ་རང་གི་ཅ་ཆས་འདི་ཚུ་ཡང་ག་ར་ཏེ་འབྲུག་རྒྱལ་ཁབ་ནང་ལུ་ར་བཟོ་སྐྲུན་འབད་འབད་བའི་ཅ་ཆས་ཅིག་འབད་འབད་ནི་འདི་ཕར་ལུ་བཅའ་མར་གཏོགས་ལྟ་བའི་སྒང་ལས་ཏེ་གནམ་མེད་ས་མེད་ང་བཅས་འབྲུག་ནང་འཁོད་ནང་ལུ་སྦེ་དེ་སྦེ་ཕྱག་ལཱ་གནང་མི་འདི་ཚུ་ལུ་གནམ་མེད་ས་མེད་ཁེ་ཕན་སྦོམ་སྦེ་ཅིག་ཞུ་ནི་ལགས། ངོ་རྟགས་བྷི་རེནཌ་བྷུ་ཊཱན་འདི་ཏེ་གནམ་མེད་ས་མེད་འདི་ནང་བཅའ་མར་གཏོགས་ཏེ་ཐོབ་ཚུགས་པ་ཅིན་གནམ་མེད་ས་མེད་ཁེ་ཕན་འདི་ཡོད་ཟེར་ཞུ་ནི་ལགས། ཁྱོད་རའི་བཟོ་སྐྲུན་ཚུ་བྷི་རེནཌ་བྷུ་ཊཱན་གྱི་ལག་ཁྱེར་ཡོད་པ་ཅིན་དེ་ལུ་ཁེ་ཕན་ཡང་ལེ་ཤ་ཡོདཔ་ཨིན། དེ་ཡང་ཐོན་སྐྱེད་ཚུ་ཉེན་བཅོལ་ལྡན་པའི་སྤུས་ཚད་སྦེ་ངོས་འཛིན་འབད་དེ་འབྲུག་གཞུང་གི་སྤུས་ཚད་ཅན་གྱི་བཟོ་སྐྲུན་ཅིག་སྦེ་ཆ་འཇོག་མཛད་གནང་། དེ་མ་ཚད་བྷི་རེནཌ་བྷུ་ཊཱན་གྱི་ཐོན་སྐྱེད་ཚུ་ཚོང་འབྲེལ་གྱི་དོན་ལུ་ཡོངས་འབྲེལ་ཚུ་ནང་ལས་ཕར་ཚོང་གི་འགྲེམས་སྟོན་དང་ཚོང་དོན་ཚུ་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་རྒྱལ་སྤྱིའི་གནས་ཚད་ནང་ལས་ཕར་ཁྱབ་སྤེལ་འབད་དེ་བཅའ་མར་གཏོགས་ནི་གི་གོ་སྐབས་ཚུ་ཡང་ཡོདཔ་ཨིན། ད་རུང་ཁྱོད་རའི་བཟོ་སྐྲུན་ཚུ་རྒྱུ་དངོས་ཐོབ་དབང་གི་ལམ་ལུགས་དང་འཁྲིལ་ཏེ་ཐོ་བཀོད་འབད་ནི་ལུ་ཡང་རྒྱབ་སྐྱོར་དང་ཆ་རོགས་འབདཝ་ཨིན། བྷི་རེནཌ་བྷུ་ཊཱན་ནང་ལུ་ཐོན་སྐྱེད་ཚུ་ཐོ་བཀོད་མཛད་དེ་བཅའ་མར་གཏོགས་པ་ཅིན་སྤུས་ཚད་ཡར་དྲག་བཏང་ནི་ལུ་སྦྱོང་བརྡར་ཚུ་ཡང་བྱིནམ་ཨིན། སྦྱོང་བརྡར་ཟེར་རུང་གོ་བ་བརྡ་སྤྲོད་ཀྱི་ལས་རིམ་འདི་ཨ་ནི་ལག་ཁྱེར་མ་ཐོབ་པའི་ཧེ་མ་ཏེ་བཅའ་མར་མ་གཏོགས་མི་ཚུ་ལུ་ཡང་ང་བཅས་ཀྱིས་གོ་བ་བརྡ་སྤྲོད་ཀྱི་ལས་རིམ་ཡོད་ཟེར་ཞུ་ཡི། ཡར་སྤེལ་བཏང་ནི་གི་སྦྱོང་བརྡར་འདི་ཚུ་ཕུལ་ནི་ཡོད་ཟེར། ད་དེ་བཟུམ་སྦེ་ད་རུང་ཨ་ནི་བྷི་རེནཌ་བྷུ་ཊཱན་གྱི་ངོ་རྟགས་ནང་ལུ་བཅའ་མར་གཏོགས་ག་དེམ་ཅིག་སྦེ་ཁོང་གི་སྤུས་ཚད་འདི་དང་སྤུས་ཚད་འདི་ལྡན་ཏོག་ཏོ་མེདཔ་ལས་ག་དེམ་ཅིག་སྦེ་མ་ཐོབ་སྟེ་འབད་རུང་ཏེ་དེ་ལུ་ཡང་སྦྱོང་བརྡར་ལོགས་སུ་སྦེ་ར་ཕུལ་ནི་ཡོད་ཟེར་ཞུ་ནི་ལགས། སྦྱོང་བརྡར་འབད་ཞིནམ་ད་ལུ་ཏེ་དེ་ལས་ང་བཅས་ཀྱིས་སྣང་མེད་བཅུག་སྟེ་བཞག་ནི་མེན་པར་དོ་རུང་ལོག་སྟེ་རང་གིས་ག་དེ་སྦེ་འབད་ནི་ཨིན་ན་ག་དེ་སྦེ་འབད་ནི་ཨིན་ན་རོགས་ཀྱིས་སྟོན་བྱིན་མི་རྐྱངམ་ཅིག་མེན་པར་རང་གིས་ཏེ་ཨ་ཙི་ཙི་ཁ་སྤོ་ལྷབ། བྷི་རེནཌ་བྷུ་ཊཱན་གྱི་ཐོན་སྐྱེད་ཚུ་གིས་ཚོང་ཉོ་མི་ཚུ་ལུ་སྤུས་ཚད་ཅན་གྱི་ཅ་ཆས་དང་རང་བཞིན་གནས་སྟངས་ལུ་བརྩི་བཀུར་དང་གུས་ཞབས་ཡོདཔ་ཨིན་པའི་སེམས་ཤུགས་ཡང་བྱིན་ཚུགསཔ་ཨིན། དེ་ལས་ཅ་ཆས་ཀྱི་རིན་གོང་དང་སྤུས་ཚད་ལུ་ངོས་ལེན་འབད་དེ་ཁས་ལེན་ཚུགས་པའི་གོ་སྐབས་དང་ཁྱོད་རའི་ཚོང་ལཱ་ཡང་ཡུན་བརྟན་སྦེ་གནས་ཚུགསཔ་མ་ཚད་འོང་འབབ་ཡང་འབོར་ཆེ་ཏོག་ཏོ་སྦེ་བཟོ་ཚུགས། ནང་འཁོད་ནང་ལུ་བཟོ་མི་བཟུམ་སྦེ་བྷི་རེནཌ་བྷུ་ཊཱན་གྱིས་གནམ་མེད་ས་མེད་ཁེ་ཕན་ཐོབ་ནི་མས་ཞུ་ནི་ལགས། ང་བཅས་རའི་རྒྱལ་ཁབ་ནང་ལུ་བཏང་རྐྱངམ་ཅིག་མེན་པར་ལགས། ཕྱི་རྒྱལ་ཁབ་ཡུ་རོ་པི་ཡན་དང་ཨ་མེ་རི་ཀན་དེ་ལས་ཇ་པཱན་ལུ་བཏང་དགོ་པས་ལགས། ཨ་ནི་སྦེ་བཏངམ་ད་ལུ་ཏེ་ཅ་ཆས་འདི་ལེགས་ཤོམ་དགོ་པས་ལགས། ལག་ཁྱེར་ཐོབ་ནི་གི་དོན་ལུ་དང་པ་ང་བཅས་ར་གི་ཏེ་ལཱ་འདི་ར་རྩ་འགྲིག་སྦེ་ཏེ་གྲུབ་འབྲས་འདི་ར་ལེགས་ཤོམ་ཐོན་འགྱོ་བ་ཅིན་ཏེ་སྒྲིབ་འཁྲུ་གི་ཏེ་ང་བཅས་ལག་ཁྱེར་ཐོབ་ནི་ལུ་ཏེ་ཅམ་ར་འཇམ་མས་ཞུ་ནི་ལགས། ད་ཁོང་དང་གཅིག་ཁར་ལུ་ཐོ་བཀོད་འབད་ཞིནམ་ལས་འབད་བ་ཅིན་ང་བཅས་ཀྱི་ཅ་ལ་འདི་ཚུ་ཡང་ཁོང་འབད་སར་བསྐྱལ་ཞིནམ་ལས་འབད་དུས་ཡུན་འབད་བ་ཅིན་ཕར་རོགས་ཀཱས་ཊ་མར་གྱི་ཁེ་ཕན་ནང་ཁེ་ཕན་ལུ་བལྟ་སྟེ་གིས་སྦེ་དུས་ཚོད་ག་དེ་དྲག་དྲག་ཉུང་ཉུང་ནང་ལུ་ར་འབད་ཚུགསཔ་སྦེ་འབད་ནི་གི་འཆར་གཞི་འདུག་ཟེར་ཞུ་ནི་ལགས། ད་ང་བཅས་བྲེནཌ་བྷུ་ཊཱན་གྱི་ཞུ་ཚིག་ཕུལ་ཞིནམ་ལས་ད་ལྟོ་ང་བཅས་ཀྱི་ནང་ལུ་ལམ་ལུགས་འདི་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ཏེ་ཞུ་ཚིག་འདི་10་དང་15་གི་བར་ན་ཐོབ་ཚར་བ་ཅིན་ཏེ་ང་བཅས་ཀྱི་ཚོགས་པ་ཅིག་ཡོད་པས་ལགས། བྲེནཌ་བྷུ་ཊཱན་གྱི་ཚོགས་པ། ཏེ་ཚོགས་པ་འདི་ནང་ལུ་ལས་ཁུངས་དང་ལྷན་ཁག་གཞན་མི་ནང་གི་འབྲེལ་གཏོགས་ཡོད་མི་གི་ལས་ཁུངས་དང་ལྷན་ཁག་གི་ཏེ་རོགས་ཁྱད་ཆོས་འདི་ཚུ་ཡོད་ཟེར་ཞུ་ནི་ལགས། ཏེ་ཨ་ནི་ཚུ་ག་ར་འཛོམས་སྦེ་ཏེ་ཞིབ་འཚོལ་འབད་ལགས། ཏེ་ག་དེམ་ཅིག་སྦེ་ཏེ་15་དང་10་འདི་ལྷོད་ནི་མེད་པ་ཅིན་ཏེ་ཟླཝ་གཉིས་ཀྱི་ནང་འཁོད་ནང་འདི་ཏེ་ཞལ་འཛོམས་འདི་ཚར་གཅིག་ཚོགས་དགོཔ་སྦེ་ཡོད་ཟེར་ཞུ་ནི། མི་མང་ག་ར་ཨིན་རུང་བྲེནཌ་བྷུ་ཊཱན་གྱི་ངོ་རྟགས་འདི་སྣང་བ་མེད་པར་རང་རང་སོ་སོའི་བཟོ་སྐྲུན་འབད་ཡོད་པའི་མཐུན་རྐྱེན་ཚུ་ནང་ལག་ལེན་འཐབ་མི་ཆོག། ད་ང་བཅས་ཀྱིས་ཨ་ནི་བཟུམ་ལག་ཁྱེར་ཐོབ་ཚར་ཞིནམ་ལས་ད་ཁོང་གིས་སིལ་བཟུམ་ཅིག་གནང་ནི་འདུག་པ་ལགས། ད་ཨ་ནི་འདི་ང་བཅས་ཐང་ཀ་འདི་རྗེ་བཙུན་སྒྲོལ་མ་ཨིན་པ་རྗེ་བཙུན་སྒྲོལ་མ་ཁོ་ར་རྐྱངམ་ཅིག་ལུ་མ་གཏོགས་ཏེ་གཞན་རྣམ་རིགས་ལུ་ཏེ་ག་ཐོབ་གུ་ཐོབ་སྦེ་ཨ་ནི་ལག་ལེན་འཐབ་མི་ཆོག་པའི་གི་ཨ་ནི་བཟུམ་ཅིག་ཁོང་གི་ལམ་ལུགས་ཅིག་འདུག་ཟེར་ཞུ་ནི་ལགས། ད་དེ་ནང་ལས་ད་ལྟོ་གི་ད་རེས་ནངས་པ་གི་ན་གཞོན་ཨོན་ཊར་པི་རི་ནར་འདི་ཚུ་ལུ་ཏེ་ཁོང་གིས་ད་རང་གི་སི་ཀིལ་འདི་ཚུ་ཨཔ་ཌེཊ་འབད་དེ་དེ་ལས་ཨ་ནཱ་ལུ་འབད་ཞིནམ་ད་ལས་དེ་ལས་བྲེནཌ་བྷུ་ཊཱན་འདི་ནང་ལུ་བཅའ་མར་གཏོགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཕིའུ་ཅར་ལེགས་ཤོམ་མཐོངམ་མས་ཟེར་ཞུ་དོ་ལགས་ང་གིས། ད་ལས་ཕར་ད་ང་བཅས་རྐྱངམ་ཅིག་གིས་མ་དོ་བར་ང་བཅས་ར་འབྲུག་པའི་གི་མི་ངོམ་ག་གིས་ར་ཨིན་རུང་ར་ང་བཅས་ར་འབྲུག་ནང་འཁོད་ལུ་བཟོ་བའི་གི་ཅ་ཆས་ག་ཅི་ར་ཡོད་རུང་རྒྱབ་སྐྱོར་མ་ཞུ་བར་ཞིནམ་ལས་ཨ་ནི་བཟུམ་གྱི་གོ་སྐབས་འདི་ཚུ་བཞེས་པ་ཅིན་ཏེ་གོ་སྐབས་བཟང་པོ་ཅིག་ཏེ་ང་བཅས་བྲེནཌ་བྷུ་ཊཱན་གྱིས་རྒྱབ་སྐྱོར་གནང་སྟེ་འདུག་ཟེར་ཞུ་ནི་ལགས། ཏེ་ག་ར་གིས་ཨིན་རུང་ཨ་ནི་བཟུམ་གོ་སྐབས་ལེན་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི་ལགས། ཏེ་ག་དེམ་ཅིག་སྦེ་འདི་ནང་ལུ་བཅའ་མར་གཏོགས་ནི་གི་རེ་འདོད་རེ་ཡོད། ཏེ་བཅའ་མར་གཏོགས་ལུགས་ཀྱི་ལམ་ལུགས་རེ་མ་ཤེས་པ་ཅིན་ཏེ་ནམ་ར་འབད་དེ་འབད་སོང་ཅི་རུང་ང་བཅས་ཀྱི་ཕྱིར་ཚོང་གོང་འཕེལ་སྡེ་ཚན་ནང་ལུ་བྱོན་པ་ཅིན་ང་བཅས་ཀྱིས་ཞབས་ཏོག་ཚུ་ག་དེ་དྲག་དྲག་ཕུལ་འོང་ཟེར་ཞུ་ནི་ལགས། བྲེནཌ་བྷུ་ཊཱན་གྱི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་བརྒྱུད་འཕྲིན་ཨང་ཀླད་ཀོར་2322407། ཡང་ན་325588དང་འབྲེལ་བ་མཛད་གནང་། དེ་མེན་རུང་ཡོངས་འབྲེལ་ཁ་བྱང་www.bhutantradeportal.bt དང་གཅིག་ཁར་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ཅི་གི་འཕྲོ་མཐུད་དེ་ར་ང་བཅས་ངན་ལྷད་དང་འབྲེལ་བའི་གི་གྲོས་བསྡུར་འདི་རིམ་པ་སྒྲིག་སྟེ་གི་སྦེ་ཕུལ་གེ་ཟེར། ད་ཅི་ནཱ་སློབ་དཔོན་རིན་ཆེན་རྣམ་རྒྱལ་ལུ་དྲི་བ་ཅིག་ག་ཅི་ལུས་སོ་ཟེར་བ་ཅིན། ད་ཨིན་ལོ་ལྟར་བཞིན་དུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྙན་ཞུ་ཕར་སྤྱི་ཚོགས་ལུ་ཕུལ། སྤྱི་ཚོགས་ནང་ལུ་རྒྱལ་ཡོངས་ཚོགས་སྡེ་གི་གསུང་གྲོས་ཅིག་གནང་། ཚོགས་འདུ་གི་གསུང་གྲོས་གནང་སྦེ་སྦེ་གསུང་གྲོས་ཀྱི་གྲོས་འདེབས་ཚུ་མ་བཏུབ་བཏུབ་སྦེ་ཕུལ། དེ་ལས་གྲོས་ཆོད་བཏོན་ཏེ་གི་སྦེ་ལོག་ལྷན་ཚོགས་ལུ་གནངམ་ཨིན་པས་ཟེར། སྤྱི་ཚོགས་ནང་ལུ་ཕུལ་ཏེ་གི་སྦེ་ཕར་ལས་གྲོས་ཆོད་གྲུབ་མི་འདི་ཚུ་ང་བཅས་ཀྱིས་གྲུབ་འབྲས་འདི་དང་འདི་ཟེརཝ་ཅིག་ག་ནི་ཡང་མཐོང་མི་ཚུགས་པས་ཟེར། ད་ངན་ལྷད་ཀྱི་ལོ་ལྟར་སྙན་ཞུ་འདི་འབད་བ་ཅིན་ཐེངས་17ཨིན་ན་ཅིག་ཕུལ་ཚར་ཡི། ཨ་ནི་འབདཝ་ད་ལུ་སྤྱི་ཚོགས་ནང་ལུ་གསུང་གྲོས་གནང་སྟེ་གི་སྦེ་གྲོས་ཆོད་བཏོན་མི་ལས་བརྟེན་ཏེ་གི་སྦེ་ལྷན་ཚོགས་ཀྱི་ཕྱག་ལཱ་གནང་ནི་ནང་ལྷན་ཚོགས་ཀྱི་བྱ་སྒོ་སྒྲུབ་ནི་ནང་ལུ་ཕན་ཐོགས་ཅིག་འདི་འབྱུང་དོ་ག་མ་ཟེར་གྱི་དོགས་པ་རེ་ཡང་ཆགསཔ་ཨིན་པས། འདི་ཅིག་ག་ཅི་ཟེར་ནི་ཡོད་ག་ཟེར། འདི་གི་ནང་ལུ་འདི་མ་པ་ངན་ལྷད་བཀག་ནི་གི་ནང་ལུ་ཡན་ལག་གཙོ་བོ་ཅིག་འདི་ང་བཅས་ར་གཞུང་འབད་རུང་འདྲ་སྤྱི་ཚོགས་འབད་རུང་འདྲ་འདི་ཚུ་གི་སེམས་ཤུགས་དང་རྒྱབ་སྐྱོར་འདི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་དབུ་འཕང་མཐོ་བའི་གཙུག་སྡེ་མ་བཙུགས་ཨ་ནི་སྤྱི་ཚོགས་ནང་ལུ་བཟུམ་ཅིག་ནང་ལུ་ང་བཅས་ཀྱི་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་ལྟར་གྱི་སྙན་ཞུ་འདི་མར་སྤྱན་འབུལ་ཕུལ། ཏེ་འདི་ནང་ལུ་ཡང་གསུང་གྲོས་མ་བཏུབ་བཏུབ་སྦེ་གནང་འབདཝ་ད་ལུ་ཕན་རླབས་འདི་མ་པ་ང་བཅས་ར་གི་མེདཔ་འདི་མེན་པས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ནང་ལུ་ཏེ་ང་བཅས་ངན་ལྷད་བཀག་ནི་གི་གདོང་ལེན་ག་བཟུམ་ར་འོང་དོ་ག། ཏེ་འདི་ནང་ལུ་འདི་དང་བསྟུན་ཏེ་སྦེ་གི་ཐབས་ལམ་དང་ཐབས་ཇུས་ག་ཅི་བཟུམ་ར་སྒྲིག་དོ་ག་གི་འདི་ལུ་གོ་བ་བརྡ་སྤྲོད་སྤེལ་ནི་ནང་ལུ་གནམ་མེད་ས་མེད་ཕན་རླབས་འདུག་ཟེར་ཞུ་ནི་སྦེ་ཨིན་ལགས། འདི་གི་ནང་དེ་ནི་ལས་ད་ལྟོ་ཚུན་ཚོད་ཀྱི་ངན་ལྷད་བཀག་ནི་གི་ གྲུབ་འབྲས་འབད་རུང་འདྲ་ཏེ་འདི་གནས་ཚད་འདི་ད་ལྟོ་ཚུན་ཚོད་ལྷོད་མི་འདི་ཡང་ཏེ་ང་བཅས་ར་སྤྱི་ཚོགས་ཀྱི་ཁ་ཐུག་ལས་མ་པ་མ་བཏུབ་བཏུབ་སྦེ་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་ལྷག་བསམ་རྣམ་དག་གི་སྒོ་ལས་འདི་ནང་ལུ་གསུང་གྲོས་གནངམ་ལས་གཅིག་འདི་ཨ་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་རེ་ཅིག་སྐབས་ཏེ་ང་བཅས་ཀྱི་ཕར་སྤྱི་ཚོགས་ཀྱི་ཁ་ནང་ལས་གྲོས་ཆོད་འདི་གཙུག་སྡེ་མང་རབས་ཅིག་གིས་འབད་དགོཔ་སྦེ་ཐོན། ཡང་གཙུག་སྡེ་སོ་སོ་ཅིག་གིས་འགོ་ཁྲིད་གནང་སྟེ་གིས་སྦེ་འདི་ནང་ལུ་ལག་ལེན་འཐབ་དགོཔ་རེ་ཐོནམ་ད་ལུ་ཏེ་འདི་ཚུ་ནང་ལུ་ཨ་ཙི་དུས་ཡུན་འབད་བ་ཅིན་ཕར་འགྱངས་སྦེ་ལུས་དོ་བཟུམ་ཅིག་སྦེ། སོ་དེ་འབདཝ་ལས་བརྟེན་ཏེ་གིས་ང་བཅས་ཀྱིས་དུས་ཅི་གི་སྙན་ཞུ་ཡར་སྤྱན་འབུལ་ཕུལཝ་ད་ལུ་གཞུང་སྐྱོང་ལེགས་ལྡན་ཚོགས་ཆུང་གཉིས་ཆ་ར་གི་ནང་ལུ་ར་ང་བཅས་ཀྱིས་ཞུ་བ་འདི་ཏེ་ད་ཁོང་གིས་ཡར་ལས་གྲོས་འདེབས་གནངམ་ད་ལུ་ཡང་ཐད་ཀར་དུ་ཏེ་བྱ་སྒོ་ལཱ་འགན་དང་འཁྲིལ་ཏེ་གིས་སྦེ་ཏེ་འདི་ཚུ་གནང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་འདི་ཕན་རླབས་འདི་ཧེང་སྐལ་ར་འོང་ནི་གི་ཨ་ནི་གོ་སྐབས་ཐོབ་མས་ཟེར་ང་བཅས་དེ་སྦེ་ཞུ་བ་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ལགས། གཙུག་སྡེ་ག་གིས་འབད་དགོཔ་ཨིན་ན་ནམ་འབད་དགོཔ་ཨིན་ན་ཚུ་ཁ་གསལ་སྦེ་བཀོད་པ་ཅིན་ཕན་རླབས་འབྱུང་ནི་མས་ཟེར། བཀའ་དྲིན་ཆེ་ལགས། ད་དང་པ་ར་ང་ནཱ་ལྷན་འཛིན་ལུ་མ་ཞུ་བའི་ཧེ་མ་ཕར་ལས་སྦེ་འགོ་བཙུགས་དགོ་ནི་མས་ཟེར། ད་ཞིབ་དཔྱད་ལས་བྱེད་མདོ་ཆེན་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ངན་ལྷད་བཀག་སྡོམ་ལྷན་ཚོགས་ནང་སྙན་ཞུ་ཅིག་ལྷོད། སྙན་ཞུ་འདི་ཕྱི་གསལ་ནང་གསལ་རྐྱབ་སྦེ་སྦེ་དེ་ལས་ག་དེམ་ཅིག་སྦེ་སྟབས་མ་བདེཝ་ཡོད་པ་ཅིན་ངན་ལྷད་ཀྱི་ཁྲལ་ཁྲལ་རྩོད་དཔོན་ཡོངས་ཁྱབ་ཡིག་ཚང་ནང་བཏང་། རྩོད་དཔོན་ཡོངས་ཁྱབ་ཡིག་ཚང་གིས་ཁྲིམས་དོན་བརྒྱུད་དེ་གིས་སྦེ་ཏེ་རྩོད་གཞི་འདི་ཚུ་མཇུག་བསྡུ་འབདཝ་ད་ལ་ལུ་ཅིག་མངོན་མཐོ་ཁྲིམས་ཀྱི་འདུན་ས་ལས་མཇུག་བསྡུ་སྦེ་འོངམ་ད་ལུ་ངན་ལྷད་མིན་འདུག་ཟེར་གྱི་འཁྲུན་ཆོད་རེ་ཡང་ཐོནམ་ཨིན་པས་ཟེར། ཨ་ནི་འབདཝ་ད་ལུ་ཕར་ངན་ལྷད་འདུག་ཟེར་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཞིབ་དཔྱད་ནང་ཐོནམ་ད་ལུ་མི་ལུ་གནམ་མེད་ས་མེད་བརྡབ་གསིག་བྱུངམ་མས་ཟེར། ནཱ་ཏེ་ཕར་ཁྲིམས་འདི་ཁྲིམས་གཅོད་གྲུབ་སྟེ་གིས་སྦེ་རྩོད་གཞི་མཇུག་བསྡུཝ་ད་ལུ་ཉེས་པ་མེདཔ་སྦེ་ཐོན་སོང་པ་ཅིན་དེ་ལུ་རྒུད་འཐུས་སྤྲོད་དགོཔ་ཅིག་འདུག་ཟེར་ལེ་ཤ་ཅིག་གིས་མཇལ་ཁ་ཞུཝ་མས་ལགས། རྒུད་འཐུས་སྤྲོད་ནི་གི་ལམ་ལུགས་ཡོད་ག་མེད་ག་ཅིག་ཉེས་པ་མེདཔ་སྦེ་ཐོན་སོང་པ་ཅིན། ལགས་བཀའ་དྲིན་ཆེ་ལགས། ད་ང་རའི་གི་ཁོངས་ལས་འབད་བ་ཅིན་གཙོ་བོ་ར་ང་བཅས་ལྷན་ཚོགས་ནང་ལུ་འབད་བ་ཅིན་ཏེ་ད་ཅི་མ་པ་ང་ར་གིས་གོང་ལས་ཞུ་ཡི། ཏེ་ད་ང་བཅས་ཀྱི་ཁ་ཐུག་ལས་འདི་ད་ཞིབ་དཔྱད་སྡེ་ཚན་ནང་ལུ་ཏེ་ཞིབ་དཔྱད་རྐྱབ་ནི་གི་ཞིབ་དཔྱད་རྐྱབ་པར་མ་བཏང་མི་གི་མངའ་ཁོངས་ལས་ར་ཏེ་རིམ་པ་འདི་ཚུ་ལེ་ཤ་ར་ཡོད། ཏེ་ད་ཅི་གོང་ལས་གསལ་ཏེ་གིས་ཞུ་ཡི། ད་མཐར་ཐུག་ལུ་ང་བཅས་ཞིབ་དཔྱད་སྡེ་ཚན་ནང་ལྷོད་དེ་ཞིབ་དཔྱད་རྐྱབ་པའི་གི་ནམ་དུས་ལས་ཏེ་ཞིབ་དཔྱད་འདི་ཚར། ཏེ་དེ་ལས་སློབ་དཔོན་ཕུན་ཚོགས་ཁྱོད་ར་གིས་གསུངས་དོ་བཟུམ་སྦེ་ཏེ་ད་རྩོད་དཔོན་ཡོངས་ཁྱབ་ཡིག་ཚང་ཏེ་དེ་དང་བསྟུན་སྦེ་ཏེ་དེ་ལས་ང་བཅས་རོགས་ཁྲིམས་ཁང་ནང་བསྐྱལ་ཏེ་གིས་སྦེ་ཏེ་ད་རུང་རིམ་པ་འདི་ཚུ་ག་ར་གྲུབ་ཚར་བའི་གི་མཐའ་མ་ལུ་ཏེ་ངན་ལྷད་མེདཔ་སྦེ་ཐོན་མི་གི་ཏེ་ད་རྩོད་གཞི་རེ་རེ་གཉིས་གཉིས་རེ་ཏེ་ད་ཡོད་ཟེར་ཞུ་ནི་ལགས། ད་ཏེ་ཨིན་རུང་ཏེ་ད་ཐོབ་ཐང་གི་ཐད་ཁར་ལྷོདཔ་ད་ལུ་ཏེ་ཀམ་པེན་སེ་ཤཱན་ཟེར་ཞུཝ་མས། ཨིང་སྐད་ནང་འབད་བ་ཅིན་ཏེ་ང་ར་གི་ཁ་ཐུག་ལས་འབད་བ་ཅིན་ཏེ་དང་པ་ཏེ་ཁྲིམས་ང་བཅས་ཀྱི་ད་རྩ་ཁྲིམས་ཆེན་པོ་ཨིན་པས། རྩ་ཁྲིམས་ཆེན་པོ་མཇལ་ཏེ་གིས་ར་འབད་རུང་འདྲ་ཏེ་དེ་དང་རིགས་བསྒྲེས་ཏེ་གིས་སྦེ་ཏེ་གཞན་ཁྲིམས་ལེ་ཤ་ར་ཡོད། ཏེ་ལྷག་པར་དུ་ང་བཅས་ར་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁྲིམས་ནང་མཇལ་ཏེ་གིས་ར་འབད་རུང་འདྲ་ཏེ་དེ་བཟུམ་གྱི་སྲོལ་འདི་མིན་འདུག་ཟེར་ཞུ་ནི་ཨིན་ལགས། ད་དེ་སྦེ་མེད་ཟེར་ཏེ་ཞུ་དགོ་མི་འདི་ག་ཅི་སྦེ་ཟེར་བ་ཅིན་ཏེ་ང་ར་གི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ལྷན་ཚོགས་ནང་ལུ་ཏེ་ཞིབ་དཔྱད་རྐྱབ་པའི་གི་ནམ་དུས་ལུ་ཏེ་ང་བཅས་ཀྱིས་ཏེ་ད་མི་རེ་རེ་གཉིས་གཉིས་ཏེ་ད་རུང་ཞིབ་དཔྱད་དང་འབྲེལ་བའི་གི་མི་ངོམ་འདི་ཚུ་ཏེ་འབོ་འགུག་འབད་དགོཔ་ཐོནམ་མས། ཏེ་འབོ་འགུག་འབད་ཏེ་དེ་ལས་ང་བཅས་ཞིབ་དཔྱད་ཀྱི་རིམ་པ་དང་འཁྲིལ་ཏེ་གིས་སྦེ་ཏེ་ཁོང་ལུ་དྲི་བ་དྲིས་ལན་ནི་འབད་དགོཔ་ཐོནམ་མས་ལགས། ད་དེ་དང་འཁྲིལ་ཏེ་གིས་སྦེ་ཏེ་དེ་ལས་ང་བཅས་ཞིབ་དཔྱད་རྐྱབ་ཚར་བའི་གི་ནམ་དུས་ལུ་ཏེ་ང་བཅས་ཀྱིས་ཏེ་ད་རི་པོརཊ་ཟེར་སླབ་མས། ཏེ་ཨ་ནི་འདི་ད་རུང་ཡར་རྩོད་དཔོན་ཡོངས་ཁྱབ་ཡིག་ཚང་ནང་བཏང་དགོ་ལགས། ད་ང་ར་གིས་བལྟ་བ་ཅིན་ཏེ་ད་ང་བཅས་ཀྱི་ཁ་ཐུག་ལས་ཞིབ་དཔྱད་རྐྱབ་པའི་གི་ནམ་དུས་ལུ་ད་མི་ངོམ་ག་དང་ག་ར་ཨིན་རུང་ར་ད་སྤྱིར་བཏང་ད་མང་ཤོས་ཅིག་འདི་ད་ང་བཅས་སྤྱི་གཡོགཔ་དང་ད་ཞི་གཡོགཔ་འདི་ཚུ་མས། ད་ཨ་ནི་ཚུ་ལུ་ང་བཅས་རའི་ཁ་ཐུག་ལས་འབད་བ་ཅིན་ད་ཉོགས་བཤད་ཅིག་ཏེ་ད་ཐོབ་པའི་གི་ཤུལ་ལུ་ཏེ་ཞིབ་དཔྱད་རྐྱབ་པའི་གི་ནམ་དུས་ལུ་ཏེ་ང་བཅས་ཀྱིས་འབོ་འགུག་འབད་ཏེ་རུང་ཁོང་ར་ཏེ་ད་ཉོགས་བཤད་དང་འབྲེལ་བའི་གི་དོན་ལས་སྦེ་ཏེ་ང་བཅས་ཀྱིས་ཞིབ་དཔྱད་ཀྱི་རིམ་པ་དང་འཁྲིལ་ཏེ་གིས་སྦེ་ཏེ་ཁོང་ལུ་ཏེ་དྲི་བ་དྲིས་ལན་བཀོད་མི་ཚུ་ཏེ་ག་ར་ང་རའི་ཁ་ཐུག་ལས་སྦེ་བལྟ་བ་ཅིན་ཏེ་ང་བཅས་ལྷན་ཚོགས་ཀྱི་ཁ་ཐུག་ལས་འདི་ཏེ་གཙོ་བོ་ར་ད་ཨིནམ་མེནམ་ཕྱི་གསལ་ནང་གསལ་རྐྱབ་པའི་གི་རིམ་པ་ལུ་ཏེ་ཁོང་ར་གི་ཁ་ཐུག་ལས་ཏེ་ཨིན་པ་ཅིན་ཨིན་མེན་པ་ཅིན་མེན་ཟེར་མི་འདི་ལུ་ཏེ་ང་བཅས་ཁ་ཐུག་ལྷན་ཚོགས་ཀྱི་ཁ་ཐུག་ལས་འབད་བ་ཅིན་ཞིབ་དཔྱད་རྐྱབ་པའི་གི་ནམ་དུས་ལུ་ཏེ་གོ་སྐབས་ཅིག་སྦེ་ཏེ་ད་ཨ་ནི་སྦེ་ཕུལཝ་བཟུམ་སྦེ་ཏེ་ང་བཅས་རའི་ཁ་ཐུག་ལས་འདི་དེ་སྦེ་ར་མནོ་བསམ་བཏང་སྟེ་ཡོད། ཏེ་གོ་སྐབས་སྦེ་དེ་སྦེ་ར་ཕུལ་ཏེ་གི་ཡོད་ཟེར་ཞུ་ནི་ཨིན་ལགས། ད་མཐར་ཐུག་ལུ་ཏེ་ང་བཅས་ལྷན་ཚོགས་ཀྱི་ཁ་ཐུག་ལས་ཞིབ་དཔྱད་རྐྱབ་དགོ་མི་གི་དམིགས་དོན་གཙོ་བོ་ར་ཏེ་ད་མ་པ་མཁྱེན་དང་མཁྱེན་བཞིན་དུ་ཡོད། ཏེ་ང་བཅས་ཁ་ཐུག་ལས་འབད་བ་ཅིན་ཏེ་བདེན་པ་ཨིནམ་མེནམ་ཏེ་ང་བཅས་ཞིབ་དཔྱད་ཀྱི་རིམ་གྱིས་པ་དང་འཁྲིལ་ཏེ་གི་སྦེ་ཏེ་བདེན་པ་ཨིནམ་མེནམ་འདི་ཏེ་བལྟ་ཞིནམ་ལས་ཏེ་དེ་ལས་དེ་དང་བསྟུན་སྦེ་ཏེ་ད་རུང་རྩོད་དཔོན་ཡོངས་ཁྱབ་ཡིག་ཚང་འབད་དགོ་རུང་འདྲ། དེ་ལས་རུང་ཁྲིམས་ཁང་ནང་ལས་ཕར་འབད་དགོ་རུང་འདྲ། ཏེ་དེ་དང་བསྟུན་ཏེ་གི་ཏེ་རིམ་གྱིས་པ་དང་འཁྲིལ་ཏེ་གི་སྦེ་ཏེ་རུང་དེ་ཚུ་ག་ར་ཏེ་ད་དེ་སྦེ་བལྟཝ་མས་ཟེར་ཞུ་ནི་ཨིན་ལགས། ད་ཁྲིམས་ཀྱི་ཐད་ཁར་ལྷོདཔ་ད་ལུ་ཏེ་གསལ་ཏེ་གི་སྦེ་ཞུ་དོ་ཅིག་འབད་བ་ཅིན་ཏེ་དང་པ་ར་ཏེ་ང་བཅས་ར་གི་ཏེ་ད་འབྲུག་གི་རྩ་ཁྲིམས་ཆེན་པོ་ཨིན་པས། ཏེ་དེ་ནང་ལུ་ཡང་ཏེ་རུང་ད་ང་བཅས་ར་གི་ཏེ་གཞི་རྟེན་ཐོབ་དབང་ཟེར་སླབ་མས་སྨོ་ལགས། ད་གཞི་རྟེན་ཐོབ་དབང་དེ་ཚུ་ཡང་ཏེ་ད་རུང་རྣམ་པ་སྣ་ཚོགས་སྦེ་ཏེ་ང་བཅས་ར་གི་རྩ་ཁྲིམས་ཆེན་པོ་གི་ཁ་ཐུག་ལས་ཏེ་དེ་སྦེ་གནང་སྟེ་གི་འདུག། ད་ ད་གལ་སྲིད་ག་དེམ་ཅིག་སྦེ་ང་བཅས་ཀྱིས་ཏེ་ད་མི་ངོམ་ཅིག་ལུ་ཏེ་ད་གུས་བཏུད་སྤྲོད་དགོཔ་གི་ཏེ་ད་རིམ་པ་འདི་ང་རའི་ཁ་ཐུག་ལས་འབད་བ་ཅིན་ད་ང་བཅས་ཀྱིས་གཙོ་བོ་ར་ཞིབ་དཔྱད་རྐྱབ་པའི་གི་ནམ་དུས་ལུ་ཏེ་ད་ངན་ལྷད་ཀྱི་ཞིབ་དཔྱད་འབད་དགོ་རུང་འདྲ་ཏེ་ད་ཆ་འདྲཝ་སྦེ་ཏེ་གཞན་དང་གཞན་ཞིབ་དཔྱད་ག་ཅི་ར་ཨིན་རུང་ར་ཏེ་ང་བཅས་རྩ་ཁྲིམས་ཆེན་པོ་ལས་མ་འགལཝ་ཅིག་སྦེ་ཏེ་ཁྲིམས་ཀྱི་རིམ་གྱིས་པ་དང་མ་འགལཝ་ཅིག་སྦེ་ད་ཨ་ནི་ལས་གལ་སྲིད་ག་དེམ་ཅིག་སྦེ་འགལ་ཏེ་གི་སྦེ་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་དེ་དང་ཆ་འདྲཝ་སྦེ་དོ་རུང་རོགས་ཏེ་རྩ་ཁྲིམས་ཆེན་པོ་དང་རྩ་ཁྲིམས་ཆེན་པོ་ནང་ལུ་འཁོད་དེ་གི་འདུག་ལགས། དོ་རུང་ཁོང་ར་ལུ་ཐོབ་དབང་ཡོདཔ་སྦེ་ད་དེ་ཚུ་ལས་འགལ་བ་མེདཔ་སྦེ་ར་ཏེ་ང་བཅས་ར་གིས་ཞིབ་དཔྱད་རྐྱབ་པའི་གི་ནམ་དུས་ལུ་ཏེ་ད་ཨ་ནི་ཚུ་ལུ་གོང་དུ་བཀུར་ཏེ་གི་སྦེ་རྩ་ཁྲིམས་ཆེན་མོ་གི་དགོངས་དོན་ཚུ་ཏེ་གོང་དུ་བཀུར་ཏེ་གི་སྦེ་ཏེ་ཞིབ་དཔྱད་རྐྱབ་པའི་གི་ནམ་དུས་ལུ་ཏེ་རྐྱབ་ཚར་གྱི་མཐའ་མ་ལུ་ཏེ་གལ་སྲིད་ག་དེམ་ཅིག་སྦེ་ཏེ་ངན་ལྷད་མེདཔ་སྦེ་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་ར་གི་ཁ་ཐུག་ལས་འབད་བ་ཅིན་ཏེ་དང་པ་ར་ཁྲིམས་ནང་ལུ་ཡང་ཏེ་དེ་སྦེ་ཐོབ་ཐང་ཡོདཔ་སྦེ་ཏེ་འོས་འབབ་མེདཔ་སྦེ་ར་ཏེ་ང་ར་གིས་ཏེ་དེ་སྦེ་ར་གོ་བ་ལེན་དོ། ལྷན་ཚོགས་ནང་ཏེ་འབད་དེ་གི་ར་འབད་རུང་ར་ཏེ་ང་བཅས་ལུ་དེ་བཟུམ་གྱི་ཏེ་ད་གུས་བཏུད་སྤྲོད་ནི་གི་སྲོལ་ཡང་མེད། ཏེ་ལྷག་པར་དུ་ཏེ་ང་ར་གིས་ཨ་ནི་སྦེ་ད་ཏེ་མཇལ་ཏེ་གི་སྦེ་འབདཝ་ད་ལུ་ཡང་ཏེ་རོགས་ད་ང་བཅས་རྒྱལ་སྤྱི་གི་ཏེ་རོགས་ལམ་ལུགས་སྲོལ་བཟངམ་ཏེ་ international best practices ཟེར་སླབ་མས་ལགས། ད་ཨ་ནི་ཚུ་ནང་ལུ་ཡང་ཏེ་ད་གཙོ་བོ་ར་ད་རུང་ཁྲིམས་ཀྱི་རིམ་གྱིས་པ་ལས་ཏེ་མ་འགལ་བར་ཞིབ་དཔྱད་རྐྱབ་རྐྱབ་པའི་གི་ཏེ་ལག་ཤུལ་ཅིག་ཏེ་གལ་སྲིད་ག་དེམ་ཅིག་སྦེ་ད་རུང་ཁྲིམས་ཀྱི་འདུན་ས་ཐུག་ཏེ་རོགས་ངན་ལྷད་མེདཔ་སྦེ་ཐོན་འགྱོ་བའི་གི་ནམ་དུས་ལུ་ཏེ་གུས་བཏུད་སྤྲོད་ནི་མེདཔ་སྦེ་ར་ཏེ་ང་ར་གིས་ཏེ་དེ་སྦེ་ར་གོ་བ་ལེན་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། དེ་ལས་བརྒལ་ཏེ་གི་སྦེ་ཏེ་ད་ཅི་ང་ར་གིས་གསལ་ཏེ་གི་སྦེ་ཞུ་དོ་བཟུམ་སྦེ་ར་ད་ང་བཅས་ཁ་ཐུག་ལས་འབད་བ་ཅིན་མི་ངོམ་ཅིག་ལུ་ཏེ་ང་བཅས་ཀྱི་ཁ་ཐུག་ལས་ད་ཨིན་པ་ཨིནམ་མེན་པ་མེནམ་ད་རུང་ཁོང་ར་གི་ཁ་ཐུག་ལས་ཏེ་ད་ཏེ་ཨ་ནི་འདི་ཏེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་སེལ་ནི་གི་གོ་སྐབས་ཅིག་སྦེ་ར་ཏེ་ད་ཨ་ནི་སྦེ་ར་ཕུལཝ་སྦེ་ར་ཏེ་ང་བཅས་ཀྱིས་ད་ཨ་ནི་སྦེ་ར་ཆ་འཇོག་འབད་དོ་ཟེར་ཞུ་ནི། ལགས། ད་མ་འཕྲོ་ནེམ་འདི་གིས་སྦེ་ང་ནཱ་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་གཙུག་སྡེ་གཉིས་ཀྱི་བར་ན་མཉམ་འབྲེལ་མེད་དོ་བཟུམ་སྦེ་འགྱོཝ་མས་ཟེར་ཞིབ་དཔྱད་འབདཝ་ད་ལུ་ཁྱོད་ལྐོག་ཟ་འབད་འབདཝ་འདུག་ཟེར་ཐོན། ལོག་ཤུལ་ལས་རྩོད་གཞི་གི་རིམ་པ་ནང་ལུ་ཁྲིམས་བརྒྱུད་དེ་གིས་སྦེ་འོངམ་ད་ལུ་ལྐོག་ཟ་མིན་འདུག་ཟེར་ཐོན་པ་ཅིན་མི་ངོམ་འདི་ལུ་གཙུག་སྡེ་གཉིས་ཀྱི་མཉམ་འབྲེལ་ལས་བརྟེན་ཏེ་གིས་སྦེ་གྱོང་གུད་ཕོག་དོ་བཟུམ་སྦེ་ཐོབ་ལམ་ལུ་ཐོ་ཕོག་དོ་བཟུམ་མའི་གི་དོགས་པ་ཆགས་སྲིད་ནི་མས། ད་མ་ཞུ་དགོ་ནི་མས་ཟེར། ད་ལྟོ་གི་ནང་ལུ་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ཉོགས་བཤད་ཅིག་ལྷོད། དེ་ལས་ཉོགས་བཤད་འདི་ཕྱི་གསལ་ནང་གསལ་རྐྱབ་ཞིབ་དཔྱད་འབད་ནི་འབདཝ་ད་ལུ་ཏེ་དཔེ་འབད་བ་ཅིན་རྒྱུ་དངོས་བཟུམ་ཅིག་ཆ་བཞག་པ་ཅིན་རྒྱུ་དངོས་བཙན་ལེན་འབདཝ་ཨིན་པས་ཟེར། ད་རིས་བཟུམ་ཅིག་འབད་བ་ཅིན་ཏེ་དཔྱད་བཞག་ས་འདི་ལེ་ཤ་འདུག། ཨིན་རུང་ཀྲོང་གསར་གྱིས་འདི་དཔྱད་བཞག་བཏུབ་ཅིག་སྦེ་ར་མི་འདི་བརྡ་བརྒྱུད་ནང་ལས་ཕར་འབད་རུང་ཐེམ་ཐག་ཁ་ལས་ཕར་ཁྱབ་སོ་ཡི་ལགས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་བཙན་ལེན་འབད་བའི་གི་ཤུལ་མ་ལུ་བདག་མེད་རྩིས་མེད་ཚར་གཅིག་སྦེ་བཞག་སྦེ་སྦེ་ཡོདཔ་ཅིག་རྩོད་གཞི་གི་རིམ་པ་མཇུག་བསྡུ་བསྡུ་སྟེ་ཕི་ནང་ཡོད་མི་གི་ཅ་ལ་ཨིན་རུང་མེདཔ་ཐལ། རྒྱུ་དངོས་ཨིན་རུང་ལག་ལེན་འཐབ་མ་བཏུབ་ཐལ་སྦེ་སྦེ་ངན་ལྷད་ཀྱི་བཙན་ལེན་འབད་མི་ནང་ལུ་འདི་བཏུབ་མ་བཏུབ་ལེ་ཤ་འདུག་ཟེར། ཐ་ན་མི་སྡེ་གི་མཐོང་སྣང་ནང་འདི་ལུ་སྤྱི་ཚོགས་ནང་ལུ་ཡང་སྤྱི་ཚོགས་ཀྱི་འཐུས་མི་ཚུ་གིས་ཚ་གྱང་བཞེས་ཏེ་གིས་སྦེ་གསུང་གྲོས་གནང་ས་ཅིག་གི་རྗེས་ཨིན་ལགས། ཨ་ནི་འབདཝ་ད་ལྷན་ཚོགས་ཀྱི་ཁ་ཐུག་ལས་ཡང་ཅིན་དེ་གི་གནས་སྟངས་འདི་གུ་ཐུག་མི་འདི་འབད་ཐངས་ཀྱི་རིམ་པ་ཅིག་འཛོལ་དོ་འདྲས་ཟེར། ཡང་ཅིན་མི་གིས་ཁྲིམས་ཀྱི་རིམ་པ་འདི་ཧ་མ་གོ་བ་ལས་བརྟེན་ཏེ་གིས་སྦེ་གོ་བརྡ་ཆད་འགྱོ་འགྱོ་འདྲས་ཟེར་གྱི་དོགས་པ་ཆགས་མས། དེ་ཅིག་ལྷན་འཛིན་གྱིས་ག་ཅི་ཟེར་ནི་ཡོད་ཟེར། ཨ་ནི་དོགས་པ་འདི་སེལ་དགོཔ་གནམ་མེད་ས་མེད་ཁག་ཆེ། ད་ནཱ་གིས་ཏེ་གསུང་དོ་བཟུམ་སྦེ་ར་བརྡ་བརྒྱུད་དང་མི་མང་ག་ར་གིས་བློ་སླབ་ས་ཅིག་འདི་ཨ་ནི་ཨིན་མས། ད་ག་ར་གིས་མཁྱེན་དགོཔ་འདི་ག་ཅི་སྨོ་ཟེར་བ་ཅིན་ང་བཅས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཞིབ་དཔྱད་འབདཝ་ད་ལུ་ཞིབ་དཔྱད་ཀྱི་བཅའ་ཁྲིམས་དང་འཁྲིལ་ཏེ་དབང་ཚད་ཡོད་མི་དང་འཁྲིལ་ཏེ་འབད་དོ་ཟེར་ཞུ་ནི། གཅིག། གཉིས་ཟེརཝ་ད་ལུ་ངན་ལྷད་བཀག་སྡོམ་ལྷན་ཚོགས་འདི་ཁྲིམས་ཀྱི་ལྟ་ལས་རྩ་ལས་ར་མེན་ཟེར། ད་ད་ལྟོ་གི་དྲི་བ་འབད་བ་ཅིན་བཙན་ལེན་འབད་འབད་མེདཔ་ཐལ་བའི་གི་ལོ་རྒྱུས་ཨིན་མས། ཨ་ནི་འདི་ད་མ་བདེན་པའི་གི་གཏམ་ཨིང་ལིཤ་ནང་འབད་བ་ཅིན་མིཐ། Mistaken belief ཨིན་མས་ཟེར་ཞུ་ནི་ལགས། ད་ང་གིས་རིམ་པ་བཞིན་དུ་སྦེ་ཞུ་བ་ཅིན་ང་བཅས་ཀྱི་བཙན་ལེན་ཧེ་མ་དང་པ་ར་ག་ཅི་བཟུམ་འབདཝ་སྨོ་ཟེར་བ་ཅིན་གློག་འཕྲུལ་དང་འབྲེལ་བའི་གི་ཅ་ཆས་ཚུ་ཡིག་ཆ་ཚུ་ཌོ་ཀུ་མེནཊསི་སྨོ་ཤིག་དངུལ་དང་འབྲེལ་བའི་གི་ཡིག་ཆ་འདི་ཚུ་ང་བཅས་ཀྱིས་སྦེ་བཙན་ལེན་འབད་ཡི། འདི་ཞིབ་དཔྱད་འབད་ནི་གི་དོན་ལུ་འབདཝ་ཨིན། ཞིབ་དཔྱད་འབད་ཚར་བའི་མཐའ་མ་ལུ་འདི་སྒྲུབ་བྱེད་སྦེ་དགོཔ་འདྲཝ་འབད་བ་ཅིན་ང་བཅས་སླར་ལོག་སྤྲོད་ནི་མེད། ག་ཏེ་ལས་འབག་དགོ་ཨིན་ག་ག་ཏེ་ལས་འཕྱོག་འབག་དགོ་ཨིན་ག་ལོག་སྤྲོད་ནི་མེད། ག་ཅི་སྨོ་ཟེར་བ་ཅིན་འདི་སྒྲུབ་བྱེད་སྦེ་དགོ་པའི་ཤུལ་ལས་དྲང་ཁྲིམས་ལྷན་སྡེ་ནང་ལུ་རྩོད་གཞི་འབད་བའི་སྐབས་ལུ་འདི་བཏོན་དགོ་པས། ཨ་ནི་ལོག་སྤྲོད་ནི་མེད། ཏེ་མི་དགོ་པ་ཅིན་འདི་འཕྲོ་ལས་ར་ང་བཅས་ཀྱིས་ལོག་སྤྲོད་པས་ཟེར་ཞུ་ནི། དེ་ལས་གཅིག་ང་བཅས་ཀྱིས་བཙན་ལེན་ག་ཅི་འབདཝ་སྨོ་ཟེར་བ་ཅིན་ཁེ་འབབ་ངན་ལྷད་ཀྱི་ཁེ་འབབ་འདི་ལྐོག་ཟ་ལས་འབད་རུང་འདྲ་ནང་སོ་ལས་འབད་དེ་འབད་རུང་འདྲ་འདི་གི་ཁེ་འབབ་འདི་སྣུམ་འཁོར་ཉོ་ཉོ་ཡང་མེ་ཤིན་ཉོ་ཉོ་བཟུམ་སྦེ་ང་བཅས་ཀྱིས་གཏན་འཁེལ་སྦེ་ཤེས་ཚུགས་པ་ཅིན་ཨ་ནི་ང་བཅས་ཀྱིས་བཙན་ལེན་འབད་ཡི་ཟེར་ཞུ་ནི་ཨིན། འདི་བཙན་ལེན་འབད་དགོ་མི་འདི་ཡང་ད་ཤུལ་ལས་ཤུལ་མ་དྲང་ཁྲིམས་རྩོད་གཞི་འདི་མཇུག་བསྡུ་འབདཝ་ད་ལུ་སླར་ལོག་ ག་དེ་སྦེ་འབད་རུང་འདི་གཞུང་ལུ་འབད་རུང་ཡང་དངུལ་དང་འབྲེལ་བའི་གི་ཀོར་པོ་རེ་ཤཱནས་འདི་ཚུ་ནང་ལུ་ལོག་སྤྲོད་ནི་གི་སྦེ་བཞག་ཡི་ཟེར་ཞུ་ནི། གཅིག་འདི། དེ་ལས་འདི་གིས་མ་ཚད་འདི་ཡང་ད་རུང་ར་འདི་སྒྲུབ་བྱེད་ཀྱི་དོན་ལས་ཡང་འདི་དགོ་པས་ཟེར་ཞུ་ནི། དེ་ལས་བརྩོན་ལེན་ས་དང་ཁྱིམ་ཨིན་མས། ད་ས་ད་ག་དེམ་ཅིག་སྦེ་ངན་ལྷད་ཀྱི་ཐོག་ལས་འདི་ས་ཁྲམ་རྐྱབ་ནུག་ཟེར་བ་ཅིན་ང་བཅས་ཀྱིས་བརྩོན་ལེན་འདི་འདི་བཙོང་ཐག་མི་ཆོད། འདི་ནང་ལུ་ཁྱིམ་འདྲཝ་ཌི་ཝེ་ལོབ་མེན་ཊལ་ཨེཀ་ཊི་བི་ཊི་ག་ནི་ཡང་འབད་མི་ཆོག་སྨ་རེ་ཟེར་ང་བཅས་ཀྱིས་ཨ་ནི་བརྩོན་ལེན་འབད་དོ། ག་ཅི་སྨོ་ཟེར་བ་ཅིན་འདི་རྩོད་གཞི་འདི་ད་ལྟོ་མཇུག་མ་བསྡུ་ཡོད་པ་ལགས། ལགས། ཨ་ནི་འབད་ནི་དེ་གིས། དེ་ལས་ཁྱིམ་བཟུམ་འབད་བ་ཅིན་ཁྱིམ་འདི་ངན་ལྷད་དང་ངན་ལྷད་ལས་འབད་དེ་གིས་སྦེ་ས་ཁྲམ་རྐྱབ་སྦེ་འབད་མི་འདི་ཚུ་འབད་བ་ཅིན་ང་བཅས་ཀྱིས་ཚོང་སྒྱུར་འཐབ་མི་ཆོག་ཟེར་ང་བཅས་ཀྱིས་སླབ་ནི་མེད། ཚོང་སྒྱུར་འདི་འཐབ་ག་ཅི་ལོ། ཚོང་སྒྱུར་འདི་མ་འཐབ་ཟེར། བཙོང་ནི་དང་འདི་ཚུ་འདི་མ་འཐབ་ཟེར། ད་འདི་ནང་ལུ་ག་དེམ་ཅིག་སྦེ་ཁྱིམ་རྐྱབ་སྦེ་འདི་ནང་ལུ་སྐྱེད་རེ་ནང་སྡོད་མི་ཡོད་པ་ཅིན་འདི་སྦེ་ཁོང་གིས་ཨ་རྟག་ར་ག་དེ་སྦེ་འབད་དོ་ག་དེ་སྦེ་ར། ཡང་ཡིག་ཚང་བཟུམ་སྦེ་ཡོད་རུང་ར་ང་བཅས་ཡིག་ཚང་འདི་ཚུ་བན་རྐྱབ་ཟེར་ང་བཅས་ཁ་ཐུག་ལས་སླབ་ནི་མེད་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་འདི་སབ་ཇུ་ཌིས་ཟེར་སླབ་ཨིན་པ། ཁྲིམས་ཁང་ནང་དུ་ཁྲིམས་ཁང་གིས་འགྲེལ་བཤད་སྟོན་ཞིནམ་ལས་དེ་ལས་འདི་དང་འཁྲིལ་འཁྲིལ་གྱི་བཀའ་རྒྱ་ཅིག་གནང་། འདི་བཀའ་རྒྱ་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་དེམ་བསྟར་སྤྱོད་འདི་དེ་སྦེ་འབད་དོ་ཟེར་ཞུ་ནི། ད་ལྟོ་ཚུན་ཚོད་ང་བཅས་འབདཝ་ཡོད་པ་ཅིན་ཉམས་རྒུད་པ་གིས་འབད་དེ་འབད་རུང་འདི་སྦེ་ཁུ་སིམ་སིམ་སྦེ་འདི་མ་སྡོདཔ་འོང་ཟེར་ཞུ་ནི། ལགས། ཁྲིམས་ཁང་ནང་མེན་ང་བཅས་ཀྱིས་ཟེར་བ་རེ་འདི་བཟུམ་སྦེ་འབད་བ་ཅིན་ཁྲིམས་ཁང་ནང་བསྐྱལ་ནི་གི་འགན་ཁུར་འདི་ཉམས་རྒུད་པ་འདི་ཚུ་དོགས་པ་ཅན་ཚུ་ལུ་ཨིན་མས། ད་ལྟོ་ཚུན་ཚོད་ང་བཅས་ཁྲིམས་ཁང་ནང་ལས་བཀའ་རྒྱ་ཆུང་ཀུ་ཅིག་ཡང་ད་ལྟོ་ང་བཅས་འདི་ང་བཅས་ཞོར་ཁ་ལས་སྦེ་དེ་སྦེ་འབད་ད་ནུག་ཟེར་ང་བཅས་ལུ་ཁྲིམས་མི་ཕོག་ཕོགཔ་མེད་ཟེར་ཞུ་ནི། ད་ཅིག་དཔེ་སྦེ་ཞུ་དགོ་པས། ད་ཧེ་མ་ང་བཅས་ཀྱིས་བརྩོན་ལེན་འབད་ཡི་ག་རི་ཊརཀ་གསུམ་དེ་ཅིག་བརྩོན་ལེན་འབད་ཡི། འདི་ཁེ་འབབ་ཀྱི་དོན་ལས་སྦེ། ད་འདི་སྒང་ལུ་ང་བཅས་ཀྱིས་རིན་བསྡུར་གྱི་ཐོག་ཁ་ལས་བཙོང་ནི་ཅིག་ཡོད་པས། འདི་ད་ཉམས་རྒུད་པ་དང་གཅིག་ཁར་བསྟུན་ཏེ་སྦེ་ད་དེ་སྦེ་ར་བཞག་པ་ཅིན་མི་བཏུབ་པས། ཤུལ་མ་ཁྱོད་ར་ལུ་ཡང་རྒུད་གཞུང་ལུ་ཡང་རྒུད་སྦེ་འོང་ནི་མས། བཙོང་གེ་མེན་ན་ཟེར་གཞན་མི་འདི་ཚུ་གིས་འདི་བཏུབ། ཨ་ནི་འདི་ལེགས་ཤོམ་ཨིན་མས་ཟེར་སླབ་སྦེ་ང་བཅས་རིན་བསྡུར་ཐོག་ཁ་ལས་བཙོང་མི། དེ་འབདཝ་ད་ཨ་ཕི་ཉམས་རྒུད་པ་གིས་འདི་མི་བཙོང་ང་ཁྲིམས་ཕོག་རུང་ཕོག་བཅུག། ཁྲིམས་ལས་ག་བཀའ་གནང་མི་འདི་འབད་ནི་ཟེར་ཏེ་ང་བཅས་འདི་བཙོང་ནི་གི་དབང་ཚད་མིན་ནུག། འདི་མེདཔ་ཐལ་ཟེར་ཞུ་ནི། འདི་དེ་འབདཝ་ད་དཔེ་མི་འདྲ། ད་ཀྲོང་གསར་དང་དེ་ལས་ད་རུང་གཞན་ཁར་ཡང་མར་སི་ཨེསི་ཊི་ཕུན་ཚོགས་གླིང་ལོ་དེ་ལས་མར་ཤར་ཕྱོགས་ཁ་ཐུག་ལས་སི་ཀུལ་ཧོསི་ཊེལ་རྐྱབ་པའི་སྒང་གི་ང་བཅས་ཀྱི་ཨིན་ཟེར། ང་བཅས་ཀྱི་དེ་སྦེ་ཨིན་ར་མེན། ད་ལྟོ་ཞུ་དོ་བཟུམ་སྦེ་ཨིན་པ་ཅིན་ལགས། ལྷན་ཚོགས་ནང་ལུ་ཕྱག་ཞུ་མི་ག་ཨིན་ན་འགོ་ཁྲིདཔ་ག་ཨིན་ན་འདི་ཁྲིམས་བཀལ་ར་བཀལ་འོང་ཟེར་ཞུ་ནི། ལགས། ལྷན་ཚོགས་ཀྱིས་བརྩོན་ལེན་འབདཝ་ད་ལུ་མི་ལུ་གོ་བརྡ་འདི་ཨ་ནི་འདི་ཚོང་སྒྱུར་འཐབ་འཐབ་མི་ཆོག། ལག་ལེན་འདི་ཁྱོད་འཐབ་ད་ཟེར་གནངམ་ཨིན་པས། ལགས། ད་འབདཝ་ཨ་ནི་འདི་ཁྲིམས་དང་འཁྲིལ་ཏེ་གིས་སྦེ་ར་ཨིན་ན་ཟེར། ལགས། ཁྲིམས་དང་འཁྲིལ་ཏེ་ར་ཨིན་ལགས། ལགས། ད་མི་གིས་ང་ར་གིས་ཨ་ནི་དྲི་བ་དམིགས་བསལ་སྦེ་ཞུ་དགོ་མི་འདི་མི་གིས་ག་ཅི་མནོཝ་མས་ཟེར་བ་ཅིན་ཚར་གཅིག་ཨ་ནི་འདི་ངན་ལྷད་ཀྱི་ཞིབ་དཔྱད་ཀྱི་དོན་ལུ་བརྩོན་ལེན་འབད་ཞིནམ་ལས་འདི་ཕི་ནཱ་རྐངམ་ར་བཀལ་ཐབས་མ་ཆོགཔ་བཟུམ་སྦེ་མི་གིས་གོ་བརྡ་དེ་སྦེ་འགྱོཝ་མས་ཟེར། ཐ་ན་སྤྱི་ཚོགས་ནང་འབད་རུང་གསུང་གྲོས་དེ་སྦེ་གནང་ས་ཆ་དེ་སྦེ་བཞེས་འབདཝ་ད་ལུ་དམིགས་བསལ་སྦེ་དྲི་བ་ཞུ་དགོ་མི་འདི་འདི་ཨིན། ཨིན་རུང་ཁ་གསལ་རྐྱབ་གསུང་གནང་སྟེ་བཀའ་དྲིན་ཆེ་ལགས། ཅིག་ད་ཅི་གི་འཕྲོ་ནེམ་འདི་གིས་སྦེ་ནཱ་མདོ་ཆེན་ལུ་ཞུ་དགོ་པས་ཟེར། ད་ངན་ལྷད་ཀྱི་དོན་ལུ་སྙན་ཞུ་ཅིག་ལྷོད་ཞིབ་དཔྱད་འབད་དགོ་པས་ཟེརཝ་ད་ལུ་ངན་ལྷད་ཀྱི་ཞིབ་དཔྱད་མ་བཏུབ་བཏུབ་སྦེ་འབད་སྦེ་མི་འདི་ནང་སོ་སྤྲོད་ད་ནུག། ཁྱོད་ནང་སོ་གི་ཉེས་འཛུགས་བཀལ་དགོ་པས་མནོ་སྟེ་གིས་སྦེ་ཉེས་འཛུགས་བཀལ་རྩོད་དཔོན་ཡོངས་ཁྱབ་ཡིག་ཚང་ནང་བསྐྱལཝ་ཨིན་པས་ཟེར། ངན་ལྷད་ཀྱི་ཞིབ་དཔྱད་འབདཝ་ད་ནང་སོ་གི་ཉེས་འགེལ་ཕོག་མི་ཉེས་འཛུགས་ཕོག་མི་གི་མི་ངོམ་ཅིག་ཕར་ཁྲིམས་རྫོང་ཁག་ཁྲིམས་ཀྱི་འདུན་ས་དེ་ལས་ཆེ་མཐོ་ཁྲིམས་ཀྱི་འདུན་ས་མངོན་མཐོ་ཁྲིམས་ཀྱི་འདུན་ས་བརྒྱུད་དེ་གིས་སྦེ་རྩོད་གཞི་གི་རིམ་པ་མཇུག་བསྡུ་ཚརཝ་ད་ལུ་ཁྱོད་ནང་སོ་སྤྲོད་སྤྲོདཔ་མིན་འདུག་ཟེར། ནང་སོ་གི་ཉེས་འཛུགས་ཁྱོད་ལུ་མི་ཕོག་པས་ཟེར་ཁོ་ཡངས་ཆག་གནང་ད་པ་ཅིན་ཁྲིམས་ཀྱི་ཁ་ཐུག་ལས། ཨ་ནི་འབདཝ་ད་ལུ་ཞིབ་དཔྱད་འབད་མི་གི་ཁ་ཐུག་ལས་ཉེས་འཛུགས་ཡོདཔ་སྦེ་ཐོན། ཕར་དྲང་ཁྲིམས་ཀྱི་ཁ་ཐུག་ལས་རོགས་འཁྲུན་ཆོད་གནང་མི་གི་ཐད་ཁར་ལྷོདཔ་ད་ལུ་ཉེས་འཛུགས་མེདཔ་སྦེ་ཐོན་སོང་པ་ཅིན་མི་ངོམ་འདི་གི་ཐོབ་དབང་ལུ་འདི་གནམ་མེད་ས་མེད་ཐོ་ཕོག་དོ་བཟུམ་སྦེ་ཁོ་ལུ་གནམ་མེད་ས་མེད་རྒུད་སྐྱེ་མིང་གཏམ་ལུ་ཐོ་ཕོག་ཨ་ནི་བཟུམ་མའི་གི་ས་ཆ་བཤད་མི་ལེ་ཤ་འདུག་ཟེར། ཨིན་རུང་ནཱ་ང་བཅས་ར་གི་རྒྱལ་ཁབ་ཀྱི་ཁྲིམས་ཟེརཝ་འབད་ནི་མིན་འདུག། རྒྱལ་སྤྱི་གི་ཏེ་ལུགས་སྲོལ་ལམ་ལུགས་སྲོལ་ཚུ་ནང་ལུ་དེ་བཟུམ་མའི་གི་སྤྲོད་ནི་གི་ལམ་མིན་འདུག་ཟེར་ནཱ་ལས་གསུངམ་ཨིན་པས་ཟེར། ཨ་ནི་འབདཝ་ད་གཙུག་སྡེ་གཉིས་ཀྱི་བར་ན་དྲང་ཁྲིམས་ལྷན་སྡེ་དང་ངན་ལྷད་བཀག་སྡོམ་ལྷན་ཚོགས་གཉིས་ཀྱི་བར་ན་ཞིབ་དཔྱད་ཀྱི་རིམ་པ་ནང་ལས་ར་མཉམ་འབྲེལ་འབད་ནི་གི་ཐབས་ལམ་རེ་མི་འབྱུང་པས་ག་ཟེར། ད་མཉམ་འབྲེལ་གྱི་ཐད་ཁར་ལྷོདཔ་ད་ལུ་ད་ང་ར་གི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་གཅིག་ཏེ་དེ་ལས་རྩོད་དཔོན་ཡོངས་ཁྱབ་ཡིག་ཚང་དེ་ལས་དྲང་ཁྲིམས་ལྷན་སྡེ་མས་ལགས། ད་གཙུག་སྡེ་གསུམ་ ད་དྲང་ཁྲིམས་ལྷན་སྡེ་ར་འདི་ད་གནམ་མེད་ས་མེད་ཅིག་ད་ལྟོ་ཚུན་ཚོད་ང་བཅས་ཁ་ཐུག་ལས་མཉམ་འབྲེལ་གྱི་ཕྱག་ལཱ་ཏེ་མ་པ་ལས་ར་མ་མཛད་ཟེརཝ་འདི་འདི་མེན། ཏེ་ད་མཛད་པ་མཛད་བཞིན་དུ་ར་ཡོད། ད་ཨིན་རུང་ལྷག་པར་དུ་ཏེ་ད་ང་བཅས་ངན་ལྷད་བཀག་སྡོམ་ལྷན་ཚོགས་དང་རྩོད་དཔོན་ཡོངས་ཁྱབ་ཡོད་ས་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ད་Memorandum of Understanding ཟེར་སླབ་མས། ད་ཨ་ནི་ཅིག་གི་ཐོག་ལས་སྦེ་ཏེ་ད་ག་དེ་མང་མང་ཅིག་ཏེ་ང་བཅས་མཉམ་འབྲེལ་གྱི་ཐོག་ལས་ར་ཏེ་ཕྱག་ལཱ་གནང་ནི་འདི་ཚུ་ཏེ་འགོ་བཙུགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་ཨིན་རུང་ད་ང་བཅས་རའི་ཁ་ཐུག་ལས་ད་དགག་བཤེར་དང་ཚད་རྣམ་འདི་ཏེ་ཅིག་ཧ་ལམ་གུས་ཞབས་ཀྱི་ཐོག་ལས་སྦེ་ར་ཏེ་ད་ང་བཅས་ངན་ལྷད་བཀག་སྡོམ་ལྷན་ཚོགས་འབད་བ་ཅིན་ཏེ་ཞིབ་དཔྱད་རྐྱབ་མི་གི་ལས་སྡེ་ཅིག་མས། ཏེ་རོགས་དེ་དང་བསྟུན་སྦེ་རྩོད་དཔོན་ཡོངས་ཁྱབ་འབད་ས་འདྲཝ་ཅིག་འབད་བ་ཅིན་ཏེ་རོགས་རྩོད་གཞི་ཆེ་མི་འདི་མས་པ་ལགས། དེ་ལས་མཐའ་མཇུག་ལུ་དྲང་ཁྲིམས་ལྷན་སྡེ་མས་ལགས། སོ་ཨ་ནི་འབདཝ་ད་ལུ་ད་ང་ར་གི་ལྟར་སྣང་ལས་འབད་བ་ཅིན་ཏེ་ང་བཅས་ཞིབ་དཔྱད་རྐྱབ་པའི་གི་ནམ་དུས་ལུ་ཏེ་ད་རྩོད་དཔོན་ཡོངས་ཁྱབ་ཡོད་ས་དང་གཅིག་ཁར་འདི་ཏེ་ག་དེ་མང་མང་ཅིག་ང་བཅས་མཉམ་འབྲེལ་གྱི་ཐོག་ལས་ར་ཏེ་ད་གྲོས་བསྡུར་འབད་དེ་གི་ཅིག་ནང་གཅིག་ཁར་བཙུགས་ཏེ་གི་སྦེ་ར་ཏེ་ད་གསུང་གྲོས་འདི་ཚུ་དེ་སྦེ་ཞིབ་ཞིབ་སྦེ་གནང་སྟེ་གི་སྦེ་ར་ཏེ་ཕྱག་ལཱ་འདི་ཚུ་དེ་སྦེ་ར་གནང་སྟེ་ཡོད་ཟེར་ཞུ་ནི་ལགས། ད་མཐའ་མཇུག་ལུ་ཏེ་རོགས་དྲང་ཁྲིམས་ལྷན་སྡེ་ལུ་མས་ཐུག་ཚུལ་འདི་ཏེ་དྲང་ཁྲིམས་ལྷན་སྡེ་ལུ་ཐུག་སྟེ་གི་སྦེ་ཏེ་རོགས་ད་སློབ་དཔོན་ཁྱོད་ར་གིས་ད་ཅི་དཔེ་སྦེ་ཏེ་ད་ནང་གསུག་གི་སྐོར་ལས་གསུངས་ཏེ་ཏེ་ནང་གསུག་འདི་ད་ང་བཅས་ཞིབ་དཔྱད་རྐྱབ་པའི་གི་ནམ་དུས་ལུ་བྱིན་ཐབས་འདྲཝ་སྦེ་ཡང་ལེན་ཐབས་འདྲཝ་སྦེ་ཐོནམ་མས་མི་ངོམ་ཅིག་ལུ། ཏེ་ཤུལ་མ་ཏེ་རོགས་དྲང་ཁྲིམས་ལྷན་སྡེ་ནང་ལྷོད་དེ་གི་སྦེ་ཏེ་ད་ནང་གསུག་མེནམ་སྦེ་ཏེ་ཐོན་འགྱོ་མི་ཏེ་ད་རེ་རེ་གཉིས་གཉིས་རེ་ཏེ་ཧེ་མ་ང་བཅས་ཀྱི་ཞིབ་དཔྱད་ཀྱི་ཤུལ་ལས་ཏེ་རོགས་རྩོད་གཞི་ནང་ལུ་ཕར་ཏེ་ད་ཨ་ནི་སྦེ་ཐོན་ཏེ་གི་འདུག། ཏེ་ད་ཨིན་རུང་ཏེ་ང་རའི་ཁ་ཐུག་ལས་འབད་བ་ཅིན་ཏེ་ང་བཅས་རའི་ཁ་ཐུག་ལས་འདི་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ཤེས་ཤེསཔ་མཐོང་མཐོངམ་ཅིག་ཏེ་ཕྱི་གསལ་ནང་གསལ་རྐྱབ་སྟེ་གི་སྦེ་ར་ཏེ་ད་དེམ་ཨིན་མ་གི་ཨིན་མེན་མ་གི་མེནམ་འདི་གུ་ཏེ་ད་གོང་དུ་བཀུར་ཏེ་གི་སྦེ་ར་ཏེ་ང་བཅས་ཕྱག་ལཱ་འདི་དེ་སྦེ་ར་གནང་ཡི་ཟེར་ཞུ་ནི་ལགས། ད་ཨིན་རུང་ཏེ་རོགས་ད་ཏེ་ཁྲལ་ཁྲལ་སྐབས་སྟབས་བདེ་དོ་གི་སྦེ་ཏེ་ད་ང་བཅས་ཁྲིམས་ཀྱི་ཏེ་ལཱ་འབདཝ་ད་ལུ་ཏེ་ད་སླབ་ལུགས་ཅིག་ལུ་གོ་ལུགས་གཉིས་སྦེ་འགྱོཝ་མས་ཁྲལ་ཁྲལ་སྐབས། ཏེ་ཡང་ཅིན་ཁྲལ་ཁྲལ་སྐབས་ཏེ་རོགས་ཁྲལ་ཁྲལ་སྐབས་ད་ཨིང་སྐད་ནང་ཞུ་དགོ་པས་new facts and evidences རོགས་ཁོང་ར་རོགས་ད་དོགས་འཛིན་ཅན་ཚུ་གི་ཁ་ཐུག་ལས་ཏེ་རོགས་སྒྲུབ་བྱེད་གསརཔ་རེ་ཏེ་རོགས་ཁྲིམས་ཀྱི་འདུན་ས་ལུ་ལྷོདཔ་ད་ལུ་ཏེ་ཕུལ་ཏེ་གི་སྦེ་ཐོན་མི་གི་ནམ་དུས་ལུ་ཏེ་ཁྲལ་ཁྲལ་སྐབས་ཏེ་ད་ཨ་ནི་སྦེ་བྱུང་སྲིདཔ་མས་ཟེར་ཞུ་ནི་ལགས། ད་ཨིན་རུང་ད་ང་རའི་ཁ་ཐུག་ལས་འབད་བ་ཅིན་འདི་ད་རོགས་རྩ་ཁྲིམས་ཆེན་མོ་ནང་འབད་དེ་གི་ར་འབད་དགོ་རུང་འདྲ། ཏེ་ང་བཅས་ངན་ལྷད་བཀག་སྡོམ་ལྷན་ཚོགས་ཟེར་ནི་མེད། རྩོད་དཔོན་ཡོངས་ཁྱབ་ཟེར་ནི་མེད། ཏེ་གཙོ་བོ་ར་ང་བཅས་ཀྱིས་ལག་ལེན་འདི་འཐབ་པའི་གི་ནམ་དུས་ལུ་ཞིབ་དཔྱད་རྐྱབ་པའི་གི་ནམ་དུས་ལུ་འབད་དགོ་རུང་འདྲ། དེ་ལས་དེ་དང་བསྟུན་སྦེ་ཏེ་རོགས་ཕར་རྩོད་གཞི་ཆེ་བའི་གི་ནམ་དུས་ལུ་འབད་དགོ་རུང་འདྲ། ཏེ་ཁྲིམས་ཀྱི་རིམ་གྱིས་འབད་དེ་ལས་མ་འགལ་བར་སྦེ་ཏེ་ཨ་ནི་རོགས་ཁྲིམས་དང་འཁྲིལ་ཏེ་གི་སྦེ་ར་ཏེ་ཕྱག་ལཱ་གནང་གནངམ་གི་མཐའ་མ་ལུ་ཏེ་རོགས་ཨིན་མ་གི་ཨིན་མེན་མ་གི་མེན་སྦེ་ཏེ་རོགས་དྲང་ཁྲིམས་ལྷན་སྡེ་ལས་ཐོན་མི་གི་སྒྲུབ་བྱེད་འདི་ལུ་ཏེ་ང་བཅས་ཀྱིས་གུས་ཞབས་དང་བརྩི་བཀུར་ཡོད། ལྷག་པར་དུ་ཏེ་མི་ངོམ་འདི་ཁོ་ར་ར་འབད་དེ་གི་ར་འབད་རུང་ར་ཏེ་དང་པ་རོགས་རྩ་ཁྲིམས་ཆེན་པོ་དང་འཁྲིལ་ཏེ་གི་ར་འབད་རུང་ར་ཏེ་innocent until proven guilty ཟེར་མི་འདི་ཏེ་རོགས་ད་ཨ་ནི་དང་འཁྲིལ་ཏེ་གི་སྦེ་ར་ཏེ་རོགས་ཁོ་ར་འབད་དགོ་རུང་འདྲ་མོ་ར་འབད་དགོ་རུང་འདྲ་ཏེ་དོགས་འཛིན་ཅན་འདི་ཏེ་རོགས་ཨི་ནོ་སེནཊ་སྦེ་ཐོན་འགྱོཝ་ད་ལུ་འདི་ང་ར་རང་ཅག་གི་བསམ་འཆར་ཨིན། ཏེ་དེ་ལུ་དཔའ་ཉམས་ཅིག་བསྐྱེད་དགོཔ་ཅིག་མ་གཏོགས་ཅིག་ཏེ་ང་ར་གིས་འབད་བ་ཅིན་འདི་ཏེ་གཙོ་བོ་ར་རོགས་ཁྲིམས་ཀྱི་རིམ་གྱིས་པ་དང་འཁྲིལ་ཏེ་གི་སྦེ་ཏེ་ཕྱི་གསལ་ནང་གསལ་རྐྱབ་མི་འདི་ལུ་འདི་ཏེ་གུས་ཞབས་དང་བརྩི་བཀུར་འདི་བསྐྱེད་དགོཔ་ར་དེ་སྦེ་ར་མཇལཝ་མས་ཟེར་ཞུ་ནི་ལགས། ལགས། ཉེས་འཛུགས་དང་བསྟུན་པའི་ཉེས་འཛུགས་བཀོད་མི་ཅིག་ལུ་ཁྲིམས་དང་འཁྲིལ་ཏེ་ཉེས་སྐྱོན་ཨིནམ་མ་གྲུབ་ཚེ་ཉེས་མེད་སྦེ་བརྩི་ནི་ཐོབ་དབང་ཡོད་པས། ཐོབ་དབང་འདི་ར་ཐོབ་པ་ཅིན་དཔའ་ཉམས་འདི་འདི་བསྐྱེད་དགོཔ་པས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ཅི་འདི་ངན་ལྷད་བཀག་སྡོམ་ལྷན་ཚོགས་ནང་ངན་ལྷད་ཀྱི་ལོ་རྒྱུས་རེ་ཐོན་འབདཝ་ད་ལོ་ལྟར་གྱི་སྙན་ཞུ་ཚུ་ནང་ཡང་བཀོདཔ་ཨིན་པས། དགོངས་ཞུ་འབད་མི་གི་ལས་བྱེད་མང་སུ་མང་སུ་ཐོནམ་མས་ཟེར། དུས་ཅི་བཟུམ་ཅིག་འབད་བ་ཅིན་མཐོ་ཤོས་མཐོ་ཤོས་ཨིན་པའི་སྙན་ཞུ་ནང་བཀོད་དེ་འདུག་ལགས། བརྒྱ་ཆ་17.9་དེ་ཅིག་གི་རྩིས་ཨིན་པས། ཨ་ནི་འབདཝ་ད་མི་སྟོབས་འཛིན་སྐྱོང་འདི་མ་པ་ངན་ལྷད་བཀག་སྡོམ་ལྷན་ཚོགས་ནང་རྐྱངམ་ཅིག་མེན། ག་ཏེ་ར་འབད་རུང་ཐབས་ཆག་དོ་བཟུམ་སྦེ་དགོངས་ཞུ་འབད་མི་མང་སུ་མང་སུ་ཐོན་དོ་བཟུམ་སྦེ་ངན་ལྷད་ཀྱི་ཁ་ཐུག་ལས་མ་པ་འཐུས་སྦོམ་སྦེ་ཤོར་ནུག་ཟེར་བའི་གི་ཟུར་མོ་འབག་ས་འདི་མིན་འདུག་ལགས། ག་ཅི་སྨོ་ཟེར་བ་ཅིན་ནཱ་སྙན་ཞུ་འདི་ཚུ་ནང་འགྱོ་འབདཝ་ད་ཕྱག་ལཱ་གནང་གནང་བའི་གི་གྲུབ་འབྲས་ལེ་ཤ་འདུག། ཨིན་རུང་ད་མི་སྟོབས་ཨ་ནེ་སྦེ་དཀའ་ངལ་ཐོན་འབདཝ་ད་ལུ་ཅིག་ག་ཅི་དོགས་པ་ཆགསཔ་མས་ཟེར་བ་ཅིན་ཧེ་མ་གི་རྙིངམ་ཡོད་མི་ཚུ་ཐོན་འགྱོ། གསརཔ་འོང་མི་ཚུ་ལུ་གཙོ་རིམ་ཅིག་ཆེམ་ཅིག་མི་བཟུང་དོ་འདྲས་ཟེར་གི་དོགས་པ་ཅིག། གཅིག་འདི་ངན་ལྷད་ཟེར་བའི་སྒང་ལས་ཨི་ནཱ་ལུ་ཞིབ་དཔྱད་གནང་མི་ཟེརཝ་འབད་ནི་མིན་འདུག། ཉོགས་བཤད་ནང་ཐེམ་ཐད་ཁ་ལས་ཕར་ངན་ལྷད་བཀག་སྡོམ་གྱི་མི་ཨིན་ཟེརཝ་ཅིག་མི་གི་དུམ་གྲ་ཅིག་དེ་ལུ་འཚེར་སྣང་ཅིག་སྐྱེས་པའི་ཁར་ལུ་མི་ཁ་ཡང་འཛེམ་སུ་ཅིག་སྦེ་འབདཝ་ཨིན་པས་ཟེར། ཨ་ནི་འབདཝ་ད་ཨི་ནཱ་ལུ་ཕྱག་ལཱ་གནང་མི་ལས་བྱེདཔ་ཚུ་གིས་ཉེན་སྲུང་གི་ཐབས་ཤེས་རེ་ཡང་ག་དེ་སྦེ་སྒྲིག་དོ་ག་ཟེར། དགོངས་མ་ཞུ་བར་སྡོད་ནི་གི་བློ་སྟོབས་བཙུགས་ནི་གི་དོན་ལུ་སྦྱོང་བརྡར་ལས་འབད་རུང་ག་ཅི་གི་ཐད་ཁར་ལས་འབད་རུང་གོ་སྐབས་ཚུ་ཡང་འདྲ་མཉམ་སྦེ་འབད་དགོ་པས། གོ་སྐབས་ཀྱི་ཐད་ཁར་ལས་འབད་རུང་འདྲ་མཉམ་སྦེ་ཏེ་ཉེན་སྲུང་གི་ཐད་ཁར་ལས་འབད་རུང་ཡང་ཐབས་ཤེས་ཅིག་ག་དེ་སྦེ་སྒྲིག་སྟེ་གི་སྦེ་ཕྱག་ལཱ་གནང་དོ་ག་ཟེར། སློབ་དཔོན་རིན་ཆེན་རྣམ་རྒྱལ། ལགས་སོ། འདི་མ་པ་ནཱ་སློབ་དཔོན་གྱིས་གསུངས་དོ་བཟུམ་སྦེ་བདེན་ཟེར་ཞུ་ནི་སྦེ་ཨིན་ལགས། ཏེ་མི་སྟོབས་ཀྱི་དཀའ་ངལ་འདི་ཏེ་གཙུག་སྡེ་དང་ལས་སྡེ་ག་ར་ནང་ལུ་ཐབས་ཆག་དོ་བཟུམ་སྦེ་ར་ཨིན་པས། ཏེ་ངན་ལྷད་བཀག་སྡོམ་ལྷན་ཚོགས་ལུ་མ་འདི་དམིགས་བསལ་གྱི་འདི་དཀའ་ངལ་མེན་པས་ཟེར་ཞུ་ནི་སྦེ་ཨིན། ཏེ་ཨིན་དེ་ར་འབད་རུང་ང་བཅས་ཀྱི་ངན་ལྷད་བཀག་སྡོམ་ལྷན་ཚོགས་ཀྱི་ བྱ་སྒོ་དང་ལམ་ལུགས་འདི་ཚུ་འདི་སོ་སོ་ལས་སྡེ་དང་ལས་ཁུངས་དང་གཅིག་ཁར་ཨ་ཙི་ཙི་མ་འདྲཝ་ལས་ང་བཅས་ཀྱིས་འདི་རོགས་སོ་སོ་གི་རྐྱེན་འདི་ནང་ལུ་འདུག་ག་མིན་འདུག་ག་དབྱེ་ཞིབ་རྐྱབ་ནི། ཏེ་འདི་ངན་ལྷད་འདི་ང་བཅས་མིག་གིས་མ་མཐོང་མི་གི་དཀའ་ངལ་ཅིག་འབད་ནི་འདི་གིས་འདི་ང་བཅས་ཀྱིས་སྔོན་འགོག་ཐབས་ལམ་མ་འདྲཝ་བསྟེན་དགོཔ་ལས་བརྟེན་ཏེ་གིས་ཏེ་འདི་ནང་ལུ་རིག་རྩལ་དང་ལྕོགས་གྲུབ་ཡང་མ་འདྲཝ་སྦེ་ར་དགོ་པས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་གིས་ང་བཅས་ཀྱིས་དམིགས་ཏེ་གིས་སྦེ་ཏེ་ང་བཅས་ལྷན་ཚོགས་ཀྱི་ཁ་ཐུག་ལས་འབད་བ་ཅིན་འདི་ནང་ལུ་ཏེ་གཙོ་རིམ་གཙོ་བོ་གཙོ་བོ་འདི་ཏེ་འདི་བཟུམ་གྱི་དཀའ་ངལ་ག་བཟུམ་ར་ཐོན་ཏེ་གིས་ར་འབད་རུང་ང་བཅས་ར་གི་གྲུབ་འབྲས་གཙོ་བོ་ཡང་ང་བཅས་ར་གི་འགན་ཁུར་གཙོ་བོ་ངན་ལྷད་བཀག་ནི་དང་ངན་ལྷད་བཀག་དམ་ངན་ལྷད་སྔོན་འགོག་འབད་ནི་ནང་ལུ་འདི་ང་བཅས་གཙོ་རིམ་འདི་གནམ་མེད་ས་མེད་ཁག་ཆེཝ་སྦེ་ར་འདྲིས་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལས་བྱེདཔ་ཀྱི་འདི་ཚུ་གི་ནང་ལུ་ཁོང་ལུ་ཉེན་སྲུང་དང་ཁོང་ཡང་གཏན་འཇགས་སྦེ་ཡང་སྡོད་ནི་གི་ཐབས་ལམ་བསྟེན་ནི་གི་དོན་ལུ་འདི་ང་བཅས་ཀྱིས་རིག་རྩལ་གཏན་འཇགས་དང་ཨ་ནི་འཛིན་སྐྱོང་གི་ཐབས་ཅིག་འབད་རུང་འདྲ་ཡང་གྲོས་འབུལ་ཅིག་ང་བཅས་ཀྱིས་ཞི་གཡོག་ལྷན་ཚོགས་ནང་ལུ་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ག་དེམ་ཅིག་སྦེ་འདི་ཆ་འཇོག་གྲུབ་འདྲཝ་ཅིག་འབད་བ་ཅིན་ཏེ་འདི་གིས་ད་ལྟོ་ཡར་ཡོད་མི་ལས་བྱེདཔ་འདི་ཚུ་ལུ་བློ་སྟོབས་བྱིན་ནི་ལས་མ་ཚད་ཏེ་ང་བཅས་ཀྱི་གསརཔ་འདི་ཚུ་ཡང་ཡར་ལུ་འོང་ནི་གི་ཏེ་ང་བཅས་ཀྱིས་ཨ་ནི་ཁོང་ལུ་སེམས་ཤུགས་བསྐྱེད་ཚུགས་ནི་མས་ཟེར་སོ་འདི་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་མ་གཞི་ང་བཅས་ཀྱིས་ད་མི་སྟོབས་ཀྱི་དཀའ་ངལ་བྱུང་དོ་ཟེར་ཨ་ནི་ང་བཅས་ཀྱིས་ནཱ་ལུ་ཞུཝ་ད་ལུ་ཏེ་ང་བཅས་ཀྱི་གཙོ་རིམ་འདི་ད་ང་བཅས་ཀྱི་སྙན་ཞུ་ནང་ལས་ཕར་འདི་བལྟ་རུང་ཡང་གྲུབ་འབྲས་འདི་ཚུ་བལྟ་རུང་ཡང་ཏེ་ང་བཅས་ཀྱི་རྒྱལ་སྤྱི་གི་གནས་ཚད་ནང་ལུ་ཚུདཔ་སྦེ་ཏེ་ང་བཅས་ར་གིས་ཏེ་དེ་སྦེ་ར་རྩ་འགེངས་དོ་ཟེར་ཞུ་ནི་སྦེ་ཨིན་ལགས། ལྷན་ཚོགས་ཀྱི་དབུ་ཁྲིད་ཀྱི་ཐོག་ལས་ཏེ་ང་བཅས་ར་གིས་ཡང་གྲུབ་འབྲས་བལྟ་རུང་ཡང་ཁྲིམས་གཅོད་ཀྱི་གྲུབ་འབྲས་གནས་ཚད་ཨིན་རུང་ཡང་99.5་འདི་ང་བཅས་ར་གི་ནཱ་ལུང་ཕྱོགས་ནང་འབད་བ་ཅིན་གནམ་མེད་ས་མེད་དྲག་ཤོས་ཅིག་ཏེ་དོ་འགྲན་འཐབ་པ་ཅིན་ཏེ་མར་སིང་ག་པོར་གྱི་རྒྱལ་ཁབ་དང་གཅིག་ཁར་དོ་འགྲན་འཐབ་ཚུགས་པའི་གི་གནས་ཚད་ནང་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཞིབ་དཔྱད་འདྲཝ་ཅིག་འབད་བ་ཅིན་ཧེ་མ་འཆར་གཞི་12པའི་ནང་ལུ་ང་བཅས་ཀྱིས་ཉིནམ་གྲངས་འབད་བ་ཅིན་90་དེ་ཅིག་ནང་མཇུག་བསྡུ་ཚུགས་མི་གི་ང་བཅས་ཞིབ་དཔྱད་འདི་ད་ལྟོ་གི་ནང་ལུ་འབད་བ་ཅིན་ང་བཅས་ཀྱིས་ཉིན་གྲངས་54.87་དེ་ཅིག་ནང་ལུ་ཨ་ནེམ་ཅིག་ནང་ལུ་ང་བཅས་མཇུག་བསྡུ་ཚུགས་པའི་གི་ཨ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་ད་ཅི་ལས་ནཱ་ངོ་སྤྲོད་ནང་ལུ་ལྷན་འཛིན་གྱི་དབང་ཚད་ལོག་སྤྱོད་ཀྱི་འདི་སོ་སོ་ཅིག་སྦེ་ར་ཞུ་དགོ་པས་ཟེར་ལོག་ཅི་ར་གསུངས་ཡི། ཨིན་རུང་དུས་ཚོད་ཀྱི་རིམ་པ་དང་འཁྲིལཝ་ད་ང་ར་གིས་གོ་སྐབས་ཡོངས་སུ་རྫོགསཔ་སྦེ་ཕུལ་མ་ཚུགས། ཨིན་རུང་ཡང་ད་ལྟོ་ང་ར་གི་དྲི་བ་འདི་ག་ཅི་ཞུ་ནི་སྨོ་ཟེར་བ་ཅིན་2023དང་2024གི་ལོ་ལྟར་ངན་ལྷད་ཀྱི་སྙན་ཞུ་ནང་ལུ་དབང་ཚད་ལོག་སྤྱོད་འདི་བརྒྱ་ཆ་ལས་བཅད་སོང་པ་ཅིན་བརྒྱ་ཆ་35དེ་ཅིག་ཐོན་ཏེ་གི་སྦེ་འདུག་ཟེར། ཨ་ནི་འབདཝ་ད་ད་མནོ་བསམ་བཏངམ་མས་ལགས། མི་མང་གི་ཞབས་ཏོག་ནང་ལུ་སྐྱོན་འདུག་ལོ་ཟེར་ཁ་བཏང་མི་ལེ་ཤ་ཡོད། དེ་བདེན་དོ་འདྲས་ཟེར། དབང་ཚད་ཡོད་མི་འདི་འབད་བ་ཅིན་ཞབས་ཏོག་ཕུལ་མི་ཚུ་གིས་ར་ལོག་སྤྱོད་འབད་དགོ་པས་ལགས། ཨ་ནི་འབདཝ་ད་དབང་ཚད་ལོག་སྤྱོད་ག་ཅི་བཟུམ་ར་ཐོན་དོ་ག་ཟེར་མི་ཅིག་ང་ར་གི་དྲི་བ་ནང་འདི་དགབ་མ་ཚུགསཔ་འདྲཝ་ཅིག་འབད་བ་ཅིན་ད་ཅི་ནཱ་ལས་གནང་མི་གི་དབང་ཚད་ལོག་སྤྱོད་འདི་ག་ཅི་ཨིན་ན་ཟེར་མི་ཅིག་ཨ་ནི་གཉིས་གཅིག་ཁར་སྦེ། ད་དབང་ཚད་ལོག་སྤྱོད་ཟེརཝ་ད་ལུ་འདི་ནང་ལུ་ཧམ་པ་གཉིས་སྦེ་ཡོད་ལགས། གཅིག་འདི་བྱ་བ་འཐབ་མི་འདི་ལུ། གཅིག་འདི་དབང་ཚད་ཡོད་དེ་འབདཝ་ད་བྱ་བ་མ་འཐབ་མི་འདི་ལུ། དེ་ཡང་སྨོ་ད། སྤྱི་གཡོགཔ་ཕོ་མོ་ག་འབད་རུང་ཡང་རང་གི་དོན་ལུ་ཁེ་ཕན་ཡང་རོགས་ཀྱི་དོན་ལས་ཁེ་ཕན་སྤྲོད་ནི་གི་དོན་ལུ་བྱ་སྒོ་འཐབ་པའི་སྐབས་ཤེས་བཞིན་དུ་དབང་ཚད་ལོག་སྤྱོད་འབད་དེ་ཕྱོགས་རིས་ཕྱོགས་ལྷུང་ཡང་སྐྱབས་འཛིན་ལ་སོགས་པའི་ཐོག་ལས་ཁྲིམས་ལས་འགལ་བའི་བྱ་བ་འཐབ་པ་ཅིན་འདི་ལུ་ངན་ལྷད་ཟེར་སླབ་ཨིན། ང་བཅས་ཀྱི་བཅའ་ཁྲིམས་དང་འཁྲིལཝ་ད་ལུ་འདི་ནང་ལུ་གནས་ཚད་ཚང་དགོཔ་འདི་ཁེ་ཕན་ཕྱོགས་རིས་ཕྱོགས་ལྷུང་སྐྱབས་འཛིན་སྨོ་ཤིག་ལགས། ཕེ་ཝ་རི་ཊི་ཛམ་ནེ་པོ་ཊི་ཛམ་པེ་ཊོ་ནའིཛ་ཨ་ནི་འདི་ཚུ་ཡོད་པ་ཅིན་དེ་ལས་ཝའི་ལེ་ཤཱན་ཨོཕ་ལོ་ཁྲིམས་ལས་འགལ་བའི་ཨ་ནི་ཚང་པ་ཅིན་རྐྱངམ་ཅིག་དབང་ཚད་ལོག་སྤྱོད་ཟེར། འདི་མེན་པ་ཅིན་བདག་སྐྱོང་དང་འབྲེལ་བའི་གི་ཟེར། ད་ལྟོ་ནཱ་གིས་གསུང་མི་འདི་ཉོག་བཤད་འདི་མེན་པ། ཉོག་བཤད་ནང་ལུ་འདི་དབང་ཚད་ལོག་སྤྱོད་དབང་ཚད་ལོག་སྤྱོད་ཟེར་ཡོད་མེན་པ། དེ་བ་ང་བཅས་ཕྱི་གསལ་ནང་གསལ་བདེན་པའི་ད་ལྟོ་ལུ་ཨ་ནི་གི་ཁྱད་ཚད་འདི་ཚུ་མི་ཚང་མས་པ་ལགས། ཨ་ནི་འབད་ནི་འདི་གིས་ང་བཅས་ཀྱི་ཞིབ་དཔྱད་ཀྱི་ནང་ལུ་ཚུད་མི་ཚུགས་པས། ད་ནཱ་ལུ་ང་གིས་ཁེ་ཕན་ཟེར་ཞུ་ཡི། ཁེ་ཕན་ཟེར་ང་བཅས་ཀྱི་ཨ་ནི་བཅའ་ཁྲིམས་དང་འཁྲིལཝ་ད་ལུ་ཁེ་ཕན་རྣམ་པ་སྣ་ཚོགས་ཡོད་ལགས། དངུལ་རྐྱང་གི་ཁེ་ཕན་གཡོག་གི་ཡང་གོ་གནས་ཀྱི་ཡང་རང་སོ་གི་ཁག་འབག་ཏུ་ཐོབ་པའི་གི་ལོ་ཡང་གོང་ཚད་མར་ཕབ་ཀྱི་རྒྱུ་དངོས་རྡོ་གཏེར་ཡང་འདི་ཚུ་ག་ར་འདི་ནང་ལུ་ཁེ་ཕན་ཨ་ནི་བཟུམ་གཅིག་གཉིས་དེ་ཅིག་འདི་ནང་ལུ་ཚངམ་སྦེ་ ཆགས་སྡང་ཕྱོགས་རིས་ཕྱོགས་ལྷུང་སྐྱབས་འཛིན་དེ་ལས་ཁྲིམས་ལས་འགལ་བ་གི་ཨ་ནི་ཡོད་པ་ཅིན་དེ་ལས་ངན་ལྷད་ཟེར་ཚུད་ཡི་ཟེར་ཞུ་ནི། ད་ཨ་ནི་དབང་ཚད་ལོག་སྤྱོད་ཀྱི་ཐོག་ཁ་ལས་མང་ཤོས་ཅིག་ལྐོག་ཟ་ད་རུང་ར་ནང་སོ་གཞན་མི་ངན་ལྷད་འདི་ཚུ་ཡང་འདི་ནང་ལུ་ཚུདཔ་སྦེ་འོངམ་མས་ཟེར་ཞུ་ནི། ལགས། ཨ་ནི་ལོ་ལྟར་སྙན་ཞུ་ནང་བརྒྱ་ཆ་35ཐོན་མི་འདི་དབང་ཚད་ལོག་སྤྱོད་ག་ཅི་བཟུམ་ཅིག་ཨིན་ན་ཟེར་མི་ཅིག། ཏེ་དབང་ཚད་ལོག་སྤྱོད་འདི་ཨ་ནི་མས་པ། ཏེ་དབང་ཚད་ཡོད་པ་ལས་བརྟེན་ཏེ་གིས་སྦེ་ལྐོག་ཟ་ཟེར་མི་ནི་འདི་ནང་ལུ་ཐོན་འགྱོཝ་མས་པ་ཅིག་འབད་བ་ཅིན། ཏེ་དབང་ཚད་ཡོད་པ་ལས་བརྟེན་ཏེ་གིས་ཁྱོད་ནང་སོ་ལེནམ་མས་པ། ད་ཁྱོད་ལུ་དབང་ཚད་འདུག། ཁྱོད་ནང་སོ་ལེན་པ་ཅིན་ཁྱོད་ར་གི་གྲོས་ཐག་བཅད་ནི་འདི་ཚུ་ག་ར་ཁྱོད་ར་གི་དབང་ཚད་འདུག་པ། ཨ་ནི་བཟུམ་གྱི་ད་དཔེ་འབད་དེ་ད་ལྟོ་དུས་ཚོད་ཡང་མིན་འདུག། ད་ལྟོ་ཞུ་དགོཔ་ཡང་མིན་འདུག་ཟེར་ཞུ་ནི། དཔེ་འདི་མང་ཤོས་ཅིག་ད་ཅི་ང་གིས་ངན་ལྷད་ཀྱི་གོ་རིམ་དག་པ་ཅིག་ཞུ་ཡི་པ། འདི་ཚུ་ནང་ལས་ར་ཨིན། ལགས། མང་ཤོས་ཅིག་འདི་ནང་སོ་ལྐོག་ཟ་ཁེ་ཕན་ལྟག་སྤྲོད་གསལ་སྟོན་མ་འབད་བ་དང་འཛིན་སྐྱོང་མ་འབད་མི་འདི་ཚུ་ར་ཨིན་ཟེར་ཞུ་ནི། ལགས་སོ། བཀའ་དྲིན་ཆེ། འདི་ཚ་གྱང་ལང་དགོ་པའི་གི་གཞི་ཅིག་ཨིན་ན་ཟེར། ང་གིས་འབད་བ་ཅིན་འདི་ད་ཅི་ཡང་ཞུ་ཡི་པ། ང་བཅས་ཀྱི་འགན་ཁུར་གསུམ་ཨིན་མི་ནང་ལས་སྔོན་འགོག་འདི་ཚུ་ང་བཅས་ཀྱིས་མི་ཡང་ལངམ་སྦེ་ཡོདཔ་སྦེ་འབད་བ་ཅིན་ང་བཅས་ཐེམ་ཐེ་ཁ་ལས་ཕར་ང་བཅས་ར་གི་མི་དང་ངན་ལྷད་ཀྱི་ཉེན་ཁ་ག་ཏེ་ཡོདཔ་ཨིན་ན་འདི་ཚུ་ང་བཅས་ཀྱིས་དབྱེ་ཞིབ་འབད་དེ་གིས་སྦེ་གྲོས་ཆོད་འབད་དེ་གིས་སྦེ་ག་ཅི་སྨོ་ད་ལམ་ལུགས་འདི་ཚུ་གསོ་བཅོས་འབད་སྦེ་འབད་བ་ཅིན་འདི་ཚུ་ག་ར་ང་བཅས་ཀྱིས་ངན་ལྷད་ཀྱི་བཀག་ཐབས་བཟུམ་ཅིག་སྦེ་འབད་ཚུགས་པས། ལགས། ད་ལྟོ་ཨ་ནི་གིས་སྦེ་འབད་མི་ཚུགས་པས། ཨ་ནི་འབད་ནི་འདི་གིས་ང་བཅས་ཁ་ཐུག་ལས་འབད་བ་ཅིན་འདི་ཨ་ཙི་ཅིག་སེམས་ཁར་ཚ་གྱང་ལང་དགོཔ་ཅིག་འདི་འདུག་ཟེར་ར་ཞུ་ནི་ལགས། ལགས་སོ། ད་དུས་ཚོད་ཀྱི་རིམ་པ་དང་བསྟུན་འབདཝ་ད་ནཱ་ལས་ལྷན་འཛིན་གྱིས་གསུངས་མི་འདི་མཇུག་སྦེ་བཞག་དགོ་ནི་མས་ཟེར། ཨིན་རུང་ལས་རིམ་འདི་མཇུག་མེན་ལགས། ནཱ་བུ་ལུ་དུས་ཚོད་ཡོད། ནཱ་བུ་གིས་གོ་སྐབས་ར་བཞེསཔ་འདྲཝ་ཅིག་འབད་བ་ཅིན་ང་བཅས་ཁ་ཐུག་ལས་གོ་སྐབས་ཕུལ་གེ་ཟེར། ང་བཅས་ར་གི་རྒྱལ་ཁབ་ནང་གནམ་མེད་ས་མེད་ཁག་ཆེ་ལགས། དྭངས་གསལ་ཅན་སྦེ་ལཱ་འབད་དགོ་ཟེར། འགན་འཁྲི་ཅན་སྦེ་ལཱ་འབད་དགོ་ཟེར། ག་ར་གིས་འདི་ར་སླབ་མས། གཞུང་སྐྱོང་ལེགས་ལྡན་ཡར་དྲག་གཏང་དགོ་པས་ཟེར། ཡར་དྲག་གཏང་དགོ་ནི་ངན་ལྷད་མེད་པའི་གི་སྒོ་ལས་སྦེ་དེ་ཚུ་ཕྱག་ཞུ་དགོ་པས་ཟེར། ཨ་ནི་འབདཝ་ད་མི་མང་གི་གོ་བརྡ་བཟུམ་ཅིག་ཨིན། ད་རེས་ཨིན་ཇུ་གི་འདི་ཨིན་ཏེ་འབད་སོང་ཅི་རུང་སྟབས་མ་བདེཝ་རེ་རེ་གཉིས་གཉིས་ཨ་ཙི་དཔེ་བཞག་སྟེ་གིས་སྦེ་ལོ་རྒྱུས་སླབ་དགོཔ་ཐོན་སོང་། དགའཝ་མ་དགའཝ་གི་རྣམ་གཞག་ག་ནི་ཡང་མེད། མི་མང་ལུ་དེ་གིས་ཁེ་ཕན་ཅིག་བྱུང་སྟེ་གིས་སྦེ་ང་བཅས་ར་གི་རྒྱལ་ཁབ་འདི་ལེགས་ཤོམ་འགྱོ་གཞུང་སྐྱོང་ལེགས་ལྡན་ཡར་དྲག་གཏང་ཚུགསཔ་ཅིག་ཡོད་པ་ཅིན་ངན་ལྷད་འདི་གདོང་ཁར་བཏོན་ཏེ་གིས་སྦེ་ར་བསྟུན་གྲོས་འབད་དགོ་པའི་གི་དུས་ཚོད་འདི་ནཱ་ཐོན་རན་ཆི་འདུག་མནོ་སྟེ་གིས་སྦེ་ཡང་ཟ་བག་ཟ་མེད་པར་ཞུ་དགོཔ་ཐོན་སོང་། ཏེ་ག་ར་ལུ་དེ་གིས་ཁེ་ཕན་འབྱུང་འོང་མནོ་བའི་རེ་བ་དང་ནཱ་བུ་གིས་འབད་རུང་ཡང་འདི་ཁག་ཆེ་མནོ་བ་ཅིན་ལོག་ང་བཅས་ཀྱི་ལས་རིམ་ནང་བཅའ་མར་གཏོགས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་རེས་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་ཇི་ཨེསི་ཨེམ་ལས་འགུལ་ཞབས་ཏོག་འདི་གི་དོན་ལུ་རིན་བསྡུར་བཙུགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་13ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་14ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འོང་འབབ་ཁྲལ་གྱི་དུས་ཚོད། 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 སྤྱིར་བསྟན་འགྲོའི་མཐའ་དོན་དང་ལྷག་པར་དུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་བློན་འབངས་རྣམས་ཀྱི་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱི་ཁྲི་འཛིན་བླམ་དབང་ཕྱུག་དབུ་བཞུགས་ཐོག་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་དྲུང་ཁག་བཀྲ་ཤིས་ཆོས་གླིང་རྒེད་འོག་བལ་པོ་སྟེང་ལུ་ཆགས་ཏེ་ཡོད་མི་འཇམ་དབྱངས་དགྱེས་པའི་གླིང་ཆོས་ཚོགས་ནང་ལུ་རང་ཟླ་11པའི་ཚེས་8ལས་10ཚུན་བཀྲ་ཤིས་ཆོས་གླིང་བར་དོ་མཐོང་གྲོལ་ཚེས་བཅུ་ཐེངས་བདུན་པ་འཆམ་མཇལ་ཁ་གནང་ནི་ཨིནམ་ལས་དད་ཅན་ཚུ་ཚེས་བཅུ་མཇལ་བར་བྱོན་གནང་ཟེར་བཀྲ་ཤིས་ཆོས་གླིང་ཚེས་བཅུ་གོ་སྟོན་ཚོགས་ཆུང་གིས་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལྷུན་རྩེ་དང་མོང་སྒར་ངང་ལམ་པདྨ་དགའ་ཚལ་བཀྲ་ཤིས་སྒང་བསམ་གྲུབ་ལྗོངས་མཁར་གྱི་ས་གནས་ཚུ་ནང་ལུ་ཊ་ཝར་ཕའུན་ཌེ་ཤཱན་ཀེ་བི་ནེཊ་ཕེན་སིང་སོ་ལར་ཕའུན་ཌེ་ཤཱན་དེ་ལས་མོ་ནོ་པོལ་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་15ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་171233700། གློག་འཕྲིན་ཁ་བྱང་sonam.sangpo908@bt.bt དེ་ལས་343434དང་ཐད་ཀར་ཨང་50003གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་ཀྱི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཊ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་མཇལ་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་9ལས་ཉིན་གྲངས་17གྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་སྐབས་ལུ་སྟབས་བདེ་ཧིང་གི་དོན་ལུ་འགྲུལ་འཁོར་བཱསི་གཅིག་རྐྱངམ་ཅིག་ཡོད་ཟེར་ཨིན་མས། དེ་འབདཝ་ལས་མཇལ་འདོད་ཡོད་མི་ཚུ་གིས་17831982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་དེ་ལས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17331225ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་17444421 དང་7771617གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུར་ཨེན་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ད་ང་ར་གི་པྲོ་ཌག་ངོ་མ་ངོ་མ་ཐོན་ཁུངས་ངོ་མ་འདི་ར་མ་འདྲཝ་ཅིག་ག་ཅི་སྟོན་ནི་ཟེར་བ་ཅིན་ཐོན་ཁུངས་འདི་ཉུང་སུ་ཡོད་དེ་ར་སྤུས་ཚད་འདི་དག་ཏོག་ཏོ་སྦེ། ཏེ་ཨ་ནི་བཙོངམ་ད་ལུ་ཡང་རོགས་མི་ལུ་ཡང་ཏེ་ཕར་ལས་ང་བཅས་ར་རིན་གོང་འདི་ལེན་མི་སྒང་ལས་རང་གིས་ཡང་ཕར་ད་རོགས་ལུ་ཕན་ཐོགས་ཚུགསཔ་ཅིག་སྦེ་སོ་སོ་མ་འདྲཝ་ཅིག་རང་བཞིན་ལས་བཏོན་པའི་གི་པྲོ་ཌག་ཅིག་སྟོན་གེ་ཟེར་མནོ་བསམ་བཏང་ད་ཡི། ཏེ་ང་བཅས་མེམ་བར་མི་60དེ་ཅིག་ཡོད་པ་ཏེ་སྨོ་ལགས། ཨིན་ཅི་མིན་ཅི་རང་རང་སོ་གི་ས་ཁོངས་ནང་རང་རང་སོ་སོ་སྦེ་བཞག་དགོ་ལགས། ཨ་ནི་འབདཝ་ད་ང་བཅས་ར་གི་ད་ང་བཅས་སྡེ་ཚན་རེ་རེ་གི་བར་ན་ལུ་ཀི་ལོ་མི་ཊར་རེ་རེ་གཉིས་འདི་མ་པ་ལས་བཞག་དགོ་པའི་གི་ཡོད་ལགས། དང་ཕུ་ལས་ཨ་ནི་ཧ་ནི་འདི་པིའུར་ཧ་ནི་ཨིན་ཟེར་ད། ཨ་ནི་འདི་ང་བཅས་རང་བཞིན་ལས་ཐོན་པའི་ང་བཅས་བུམ་ཐང་ཧ་ནི་འདི་གནམ་མེད་ས་མེད་ཀོ་ལི་ཊི་ལེགས་ཤོམ་ཡོད་ཟེར། ཨ་ནི་འབད་ནི་དེ་གིས་མི་འདི་ཚུ་གིས་མངམ་ང་བཅས་མར་ཉོ་དགོ་མི་གི་གནད་དོན་ཅིག་ཨ་ནི་མས་ལགས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་འཇིགས་མཁྱེན་རིན་པོ་ཆེ་གིས་ད་རིས་བསམ་གྲུབ་ལྗོངས་མཁར་བདེ་བ་ཐང་རྒེད་འོག་ནང་ཡོད་པའི་སེང་གེ་ཆོས་གླིང་ལྷ་ཁང་འདི་རབ་གནས་མཛད་གནང་ནུག། རྩིས་ལོ་2024ལས་2025འི་སྤྱི་ཟླ་དང་པ་ལས་གསུམ་པ་ཚུན་གྱི་རྒྱལ་ཁབ་ཀྱི་ཚོང་འབྲེལ་རྩིས་བཤེར་འདི་བརྒྱ་ཆ་4གིས་མར་ཕབ་སོང་ཡོདཔ་ཨིན་མས། རྒྱལ་ཡོངས་སྐྱེ་ལྡན་རིགས་སྣའི་ལྟེ་བ་གིས་དུང་དཀར་འབུཔ་གི་རིགས་གསརཔ་17ངོས་འཛིན་འབད་དེ་ཡོདཔ་ད་ཏེ་ད་རེས་རྒྱལ་ཁབ་ནང་སྲོག་ཆགས་འདི་ཚུ་གི་རིགས་200ལྷགཔ་ཅིག་ཐོ་བཀོད་འབད་ཡོདཔ་ཨིན་མས། ད་གནས་ཚུལ་ཁ་གསལ། སྐྱབས་རྗེ་འཇིགས་མཁྱེན་རིན་པོ་ཆེ་གིས་ད་རིས་བསམ་གྲུབ་ལྗོངས་མཁར་བདེ་བ་ཐང་རྒེད་འོག་ནང་ཡོད་པའི་སེང་གེ་ཆོས་གླིང་ལྷ་ཁང་འདི་རབ་གནས་མཛད་གནང་ཡི། ཏེ་ལྷ་ཁང་འདི་ཡང་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནིའི་དོན་ལུ་བཞེངས་ཡོདཔ་ཨིན་མས། སེང་གེ་ཆོས་གླིང་ལྷ་ཁང་འདི་ནང་ལུ་ནང་རྟེན་གཙོ་བོ་ར་ཆོས་ལོངས་སྤྲུལ་གསུམ་གྱི་སྐུ་འདྲ་ཡོདཔ་ད་ད་རིས་བསམ་གྲུབ་ལྗོངས་མཁར་གྱི་མི་སེར་ཚུ་གིས་ཉིན་ལྟར་ཆོས་ཕྱོགས་ལས་རིམ་ཚུ་གི་དོན་ལས་གནས་རྩ་ཅན་ཅིག་ལུ་འགྱུར་ཏེ་འདུག། ཏེ་ལྷ་ཁང་འདི་ཡང་གཡུས་ཁའི་མི་གཙོ་བོ་གསུམ་གྱིས་སྐྱབས་རྗེ་འཇིགས་མཁྱེན་རིན་པོ་ཆེ་ལུ་ལྷ་ཁང་བཞེངས་ནི་གི་ས་ཆ་ཕུལ་བའི་ཤུལ་ལུ་རྒྱལ་ཟོར་གཡུས་ཚན་ནང་ལུ་སྦེ་བཞེངས་ཡོདཔ་ཨིན་མས། ཕུའི་ཁན་ཁེ་པ་མ་པ་ཚོང་ཕེབས་ཀ་ཉོ་ཚོང་ག་ག་མང་གེ་ལ་རིན་པོ་ཆེ་གི། སྐྱབས་རྗེ་མཆོག་གིས་ནཱ་ལུ་ལྷ་ཁང་ཅིག་བཞེངས་དགོ་པའི་ཐུགས་སྨོན་གནང་བའི་ཤུལ་ལས་ང་བཅས་ཀྱིས་ལྷ་ཁང་བཞེངས་ནི་གི་ས་ཆ་འདི་དགའ་ཚོར་དང་བཅསཔ་སྦེ་ཕུལ་ཡི། ནང་ཆེན་བདག་ཉིད་ཞལ་འདེབས་ཨན་ཕུལ་བ་གི་ལ་ལ། མི་སེར་ཐམས་ཅད་ཕན་ཐོགས་བདེ་སྡུག་མེད་ཨ་ནི་རེ་བ་བཅའ་ལ། ལྷ་ཁང་འདི་གིས་བདེ་བ་ཐང་གི་རྒེད་འོག་ལུ་ཕན་ཐོགས་ཚུགས། ཏེ་དགེ་སློང་ནང་འཛུལ་ནི་གི་དང་འདོད་ཡོད་མི་སློབ་ཕྲུག་ཚུ་གིས་ས་ཐག་རིང་སར་འགྱོ་མ་དགོ་པར་ནཱ་ལུ་ར་དཔེ་ཆ་ལྷག་ནི་གི་གོ་སྐབས་ཐོབ་ཚུགས། ཕན་ཐོགས་ཆེ་ཐུབ་མེད་ཨ་ནི་གནམ་ས་སྦེ་རེ་བ་བཅའ་ཅི་བཅའ། ས་ལེ་བུ་མ་པ་གོ་མ་ཕ་མ་ཉིག་ཙིང་གི་ཕི་འོ། ལྷ་ཁང་བཞེངས་ནི་གི་ས་ཆ་འདི་ངེའི་ཕམ་ཚུ་གིས་ཕུལ་ཕུལཝ་ཨིན། ཏེ་ད་རེས་ཁོང་ཕམ་ཚུ་ང་བཅས་དང་གཅིག་ཁར་མེད་དེ་འབད་རུང་ཁོང་གིས་དེ་སྦེ་ས་ཆ་ཕུལ་མི་ལུ་བལྟ་སྟེ་ངལ་རངས་བྱུང་ཡི། ལྷ་ཁང་འདི་གིས་ང་བཅས་ཀྱི་མི་སྡེ་ནང་ཕན་ཐོགས་ནི་ཨིན་མས། གནམ་ས་མེད་ཕན་བྱུང་བ་ཞུ་ལེ། ཏེ་ད་རུང་ལྷ་ཁང་འདི་གིས་བསམ་གྲུབ་ལྗོངས་མཁར་རབ་སྡེའི་ཡན་ལག་གི་སློབ་གྲྭ་སྦེ་ལག་ལེན་འཐབ་ནི་ཨིན་མས། གྲྭ་ཚང་རེ་རེ་ནང་ལུ་ཡན་ལག་སློབ་གྲྭ་ལྟེ་བ་རེ་རེ་གཞི་བཙུགས་འབད་དགོ་པའི་གི་ཏེ་གྲོས་གཞི་བཏོན་ཏེ་ཡོད་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ནཱ་ལུ་བཟུམ་ཅིག་འབད་བ་ཅིན་ཏེ་ནཱ་ལས་ཕར་ཏེ་ཡན་ལག་སློབ་གྲྭ་ལྟེ་བ་སྦེ་བཞག་ནི་གི་ཏེ་ཨ་ནི་སྦེ་ལས་རིམ་ཡོད་ཟེར་ཞུ་ནི་ཨིན་ལགས། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཨ་ནི་གི་བདེ་བ་ཐང་ཏེ་ཨ་ནི་གི་ས་གནས་ནང་ལུ་ཏེ་ལྷ་ཁང་མིན་ནུག་ལགས། ཕར་ཐག་རིང་ས་ཨིན་མས། ད་ཨ་ནི་འབདཝ་ད་ལུ་ནཱ་གི་མི་སེར་ཏེ་འདི་ཚུ་ལུ་འབདན་ཏེ་ཕྱག་དང་མཆོད་པ་ཕུལ་ནི་གི་རྟེན་བཟང་པོ་ཅིག་ཏེ་ང་བཅས་བདེ་བ་ཐང་རྒེད་འོག་ལུ་ཏེ་ཨ་ནི་སྦེ་ཏེ་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་ལྷ་ཁང་རབ་གནས་ཀྱི་སྐབས་ལུ་སྐྱབས་རྗེ་རིན་པོ་ཆེ་གིས་སྒེར་གྱི་ཚོང་ལཱ་འབད་མི་སོ་ནམ་འབྲུག་པ་གིས་ལྷ་ཁང་འདི་བཞེངས་ནི་གི་དོན་ལས་དངུལ་ཀྲམ་ས་ཡ་47ལྷགཔ་ཅིག་རྒྱབ་སྐྱོར་གནང་ཡོད་མི་ལུ་དགའ་ཚོར་ཡོདཔ་ཨིན་མས། དེ་དང་གཅིག་ཁར་ས་གནས་ཀྱི་མི་ཚུ་ཡང་ལྷ་ཁང་གསརཔ་འདི་གིས་མི་སྡེ་ལུ་ཡུན་བརྟན་སྦེ་ཕན་ཐོགས་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། སྐྱབས་རྗེ་རིན་པོ་ཆེ་གིས་ཁ་ཙ་རྒྱབ་ཤིང་དང་ངང་ལམ་གྱི་གཞུང་ལམ་ཁར་ཏེ་སྐུ་རིང་གོང་རིང་གི་ཟམ་ལོག་རྐྱབ་མི་འདི་ལྷབ་ས་ཁྲུས་གསོལ་གནང་ཡོདཔ་ཨིན། དེ་ཡང་ཟམ་འདི་ཡུན་རིངམོ་སྦེ་གནས་ནི་གི་དོན་ལུ་ཨིན་མས། ཏེ་ཟམ་འདི་སྤྱི་ལོ་2023ལུ་ཚར་གཉིས་རམ་ཡར་སོང་རུང་ཤུལ་ལས་ཟམ་གསརཔ་ཅིག་རྐྱབ་སྟེ་ཏེ་ན་ཧིང་སྤྱི་ཟླ་གསུམ་པའི་ནང་ལས་སྣུམ་འཁོར་རྒྱུན་འགྲུལ་འཐབ་ནི་འགོ་བཙུགས་ཡོདཔ་ཨིན་མས། རྒྱལ་ཁབ་ནང་ཤིང་མོ་སྦྲུལ་ལོའི་གནམ་ལོ་གསར་ཚེས་འདི་ཁ་ཙ་ལས་འགོ་བཙུགས་ཡོདཔ་ཨིན། ཏེ་སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་དང་འཁྲིལ་བ་ཅིན་དུས་ཅི་ལོ་ནང་འཆི་བ་ཕོག་དོ་ཡོདཔ་ལས་ཏེ་ལོ་གཅིགཔོ་འདི་ངན་པ་སྦེ་བརྩིཝ་ཨིན་མས། ཨིན་རུང་ལོ་ནང་གི་བཟློག་ཐབས་ཚུ་ཏེ་རིམ་གྲོ་ཚུ་ལེགས་ཤོམ་སྦེ་འབད་དེ་བཀག་ཚུགས་ནི་ཨིནམ་སྦེ་བཤད་ཅི། ཏེ་ད་རུང་རྩིས་གཞུང་མཐོ་རིམ་སློབ་གྲྭ་དང་འཁྲིལ་བ་ཅིན་དུས་ཅི་ཆརཔ་དཀོན་སུ་ཅིག་འོང་ནི་ཨིནམ་ལས་ཏེ་ཐོན་ཤུགས་ལེགས་ཤོམ་མེད་པའི་ཁར་ལོ་ཐོག་ཚུ་སེརཝ་གིས་མེདཔ་བཏང་ནི་བཟུམ་ཅིག་ཡོདཔ་ཨིན་མས། ལོ་ནང་འཆི་བ་འདི་ཕོགཔ་ཨིནམ་རང་གིས་ཤེས་ཞིནམ་ད་ལས་ཏེ་རུང་ནང་པའི་རྩིས་གཞུང་གི་ཁ་ཐུག་ལས་ཏེ་ལོ་ནང་འདི་ལོ་ནང་མེནམ་སྦེ་ཏེ་བཟོ་བའི་གི་བཅོ་ཐབས་འདུག་པ་ལགས། ཐབས་ལམ། ད་ཨ་ནི་འབདཝ་ད་ལུ་ཐབས་ལམ་ཨ་ནི་རྩིས་གཞུང་དང་འཁྲིལ་ཏེ་གིས་སྦེ་འདི་ནང་ལུ་ཐབས་ལམ་ག་ཅི་དང་ག་ཅི་འབད་དགོཔ་འདུག་ག། ད་འདི་ཚུ་ཕྱག་ལཱ་གནམ་མེད་ས་མེད་མཛད་མ་ཚུགསཔ་ཅིག་ག་ནི་མེད། ད་ཨ་ནི་ཅིག་ཏེ་ལོ་ནང་གི་སྒྲིབ་བཅོས་དང་ཏེ་བཅོ་ཐབས་འདི་ཚུ་མཛད་དེ་གིས་སྦེ་ཏེ་དེ་ལས་ཕྱག་ལཱ་ག་ཅི་ར་གནང་རུང་ཏེ་ཁྱད་པར་ག་ནི་མེད་ཟེར། ཏེ་ལོ་ནང་མ་ཕོགཔ་བཟུམ་ཅིག་ར་ཨིན་ཟེར་ཞུ་ནི་ལགས། རྩིས་ལོ་2024ལས་2025འི་སྤྱི་ཟླ་དང་པ་ལས་གསུམ་པ་ཚུན་གྱི་རྒྱལ་ཁབ་ཀྱི་ཚོང་འབྲེལ་རྩིས་ཆད་འདི་བརྒྱ་ཆ་4གིས་མར་བབས་སོང་ཡོདཔ་ཨིན་མས། ཏེ་དེ་ཡང་དངུལ་ཀྲམ་ཐེར་འབུམ་ཕྱེད་དང་བཅུ་གསུམ་རྩིས་ཆད་ཐོན་ཡོད་མི་འདི་ཏེ་གཙོ་བོ་ར་ནང་འདྲེན་ཡར་སེང་འགྱོ་མི་འདི་གིས་ཨིན་མས། ཏེ་ཚོང་འབྲེལ་གྱི་རྩིས་ཆད་འདི་ཡང་དུས་ཡུན་ཅིག་ནང་དངུལ་ནང་ན་འོང་མི་དང་ཏེ་ཕྱི་ཁར་འགྱོ་མི་གཉིས་ཀྱི་བར་ན་ཁྱད་པར་ཐོན་མི་འདི་ལུ་གོཝ་ཨིན་མས། ཨིན་རུང་དངུལ་རྩིས་ལྷན་ཁག་གིས་ཏེ་དཔལ་འབྱོར་གནས་སྟངས་ཀྱི་སྙན་ཞུ་གསརཔ་དང་འཁྲིལཝ་ད་རྩིས་ལོ་འདི་གི་སྤྱིར་བཏང་གི་རྩིས་ཆད་འདི་ན་ཧིང་དངུལ་ཀྲམ་ས་ཡ་250དེ་ཅིག་གུ་ཕོག་མི་དང་ཕྱདཔ་ད་ཡར་སེང་འགྱོ་བའི་རེ་བ་ཡོདཔ་སྦེ་བཀོད་ནུག། ཕྱི་རྒྱལ་གྱི་གྲོགས་རམ་དང་སྐྱིན་འགྲུལ་ཚུ་ཡར་སེང་འགྱོ་བའི་རེ་བ་ལུ་བརྟེན་རྩིས་ལོ་གི་ལོ་ཕྱེད་དེ་ཅིག་ལས་ཚོང་འབྲེལ་གྱི་རྩིས་ཆད་འདི་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་རྒྱལ་ཁབ་ཀྱི་རྒྱལ་སྤྱིའི་གསོག་འཇོག་ཡོངས་བསྡོམས་འདི་ད་རེས་ཀྱི་རྩིས་ལོ་མཇུག་བསྡུ་ཁམས་ཅིག་ཁར་ཡུ་ཨེསི་ཌོ་ལར་ས་ཡ་800དེ་ཅིག་གུ་ལྷོད་ནི་ཨིནམ་ལས་མ་དངུལ་འདི་གིས་ཟླཝ་20གི་རིང་ཁག་ཆེ་བའི་ཅ་ནམ་ཚུ་ལངམ་སྦེ་ནང་འདྲེན་འབད་ཚུགས་ནི་ཨིན་མས། ཏེ་དངུལ་རྩིས་ལྷན་ཁག་དང་འཁྲིལཝ་ད་རྩིས་ལོ་གི་ལོ་ཕྱེད་དེ་ཅིག་ལས་དངུལ་གསོག་འཇོག་འདི་ཧེང་སྐལ་ར་ཡར་དྲག་འགྱོ་བའི་རེ་བ་ཡོད་ཟེར་བཀོད་ནུག། ཨིན་རུང་དངུལ་གསོག་འཇོག་ཡར་སེང་འདི་ཡང་མང་ཤོས་ཅིག་ར་དཔལ་འབྱོར་དང་ཡང་ན་མཐུན་རྐྱེན་ཡར་དྲག་འགྱོ་མི་ལས་བརྟེན་ཏེ་མེན་པར་སྐྱིན་འགྲུལ་དང་གྲོགས་རམ་ཚུ་ལས་བརྟེན་ཏེ་འོང་ནི་མས་ཟེར་ཨིན་མས། དེ་དང་གཅིག་ཁར་ནང་འདྲེན་གྱི་དོན་ལུ་ཟད་འགྲོ་བཏང་མི་དང་ཕྱིར་ཚོང་དང་ཞབས་ཏོག་ལས་ཐོབ་མི་མ་དངུལ་གཉིས་ཀྱི་བར་ན་ཁྱད་པར་སྟོན་མི་འདི་གིས་ད་ལྟོ་གི་རྩིས་ལོའི་ཟླཝ་དང་པ་དང་གསུམ་པ་གི་བར་ན་བརྒྱ་ཆ་7གྱི་ཡར་སེང་འགྱོ་སྟེ་དངུལ་ཧ་ལམ་ཐེར་འབུམ་60ལུ་ལྷོད་ནི་ཨིན་མས། དེ་ཡང་ཚོང་འབྲེལ་གྱི་རྩིས་ཆད་བརྒྱ་ཆ་10དེ་ཅིག་ཡར་སེང་འགྱོ་མི་འདི་གཙོ་བོ་ར་ཅ་ཆས་ནང་འདྲེན་མང་སུ་སྦེ་འབད་མི་ལུ་བརྟེན་ཨིནམ་ད་རྩིས་ཆད་བརྒྱ་ཆ་96དེ་ཅིག་རྒྱ་གར་དང་གཅིག་ཁར་ཚོང་འབྲེལ་འཐབ་མི་ལུ་བརྟེན་ཨིན་མས། ཨིན་རུང་ལོ་ལྔའི་འཆར་གཞི་13པའི་ནང་ཕྱིར་ཚོང་དང་ཞབས་ཏོག་དེ་ལས་གྲོགས་རམ་ཚུ་ཡར་དྲག་འགྱོ་མི་དེ་གིས་ཤུལ་མའི་རྩིས་ལོ་ནང་རྩིས་ཆད་འདི་མར་ཕབ་འབད་ཚུགས་པའི་རེ་བ་འདུག། དེ་དང་གཅིག་ཁར་ཡུན་རིང་གི་ལས་འགུལ་ཚུ་གི་དོན་ལུ་ཏི་རུ་འོང་མི་ཚུ་ལུ་བལྟ་བ་ཅིན་དུས་ཅི་གི་རྩིས་ལོ་ནང་དངུལ་ཀྲམ་ཐེར་འབུམ་18ལྷགཔ་ཅིག་ཡར་སེང་འགྱོ་ནི་ཨིནམ་ལས་ཧེ་མའི་རྩིས་ལོ་དང་ཕྱདཔ་ད་བརྒྱ་ཆ་130དེ་ཅིག་ཡར་སེང་འོང་ནི་ཨིན་མས། དེ་ཡང་གཙོ་བོ་ར་རྒྱ་གར་ལས་གྲོགས་རམ་སྦོམ་སྦེ་འོང་མི་ལུ་བརྟེན་ཏེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀི་ལེ་པི་ད་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཕུན་ཚོགས་གླིང་བསམ་འཕེལ་གླིང་རྒེད་འོག་གི་ར་མི་སྟོད་ལུ་ཏེ་ཆུ་གནས་ཐོན་ཡོད་པའི་སྙན་ཞུ་འབད་ནུག། ཏེ་དེ་ཡང་ར་མི་སྟོད་རྗེ་བཙུན་མི་ལ་ལྷ་ཁང་གི་ཉེ་འདབས་ལུ་སྡོད་མི་རོ་ཁྱི་ཅིག་ལུ་ཆུ་གནས་ཐོབ་ཡོད་པའི་བརྟག་དཔྱད་འབད་ཡོདཔ་ཨིན་མས། ད་རུང་ཆུ་གནས་ཐོབ་མི་རོ་ཁྱི་དེ་གིས་ས་གནས་ཀྱི་གཞན་མི་རོ་ཁྱི་10དེ་ཅིག་ལུ་སོ་བཏབ་ཡོད་པའི་དོགས་པ་ཡོདཔ་ལས་སྒོ་ནོར་འགོ་དཔོན་ཚུ་གིས་ཞིབ་དཔྱད་ཚུ་འབད་དོ་ཡོདཔ་ཨིན་མས། ཏེ་འགོ་དཔོན་ཚུ་དང་འཁྲིལ་བ་ཅིན་བསམ་འཕེལ་གླིང་དང་ཕུན་ཚོགས་གླིང་རྒེད་འོག་གི་ས་གནས་ཚུ་ནང་ལུ་མི་དང་སེམས་ཅན་ཚུ་ལུ་ཏེ་ཆུ་གནས་ཐོབ་ནི་གི་ཉེན་ཁ་ཡོདཔ་ལས་ཉེན་སྲུང་འབད་དགོ་པའི་གི་ཁར་རོ་ཁྱི་ཆུ་གནས་ཀྱི་རྟགས་མཚན་སྟོན་མི་རེ་མཐོང་པ་ཅིན་ཉེ་འདབས་ཀྱི་སྒོ་ནོར་སྨན་ཁང་ཚུ་ནང་ལུ་སྙན་ཞུ་འབད་དགོ་ཟེར་ཨིན་མས། དེ་བཟུམ་སྦེ་རྫོང་ཁག་གི་ཁ་ཐུག་ལས་ཡང་ཏེ་ནད་གཞི་འདི་མཆེད་འགྱོ་ནི་ལས་བཀག་ནི་ལུ་ཐབས་ལམ་ཚུ་སྟོན་དོ་ཡོདཔ་སྦེ་བཤད་ཅི། རྒྱལ་ཡོངས་སྐྱེ་ལྡན་རིགས་སྣའི་ལྟེ་བ་གིས་དུང་དཀར་འབུཔ་གི་རིགས་གསརཔ་17ངོས་འཛིན་འབད་དེ་ཡོདཔ་ད་ཏེ་སྲོག་ཆགས་དེ་ཚུ་ཡང་ད་རེས་འགོ་དང་པ་ངོས་འཛིན་འབད་ཡོདཔ་ཨིན་མས། དེ་འབདཝ་ལས་ད་རེས་རྒྱལ་ཁབ་ནང་སྲོག་ཆགས་དེ་ཚུ་གི་རིགས་200ལྷགཔ་ཅིག་ཡོདཔ་སྦེ་ཐོ་བཀོད་འབད་ནུག། སྲོག་ཆགས་གསརཔ་ངོས་འཛིན་འབད་མི་ཚུ་གི་གྲས་ཁར་ཀྲིབ་ཊོ་སི་ཊི་ནི་ཡ་བྷུ་ཊ་ནེན་སིས་དང་མེ་ཊ་ལེ་ཤི་ཡས་ཀར་མ་ཌི་མེ་ཚུ་ཡོདཔ་ད་དེ་ཚུ་ཡང་རྒྱལ་ཁབ་ནང་ལུ་འགོ་དང་པ་སྦེ་ངོས་འཛིན་འབད་ཡོདཔ་ཨིན་མས། ཏེ་མེ་ཊ་ལེ་ཤི་ཡས་ཀར་མ་ཌི་མེ་ཟེར་མི་སྲོག་ཆགས་འདི་ཡང་རྒྱལ་ཡོངས་སྐྱེ་ལྡན་རིག་གནས་ལྟེ་བའི་ལས་རིམ་མདོ་ཆེན་ཌོག་ཊར་ཀརྨ་སྒྲོལ་མ་གིས་ངོས་འཛིན་འབད་ནི་དང་རྒྱབ་སྐྱོར་འབད་ཡོད་མི་ལུ་མིང་ཡང་མོ་ལུ་གུས་བཏུད་བཟུམ་ཅིག་སྦེ་བཏགས་ཡོདཔ་ཨིན། སྲོག་ཆགས་འདི་ཚུ་གི་རིགས་ས་དང་ཆུ་ནང་སྡོད་དོ་ཡོདཔ་ལས་སྐྱེ་ལྡན་རིམ་ལུགས་དང་ཆུ་གཙང་ཏོག་ཏོ་བཟོ་ནི་དེ་ལས་གཞན་མི་སྲོག་ཆགས་ཚུ་ལུ་བཟའ་འཐུང་བྱིན་ནིའི་དོན་ལུ་ཁག་ཆེ་ཏོག་ཏོ་ཅིག་ཨིནམ་སྦེ་བཀོད་ནུག། གཞན་རྒྱལ་ཁབ་ཀྱི་ཨ་ནི་བཟུམ་སྦེ་རོགས་མཁས་མཆོག་ཚུ་གིས་སླབ་མས་ལགས། ཏེ་ང་བཅས་རྒྱལ་ཁབ་ཆུང་ཀུ་ཅིག་ཨིན་ཏེ་འབད་རུང་ཏེ་དུང་དཀར་འབུཔ་གི་གྱངས་ཁ་འདི་གནམ་མེད་ས་མེད་ཧ་ལས་སི་ཅིག་མས་ཟེར། ཨ་ནི་འབདཝ་ད་ལུ་དུང་དཀར་འབུཔ་འདི་གཞན་མི་རྒྱལ་ཁབ་ནང་འབད་བ་ཅིན་བརྒྱ་ཆ་ལས་མར་བཀོ་སྟེ་ཡོད་ཟེར་ཨ་ནི་སླབ་མས་པ་ལགས། ཏེ་ང་བཅས་ཀྱིས་འདི་ད་200ལུ་བཀོ་ཤེས་ཅི་སྨོ་ལགས། ད་རུང་ཁོ་གིས་སླབ་མི་ནང་འབྲུག་གི་སྲོག་ཆགས་ཚུ་མ་འདྲཝ་སྦེ་ཡོད་རུང་མང་ཤོས་ཅིག་ར་འཚོལ་ཞིབ་འབད་མ་ཚུགས་པར་ཡོད་ཟེར་ཨིན་མས། ཏེ་རྒྱལ་ཡོངས་སྐྱེ་ལྡན་རིག་གནས་ལྟེ་བ་ནང་ལུ་རྒྱལ་ཁབ་ནང་ལུ་སྲོག་ཆགས་ཚུ་གི་སྐོར་ལས་སྙན་ཞུ་ཚུ་ཐོབ་ཚུགས་དོ་ཡོདཔ་ལས་དེ་གིས་ད་ལྟོ་དང་མཇུག་ལས་མཇུག་སུ་ཞིབ་འཚོལ་གྱི་དོན་ལུ་ཁག་ཆེ་བའི་ཐོན་ཁུངས་ཅིག་སྦེ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། དགེ་ལེགས་ཕུག་ཁྲོམ་སྡེ་གིས་ཕྱགས་སྙིགས་ཚུ་བདག་འཛིན་འཐབ་ནིའི་དོན་ལུ་ཏེ་དམ་འབྱིད་ཚུ་བཀོ་སའི་འཕྲུལ་ཆས་ཚུ་ས་གོ་དག་པ་ཅིག་ནང་བཙུགས་ཡོདཔ་ཨིན་མས། ཏེ་འཕྲུལ་ཆས་འདི་ཚུ་ཧེ་མའི་ཟླཝ་ནང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནིའི་དོན་ལུ་མོ་བཏབ་ཀྱི་ལས་འགུལ་ཅིག་སྦེ་གཞི་བཙུགས་འབད་ནུག། ཏེ་འཕྲུལ་ཆས་འདི་གིས་དམ་འབྱིད་ཚུ་གཞན་གཡོག་བཀོལ་བཏུབ་པའི་གི་ཅ་ཆས་ཚུ་བཟོ་དོ་ཡོདཔ་ཨིན་མས། འཕྲུལ་ཆས་འདི་ཚུ་ཡང་དགེ་ལེགས་ཕུག་སྨན་ཁང་གི་གཟིགས་སྒོ་དང་གནམ་གྲུ་ཐང་དེ་ལས་ཁྲོམ་སྡེ་དང་ཁྲོམ་སྡེ་ཡིག་ཚང་དང་གླིང་གའི་ས་གོ་ཚུ་ནང་བཙུགས་ཏེ་འདུག། Recycle credits added to your number. དམ་ཅིག་བཀོ་མི་ཚུ་ལུ་འཕྲུལ་ཆས་འདི་གཡོག་བཀོལ་ནི་ནང་ཆ་རོགས་འབད་ནིའི་དོན་ལུ་བདེ་སྲུངཔ་ཚུ་ཡང་བཙུགས་ཡོདཔ་ཨིན་མས། ཏེ་མི་ཚུ་གིས་དམ་ཅིག་ཚུ་འཕྲུལ་ཆས་འདི་ནང་བཀོ་བཅུག་ནིའི་དོན་ལས་ཆུ་ཤོག་གི་དམ་ཅིག་དང་ཤེལ་དམ་དེ་ལས་ལྕགས་ཀྲིན་གྱི་དམ་ཅིག་རེ་ལུ་དངུལ་ཀྲམ་3་བྱིན་དོ་ཡོདཔ་ད་འཕྲུལ་ཆས་འདི་ནང་མི་གཅིག་གིས་ཉིནམ་གཅིག་ནང་དམ་ཅིག་20་བཀོ་བཏུབ་དོ་ཡོདཔ་ཨིན་མས། ཨིན་རུང་དམ་ཅིག་ཚུ་ནང་མར་ཁུ་རེ་ཡོད་པ་ཅིན་མི་ལེན་ཟེར་བཤད་ཅི། ཏེ་དམ་ཅིག་འདི་ནང་བཀོ་ཡོད་མི་ཚུ་ལོག་གཡོག་བཀོལ་བཏུབ་པའི་ཅ་ཆས་བཟོཝ་ཨིན་མས། ཌེ་ཊ་འདི་ཚུ་མེདཔ་ད་ལུ་ཨ་ནི་ཨེཔསི་ཨོ་པཱན་འབདཝ་ད་ལུ་འདི་ང་བཅས་ཌེ་ཊ་ཨོན་འབད་ར་འབད་དགོ་པས། དེ་ལས་ཨ་ནི་འབདན་ད་ཨ་ནི་ཁྲིད་སྐབས་འདི་ཌེ་ཊ་མེད་ཨ་ནི་བཟུམ་འབད་བ་ཅིན་ང་བཅས་ནཱ་ཨ་ནི་མོ་བཱའིལ་ནམ་Enter mobile number. ཏེ་ཨ་ནཱ་མོ་བཱའིལ་ནམ་བར་ཀི་ལིཀ་འབད་དེ་OTP ཐོན་འོང་ས། ཨ་ནཱ་ངེའི་ཊའི་འབད་བ་ཅིན་ངེའི་ནམ་བར་ནང་ཨ་ནི་སྦེ། Enter OTP. ཏེ་ཨ་ནཱ་ཕོན་ནང་OTP ཐོན་འོང་ས་ག་དེ་འབད་རུང་། ཏེ་OTP་ཨ་ནཱ་ཐོན་འོང་ཨོ་ཊོ་མེ་ཊིཀ་སྦེ། ཏེ་ཨ་ནཱ་ཚུ་ཨ་ནི་སྦེ་ཀོན་ཊི་ནིའུ་འབད། Scan QR code. བོ་ཊོལ་སི་ཀེན་འབད་ནི་ཟེར་ཐོན་འོང་ས། ཏེ་བོ་ཊོལ་ཨ་ནི་ང་བཅས་QR ཀོཌ་ད་ལྟོ་འདི་བྱ་བྱུང་པ། ཏེ་ནེགསི་ཊའིམ་འདི་ང་བཅས་ག་ཅི་ལོ་ཁོང་གིས་ར་ཡར་ལས་ར་ཕེཀ་ཊི་རི་ནང་ལས་ར་ཁོང་གིས་བྱ་སྦེ་ཐོན་འོང་ཟེར་སླབ་སྟེ། ཏེ་ས་གནས་ཀྱི་མི་ཚུ་གིས་སླབ་མིའི་ནང་འཕྲུལ་ཆས་འདི་ལས་བརྟེན་ཏི་རུ་ཨ་ཙི་རེ་བཟོ་ཚུགས་པའི་ཁར་མཐའ་འཁོར་གནས་སྟངས་ལུ་ཡང་ཕན་ཐོགས་པས་ཟེར་བཤད་ཅི། མ་པ་ཝན་བོ་ཊོལ་ནང་ཏི་རུ་3་བྱིནམ་ད་འདི་ཨ་ཙི་ཙི་ཁོང་ལུ་ལོསི་བཟུམ་སྦེ་མཐོངམ་མས་ལགས། ཏེ་སོ་ཨཕ་ཊར་དེཊ་མམ་ར་ནཱ་ཨིན་སི་ཊོལ་འབད་ག་ར་ཡུསི་ཊུ་འགྱོ་བ་ཅིན་འདི་དགེ་ལེགས་ཕུག་ནང་ལུ་ཨ་ཙི་ཀི་ལིན་འགྱོ་ནི་བཟུམ་སྦེ་འདུག་ལགས། ཨ་ནི་ཝེསཊ་མེ་ནེཇ་མེནཊ་པོ་རོ་མོཊ་འབདཝ་མས་ལགས། ཨ་ནི་གཅིག་ལུ་ཏི་རུ་3་ཐོབ་ད་བཏུབ་པས་ལགས། ཏེ་ཁྱིམ་ནང་དེ་སྦེ་ར་ཕྱགས་ནི་སྦེ་བཀོ་བ་འདི་ཁུངས་མིན་འདུག་ལགས། དེ་ར་ཨ་ཙི་རེ་ཐོབ་པ་ཅིན་ཟེར་ཨ་ཙི་རེ་ཨ་ལུ་དང་གཅིག་ཁར་ག་ཅི་ག་ཅི་ར་ཀ་རོ་ཀ་རེ་བཟའ་བཏུབ་པས་ཟེར་ལགས། ཨ་ནི་གི་འབག་འོངམ་འདུག་ལགས། འཕྲུལ་ཆས་རེ་ལུ་གོང་དངུལ་ཀྲམ་ས་ཡ་1་ལྷག་རེ་སྦེ་སྒེར་གྱི་ཚོང་སྡེ་ཅིག་ཨིན་མི་ཨོ་རྒྱན་ཚོང་ལས་ཀྱིས་རྒྱ་གར་གྱི་འཕྲུལ་རིག་གི་ཚོང་ལས་ཕྱགས་སྙིགས་འཛིན་སྐྱོང་གི་ཐབས་ཤེས་སྟོན་མི་ཅིག་དང་གཅིག་ཁར་མཉམ་འབྲེལ་འབད་དེ་བྱིན་ཡོདཔ་ཨིན་མས། ཏེ་ལས་འགུལ་འདི་གིས་མ་དངུལ་ས་ཡ་35་དེ་ཅིག་ཟད་འགྲོ་བཏང་སྟེ་འཕྲུལ་ཆས་འདི་ཚུ་རྫོང་ཁག་སོ་སོ་ཚུ་ནང་ཡང་བཙུགས་ནི་གི་འཆར་གཞི་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། Opening Your Heart to Bhutan ཟེར་མི་UK གི་གྲོགས་རམ་ཚོགས་པའི་གི་བཀོད་ཁྱབ་གཙོ་འཛིན་འགོ་དཔོན་ཨེ་མཱས་ལེཌ་གིས་འབྲུག་ལུ་འོང་སྟེ་ཧཱ་དང་བཀྲ་ཤིས་སྒང་གི་བར་ན་རྐང་སྟོང་སྦེ་བྱོན་ནི་ཨིན་མས། ཏེ་ཡོངས་གྲགས་ལུ་ཨ་ནེ་པདྨ་བདེ་སྐྱིད་ཟེར་སླབ་མི་ཨེ་མཱས་ལེཌ་གིས་དབང་པོ་སྐྱོན་ཅན་གྱི་ཨ་ལུ་ཚུ་ལུ་སྐྱབས་བཅོལ་འབད་ནིའི་དོན་ལས་ཏེ་ལམ་ཀི་ལོ་མི་ཊར་400་འགྱོ་སྟེ་དངུལ་ཀྲམ་ས་ཡ་35་བསྡུ་ཚུགས་པའི་རེ་བ་འདུག། སྐྱེས་ལོ་59་ལང་མི་ཨ་ནེ་པདྨ་བདེ་སྐྱིད་འདི་ཨིང་ལེནཌ་ལས་ཨིནམ་ད་མོ་གིས་ཀེམ་བྲིཇ་གཙུག་ལག་སློབ་སྡེ་ལས་མཐར་འཁྱོལ་ཏེ་ནིའུ་ཡོག་དང་ལོན་ཌོན་དེ་ལས་ཧོང་ཀོང་ལུ་དངུལ་འབྲེལ་གྱི་ལཱ་འབད་སྡོད་ནུག། ཨིན་རུང་མོ་ར་ཚར་གཅིག་ཨིན་ཌོ་ནེ་ཤི་ཡ་ལུ་སྡོད་པའི་སྐབས་ཨརཝ་རྐུ་མི་ཅིག་གིས་མོ་ལུ་གནོདཔ་བཀལ་བའི་ཤུལ་ལུ་མོ་ར་བློ་སེམས་ཆོས་ལུ་འགྱུར་ཏེ་ཨ་ནེམ་ནང་འཛུལ་ཡོདཔ་ཨིན་མས། མོ་གིས་ད་ལྟོ་ཚུན་ཚོད་འབྲུག་ལུ་ཚར་40་ལྷགཔ་ཅིག་འོང་སྟེ་ཡོདཔ་མ་ཚད་ད་རེས་ལམ་འགྲུལ་འདི་གི་གྲ་སྒྲིག་འབད་ནིའི་དོན་ལུ་ཁ་ཉིནམ་ཧཱ་དང་སྤ་རོ་གི་བར་ན་དུས་ཡུན་ཆུ་ཚོད་8་དེ་ཅིག་རྐང་སྟོང་སྦེ་འགྱོ་ཡི་ཟེར་བཤད་ཅི། ཏེ་འབྲུག་ལུ་ཡོད་པའི་གྲོགས་རམ་ཚོགས་པ་འདི་གི་ངོ་ཚབ་ཨུ་རྒྱན་གྱིས་མོ་དང་གཅིག་ཁར་ཆ་རོགས་སྦེ་འགྱོ་ནི་ཨིན་མས། I'll be walking the whole of Bhutan from Haa to Trashigang. འབྲུག་རྒྱལ་ཁབ་འདི་ང་ར་གནམ་མེད་ས་མེད་དགའཝ་ལས་ང་གིས་ཧཱ་ལས་བཀྲ་ཤིས་སྒང་ཚུན་རྐང་སྟོང་སྦེ་ལམ་འགྱོ་སྟེ་ཨ་ལུ་དབང་པོ་ལུ་ཐོ་ཕོག་ཡོད་མི་ཚུ་གི་དོན་ལས་མ་དངུལ་བསྡུ་ནི་ཨིན། And also with the idea of bringing a lot of useful attention to Bhutan as a beautiful and inspiring place. ལམ་འགྲུལ་འདི་དུས་ཅི་སྤྱི་ཟླ་10པའི་ནང་ལས་ཧཱ་དང་བཀྲ་ཤིས་སྒང་གི་བར་ན་འབད་ནི་ཨིན་མས། ལམ་འདི་མང་ཤོས་ཅིག་གནས་སྐོརཔ་དང་ཚོང་རྐྱབ་མི་དེ་ལས་བསྟན་སྲུང་དམག་སྡེ་གིས་ལག་ལེན་འཐབ་དོ་ཡོདཔ་ཨིན་མས། ཏེ་མོ་གི་ཚོགས་པ་འདི་གིས་ཧེ་མའི་ལོ་10་གི་རིང་འབྲུག་ལུ་དབང་པོ་ལུ་ཐོ་ཕོག་ཡོད་མི་ཨ་ལུ་ཚུ་ལུ་རྒྱབ་སྐྱོར་འབད་ཡོདཔ་སྦེ་བཤད་ཅི། མོ་གི་ཚོགས་པ་འདི་གིས་བཀྲ་ཤིས་སྒང་ལུ་ཡོད་པའི་དྲག་ཚོགས་རིག་རྩལ་ལག་ལེན་སྦྱོང་བརྡར་ལྟེ་བའི་ནང་རྩེདམོ་རྩེ་ས་དང་གོ་ལ་འཁྱུ་སའི་ས་གོ་དེ་ལས་དཔེ་མཛོད་ཁང་དང་རྐང་ཁྲི་འཁོར་ལོ་ཅནམ་ཚུ་ལག་ལེན་འཐབ་བཏུབ་པའི་ལམ་ཚུ་བཟོ་ཡོདཔ་ཨིན་མས། ང་བཅས་ཀྱི་ལས་རིམ་འདི་མི་ག་ར་གིས་ཧ་གོ་ཚུགསཔ་སྦེ་བཟོ་ནི་གི་དོན་ལུ་བརྡ་བརྒྱུད་ཀྱི་ལས་སྡེ་ཚུ་དང་ལཱ་འབད་དེ་ལས་རིམ་ཅིག་བཟོ་ནི་གི་ཐག་བཅད་ཅི། To this project. ཏེ་མོ་གིས་དེ་སྦེ་ལམ་འགྲུལ་འབད་ནི་ཨིན་མི་འདི་རྒྱལ་སྤྱིའི་གནས་ཚུལ་ལས་ཁང་BBC དང་Sky News ཚུ་གིས་ཡང་སྙན་ཞུ་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་དང་རྣམ་རྒྱལ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་ལུ་མི་སྡེ་ནང་གསོ་བ་དང་གཟུགས་ཁམས་འཕྲོད་བསྟེན་ཡར་དྲག་གཏང་ནི་དང་ཏེ་གནམ་ལོ་གསར་ཚེས་ཀྱི་དུས་སྟོན་བརྩི་སྲུང་འབད་ནིའི་དོན་ལུ་ད་རེས་ཕུན་ཚོགས་གླིང་ལུ་སྦེ་བང་རྒྱུག་གི་ལས་རིམ་ཅིག་འགོ་འདྲེན་འཐབ་ཡོདཔ་ཨིན་མས། ཏེ་བང་རྒྱུག་འདི་ནང་ས་མཚམས་ཕར་ཁ་ལས་རྒྱ་གར་གྱི་མི་ཚུ་བརྩིས་ཏེ་མི་100་ཀ་ཀོ་ཅིག་གིས་གྲལ་ཁར་གཏོགས་ནུག། ཏེ་ལས་རིམ་འདི་གིས་གཟུགས་ཁམས་འཕྲོད་བསྟེན་སྒྲིང་སྒྲི་སྦེ་བཞག་ནི་དང་མི་སྡེ་ནང་རྩེད་རིགས་ཡར་དྲག་གཏང་ཚུགས་པའི་རེ་བ་བསྐྱེདཔ་ཨིན་མས། དེ་དང་གཅིག་ཁར་བང་རྒྱུག་ནང་ལས་རྒྱལ་ཁ་ཐོབ་མི་ཚུ་ལུ་དངུལ་ཅན་གྱི་གསོལ་རས་དང་ལག་ཁྱེར་ཚུ་བྱིན་ནུག། ཏེ་ཨོ་རྒྱན་ལགས་ཀྱིས་འགོ་འདྲེན་འཐབ་མི་བང་རྒྱུག་འདི་གཞན་མི་རྫོང་ཁག་ཚུ་ནང་ལུ་ཚེས་10དང་ལོ་གསར་དེ་ལས་རྒྱལ་ཡོངས་དུས་ཆེན་ཚུ་གི་སྐབས་ལུ་འགོ་འདྲེན་འཐབ་ནི་གི་འཆར་གཞི་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། སྐྱབས་རྗེ་འཇིགས་མེད་རིན་པོ་ཆེ་གིས་ད་རེས་བསམ་གྲུབ་ལྗོངས་མཁར་བདེ་བ་ཐང་རྒེད་འོག་ནང་ཡོད་པའི་སེང་གེ་ཆོས་གླིང་ལྷ་ཁང་འདི་རབ་གནས་མཛད་གནང་ནུག། རྩིས་ལོ་2024ལས་2025འི་སྤྱི་ཟླ་དང་པ་ལས་གསུམ་པ་ཚུན་གྱི་རྒྱལ་ཁབ་ཀྱི་ཚོང་འབྲེལ་རྩིས་ཆད་འདི་བརྒྱ་ཆ་4གིས་མར་ཕབ་སོང་ཡོདཔ་ཨིན་མས། རྒྱལ་ཡོངས་སྐྱེ་ལྡན་རིག་གནས་ལྟེ་བ་གིས་དུང་དཀར་འབུཔ་གི་རིགས་གསརཔ་17ངོས་འཛིན་འབད་དེ་ཡོདཔ་ད་ད་རེས་རྒྱལ་ཁབ་ནང་སྲོག་ཆགས་འདི་ཚུ་གི་རིགས་200ལྷགཔ་ཅིག་ཐོ་བཀོད་འབད་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབས་ཏེ་གནམ་བཟང་ནི་བཟུམ་ཅིག་ཡོདཔ་ཨིན་མས། དེ་ལས་བྱང་དང་ནུབ་ཀྱི་ས་གནས་དག་པ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་11པའི་ཚེས་3གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་ཉིན་ལྡོག་གི་དུས་བཟང་ཕོགཔ་ལས་རྣམ་དཀར་དགེ་བའི་ལཱ་ལུ་བརྩོན་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལོ་ན་དང་ཟླ་ན་གི་བཟློག་ཐབས་ལུ་བརྩོན་དགོཔ་གལ་ཆེ་ཟེར་ཨིན་མས། དེ་བཞིན་གཉེན་རྐྱབ་ནི་དང་ཨ་ལུའི་རྩིས་སྟོན་འབད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་4གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་བརྩི་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་བསྟུན་གྲོས་འབད་ནི་དང་སོ་ནམ་ཞིང་ལཱ་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལོ་ན་དང་ཟླ་ན་གི་བཟློག་ཐབས་ལུ་བརྩོན་དགོཔ་འདི་གལ་ཆེ་ཟེར་ཨིན་མས། དེ་བཞིན་དར་འཕྱར་ནི་དང་དམག་དཔོན་ས་བསྐོ་འབད་ནི་དེ་ལས་དམག་སྦྱོང་འགོ་བཙུགས་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གི་ཤུལ་ལས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་13ལས་KU Satellite GSAT-9གི་ཐོག་ལས་རྒྱང་བསྒྲགས་ལས་རིམ་འདི་སི་ཊེན་ཌརཌ་ཌེ་ཕི་ནེ་ཤཱན་ལས་ཧའི་ཌེ་ཕི་ནེ་ཤཱན་གུ་ཡར་དྲག་འབད་ནི་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་ཀྱི་རྒྱང་བསྒྲགས་ཕུལ་མི་ལས་རིམ་ཚུ་ལེགས་ཤོམ་སྦེ་སྤུས་ཚད་ཅན་གྱི་སྒོ་ལས་གཟིགས་ཚུགས་ཟེར་ཞུ་ནི། དེ་བཟུམ་སྦེ་ཧའི་ཌེ་ཕི་ནེ་ཤཱན་གྱི་ཞབས་ཏོག་ལེན་ནི་གི་དོན་ལུ་ཁྱོད་རའི་རྒྱང་མཐོང་དང་སེཊ་ཊོཔ་བོགསི་ཚུ་ཧའི་ཌེ་ཕི་ནེ་ཤཱན་ལག་ལེན་འཐབ་བཏུབ་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་འཕྲུལ་རིག་སྡེ་ཚན་དང་གཅིག་ཁར་17644855དང་17645307དེ་ལས་77191145གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་GSMལས་འགུལ་ཞབས་ཏོག་འདི་གི་དོན་ལུ་རིན་བསྡུར་བཙུགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་13ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་14ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འོང་འབབ་ཁྲལ་གྱི་དུས་ཚོད། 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 སྤྱིར་བསྟན་འགྲོའི་མཐའ་དོན་དང་ལྷག་པར་དུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་བློན་འབངས་རྣམས་ཀྱི་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱི་ཁྲི་འཛིན་བླམ་དབང་ཕྱུག་དབུ་བཞུགས་ཐོག་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་དྲུང་ཁག་བཀྲ་ཤིས་ཆོས་གླིང་རྒེད་འོག་བལ་པོ་སྟེང་ལུ་ཆགས་ཏེ་ཡོད་མི་འཇམ་དབྱངས་དགྱེས་པའི་གླིང་ཆོས་ཚོགས་ནང་ལུ་ རང་ཟླ་11པའི་ཚེས་8ལས་10ཐམ་ཚུན་བཀྲ་ཤིས་ཆོས་གླིང་བར་དོ་མཐོང་གྲོལ་ཚེས་བཅུ་ཐེངས་བདུན་པ་འཆམ་མཇལ་ཁ་གནང་ནི་ཨིནམ་ལས་དད་ཅན་ཚུ་ཚེས་བཅུ་མཇལ་བར་བྱོན་གནང་ཟེར་བཀྲ་ཤིས་ཆོས་གླིང་ཚེས་བཅུ་གོ་སྟོན་ཚོགས་ཆུང་གིས་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལྷུན་རྩེ་དང་མོང་སྒར་ངང་ལམ་པདྨ་དགའ་ཚལ་བཀྲ་ཤིས་སྒང་བསམ་གྲུབ་ལྗོངས་མཁར་གྱི་ས་གནས་ཚུ་ནང་ལུ་ཊ་ཝར་ཕའུན་ཌེ་ཤཱན་ཀེ་བི་ནེཊ་ཕེན་སིང་སོ་ལར་ཕའུན་ཌེ་ཤཱན་དེ་ལས་མོ་ནོ་པོལ་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་15ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་171233790། གློག་འཕྲིན་ཁ་བྱང་sonam.sangpo908@bt.bt དེ་ལས་343434དང་ཐད་ཀར་ཨང་50003གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་ཀྱི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཊ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀུན་འཛོམས་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་9ལས་ཉིན་གྲངས་17གྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་སྐབས་ལུ་སྟབས་བདེ་ཧིང་གི་དོན་ལུ་འགྲུལ་འཁོར་བཱསི་གཅིག་རྐྱངམ་ཅིག་ཡོད་ཟེར་ཨིན་མས། དེ་འབདཝ་ལས་བྱོན་འདོད་ཡོད་མི་ཚུ་གིས་17831982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་དེ་ལས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17331225ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421དང་7771601 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ད་ང་ར་གི་པྲོ་ཌག་ངོ་མ་ངོ་མ་ཐོན་ཁུངས་ངོ་མ་འདི་ར་མ་འདྲཝ་ཅིག་ག་ཅི་སྟོན་ནི་ཟེར་བ་ཅིན་ཐོན་ཁུངས་འདི་ཉུང་སུ་ཡོད་དེ་ར་སྤུས་ཚད་འདི་དག་ཏོག་ཏོ་སྦེ། ཏེ་ཨ་ནི་བཙོངམ་ད་ལུ་ཡང་རོགས་མི་ལུ་ཡང་ཏེ་ཕར་ལས་ང་བཅས་ར་རིན་གོང་འདི་ལེན་མི་སྒང་ལས་རང་གིས་ཡང་ཕར་ད་རོགས་ལུ་ཕན་ཐོགས་ཚུགསཔ་ཅིག་སྦེ་སོ་སོ་མ་འདྲཝ་ཅིག་རང་བཞིན་ལས་བཏོན་མི་གི་པྲོ་ཌག་ཅིག་སྟོན་གེ་ཟེར་མནོ་བསམ་བཏང་ཡི། ཏེ་ང་བཅས་མེམ་བར་མི་60 དེ་ཅིག་ཡོད་པ་དེ་སྨོ་ལགས། ཨིན་ཅི་མིན་ཅི་རང་རང་སོ་གི་ས་ཁོངས་ནང་རང་རང་སོ་སོ་སྦེ་བཞག་དགོ་ལགས། ཨ་ནི་འབདཝ་ད་ང་བཅས་ར་གི་ད་ང་བཅས་སྡེ་ཚན་རེ་རེ་གི་བར་ན་ལུ་ཀི་ལོ་མི་ཊར་རེ་རེ་གཉིས་འདི་མ་པ་ལས་བཞག་དགོ་པའི་གི་ཡོད་ལགས། དང་པོ་ལས་ཨ་ནི་ཧ་ནི་འདི་པིའུ་ཨར་ཧ་ནི་ཨིན་ཟེར། ད་ཨ་ནི་འདི་ང་བཅས་རང་བཞིན་ལས་ཐོན་མི་ང་བཅས་བུམ་ཐང་ཧ་ནི་འདི་གནམ་མེད་ས་མེད་ཀོ་ལི་ཊི་ལེགས་ཤོམ་ཡོད་ཟེར། ཨ་ནི་འབད་ནི་དེ་གིས་མི་འདི་ཚུ་གིས་མངམ་ང་བཅས་མར་ཉོ་དགོ་མི་གི་གནད་དོན་ཅིག་ཨ་ནི་མས་ལགས། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་འདི་ཏེ་ནཱ་ལས་མར་ག་ཅིའི་སྐོར་ལས་ཕུལ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་Economic Stimulus Program ཟེར་ད་ང་བཅས་ར་དཔལ་འབྱོར་ལྷན་ཐབས་ལས་རིམ་ནང་ལས་སྦེ་ད་Concessional Credit Line ཟེར་ད་ང་བཅས་ར་སྐྱེད་ཕབ་ཆ་གི་ད་སྐྱིན་འགྲུལ་འདི་གི་སྐོར་ལས་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། ད་འདི་ནང་ལུ་གཙོ་བོ་ར་ད་རིས་ཁག་ཆེ་ཤོས་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་སྐྱིན་འགྲུལ་འདི་ལེན་པའི་གི་སྐབས་ལུ་ད་ཨ་ནི་ད་ང་བཅས་ར་ཞུ་ཡིག་འདི་མས་ཟེར་ཞུ་ནི་ལགས། ད་ཞུ་ཡིག་འདི་ནང་ལུ་ད་རང་གིས་འདི་ནང་ལུ་ཧིང་སངས་ས་སྦེ་ཏེ་ག་དེ་སྦེ་བཀང་ནི་ཨིན་ན་འདི་ཚུ་རེ་རེ་བཞིན་དུ་སྦེ་ད་ང་ནཱ་ལས་མར་ཕུལ་གེ་ཟེར་ཞུ་ནི། ད་ཞུ་ཡིག་ནང་ལུ་དང་པ་ར་ཏེ་ག་ཅི་འབད་དགོཔ་ཨིན་སྨོ་ཟེར་བ་ཅིན་ད་རང་གིས་འདི་ནང་ལུ་ཏེ་པར་ཅིག་རྐྱབ་དགོ་པས་ཟེར་ཞུ་ནི་ལགས། ད་འགོ་བཙུགས་པའི་སྒང་ལས་འདི་ནང་ལུ་དང་པ་ར་ད་ང་བཅས་ར་Borrower's Details ཟེར་འདི་ནང་ལུ་ད་སྐྱིན་འགྲུལ་ལེན་མི་གི་ད་ཁ་གསལ་འདི་ད་འདི་ནང་ལུ་བཀོད་དགོ་ཟེར་ཞུ་ནི་ལགས། ད་འདི་ནང་ལུ་ག་ཅི་ར་ཡོད་ཟེར་བ་ཅིན་ཏེ་དང་པ་ང་བཅས་ར་Name of the Applicant ཟེར་འདི་ནང་ལུ་ད་རང་གི་མིང་ཨིན་མས་ལགས། ད་འདི་ང་གིས་ནཱ་ལས་མར་ད་དཔྱེ་ཅིག་བཞག་སྟེ་གིས་སྦེ་འདི་ཚུ་ག་ར་ཏེ་རེ་རེ་བཞིན་དུ་སྦེ་ཕུལ་གེ་ཟེར་ཞུ་ནི་ལགས། ད་མིང་འབད་བ་ཅིན་རིག་འཛིན་སྒྲོལ་མ་མཐའ་ཡས་ཟེར་དེ་སྦེ་བཞག་སྟེ་གིས་སྦེ་ཡོད་ཟེར་ཞུ་ནི་ལགས། དེ་ལས་CID number ཏེ་རང་གི་འདི་ནང་ལུ་ངོ་སྤྲོད་ལག་ཁྱེར་ཨང་འདི་འདི་ནང་ལུ་བཀོད་དགོ་ཟེར་ཞུ་ནི་ལགས། དེ་ལས་Gender ཟེར་ད་ཕོ་མོ་གི་དབྱེ་བ་ད་འདི་འདི་ནང་ལུ་བཀོད་དགོ་ཟེར་ཞུ་ནི་ལགས། དེ་ལས་Contact number ལགས། རང་གི་བརྒྱུད་འཕྲིན་ཨང་གྲངས་འདི་ཨིན་ལགས། འདི་ཡང་བཀོད་དགོ་པས་ཟེར་ཞུ་ནི་ལགས། དེ་ལས་ཨི་མེལ་འདི་ཨིན་མས་ལགས། ད་ད་རིས་ང་བཅས་ར་སྐྱིན་འགྲུལ་ལེན་མི་འདི་ཚུ་ཏེ་སོ་ནམ་པ་ཨིན་པ་ཅིན་འདི་ནང་ལུ་རང་གི་ཨི་མེལ་འདི་ཚུ་མེད་པ་ལས་བརྟེན་ཏེ་གིས་སྦེ་འདི་ནང་ལུ་མ་བཀོད་རུང་བཏུབ་ཟེར་ཨིན་མས་ཟེར་ཞུ་ནི། ད་ཨི་མེལ་འདི་ཡོད་པ་ཅིན་ད་འདི་ནང་ལུ་བཀོད་རུང་ར་འདི་གིས་ཏེ་ཕན་ཐོགས་ནི་མས་ཟེར་ཞུ་ནི་ལགས། དེ་ལས་གཅིག་འདི་ང་བཅས་ར་Savings ད་Current Account Number ཟེར་འདི་ནང་ལུ་ད་ང་བཅས་ར་གི་དངུལ་ཁང་ནང་ལུ་རང་གི་རྩིས་ཁྲ་ཨང་ག་ཅི་ཡོདཔ་ཨིན་ན་འདི་ཕུལ་དགོ་པས་ཟེར་ཞུ་ནི་ལགས། དེ་ལས་Present Address ལགས། ད་འདི་ནང་ལུ་Present Address ནང་ལུ་འབད་བ་ཅིན་རང་ད་ལྟོ་ས་གནས་ག་ཏེ་སྡོད་དོ་ག། ད་དཔྱེ་འབད་བ་ཅིན་ཏེ་Near CUB Office ར་དྷི་སྤང་ཐང་ཟེར་ར་དྷི་རྒེད་འོག་ཟེར་ཏེ་ཨ་ནི་སྦེ་བཞག་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་འདི་གི་ཤུལ་ལས་ར་ད་ང་བཅས་ར་Permanent Address འདི་ཨིན་ལགས། ཏེ་Permanent Address འབད་བ་ཅིན་འདི་ག་ཅི་སྨོ་ཟེར་བ་ཅིན་ཏེ་རང་གི་མི་ཚེ་འདི་ཐོ་བཀོད་ག་ཏེ་ཡོདཔ་ཨིན་ན་ད་ཨ་ནི་ད་རྫོང་ཁག་དང་དེ་ལས་ཏེ་རང་གི་རྒེད་འོག་རང་གི་གཡུས་དེ་ལས་རང་གི་ཁྱིམ་གུང་གི་ཏེ་ཨང་དང་དེ་ལས་ཁྲམ་ཨང་འདི་ཚུ་ད་འདི་ནང་ལུ་ཏེ་བཀོད་དགོ་ཟེར་ཞུ་ནི་ལགས། དེ་ལས་འདི་གི་ཤུལ་ལས་ར་ང་བཅས་ར་ད་Spouse ད་Immediate Family Member's Name ཟེར་འདི་ནང་ལུ་ད་སྐྱིན་འགྲུལ་ལེན་མི་འདི་ང་འབད་བ་ཅིན་ང་གི་ཨམ་སྲུ་གི་མིང་འདི་བཙུགས་དགོ་ཟེར་ཞུ་ནི་ལགས། ད་སྐྱིན་འགྲུལ་ལེན་མི་འདི་ཨམ་སྲུ་འབད་བ་ཅིན་ད་རྨགཔ་གི་མིང་འདི་འདི་ནང་ལུ་ཏེ་བཙུགས་དགོ་པས་ཟེར་ཞུ་ནི་ལགས། དེ་ལས་འདི་གི་ཤུལ་ལས་ར་Relationship with Immediate Family Member ཟེར་ཏེ་རང་སྐྱིན་འགྲུལ་ལེན་མི་གི་ཏེ་རང་རྨགཔ་ཨིན་པ་ཅིན་རྨགཔ་ཨིན་ཟེར་འདི་ནང་ལུ་ད་Husband ཟེར་དེ་སྦེ་བཀོད་དེ་གིས་སྦེ་ཡོད་ཟེར་ཞུ་ནི་ལགས། དེ་ལས་མཇུག་ར་ཏེ་ང་བཅས་ར་Contact Number of Spouse ཟེར་ཏེ་རང་སྐྱིན་འགྲུལ་ལེན་མི་གི་ད་རྨགཔ་རང་ཨིན་པ་ཅིན་ཏེ་རང་གི་བརྒྱུད་འཕྲིན་ཨང་གྲངས་འདི་འདི་ནང་ལུ་བཀོད་དགོ་པས་ཟེར་ཞུ་ནི་ལགས། ད་དང་པ་ར་ཨ་ནི་ད་སྐྱིན་འགྲུལ་ལེན་མི་གི་ད་ཁ་གསལ་འདི་ཨ་ནེམ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི་ལགས། ད་ཞུ་ཡིག་གུ་ད་ང་བཅས་ར་གཉིས་པ་གི་ཐད་ཁར་ལུ་འབད་བ་ཅིན་ག་ཅི་ཡོད་ཟེར་བ་ཅིན་ད་ང་བཅས་ར་Project ཟེར་ད་Business Details ཟེར་འདི་ནང་ལུ་རང་གི་ཚོང་ལཱ་འདི་ག་ཅི་འབད་ནི་ཨིན་ན་ཚོང་ལཱ་གི་ད་ཁ་གསལ་འདི་འདི་ནང་ལུ་བཀོད་དགོ་པས་ཟེར་ཞུ་ནི་ལགས། ད་འདི་གི་འོག་ལུ་དང་པ་ར་ག་ཅི་ཡོད་ཟེར་བ་ཅིན་ད་Name of the Project Business ཟེར་ད་རང་གི་ཚོང་ལཱ་གི་མིང་འབྲི་དགོ་པས་ཟེར་ཞུ་ནི་ལགས། ད་ཨ་ནི་བཟུམ་ཅིག་འབད་བ་ཅིན་ད་ར་དྷི་པོལ་ཊི་ཕཱརམ་ཟེར་ད་འདི་ནང་ལུ་དེ་སྦེ་བཞག་ཡི་ཟེར་ཞུ་ནི་ལགས། ད་འདི་ཚུ་ཁ་ཐུག་ལུ་ག་ཅི་ཡོད་ཟེར་བ་ཅིན་New Upscale ཟེར་ཡོད་ཟེར་ཞུ་ནི་ལགས། ད་རང་གི་ཚོང་ལཱ་འདི་ཏེ་ད་རིས་སྐྱིན་འགྲུལ་ལེན་ཏེ་གིས་སྦེ་ཚོང་ལཱ་གསརཔ་འགོ་བཙུགས་ནི་ཟེར་བ་ཅིན་ད་New འདི་གུ་ཏེ་རྟགས་བཀོད་དགོ་པས་ཟེར་ཞུ་ནི་ལགས། ཏེ་རང་གི་ཚོང་ལཱ་འདི་སྔོན་མ་ལས་ཡོད་ཅེས་བཟུམ་ཅིག་འབད་བ་ཅིན་བྱ་གསོ་སྐྱོང་ཁང་འདི་སྔོན་མ་ལས་ཡོད། ཏེ་ད་རིས་ང་ར་གི་ད་བྱ་གསོ་སྐྱོང་ཁང་འདི་ད་འདི་རྒྱ་སྐྱེད་བཏང་ནི་ཨིན་ཟེར་བ་ཅིན་དེ་ལས་སྐྱིན་འགྲུལ་ལེན་མི་ལུ་བརྟེན་ཏེ་གིས་སྦེ་ད་རྒྱ་སྐྱེད་བཏང་ནི་ཨིན་ཟེར་བ་ཅིན་དེ་ལས་Upscale གུ་ཏེ་རང་གིས་འདི་འབྲི་དགོ་པས་ཟེར་ཞུ་ནི་ལགས། དེ་ལས་Broad Sector ཟེར་འདི་ནང་ལུ་ད་ད་རིས་རང་གི་ཚོང་ལཱ་འབད་ནི་ཨིན་མི་འདི་ག་ཅི་གི་འོག་ལུ་ཚུདཔ་ཨིན་ན། ཏེ་ད་བྱ་གསོ་སྐྱོང་ཁང་འབད་བ་ཅིན་ད་འདི་ནང་ལུ་ད་རིས་ད་Primary Agriculture and Livestock ད་ང་བཅས་ར་གི་ཏེ་སོ་ནམ་དང་ཏེ་སྒོ་ནོར་གྱི་ཏེ་ཐོན་ཁུངས་ཀྱི་འོག་ལུ་ཚུདཔ་ལས་བརྟེན་ཏེ་གིས་སྦེ་ད་འདི་ དེ་སྦེ་བྲིས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ག་དེམ་ཅིག་སྦེ་འདི་ནང་ལུ་རང་ཏེ་བཟོ་གྲྭ་ཁྲི་ཁང་ནང་ལས་ཕར་ཏེ་འོག་ལུ་ཚུད་པ་ཅིན་རང་གི་ཚོང་ལཱ་འདི་འདི་ཚུ་ད་ང་བཅས་ར་ཏེ་ production and manufacturing ཟེར་མི་གི་ནང་ཏེ་འདི་ནང་ལུ་བྲི་དགོ་ཟེར་ཞུ་ནི་ལགས། དེ་ལས་ nature of the business ད་ business activity ཟེར་ཏེ་དེ་སྦེ་བཀོད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་འདི་ནང་ལུ་ང་བཅས་ཀྱིས་ག་ཅི་བཙུགས་དགོཔ་སྨོ་ཟེར་བ་ཅིན་ག་ཅི་བཀང་དགོཔ་སྨོ་ཟེར་བ་ཅིན་ད་རིས་འདི་ནང་ལུ་བྱ་གསོ་སྐྱོང་ཁང་ཨིནམ་ལས་བརྟེན་ཏེ་གི་སྦེ་ད་རང་གི་འདི་ནང་ལུ་ཐོན་ཁུངས་འདི་ག་ཅི་ཡོདཔ་སྨོ་ཟེར་བ་ཅིན་ད་སྒོང་རྡོག་དང་ཏེ་བྱ་ཤ་འདི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འདི་ནང་ལུ་ག་ཅི་བཀོད་དེ་ཡོད་ཟེར་བ་ཅིན་ meat and egg ཟེར་ཏེ་དེ་སྦེ་བཀོད་དགོ་ཟེར་ཞུ་ནི་ལགས། ད་དེ་ལས་ estimated project cost investment size ཟེར་ད་རང་གིས་ད་རིས་བྱ་གསོ་སྐྱོང་ཁང་འབད་ནི་ཨིན་ཟེར་ད་ད་ལྟོ་གི་ལས་འགུལ་འདི་ད་ཚོང་འབྲེལ་འདི་ཨ་ནི་གུ་གཞི་བཞག་སྟེ་གི་སྦེ་འབདཝ་ད་ལུ་ད་མ་དངུལ་འདི་ག་དེམ་ཅིག་འགྱོ་ནི་ཨིན་ན་ཚོད་རྩིས་ཅིག་རང་གིས་བཏོན་ཞིནམ་ལས་ཏེ་ད་ལྟོ་འབད་བ་ཅིན་ད་འབུམ་10 དེ་སྦེ་བཞག་སྟེ་གི་སྦེ་ཡོད་ཟེར་ཞུ་ནི་ལགས། དེ་ལས་ཚུར་ཁ་ཐུག་ལུ་ CSI SM ཟེར་ད་ཨ་ནི་གསུམ་ཡོད་ལགས། ད་ CSI ཟེར་མི་འདི་ད་ cottage and small industry ད་ང་བཅས་ར་གི་ད་ནང་བཟོ་དང་བཟོ་གྲྭ་ཆུང་བ་འདི་ཨིན་མས་ཟེར་ཞུ་ནི་ལགས། དེ་གི་ཤུལ་ལས་ར་ག་ཅི་ཡོད་ཟེར་བ་ཅིན་ད་ང་བཅས་ར་ loan amount ཟེར་ད་འདི་ནང་ལུ་ང་བཅས་ར་གི་ས་ཡ་1་ཏེ་མ་དངུལ་འདི་དེ་གུ་བཙུགས་ནི་ཨིན་ཟེར་བ་ཅིན་ད་ང་བཅས་ར་གི་སྐྱིན་འགྲུལ་གྱི་ཚོད་རྩིས་འདི་ག་དེམ་ཅིག་བཙུགས་དགོ་ཟེར་བ་ཅིན་ཏེ་འབུམ་9་བཙུགས་ཏེ་གི་སྦེ་འདུག་ཟེར་ཞུ་ནི་ལགས། དེ་ལས་ equity amount ཟེར་ད་ང་བཅས་ར་གི་ལོན་འདི་ང་བཅས་ར་ག་དེམ་ཅིག་ལེན་ནི་སྨོ་ཟེར་བ་ཅིན་ད་འབུམ་10་བཞག་ཡི་སྨོ་ལགས། ཏེ་ང་བཅས་ར་གི་ཚོད་རྩིས་འདི་ཡང་ཏེ་ང་བཅས་ར་སྐྱིན་འགྲུལ་ལེན་ནི་ཨིན་མི་གི་མ་དངུལ་འདི་འབུམ་9། དེ་ལས་མར་ equity amount འདི་ད་འདི་ནང་ལུ་འབུམ་1་བཙུགས་ཏེ་གི་སྦེ་ཏེ་དེ་སྦེ་མཛད་དགོ་ཟེར་ཞུ་ནི་ལགས། ད་དེ་གི་ཤུལ་ལས་ར་ང་བཅས་ར་ business license ཟེར་ད་ང་བཅས་ར་ཚོང་ལཱ་འབད་ཆོག་པའི་གི་ཏེ་ཆོག་ཐམ་གྱི་ད་ཨང་ཨིན་མས་ཟེར་ཞུ་ནི་ལགས། དེ་ལས་ business TPAN number ཟེར་ད་རང་ཚོང་ལཱ་འབད་ནི་ཨིན་མི་འདི་ཚུ་ད་འདི་ནང་ལུ་ང་བཅས་ར་ tax payers number སླབ་ཨིན་མས་སྨོ་ལགས། ད་རང་གི་ཁྲལ་བཏབ་མི་གི་ད་ཨང་ཨིན་མས། ད་ཨ་ནི་འདི་ཡང་བཙུགས་དགོ་པས་ཟེར་ཞུ་ནི་ལགས། དེ་ལས་ date of commercial operation for existing only ཟེར་འདི་ང་བཅས་ར་ཚོང་ལཱ་སྔོན་མ་ལས་ཡོད་པ་ཅིན་ད་འདི་ཚུ་གི་སྐོར་ལས་འབད་བ་ཅིན་ད་འདི་ང་བཅས་ར་གི་ཏེ་ཁ་གསལ་ཅིག་ད་འདི་ཚུ་འབད་བ་ཅིན་ནམ་ལས་འགོ་བཙུགས་ནི་ཨིན་ན་འདི་ཚུ་འབྲི་དགོ་པས། ད་ཚོང་ལཱ་གསརཔ་འགོ་བཙུགས་མི་གི་དོན་ལས་འབད་བ་ཅིན་འདི་འབྲི་དགོཔ་མིན་འདུག་ཟེར་ཞུ་ནི་ལགས། དེ་ལས་ business address ལགས། location ད་འདི་ང་བཅས་ར་ད་ལྟོ་འབད་བ་ཅིན་ near Gov office ར་དྷི་སྤང་ཐང་ར་དྷི་རྒེད་འོག་ཟེར་དེ་སྦེ་བཀོད་དེ་གི་སྦེ་འདུག་ལགས། ད་རང་གི་ས་གོ་འདི་ག་ཏེ་ཚོང་ལཱ་འདི་ག་ཏེ་ལུ་འབད་ནི་ཨིན་ན་འདི་ས་གོ་འདི་བཀོད། དེ་ལས་ས་གོ་གི་སྦོ་ལོགས་ཁ་ལུ་ཏེ་རང་གི་སློབ་གྲྭ་འདྲཝ་སྨན་ཁང་འདྲཝ་ཡོད་པ་ཅིན་འདི་བཀོད་པ་ཅིན་ཏེ་ཁོང་གིས་ཕྲང་ཕྲང་ས་ར་ཤེས་ནི་མས་པ་ལགས། ས་གོ་འདི་ད་ཚོང་ལཱ་འདི་འབད་ས་གི་ས་གོ་འདི་ག་ཏེ་ཨིན་ན་ཨ་ནི་འབད་ནི་གི་ད་ཚུར་ཁ་ཐུག་ near Gov office ཟེར་རྒཔོ་གི་ཡིག་ཚང་གི་སྦོ་ལོགས་ཁར་ཨིན་ཟེར་བཙུགས་དགོ་མི་གི་གནད་དོན་འདི་འདི་ཨིན་མས་ཟེར་ཞུ་ནི་ལགས། དེ་ལས་རྫོང་ཁག་འབྲི་ནི་ཨིན་མས། དེ་ལས་རང་གི་ཨོ་ནར་ཤིཔ་ལགས། ད་ཨོ་ནར་ཤིཔ་ཟེརཝ་ད་ལུ་འདི་ང་བཅས་ར་གི་ཚོང་ལཱ་འདི་ཏེ་རང་རྐྱངམ་གཅིག་གིས་འབད་ནི་ཨིན་ན་ཡང་གཅིག་ཁར་སྦེ་སྤྱི་རུབ་ཀྱི་ཐོག་ལས་སྦེ་འབད་ནི་ཨིན་ན་འདི་ཚུ་ང་བཅས་ར་གིས་ཧིང་སངས་ས་སྦེ་བཀོད་དགོ་པས་ཟེར་ཞུ་ནི་ལགས། ད་ཨིན་ཌི་བི་ཇུ་ཨལ་ཟེར་པཱཊ་ནར་ཤིཔ་ཟེར་ད་ལི་མི་ཊེཌ་ཀམ་པ་ནི་ཟེར་ཨ་ནི་སྦེ་འདུག། ད་ཨ་ནི་འབདཝ་ད་ལུ་རང་རྐྱངམ་གཅིག་འབད་ནི་ཨིན་པས་ཟེར་བ་ཅིན་ད་ཨིན་ཌི་བི་ཇུ་ཨལ་སྦེ། དེ་ལས་པཱཊ་ནར་ཤིཔ་ཟེར་ཏེ་ཆ་རོགས་འདི་ཚུ་གཅིག་ཁར་བསྡོམས་སྦེ་འབད་ནི་ཨིན་ཟེར་བ་ཅིན་ད་འདི་པཱཊ་ནར་ཤིཔ་གུ་ཏེ་རྟགས་བཀོད་དེ་གི་སྦེ་དེ་སྦེ་མཛད་དགོ་པས་ཟེར་ཞུ་ནི་ལགས། ད་གསུམ་པ་གི་ནང་ལུ་བཟུམ་ཅིག་འབད་བ་ཅིན་ད་ description of the business ཟེར་ཨིན་ཟེར་ཞུ་ནི་ལགས། འདི་ང་བཅས་ར་ད་ཚོང་ལཱ་འདི་ག་ཅི་གི་སྐོར་ལས་འབད་ནི་ཨིན་ན་འདི་བཅུད་བསྡུས་ཏེ་གི་སྦེ་འདི་ནང་ལུ་ད་ཚོང་ལཱ་གི་སྐོར་ལས་ད་འདི་ནང་ལུ་འབྲི་དགོ་པས་ཟེར་ཞུ་ནི་ལགས། ད་ཚོང་ལཱ་གསརཔ་འགོ་བཙུགས་ནི་ཨིན་པ་ཅིན་འདི་ནང་ལུ་བྲིས་ཏེ་གི་སྦེ་ད་ཨ་ནི་གི་ཏེ་ནང་འཁོད་ནང་མ་ཤོངམ་འདྲཝ་ཅིག་འབད་བ་ཅིན་དེ་ལས་རང་གི་ཤོག་གུ་སོ་སོ་གུ་ར་བྲིས་སྦེ་ད་འདི་ཨ་ནཱ་གཅིག་ཁར་ལུ་ད་རང་གི་ཞུ་ཡིག་གཅིག་ཁར་ལུ་སྦྱར་རུང་བཏུབ་ཟེར་ཏེ་ཁོང་གིས་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ཏེ་ད་ལྟོ་གི་ནང་ལུ་བཟུམ་ཅིག་འབད་བ་ཅིན་ཏེ་ཁོང་གིས་ག་དེ་སྦེ་བཀོད་དེ་འདུག་ཟེར་བ་ཅིན་ད་ will buy additional 3000 pullets ཟེར་ཏེ་རོགས་ཚོང་སྔོན་མ་ལས་ཡོད་པ་ཅིན་ད་བྱ་སྐྱེད་བཏང་ནི་ཨིན་མི་འདི་ཚུ་གི་སྐོར་ལས་ད་ཨ་ནི་ཏེ་ཁོང་གིས་བྲིས་ཏེ་གི་སྦེ་འདུག། ཏེ་ཚོང་ལཱ་འདི་གསརཔ་འགོ་བཙུགས་མི་ཨིན་པ་ཅིན་ད་འདི་ནང་ལུ་རང་གིས་བཅུད་བསྡུས་བསྡུས་ཀྱི་སྦེ་འདི་ནང་ལུ་ཚོང་ལཱ་འདི་ག་ཅི་གི་སྐོར་ལས་ཨིན་ན་མ་དངུལ་འདི་ག་དེམ་ཅིག་འགྱོ་ནི་ཨིན་ན་འདི་ཚུ་བཅུད་བསྡུས་བསྡུས་ཀྱི་སྦེ་ཨ་ནཱ་ལུ་ཏེ་བྲི་དགོ་པས་ཟེར་ཞུ་ནི་ལགས། ད་བཞི་པ་གི་ནང་ལུ་འབད་བ་ཅིན་ད་ details of the other existing business activities, source of income, loans availed ཟེར་ཏེ་དེ་སྦེ་བཀོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་འདི་ག་ཅི་སྨོ་ཟེར་བ་ཅིན་ཏེ་རང་གིས་ད་ལྟོ་སྐྱིན་འགྲུལ་ལེན་ནི་ཨིན་མས་སྨོ་ལགས། དེ་འབདཝ་ད་ལུ་རང་ལུ་ད་ལྟོ་ཚོང་ལཱ་ལས་སོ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 ་ཡོད་པ་ཅིན་ད་འདི་ཚུ་བཀོད་ནི་ཨིན་མས་ཟེར་ཞུ་ནི་ལགས། ད་འདི་ནང་ལུ་ད་ལྟོ་རང་ལུ་ཚོང་ལཱ་ཡང་ག་ནི་ཡང་མེད་འབད་བ་ཅིན་འདི་བཀོད་དགོཔ་མེད་ཟེར་ཞུ་ནི་ལགས། དེ་ལས་ལྔ་པ་གི་ཐད་ཁར་ལུ་འབད་བ་ཅིན་ད་ economic impact and value addition ཟེར་ལགས། Where would you get your product input, raw materials from ཟེར། ད་ད་རིས་ང་ར་ད་ཚོང་ལཱ་འབད་བ་ཅིན་བྱ་གསོ་སྐྱོང་ཁང་སྦེ་བཞག་ཡི་སྨོ་ལགས། ད་ཨ་ནི་འབདཝ་ད་ལུ་ད་བྱ་གསོ་སྐྱོང་ཁང་འདི་རྐྱབ་ནི་གི་དོན་ལས་ང་གིས་ཅ་ཆས་འདི་ག་ཏེ་ལས་འབག་དགོ་ནི་ལགས། ད་ཅ་ཆས་འདི་ཚུ་ད་མཁོ་སྒྲུབ་ག་ཏེ་ལས་འབད་ནི་ཨིན་ན་ཟེར་བ་ཅིན་ད་རང་གི་རྒྱལ་ཁབ་ཀྱི་ནང་འཁོད་ནང་ལས་ར་འབད་ནི་ཨིན་ཟེར་བ་ཅིན་ད་ will get domestically ཟེར་ད་རང་གི་ནང་འཁོད་ནང་ལས་ར་ཐོན་ཚུགས་ཟེར། ཏེ་ནང་འཁོད་ནང་ལས་ཐོབ་མ་ཚུགས་པར་ཕྱི་ཁ་ལས་འབག་འོང་དགོཔ་ཐོན་པ་ཅིན་ད་ will have to import ཟེར། ད་ཨ་ནི་གཉིས་ནང་ལས་ཏེ་རང་གི་ཅ་ཆས་འདི་ག་ཏེ་ལས་ཐོབ་ག་ནང་འཁོད་ནང་ལས་ཐོབ་ཟེར་བ་ཅིན་ཏེ་ will get it domestically ཟེར་མི་འདི་ད་ནང་འཁོད་ནང་ལས་ཐོབ་ཟེར་མི་འདི་རང་གིས་རྟགས་བཀོད་དགོ་པས་ཟེར་ཞུ་ནི་ལགས། དེ་ལས་ཚུར་ཁ་ཐུག་ལུ་ང་བཅས་ར་ your market for the product and share ཟེར། ཏེ་རང་གི་ཚོང་འདི་ ག་ཏེ་ལས་བཙོང་ནི་སྨོ་ལགས། ད་རྒྱལ་ཁབ་ནང་འཁོད་ནང་ལུ་ར་བཙོང་ནི་ཟེར་བ་ཅིན་ད་ཌོ་མེསི་ཊིཀ་མར་ཀེཊ་ཤེར་འདི་100%ཏེ་བརྒྱ་ཆ་ལས་100ང་བཅས་ར་རྒྱལ་ཁབ་ནང་ལུ་བཙོང་ནི་ཨིན་ཟེར་ཏེ་འདི་མཁྱེན་དགོ་པས་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་འདི་ནང་ལུ་རང་གི་ཚོང་འདི་ཕྱི་ཁ་ལུ་ཡང་ཏེ་བཙོང་ནི་ཨིན་ཟེར་བ་ཅིན་ད་བརྒྱ་ཆ་70འདི་ནང་ན་བཙོང་ནི་བརྒྱ་ཆ་30འདི་ཕྱི་ཁ་ལུ་བཙོང་ནི་ཨིན་ཟེར་བ་ཅིན་ཏེ་འདི་ཚུ་ནཱ་མཁྱེན་དགོ་པས་ཟེར་ཞུ་ནི་ལགས། དེ་ལས་འཕྲོ་མཐུད་དེ་གིས་ར་ཅིག་ག་ཅི་ཨིན་ཟེར་བ་ཅིན་ད་ if domestic, list the agent, business or economic sectors from where you will procure ཟེར། ད་འདི་ནང་ལུ་རང་གི་ད་ཅ་ཆས་འདི་ཚུ་ད་དཔྱེ་བཟུམ་ཅིག་འབད་བ་ཅིན་ད་ད་རིས་ཏེ་བྱ་ཡི་གསོ་སྐྱོང་ཁང་ཨིན་མས། ཏེ་བྱ་ཡི་གསོ་སྐྱོང་ཁང་ཁྱིམ་རྐྱབ་ནི་གི་དོན་ལས་བྱ་ཡི་ཁྱིམ་རྐྱབ་ནི་གི་དོན་ལས་ད་ཅ་ཆས་འདི་ཚུ་ད་དཔྱེ་བཟུམ་ཅིག་འབད་བ་ཅིན་ད་སི་ཇི་ཨའི་ཤིཊ་སྨོ་ལགས། ལྕགས་ཤོག་འབད་བ་ཅིན་ག་ཏེ་ལས་ཉོ་ནི་སྨོ་ཟེར་བ་ཅིན་ད་རང་གི་སྦོ་ལོགས་ཁ་ལུ་ཡོད་པའི་གི་ཉེ་འདབས་ལུ་ཡོད་པའི་གི་ད་རྫོང་ཁག་འབད་རུང་འདྲ་ད་རྒེད་འོག་ནང་ལས་འབད་རུང་ད་རང་གི་ཚོང་འདི་ག་ཏེ་ལས་ཐོབ་ཨིན་ན་ཅ་ཆས་འདི་ག་ཏེ་ཐོབ་ཨིན་ན་འདི་ཚུ་གི་མིང་མཁྱེན་དགོ་པས་ཟེར་ཞུ་ནི་ལགས། ད་དཔྱེ་བཟུམ་ཅིག་འབད་བ་ཅིན་ལྕགས་ཤོག་འབད་བ་ཅིན་ད་བསོད་ནམས་ཧཱརཌ་ཝེར་སྨོ། ཨ་ནཱ་ལས་ཐོབ་པ་ཅིན་ཨ་ནི་གི་མིང་ཅིག་མཁྱེན་དགོ་པས་ཟེར་ཞུ་ནི། བྱ་ཡི་ཁྱིམ་རྐྱབ་ནི་གི་དོན་ལས་ད་ང་བཅས་ར་གི་རྩི་ས་འདི་ཚུ་དགོ་པས་མས། ད་རྩི་ས་འདི་ག་ཏེ་ལས་འབག་དགོ་ནི་སྨོ་ཟེར་བ་ཅིན་ད་གདུང་བསམ་ཨེ་ཇེན་སི་ད་རང་གི་སྦོ་ལོགས་ཁ་ལུ་རྫོང་ཁག་ནང་ལུ་འབད་རུང་ག་ཏེ་ལས་ད་རང་གི་རྩི་ས་འདི་ག་ཏེ་ལས་ཐོབ་ཨིན་ན་ཨ་ནི་ཚུ་གི་ད་ཚོང་ཁང་གི་མིང་འདི་ཚུ་འདི་ནང་ལུ་ཏེ་མཁྱེན་དགོ་པས་ཟེར་ཞུ་ནི་ལགས། དེ་ལས་ཚུ་ཁ་ཐུག་ནང་ག་ཅི་ཨིན་ཟེར་བ་ཅིན་ད་ if domestic market, list the agents, business or economic sectors which will purchase, consume your product, services ཟེར་དེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འདི་རང་གི་ད་ད་རིས་དཔྱེ་འདི་ད་བྱ་གསོ་སྐྱོང་ཁང་སྦེ་བཞག་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་བྱ་གསོ་སྐྱོང་ཁང་འབད་བ་ཅིན་འདི་ནང་ལས་བརྟེན་ཏེ་གིས་སྦེ་རང་གི་སྒོང་རྡོག་དང་ཏེ་བྱ་ཤ་འདི་བཏོན་ནི་མས། འདི་ག་ཏེ་ལུ་བཙོང་ནི་སྨོ་ཟེར་བ་ཅིན་ད་འདི་ཚུ་རང་གིས་མཁྱེན་དགོ་པས་ཟེར་ཞུ་ནི་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ནཱ་ཏེ་ནཱ་བུ་གིས་གཟིགས་ས་ཨིན། ད་རྒེད་འོག་སོ་ནམ་ཚོང་ཁང་ནང་ལུ་དེ་ལས་བཙོང་ནི་མས། དེ་ལས་ཅིག་ད་སྦོ་ལོགས་ཁ་ལུ་རང་གི་ཏེ་མཐའ་འཁོར་ནང་ལས་ཕར་སློབ་གྲྭ་དང་སྨན་ཁང་འདི་ཚུ་ཡོད་པ་ཅིན་འདི་ཚུ་ཁྱེར་ཏེ་གིས་སྦེ་ད་ང་བཅས་ར་གི་ཏེ་ཚོང་འདི་ཏེ་འདི་ནང་ལུ་བཙོང་ནི་ཨིན་ཟེར་ད་ཨ་ནི་གི་མིང་འདི་ཚུ་ནང་ལུ་མཁྱེན་དགོཔ་ཨིན་མས་ཟེར་ཞུ་ནི་ལགས། ཏེ་དེ་ལས་མཇུག་ར་ཏེ་འདི་ནང་ལུ་ཏེ་ག་ཅི་ཟེར་བ་ཅིན་ཏེ་རང་གི་ད་ signature of the applicant ཟེར་ཏེ་རང་སྐྱིན་འགྲུལ་ལེན་མི་གི་ད་ས་ཡིག་མས་ལགས། རྟགས་འདི་འདི་ནང་ལུ་ཏེ་རྐྱབ་དགོ་པས་ཟེར་ཞུ་ནི་ལགས། ད་ཞུ་ཡིག་དང་པ་གུ་ཏེ་ཨ་ནེམ་ཅིག་ཡོད་ཟེར་ཞུ་ནི་ལགས། རང་གིས་མཁྱེན་དགོཔ་འདི། ལགས་སོ། ད་ད་ལྟོ་ཞུ་ཡིག་དང་པ་གུ་ཏེ་ང་བཅས་ཀྱིས་ཏེ་ག་དེ་སྦེ་འདི་ནང་ལུ་ཏེ་ཁ་གསལ་སྙན་ཞུ་འདི་ཚུ་ཏེ་བསྐང་དགོཔ་ཨིན་ན་ང་གིས་ཞུ་ཚར་ཡི་ཟེར་ཞུ་ནི་ལགས། ད་ད་ལྟོ་གི་འབད་བ་ཅིན་ད་ང་བཅས་ར་ད་གཟུགས་སྒྲ་འདི་ཨིན་མས་ཟེར་ཞུ་ནི་ལགས། ད་འདི་ག་གིས་འདི་ནང་ལུ་བསྐང་དགོཔ་སྨོ་ཟེར་བ་ཅིན་ད་ང་བཅས་ར་ཏེ་ད་རིས་སྐྱིན་འགྲུལ་འདི་ཏེ་སོ་ནམ་དང་ཏེ་སྒོ་ནོར་གྱི་ཐོན་ཁུངས་ནང་ལུ་ཏེ་ཨིནམ་འདྲཝ་ཅིག་འབད་བ་ཅིན་ད་འདི་ཚུ་གིས་ཏེ་ང་བཅས་ར་གིས་བསྐང་དགོ་པས་ཟེར་ཞུ་ནི་ལགས། མ་དངུལ་འབད་བ་ཅིན་ཏེ་འབུམ་10གྱི་ཏེ་འོག་འཇུག་ལས་ཏེ་ང་བཅས་ར་ཏེ་སྐྱིན་འགྲུལ་ལེན་མི་འདི་ཚུ་གིས་ཏེ་བསྐང་དགོ་པས་ཟེར་ཞུ་ནི་ལགས། ད་Annexure 1ལགས། ད་གཟུགས་སྒྲ་དང་པ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གིས་འདི་ནང་ལུ་ད་འདི་ང་བཅས་ར་བྱ་ཡི་ཁྱིམ་རྐྱབ་པ་ཅིན་མ་དངུལ་འདི་ཏེ་ག་དེམ་ཅིག་འགྱོ་ནི་ཨིན་ན་འདི་ཚུ་ཧིང་སངས་ས་སྦེ་ད་མཁྱེན་དགོ་པས་ཟེར་ཞུ་ནི་ལགས། ད་ད་ལྟོ་ནཱ་དཔྱེ་ཅིག་སྦེ་ཞུ་གེ་ལགས། ད་བྱ་གསོ་སྐྱོང་ཁང་རྐྱབ་ནི་མས། ད་ཨ་ནི་འབདཝ་ད་ལུ་Construction of Hen House ཟེར་ད་ང་བཅས་ར་ཏེ་བྱ་ཡི་ཁྱིམ་རྐྱབ་ནི་གི་དོན་ལས་མ་དངུལ་འདི་ག་དེམ་ཅིག་བཞག་ནུག་ཟེར་བ་ཅིན་ད་འབུམ་གསུམ་དང་སྟོང་ཕྲག་50བཞག་ནུག་ཟེར་ཞུ་ནི་ལགས། དེ་ལས་Pullets purchase ཟེར་ད་འདི་ནང་ལུ་ང་བཅས་ར་གི་ད་བྱ་གསོ་སྐྱོང་ཁང་འདི་ཏེ་ཚོང་འབྲེལ་འདི་འབད་ནི་ཨིན་ཟེར་བ་ཅིན་ད་ང་བཅས་ར་བྱིའུ་ཅུང་འདི་ཚུ་ཉོ་དགོ་པས། ད་ཨ་ནི་འབདཝ་ད་ལུ་བྱིའུ་ཅུང་ཉོ་ནི་གི་དོན་ལས་མ་དངུལ་འབུམ་གསུམ་བཞག་ནུག་ཟེར་ཞུ་ནི་ལགས། ད་འདི་ཡང་ཁོ་གིས་ག་དེ་སྦེ་བཀོད་དེ་འདུག་ཟེར་བ་ཅིན་ད་བྱིའུ་ཅུང་འདི་3000ཉོ་ནི་ཨིན་ཟེར། ད་བྱིའུ་ཅུང་རེ་རེ་ནང་ལུ་ཏེ་ཏི་རུ་300རེ་ཏེ་གནས་སྦེ་འབདཝ་ད་ལུ་ཏེ་འབུམ་གསུམ་ཚད་རྩིས་བཏོན་ཏེ་གིས་སྦེ་འདུག་ཟེར་ཞུ་ནི་ལགས། དེ་ལས་འདི་དང་འདྲ་བའི་གི་ཀརྨ་ཕིཌ་ཨིན་མས་ལགས། ད་ཀརྨ་ཕིཌ་འབུམ་གསུམ་དེ་ཅིག་གནས་པའི་གི་ད་ཀརྨ་ཕིཌ་ཉོ་ནི་ཟེར། དེ་ལས་གཞན་འདི་དང་འབྲེལ་བའི་གི་ང་བཅས་ར་ད་བྱ་ཡི་ཐོན་ཁུངས་ཀྱི་ད་ཚོང་འབྲེལ་འབད་བའི་གི་སྐབས་ལུ་འདི་དང་བསྟུན་པའི་གི་ཅ་ཆས་ལེ་ཤ་དགོཔ་ཨིན་མས་ལགས། དཔྱེ་བཟུམ་ཅིག་འབད་བ་ཅིན་ད་ཨེག་ཊེ་སྨོ་ལགས། ད་ཨ་ནི་སྒོང་རྡོག་གི་ཊེ་ཨིན་མས། དེ་ལས་ཀར་ཊོན་བོགསི་ཟེར་ཏེ་ང་སྒམ་རྐྱབ་ནི་གི་ཅ་ཆས་འདི་ཚུ་དགོ་པས། འབདཝ་ད་ལུ་འདི་ནང་ལུ་མ་དངུལ་སྟོང་ཕྲག་50བཞག་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་བསྡོམས་ཏེ་གིས་སྦེ་ཚད་རྩིས་ད་འབུམ་10ཐོན་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་ད་ང་བཅས་ར་Annexure 1ད་གཟུགས་སྒྲ་དང་པ་ནང་ལུ་འབད་བ་ཅིན་ད་འདི་ཁ་གསལ་སྙན་ཞུ་ཅིག་ད་ཨ་ནི་ཨིན་མས་ཟེར་ཞུ་ནི་ལགས། ད་Annexure 2ནང་ལུ་འབད་བ་ཅིན་ག་ཅི་ཡོད་ཟེར་བ་ཅིན་ད་Projected actual monthly sales and revenue ཟེར། ད་འདི་ང་བཅས་ར་གཟུགས་སྒྲ་གཉིས་པ་ནང་ལུ་བཟུམ་ཅིག་འབད་བ་ཅིན་ཏེ་ཟླ་རིམ་བཞིན་དུ་ང་བཅས་ར་གི་ཏེ་ཚོང་ལཱ་ལས་བརྟེན་ཏེ་གིས་སྦེ་ད་ཟླ་རིམ་བཞིན་དུ་ག་དེམ་ཅིག་བཙོང་ཚུགསཔ་ཨིན་ན། ཟླ་རིམ་བཞིན་དུ་འདི་ནང་ལུ་འབབ་ཁུངས་ག་དེམ་ཅིག་བཟོ་ཨིན་ན་འདི་ཚད་རྩིས་བཏོན་ཏེ་གིས་སྦེ་ད་བཏོན་དགོཔ་འདུག་ཟེར་ཞུ་ནི་ལགས། ད་དཔྱེ་བཟུམ་ཅིག་འབད་བ་ཅིན་ད་ཨ་ནི་ཞུ་དགོ་པས་ལགས། ད་Items Product Description ཟེར་ཨིན་ཟེར་ཞུ་ནི་ལགས། ད་འདི་ནང་ལུ་ད་རིས་ད་སྒོང་རྡོག་ཨིན་མས་ལགས། ད་བྱ་ཡི་ཐོན་ཁུངས་འདི་ད་ངོ་མ་ར་ང་བཅས་ར་ཏེ་སྒོང་རྡོག་དང་བྱ་ཤ་འདི་ཨིན་མས། ད་ཨ་ནི་འབདཝ་ད་ལུ་ད་འདི་གཉིས་གུ་བཞག་སྟེ་གིས་སྦེ་ད་ཚད་རྩིས་ཅིག་བཏོན་གེ་ཟེར་ཞུ་ནི་ལགས། ད་དང་པ་སྒོང་རྡོག་ཨིན་མས། ད་སྒོང་རྡོག་ཊེ་རེ་རེ་ནང་ལུ་ད་མ་དངུལ་འབད་བ་ཅིན་ ད་གོང་དུ་ཊེ་རེ་རེ་ནང་ལུ་ཏི་རུ་འབད་བ་ཅིན་250བཞག་སྟེ་གི་སྦེ་འདུག་ཟེར་ཞུ་ནི་ལགས། ད་ཚུར་ཁ་ཐུག་ལུ་འདི་ང་བཅས་ར་རི་མཱརཀསི་ཨེགསི་པི་ལེ་ནེ་ཤཱན་ཟེར་མི་ནང་ལུ་ད་ཚར་གཅིག་གཟིགས་གནང་ཟེར་ཞུ་གེ་ལགས། འདི་ནང་ལུ་ང་གིས་ད་ཚོད་རྩིས་ཅིག་བསྟན་ཏེ་གི་སྦེ་ག་དེ་སྦེ་འབད་ནི་ཨིན་ན་འདི་ཚུ་ཧིང་སངས་ས་སྦེ་ཚར་གཅིག་བསྟན་གེ་ཟེར་ཞུ་ནི་ལགས། ད་དཔྱེ་བཟུམ་ཅིག་འབད་བ་ཅིན་ད་ཇམ་རེ་རེ་གིས་ཉིནམ་རེ་རེ་ནང་ལུ་སྒོང་རྡོག་རེ་རེ་བུད་ཨིན་མས་ཟེར་ཞུ་ནི་ལགས། ད་ཇམ་1500ཡོད་པ་ཅིན་ཉིནམ་གཅིག་ནང་ལུ་སྒོང་རྡོག་1500ད་འདི་ནང་ལུ་བུད་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་སྒོང་རྡོག་1500འབད་བ་ཅིན་ད་ང་བཅས་ར་གི་སྒོང་རྡོག་ཊེ་50ཐོནམ་ཨིན་མས་ལགས། ད་ཊེ་རེ་རེ་ནང་ལུ་སྒོང་རྡོག་30འབདཝ་ད་ལུ་ཊེ་50ད་ཉིནམ་རེ་རེ་ནང་ལུ་ཉིན་གྲངས་རེ་རེ་ནང་ལུ་སྒོང་རྡོག་ཊེ་50ཐོནམ་ཨིན་མས་ཟེར་ཞུ་ནི་ལགས། ད་ཉིནམ་རེ་རེ་ནང་ལུ་སྒོང་རྡོག་ཊེ་50འབད་བ་ཅིན་ཟླཝ་གཅིག་ནང་ལུ་སྒོང་རྡོག་ཊེ་1500ཐོནམ་ཨིན་མས་ཟེར་ཞུ་ནི་ལགས། ད་ནཱ་བུ་གིས་ཧ་གོ་ཡི་སྨོ་ལགས། ད་ཟླཝ་གཅིག་ནང་ལུ་སྒོང་རྡོག་ཊེ་1500འབད་བ་ཅིན་དེ་ལས་ཊེ་རེ་རེ་ལུ་མ་དངུལ་250འབདཝ་ད་ལུ་བསྡོམས་ཏེ་གི་སྦེ་ག་དེམ་ཅིག་ཐོནམ་སྨོ་ཟེར་བ་ཅིན་ད་འབུམ་གསུམ་དང་སྟོང་ཕྲག་75ད་ཨ་ནེམ་ཅིག་ཏེ་ཐོནམ་ཨིན་མས་ཟེར་ཞུ་ནི་ལགས། འབབ་ཁུངས་འདི། དེ་ལས་གཉིས་པ་གི་ཐད་ཁར་ལུ་འབད་བ་ཅིན་ད་ཤ་འདི་ཨིན་མས་ཟེར་ཞུ་ནི་ལགས། བྱ་ཤ་འདི་ཨིན་མས་ལགས། ད་བྱ་ཤ་ཀེ་ཇི་རེ་རེ་ནང་ལུ་ཏེ་མ་དངུལ་འབད་བ་ཅིན་ཏེ་ཏི་རུ་200ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཟླཝ་གཅིག་གུ་ཏེ་རྩིས་ཕབ་སྟེ་གི་སྦེ་ཞུ་གེ་ཟེར་ཞུ་ནི་ལགས། ད་བྱ་ཤ་སྦེ་ད་བཙོང་དགོ་པ་ཅིན་ད་ཉིན་གྲངས་45དགོཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཉིན་གྲངས་45གི་ནང་འཁོད་ནང་ལུ་ད་དཔྱེ་བཟུམ་ཅིག་འབད་བ་ཅིན་ཏེ་ད་རིས་ནཱ་བཀོད་དེ་གི་སྦེ་ཡོད་ལགས། ད་ང་བཅས་ར་བྱ་1500ཡོད་པ་ཅིན་ད་འདི་ནང་ལུ་མ་དངུལ་200རེ་སྦེ་བཙོངམ་ད་ལུ་ད་འབུམ་གསུམ་ཐོབ་ཨིན་མས་ཟེར་ཞུ་ནི་ལགས། ད་འབུམ་གསུམ་འདི་ཉིན་གྲངས་45གི་ནང་འཁོད་ནང་ཨིན་མས་ལགས། ད་ཟླཝ་གཅིག་གུ་ཕབ་པའི་སྒང་ལས་ད་ཉིན་གྲངས་30གུ་ཕབ་པའི་སྒང་ལས་ད་འབུམ་གཉིས། ད་ཨ་ནི་འབདཝ་ད་ལུ་བྱ་ཤ་ལས་བརྟེན་ཏེ་གི་སྦེ་ད་འབུམ་གཉིས་ཐོབ་ཨིན་མས་ཟེར། ད་འབབ་ཁུངས་འདི་ད་ཨ་ནེམ་ཅིག་ཨིན་མས་ཟེར་ཞུ་ནི་ལགས། ད་ནཱ་བུ་གི་ཁ་ཐུག་ལས་ཧིང་སངས་ས་སྦེ་ར་ཏེ་ཧ་གོ་དགོ་འོང་ཟེར་ཞུ་ནི་ལགས། ད་གསུམ་པ་གི་ནང་ལུ་བཟུམ་ཅིག་འབད་བ་ཅིན་ད་ཨེ་ནེག་ཤར་3ལགས། Monthly Expenditure Detail ཟེར་ལགས། ད་འདི་ནང་ལུ་ང་བཅས་ར་གི་ད་ཟུར་གྲངས་གསུམ་པ་ནང་ལུ་འབད་བ་ཅིན་ད་ཟླ་རིམ་བཞིན་དུ་ད་བྱ་གསོ་སྐྱོང་ཁང་ལས་བརྟེན་ཏེ་གི་སྦེ་ད་འདི་ནང་ལུ་ཟད་འགྲོ་བཏང་དགོཔ་ག་ཅི་ཡོད་ཟེར་བ་ཅིན་ད་སོ་སོ་གནམ་མེད་ས་མེད་ཅིག་ག་ནི་ཡང་མིན་འདུག། ད་དཔྱེ་བཟུམ་ཅིག་འབད་བ་ཅིན་ད་སྐར་མ་ཕིཌ་ཅིག་སྨོ་ལགས། ད་ང་བཅས་ར་བྱ་ཡི་གཟེབ་ཨིན་མས་ལགས། ད་ཟླཝ་གཅིག་ནང་ལུ་ཕལ་ཆེར་450འབད་བ་ཅིན་ད་ཕལ་ཆེར་རེ་རེ་ལུ་ཏེ་མ་དངུལ་2000འབདཝ་ད་ལུ་ད་འདི་ནང་ལུ་ཏེ་འབུམ་དགུ་ཚོད་རྩིས་ཅིག་བསྟན་ཏེ་གི་སྦེ་ཏེ་ཟླ་རིམ་བཞིན་དུ་ཨ་ནེམ་ཅིག་འགྱོ་ནི་ཨིན་ཟེར་དེ་སྦེ་བཀོད་དེ་གི་སྦེ་འདུག་ཟེར་ཞུ་ནི་ལགས། དེ་ལས་འདི་དང་འབྲེལ་བའི་གི་ད་ཟད་འགྲོ་ཅིག་ག་ཅི་ནང་འགྱོ་ནི་སྨོ་ཟེར་བ་ཅིན་ད་ང་བཅས་ར་ Packaging and Others ཟེར་བཞག་སྟེ་གི་སྦེ་འདུག་ལགས། འདི་སྒམ་རྐྱབ་ནི་དང་དེ་ལས་སོ་སོ་ནང་ལུ་ཟེར་དེ་སྦེ་བཞག་སྟེ་གི་སྦེ་འདུག། འདི་ནང་ལུ་ག་ཅི་འདུག་ཟེར་བ་ཅིན་ད་ང་བཅས་ར་སྒོང་རྡོག་གི་ཊེ་ཨིན་མས་ལགས། དེ་ལས་ཏེ་ང་བཅས་ར་ཀར་ཊོན་བོགསི་ཟེར་ཏེ་སྒོང་རྡོག་འདི་ཚུ་སྒམ་རྐྱབ་སྟེ་གི་སྦེ་ད་བཙུགས་དགོ་པ་འདི་སྨོ་ལགས། ནང་ན་ཨ་ནི་གི་ཟད་རྩིས་བསྟན་ཏེ་གི་སྦེ་ད་འདི་ཚུ་ཏེ་ཁོང་གི་ཁ་ཐུག་ལས་ཨ་ནི་སྦེ་བཀོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་འདི་ཡང་ང་གིས་རེ་རེ་སྦེ་ཞུ་དགོཔ་ཅིག་འབད་བ་ཅིན་ད་སྒོང་རྡོག་གི་ཊེ་ནང་ལུ་བཟུམ་ཅིག་འབད་བ་ཅིན་ད་སྒོང་རྡོག་ཊེ་50བཞག་ནུག་ལགས། ཉིནམ་རེ་རེ་ནང་ལུ་སྒོང་རྡོག་ཊེ་50ནང་ལུ་ཊེ་རེ་རེ་ནང་ལུ་ཏེ་མ་དངུལ་འདི་ཏེ་12བཞག་ནུག་ལགས། 12 དང་ཚག་གསུམ། ད་ཨ་ནི་འབདཝ་ད་ལུ་ཟླ་རིམ་བཞིན་དུ་རྩིས་རྐྱབ་སྟེ་གི་འབད་བ་ཅིན་18499ད་ཨ་ནེམ་ཅིག་ཚོད་རྩིས་བསྟན་ཏེ་གི་སྦེ་འདུག་ཟེར་ཞུ་ནི་ལགས། ལགས་སོ། ད་མཇུག་ར་ཏེ་ད་རིས་ང་བཅས་ར་ཏེ་ཨི་ཀོ་ནོ་མིག་སི་ཊི་མུ་ལཱསི་པོརོ་གརམ་ལགས། ད་དཔལ་འབྱོར་ལྷན་ཐབས་ལས་རིམ་ནང་ལས་སྦེ་འདི་ནང་ལུ་ད་སྐྱིན་འགྲུལ་འདི་ཏེ་བྱིནམ་ཨིན་མས། ཨིནམ་ད་ལུ་འདི་ནང་ལུ་གཙོ་བོ་ང་བཅས་ར་གི་དངུལ་ཁང་ག་ཏེ་ར་འགྱོ་རུང་ད་འདི་ནང་ལུ་ཏེ་ང་བཅས་ར་ཞུ་ཡིག་ནང་ལུ་འདི་ཏེ་ད་ལྟོ་ང་བཅས་ནཱ་ལས་མར་བསྐྱལ་མི་འདི་ཚུ་ད་ང་བཅས་ནཱ་ལས་ཕུལ་མི་འདི་ཚུ་ཏེ་རྐྱངམ་ཅིག་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འདི་ནང་ལུ་ང་བཅས་ར་གི་ཡིག་ཆ་ཚང་དགོཔ་ག་ཅི་འདུག་ཟེར་བ་ཅིན་འདི་ཚུ་ང་གིས་ནཱ་ལས་མར་ཧིང་སངས་ས་སྦེ་ལྷག་སྟེ་གི་སྦེ་ཚར་གཅིག་ཏེ་ཕུལ་གེ་ཟེར་ཞུ་ནི་ལགས། ད་དང་པ་ར་ང་བཅས་ར་ག་ཅི་འདུག་ཟེར་བ་ཅིན་ད་ duly filled ESP application form signed on all pages ཟེར་ལགས། ད་ང་བཅས་ར་ཞུ་ཡིག་འདི་གུ་ལགས། སྐྱིན་འགྲུལ་གྱི་ཞུ་ཡིག་འདི་གུ་ཏེ་རང་རང་སོ་སོ་གི་འདི་ནང་ལུ་ཏེ་ས་ཡིག་འདི་ཏེ་ང་བཅས་ར་ཤོག་གྲངས་རེ་རེ་ནང་ལུ་ག་ར་ཏེ་བཀོད་དགོ་པས་ཟེར་ཞུ་ནི་ལགས། དེ་ལས་རང་རང་སོ་སོ་གི་ག་ཅི་དགོཔ་སྨོ་ཟེར་བ་ཅིན་ད་ copy of valid citizenship identity ད་འདི་ནང་ལུ་རང་གི་ཏེ་ངོ་སྤྲོད་ལག་ཁྱེར་ཨང་འདི་ཏེ་འདི་ནང་ལུ་ཕུལ་དགོ་པས་ཟེར་ཞུ་ནི་ལགས། དེ་ལས་ valid trade license ཟེར་ད་རང་ཚོང་རྐྱབ་ཆོག་པའི་གི་ད་ཆོག་ཐམ་འདི་ཨིན་མས་ཟེར་ཞུ་ནི་ལགས། འདི་སྟོན་དགོ་པས་ཟེར་ཞུ་ནི་ལགས། དེ་ལས་ estimates for civil works, quotations for machinery and miscellaneous ཟེར། ད་འདི་ང་བཅས་ར་བྱ་ཡི་ཁྱིམ་རྐྱབ་པ་ཅིན་ད་རང་གི་ཚོད་རྩིས་ཅིག་སྟོན་དགོ་པས་ལགས། ཁྱིམ་ནང་ལུ་མ་དངུལ་ཨ་ནེམ་ཅིག་འགྱོ་ནི་མས་ཟེར་མི་འདི། ད་འདི་དང་འཁྲིལ་བའི་གི་དེ་ལས་གཞན་ཅ་ཆས་འདི་ཚུ་ག་ཅི་ར་མཁོ་སྒྲུབ་འབད་ནི་རུང་འདི་ཚུ་ད་ཅ་ཆས་འདི་ཚུ་ག་ཏེ་ག་ཏེ་ལས་ས་གནས་ས་གོ་ད་ཚོང་ཁང་འབད་བ་ཅིན་ཚོང་ཁང་ག་ཏེ་ལས་ཏེ་རང་རང་སོ་སོ་གི་འདི་ཏེ་མཁོ་སྒྲུབ་འབད་ནི་ན་འདི་གི་མིང་འདི་ཚུ་ཚོང་ཁང་གི་མིང་འདི་ཚུ་བཀོད་དེ་གི་སྦེ་ཏེ་བྱིན་དགོཔ་འདུག་ཟེར་ཞུ་ནི་ལགས། དེ་ལས་ལྔ་པ་ནང་ལུ་ག་ཅི་འདུག་ཟེར་བ་ཅིན་ ownership certificate of the land lease agreement ཟེར་ཏེ་དེ་སྦེ་འདུག་ཟེར་ཞུ་ནི་ལགས། ད་འདི་ནང་ལུ་ང་བཅས་ར་བྱ་གསོ་སྐྱོང་ཁང་གི་ད་ཁྱིམ་འདི་རང་གི་ས་ནང་ར་འབད་ནི་ཨིན་ཟེར་བ་ཅིན་ད་འདི་ཏེ་རང་གི་བདག་དབང་ཡོད་པའི་གི་ཁྲམ་ཅིག་ད་ ཏེ་རང་གི་ས་གི་ཁྲམ་ཅིག་ཕུལ་དགོ་པས་ཟེར་ཞུ་ནི་ལགས། ད་ཚོང་འདི་རང་གི་ས་ནང་ལུ་མེན་པར་ཏེ་རོགས་ཀྱི་ས་ནང་ལུ་རྐྱབ་ནི་ཨིན་ཟེར་བ་ཅིན་ག་གི་ས་གུ་རྐྱབ་དོ་ག་ཏེ་ཁོ་དང་གཅིག་ཁར་ལུ་དེ་ལས་རང་གིས་འདི་ནང་ལུ་གན་རྒྱ་ཅིག་བཟོ་སྟེ་གི་སྦེ་ཏེ་ཡི་གུ་ཅིག་ཕུལ་དགོཔ་འདུག་ཟེར་ཞུ་ནི་ལགས། ད་དྲུག་པ་ནང་ལུ་བཟུམ་ཅིག་འབད་བ་ཅིན་Technical Assessment from Dzongkhag or Thromde ཟེར། ད་རང་གིས་ད་རེས་བྱ་གསོ་སྐྱོང་ཁང་ནང་ལུ་ད་ཚོང་འབྲེལ་འདི་ནང་ལུ་འབད་ནི་ཨིན་ཟེར་བ་ཅིན་ད་སོ་ནམ་དང་འབྲེལ་བའི་ཚོང་ཨིན་ཟེར་བ་ཅིན་ད་སོ་ནམ་འགོ་དཔོན་འདི་ཚུ་ཡང་ད་ཁོང་གི་ཁ་ཐུག་ལས་སྦེ་འདི་ནང་ལུ་ཉོ་མི་གི་ཡི་གུ་ཅིག་ད་ཁོང་གི་ས་གོ་ནང་ལུ་ག་དེ་སྦེ་འདུག་ག་འདི་ཚུ་ལེགས་ཤོམ་སྦེ་ཏེ་དབྱེ་ཞིབ་རྐྱབ་སྟེ་གི་སྦེ་ད་ཁོང་གི་ཁ་ཐུག་ལས་འདི་ནང་ལུ་ཉོ་མི་གི་ཡི་གུ་ཅིག་ཡང་ཏེ་དགོཔ་འདུག་ཟེར་ཞུ་ནི་ལགས། ད་མཇུག་ར་Technical Clearance from the relevant agencies ཟེར་ད་གཞན་དང་གཞན་ད་འདི་ནང་ལུ་དགོ་པའི་གི་ད་སྐྱིན་འགྲུལ་ལེན་པའི་གི་སྐབས་ལུ་ཡིག་ཆ་འདི་ཚུ་ད་སོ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 ་ག་ཅི་དགོཔ་ཡོད་རུང་ཁོང་གིས་འབག་ཤོག་ཟེར་བ་ཅིན་ད་འདི་ཚུ་འབག་དགོ་པའི་གི། ལགས་སོ། ད་མཇུག་ར་ལོག་སྟེ་ཚར་ཅིག་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་རིས་ང་བཅས་ར་ད་Economic Stimulus Program ལགས། ཏེ་དཔལ་འབྱོར་ལྷན་ཐབས་ལས་རིམ་ནང་ལས་སྦེ་ད་Concessional Credit Line སྐྱེད་ཕབ་ཆ་གི་ད་སྐྱིན་འགྲུལ་བྱིན་མི་གི་ནང་ལུ་ད་གཙོ་བོ་ར་འདི་ནང་ལུ་ད་ང་བཅས་ར་ཞུ་ཡིག་བཙུགས་པའི་གི་སྐབས་ལུ་ད་ཞུ་ཡིག་ནང་ལུ་རེ་རེ་བཞིན་དུ་སྦེ་ག་དེ་སྦེ་བཀང་དགོཔ་ཨིན་ན་ད་འདི་ཚུ་གི་སྐོར་ལས་ང་བཅས་ནཱ་ལས་མར་ཕུལ་ཡི་ཟེར་ཞུ་ནི་ལགས། ད་སྐྱིན་འགྲུལ་འདི་ད་རིས་ང་བཅས་ར་ཏེ་དངུལ་ཁང་ག་ར་ནང་ལས་ཐོབ་ཟེར་ཞུ་ནི་ལགས། དེ་གིས་མ་དོ་བར་ད་ང་བཅས་ར་ཏེ་ཉེན་བཅོལ་གྱི་ཡིག་ཚང་ད་RICBL དང་ཏེ་Bhutan Insurance Limited ནང་ལས་ཡང་ཏེ་ཐོབ་ཚུགས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་ཞུ་ཡིག་འདི་ཏེ་དངུལ་ཁང་ག་ཏེ་འགྱོ་རུང་ད་ཞུ་ཡིག་འདི་གཅིག་ར་ཨིན་ཟེར་ཞུ་ནི་ལགས། ཨིན་རུང་མེན་རུང་རང་རང་སོ་སོ་གི་དངུལ་ཁང་གི་ད་འདི་ནང་ལུ་ཁོང་ར་གི་ངོ་རྟགས་འདི་ཚུ་ཡར་ལས་མར་སོ་སོ་འོང་ལགས། དེ་འབདཝ་ད་ལུ་ཞུ་ཡིག་ནང་ལུ་ད་རང་གི་ཁ་གསལ་སྙན་ཞུ་ཕུལ་དགོཔ་འདི་ཚུ་འདི་ག་ར་ཅོག་འཐད་ཟེར་ཏེ་ཁོང་གི་ཁ་ཐུག་ལས་དེ་སྦེ་ར་སླབ་སྟེ་འོངམ་ལས་བརྟེན་ཏེ་གི་སྦེ་ཏེ་ང་གིས་ནཱ་ལས་མར་ཏེ་དེ་སྦེ་ཞུ་དོ་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་GSM ལས་འགུལ་ཞབས་ཏོག་འདི་གི་དོན་ལུ་རིན་བསྡུར་བཙུགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་13ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་14ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འོང་འབབ་ཁྲལ་གྱི་དུས་ཚོད། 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 སྤྱིར་བསྟན་འགྲོའི་མཐའ་དོན་དང་ལྷག་པར་དུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་བློན་འབངས་རྣམས་ཀྱི་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱི་ཁྲི་འཛིན་བླམ་དབང་ཕྱུག་དབུ་བཞུགས་ཐོག་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་དྲུང་ཁག་བཀྲ་ཤིས་ཆོས་གླིང་རྒེད་འོག་བལ་པོ་སྟེང་ལུ་ཆགས་ཏེ་ཡོད་མི་འཇམ་དབྱངས་དགྱེས་པའི་གླིང་ཆོས་ཚོགས་ནང་ལུ་རང་ཟླ་11པའི་ཚེས་8ལས་10ཚུན་བཀྲ་ཤིས་ཆོས་གླིང་བར་དོ་མཐོང་གྲོལ་ཚེས་བཅུ་ཐེངས་བདུན་པ་འཆམ་མཇལ་ཁ་གནང་ནི་ཨིནམ་ལས་དད་ཅན་ཚུ་ཚེས་བཅུ་མཇལ་བར་བྱོན་གནང་ཟེར་བཀྲ་ཤིས་ཆོས་གླིང་ཚེས་བཅུ་གོ་སྟོན་ཚོགས་ཆུང་གིས་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལྷུན་རྩེ་དང་མོང་སྒར་ངང་ལམ་པདྨ་དགའ་ཚལ་བཀྲ་ཤིས་སྒང་བསམ་གྲུབ་ལྗོངས་མཁར་གྱི་ས་གནས་ཚུ་ནང་ལུ་ཊ་ཝར་ཕའུན་ཌེ་ཤཱན་ཀེ་བི་ནེཊ་ཕེན་སིང་སོ་ལར་ཕའུན་ཌེ་ཤཱན་དེ་ལས་མོ་ནོ་པོལ་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་15ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་171233700། གློག་འཕྲིན་ཁ་བྱང་sonam.sangpo908@bt.bt དེ་ལས་343434དང་ཐད་ཀར་ཨང་50003གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། BTT ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18ལུ་བཱས་ཀྱི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་9ལས་ཉིན་གྲངས་17གྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་སྐབས་ལུ་སྟབས་བདེ་ཧིང་གི་དོན་ལུ་འགྲུལ་འཁོར་བཱས་གཅིག་རྐྱངམ་ཅིག་ཡོད་ཟེར་ཨིན་མས། དེ་འབདཝ་ལས་བྱོན་འདོད་ཡོད་མི་ཚུ་གིས་17831982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱས་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་དེ་ལས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17331225ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421 དང་7771617 གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུར་ཨེན་ཌ་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ད་ང་ར་གི་པྲོ་ཌག་ངོ་མ་ངོ་མ་ཐོན་ཁུངས་ངོ་མ་འདི་ར་མ་འདྲཝ་ཅིག་ག་ཅི་སྟོན་ནི་ཟེར་བ་ཅིན་ཐོན་ཁུངས་འདི་ཉུང་སུ་ཡོད་དེ་ར་སྤུས་ཚད་འདི་དག་ཏོག་ཏོ་སྦེ། ཏེ་ཨ་ནི་བཙོངམ་ད་ལུ་ཡང་རོགས་མི་ལུ་ཡང་ཏེ་ཕར་ལས་ང་བཅས་ར་རིན་གོང་འདི་ལེན་མི་སྒང་ལས་རང་གིས་ཡང་ཕར་ད་རོགས་ལུ་ཕན་ཐོགས་ཚུགསཔ་ཅིག་སྦེ་སོ་སོ་མ་འདྲཝ་ཅིག་རང་བཞིན་ལས་བཏོན་པའི་གི་པྲོ་ཌག་ཅིག་སྟོན་གེ་ཟེར་མནོ་བསམ་བཏང་དོ། ཏེ་ང་བཅས་མེམ་བར་མི་60དེ་ཅིག་ཡོད་པ་ཏེ་སྨོ་ལགས། ཨིན་ཅི་མིན་ཅི་རང་རང་ས་གི་ས་ཁོངས་ནང་རང་རང་ས་སོ་སོ་སྦེ་བཞག་དགོ་ལགས། ཨ་ནི་འབདཝ་ད་ང་བཅས་ར་གི་ད་ང་བཅས་སྡེ་ཚན་རེ་རེ་གི་བར་ན་ལུ་ཀི་ལོ་མི་ཊར་རེ་རེ་གཉིས་འདི་མ་པ་ལས་བཞག་དགོ་པའི་གི་ཡོད་ལགས། དང་ཕུ་ལས་ཨ་ནི་ཧ་ནི་འདི་པིའུར་ཧ་ནི་ཨིན་ཟེར་ད། ཧ་ནི་འདི་ང་བཅས་རང་བཞིན་ལས་ཐོན་པའི་ང་བཅས་བུམ་ཐང་ཧ་ནི་འདི་གནམ་མེད་ས་མེད་ཀོ་ལི་ཊི་ལེགས་ཤོམ་ཡོད་ཟེར། ཨ་ནི་འབད་ནི་འདི་གིས་མི་འདི་ཚུ་གིས་མངམ་ང་བཅས་མར་ཉོ་དགོ་མི་གི་གནད་དོན་ཅིག་ཨ་ནི་ཡོད་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་13ལས་KU Satellite GSAT-9གི་ཐོག་ལས་རྒྱང་བསྒྲགས་ལས་རིམ་འདི་སི་ཊེན་ཌརཌ་ཌེ་ཕི་ནི་ཤཱན་ལས་ཧའི་ཌེ་ཕི་ནི་ཤཱན་གུ་ཡར་དྲག་འབད་ནི་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་ཀྱི་རྒྱང་བསྒྲགས་ཕུལ་མི་ལས་རིམ་ཚུ་ལེགས་ཤོམ་སྦེ་སྤུས་ཚད་ཅན་གྱི་སྒོ་ལས་གཟིགས་ཚུགས་ཟེར་ཞུ་ནི། དེ་བཟུམ་སྦེ་ཧའི་ཌེ་ཕི་ནི་ཤཱན་གྱི་ཞབས་ཏོག་ལེན་ནི་གི་དོན་ལུ་ཁྱོད་རའི་རྒྱང་མཐོང་དང་སེཊ་ཊོཔ་བོགསི་ཚུ་ཧའི་ཌེ་ཕི་ནི་ཤཱན་ལག་ལེན་འཐབ་བཏུབ་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་འཕྲུལ་རིག་སྡེ་ཚན་དང་གཅིག་ཁར་17644855དང་17645307དེ་ལས་77191145གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྐུ་གཟུགས་བཟང་། སྐུ་གཟུགས་བཟང་། ཁྱོད་གཉིས་ཁོ་གི་ཆ་རོགས་ཨིན་ན། ཨིན་ལགས། ཁོ་ད་ལྟོ་ཨ་ཙི་གནས་སྟངས་སྒྲིང་སྒྲིང་སྦེ་འབད་ད་ཨ་ནི་འབདཝ་ད་ཨ་ཙི་ཅིག་མ་སྤྲོ་བར་བཞག་ན་མི་བཏུབ་ག། ཁོ་ཨ་ཙི་ངལ་གསོ་བཅུག་མི་བཏུབ་ག། ང་བཅས་ནང་ན་འགྱོ་སྦེ་བལྟ་བ་ཁྱད་མེད་ག་ལགས། ནང་ན་འགྱོ་ད་འདི་ཁྱད་མེད། དེ་འབདཝ་ད་ཨ་ཙི་མ་སྤྲོ་བ་བཞག་བཏུབ་གོ་ཤིག། ད་རུང་ཁོ་ལྟ་མ་རྣམ་རྟོག་ལངས་སྦེ་ད་རུང་ཚུར་འགྱོ་ནི་ཉེན་ཁ་འདུག། ད་ཨ་ནི་འབདཝ་ད་ཨ་ཙི་ངལ་གསོ་བཞག་བཏུབ་གོ་ཤིག། ཡ། ད་ངེ་གི་མི་ཚེ་འདི་ཨ་ནེམ་ཅིག་སྦེ་རྫོགས་ནི་བཟུམ་ཅིག་འདུག། བུ། ང་བཅས་ཕམ་གཉིས་འདི་ཉིནམ་15 ཅིག་ལོག་གེ་དོ། ཏེ་ག་ཅི་མས་ཟེར་ཏེ་ཡ་ཡི། ཝའི་ཁྱོད་ཕམ་དང་གཅིག་ཁར་བློ་སླབ་ད་ཨ་ཙི་ཙི་མནོ་བསམ་ལེགས་ཤོམ་སྦེ་བཏང་སྦེ་སླབ་ས་ཝའི། ཝའི་བུ། ང་བཅས་ཕམ་གཉིས་ད་ལྟོ་སྒྲིང་སྒྲིང་སྦེ་ཡོད་པའི་སྐབས་སུ་ལུ་ར་ཁྱོད་ཀྱིས་འགན་ཁུར་ཅིག་འབག་སྦེ་འབད་བ་ཅིན་མི་དྲག་ག། ཨའི། ཨ་པ་དང་ཨའི་གིས་ནམ་ར་འབད་རུང་བློ་འདི་བཟུམ་ར་ཨིན་མས་ཏེ། ང་འདི་ཁྱེད་གཉིས་དང་གཅིག་ཁར་བློ་སླབ་མི་ཚུགས་མས། ཡར་སོ་ཡི་འདུག་པས། ང་ར་སྡོད་པའི་གི་རིང་ལུ་ང་ར་གི་དྲིན་ཅན་གྱི་ཕམ་གཉིས་ཀྱིས་ག་དེམ་ཅིག་ལེགས་ཤོམ་འབད་རུང་ཁོང་གཉིས་ཀྱིས་སླབ་མི་ཁ་ལུ་མ་ཉན། ཡང་དྲིན་ལན་ཅིག་ལེགས་ཤོམ་སྦེ་འཇལ་མ་ཚུགས། ད་དུས་ཚོད་ཨེམ་ཅིག་ཁར་ང་ར་བློ་འགྱོད་གཞི་ཅིག་ར་མེད། སྐུ་གཟུགས་བཟང་པོ་ཨ་ཏོ་ས། ཝའི་སྐུ་གཟུགས་བཟང་པོ་སྐུ་གཟུགས་བཟང་པོ། ཡོད་ཟེར་མི་སྡོད་སྡོད་ཝའི། ཏེ་ག་ཅི་འོང་ཡི་གོ་རེ། ཁ་ཙ་ཁ་ཉིནམ་འདི་ཅིག་ཁར་ནཱ་གི་ལས་སྡེ་ནང་ལུ་གཡོག་གི་གསར་བཏོད་ཅིག་ཡོད་ཟེར་ཁྱབ་བསྒྲགས་ཅིག་འབད་ད་པ། ཏེ་འདི་ནང་ལུ་ངེའི་ནུ་གཅུང་བཅའ་མར་གཏོགས་ནི་འབད་དོ་ཟེར། ཏེ་ཁྱོད་ནུ་གཅུང་འདི་གི་རེ་ཇུ་ཨེཊ་ཨིན་ན། ངེའི་ནུ་གཅུང་གི་རེ་ཇུ་ཨེཊ་ད་ཡི་གོ་རེ། ཏེ་ཁོ་གི་ཡིག་ཆ་འདི་ཚུ་ག་ར་ནཱ་ལུ་ཡོད། ལྟོ་ཚང་ཁྱོད་ར་ཡོད་མེན་ན། ཚ་གྱང་ལང་དགོཔ་མེད་མས། བཏུབ་པ། ནཱ་ཐོབ་ཚུགསཔ་སྦེ་ང་སྒྲིག་སྒྲིག་འབད་འོང་། ལགས་སོ། ཏེ་གནམ་མེད་ས་མེད་བཀའ་དྲིན་ཆེ་གོ། ཡ་ཡ་ཝ་ཅིག་འོང་། ང་ར་ལཱ་འབད་བའི་སྐབས་ལུ་ཡང་གཞུང་དང་མི་སེར་ལུ་ཐ་དམ་ཚིག་བསྟེན་ཏེ་གིས་སྦེ་ང་གིས་ལཱ་ཅིག་འབད་མ་ཚུགས། ཨའི་ང་ཝའི། ཨའི་ངེའི་སྐརམ་གིས་ང་ལུ་ག་དེམ་ཅིག་ལེགས་ཤོམ་སྦེ་འབད་རུང་ང་གིས་མོ་ལུ་དགའ་ཏོག་ཏོ་སྦེ་བཞག་མ་ཚུགས། ཨ་རྟག་ར་སྡུག་བསྔལ་ནང་བཞག། ད་ཚེ་ཤུལ་མ་ལོག་གཅིག་ཁར་ཕྱད་དེ་གིས་སྦེ་དགའ་ཏོག་ཏོ་སྦེ་སྡོད་པའི་གི་སྨོན་ལམ་ཅིག་བཏབ་དགོ་པས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ and a very happy new year to all our viewers. You're watching the first BBS English News Bulletin of the year. I am Sherab Dorji, here to bring you the day's top stories. Let's begin with the headlines. His Holiness the Je Khenpo consecrates Singye Choeling Tsulag Khang in Samdrup Jongkhar. Balance of payments revised down by 4% in first quarter of 2024-25 financial year, but long-term outlook remains positive. And Bhutan hits biodiversity milestone with discovery of 17 new snail and slug species. His Holiness the Je Khenpo consecrated the Singye Choeling Tsulag Khang at Dewathang Gewog in Samdrup Jongkhar today. The monastery was constructed to mark the 70th birth anniversary of the fourth Druk Gyalpo, Jigme Singye Wangchuck. With Chhelong Chisum as the main relic, the Singye Choeling Lhakhang is now a sacred site for daily prayers and rituals for people of Samdrup Jongkhar. The monastery was built in Gezor village after three villagers offered land to His Holiness the Je Khenpo. We did not sell our land after His Holiness expressed the wish to build a temple here. We gladly offered our land. ཞལ་འདེབས་ཨ་ནི་ཕུལ་བ་གི་ལ་ལ། མི་སེར་ཐམས་ཅད་ཕན་བདེ་སྡུག་མེད་ཨ་ནི་རེ་བ་བཅའ་ལ་ནི་རྒྱ་གར་བསམ་འཆར་ག། It will benefit Dewathang Gewog. Now, students wishing to become a monk no longer need to travel far. They can study right here. གནམ་ས་མེད་ཕན་བདེ་ཆེད་དུ་མེད་ཨ་ནི་གནམ་ས་མེད་རེ་བ་བཅའ་ཅི་བཅའ། ས་ནེ་བུ་མ་པ་གོ་མ་ཕ་མ་ཉིག་ཅིང་གི་ཕི་བ་ཆོ་ལ་ཨེ། My parents offered the land. Though they are no longer with us, I am grateful for their decision as it will now benefit the community. It will serve as a branch school of the Samdrup Jongkhar Rabdey. གྲྭ་ཚང་རེ་རེ་ནང་ལུ་ཡན་ལག་སློབ་གྲྭ་ལྟེ་བ་རེ་རེ་གཞི་བཙུགས་འབད་དགོ་པའི་གི་ཏེ་གྲོས་གཞི་བཏོན་དོ་ལགས། ད་ཨ་ནི་འབད་ནི་དེ་གིས་ In every Dratshang, we aim to establish a branch school. This monastery will serve as a branch school for the Rabdey. The villagers now have a proper place to offer their prayers. ང་བཅས་ཏེ་བ་ཐང་རྒེད་འོག་ལུ་ཏེ་ཨ་ནི་སྦེ་ཏེ་ཐོབ་ཅི་ཟེར་ཞུ་ནི་ལགས། During the consecration ceremony, His Holiness awarded a token of appreciation to Sonam Dukpa, a businessman who invested more than 47 million ngultrum in constructing the temple. As His Holiness the Je Khenpo administers a blessing, the villagers here pray for lasting benefits of the monastery to the community. For Kiloncho in Samdrup Jongkhar, Deki Lhazom for BBS News. And similarly, His Holiness the Je Khenpo also administered Sang and Serkim, or incense and libation offerings, at the Kuri Gongri Bridge yesterday. The bridge on the Gyalposhing Nganglam Highway, a vital link between the two places, collapsed twice in 2023. A new modular bridge was rebuilt and opened to traffic in March last year. The year of the wood female snake, the Bhutanese New Year, began yesterday. According to the Pangrishampa College of Astrology, this year is considered Lona Chewa, an inauspicious year. However, these adversities and obstacles can be mitigated through rituals. Astrological forecast also indicates a likelihood of scarce rainfall, which may lead to poor harvest or crops getting damaged by hailstones. ལོ་ན་ཆེ་བ་འདི་ཕོགཔ་ཨིནམ་རང་གིས་ཤེས་ཞིནམ་ད་ལས་ཏེ་རོགས་ནང་པའི་རྩིས་གཞུང་གི་ཁ། If one knows the year is Lona Chewa, there are ways to prevent it. As long as the preventive measures such as performing rituals are observed, the obstacles can be mitigated, making it no different from a regular year. ད་ཨ་ནི་ཅིག་ཏེ་ལོ་ན་གི་སྒྲིབ་བཅོས་དང་ཏེ་བཅོ་ཐབས་འདི་ཚུ་མཛད་དེ་གིས་སྦེ་སྦེ། The country's balance of payments for the first quarter of the 2024-25 financial year has been revised down by 4% to 12.5 billion ngultrum, primarily due to a growing trade deficit driven by rising imports. The balance of payments measures the net flow of money into and out of the country over a given period. Despite this revision, the Finance Ministry's latest macroeconomic situation report indicates that the overall balance for the financial year is expected to improve compared to last year's deficit of nearly 250 million ngultrum. Projections for the medium term are positive due to expected increase in foreign grants and loans. The country's gross international reserves are projected to reach almost 800 million US dollars by the end of the current financial year, enough to cover 20 months of essential imports during critical periods. According to the Finance Ministry, the reserves are expected to improve further in the medium term. However, the increase is largely attributed to reliance on loans and grants rather than improvements in economic efficiency or productivity. Reliance on loans and grants is one of the key structural issues hampering Bhutan's economy. Meanwhile, the current account deficit, which reflects the gap between money spent on imports and earned from exports and services, is projected to rise by 7% in the first quarter of the current financial year, reaching almost 60 billion ngultrum. This is driven by a 10% increase in the trade deficit, largely due to higher goods import, with 96% of the deficit linked to trade with India. However, improvements in exports, services and grants under the 13th Five-Year Plan are expected to reduce the deficit in the next financial year. On the other hand, the capital account, which tracks the money coming in for long-term projects, is expected to increase to over 18 billion ngultrum this financial year, a rise of nearly 130% from the previous financial year. This significant increase is primarily due to higher grants from India. For Kinley Bidha, Karma Samten Wangda, BBS News. A rabies outbreak has been reported in Remete in Phuentsholing. A dog living near the Sangye Minjur Monastery, commonly known as the Milarepa Lhakhang, was found positive for the virus. The infected dog is believed to have bitten around 10 other dogs. Veterinary officials have identified the suspected dogs and are tracing them. Officials say the infected dog, which did not have a notched ear, was reportedly responsible for the bites. The Khempol of the Lhakhang alerted the authorities on Monday, following which veterinary officials took action. The Chhukha District Administration says they have since implemented additional containment measures to curb the spread of the virus. Now, in an effort to encourage better waste management practices and promote a circular economy, reverse vending machines have been installed at key locations in Gelephu Thromde. This was done as a pilot project to commemorate the National Day celebrations last month. These machines turn waste materials into valuable resources, offering financial incentives to the public. The reverse vending machines have been installed at four key locations within Gelephu Thromde, the main entrance of Gelephu Hospital, Gelephu Thromde Park, the Thromde office, and the Gelephu Airport. Desuups are stationed at each location to assist users in operating the machines. Recycle credits added to your number. To encourage participation, the project offers a reward of 3 ngultrum for each plastic bottle, metal can, and glass bottle in return. Individuals can return up to 20 bottles per day. The machines accept only plastic bottles, metal cans, and glass bottles. However, bottles are not accepted if they are oily. Waste will be recycled within Bhutan into PET bottles, fabric, and other items. We need data to operate the machine. If the data is unavailable, we can enter our mobile phone number and input the OTP received. This will generate a QR code, which can then be scanned. Currently, we manually paste the QR code, but in the future, it will be generated automatically during the manufacturing of the bottles in the factory. ཨོ་ཊོ་མེ་ཊིཀ་སྦེ་དེ་ཨ་ནཱ་བཙུགས། Residents have expressed that this initiative is a great way to make some money while also helping the environment. They can simply use the vending machine to drop off their bottles and receive a digital credit of 3 ngultrum into their BOB account, the project's initial banking partner. I believe that exchanging a bottle for 3 ngultrum might seem like a loss on their part at first. However, once more waste is deposited here and people become accustomed to the system, I feel that Gelephu will become cleaner and it will promote better waste management. In my opinion, 3 ngultrum in exchange of a bottle is a fair deal. Instead of leaving the bottles scattered around the house, I can use this exchange to buy something to eat for my kids, which is why I'm bringing the bottles here. Ugyen Trading House, in collaboration with Recykal, an Indian tech startup providing digital solutions for waste management, gave the machines. Each one costs around 1 million ngultrum. With a budget of 35 million ngultrum, the project aims to expand the initiative into other districts in the future. For Karma Wangdi in Sarpang, Phub Gyem for BBS News. Bhutan's biodiversity hit a new milestone with the National Biodiversity Centre identifying 17 new snails and slugs. All these species are new to science, meaning they are discovered for the first time in the scientific community. The country now has recorded over 200 species of the invertebrates. Among the new discoveries, the extraordinary species are the dancing or jumping semi-slug, Cryptastenia bhutanensis, and Metalaecius karmadimai. They were identified as the first of their kind in Bhutan. Metalaecius karmadimai is named in honor of Dr. Karma Dema Dorji, the program director of the National Biodiversity Centre, for her leadership and support in identifying this species. Snails and slugs are categorized under mollusks. They live on land or in water and are important for ecosystems, clearing water, recycling nutrients, and providing food for other creatures. International supporters, they normally used to, like, see that since our country is very small, even though the diversity of these invertebrates, or I should say the mollusks especially, the diversity is way beyond their imagination. With the recent findings, the numbers is now increasing. It's more than 200 species compared to other countries, like bigger countries, like, example, like Netherlands, they have just less than 100 species. He added that despite this biodiversity, Bhutan's mollusk fauna remains largely underexplored. The National Biodiversity Centre also houses the country's national reference collections for mollusks. These collections serve as a vital resource for ongoing and future research. Devika Pradhan for BBS News. A walk for a cause. Emma Slade, the founder and CEO of Opening Your Heart to Bhutan, a UK-registered charity, is taking on a challenge, a difficult one. Popularly known as Ani Pema Dickey, she will walk the 400-kilometer-long Trans-Bhutan Trail. Her goal is to raise 35 million ngultrum to support children with disabilities. 59-year-old Ani Pema Dickey is from England. Graduated from the University of Cambridge, she worked in New York, London, and Hong Kong as a financial analyst. A life-threatening robbery in Indonesia transformed her world, leading her to become a Buddhist nun. Driven by her love for Bhutan, Ani Pema Dickey has visited the country over 40 times. She's now walking the 400-kilometer trail to help children with disabilities. Ani walked for 8 hours from Haa to Paro along the trail day before yesterday as she prepares for the final trek. She will be accompanied by Ugyen, the charity's country representative. I'll be walking the whole of Bhutan from Haa to Trashigang, along the Trans-Bhutan Trail. I'll be doing this for profound personal love for Bhutan, and also with the idea of bringing a lot of useful attention to Bhutan as a beautiful and inspiring place, and to raise quite a lot of money for helping children with special needs in Bhutan. The long trek to Trashigang will start in October. She hopes to complete the trek, which was redeveloped in 2022, in about 40 days. It starts from Haa in the west and ends in Trashigang in the east. It was the only route Bhutanese ancestors used to travel and communicate with others across the country. The trail was mostly used by pilgrims, traders, messengers, and the army. People can enjoy countless historical and religious sites, diverse climatic zones, and a variety of immersive experiences. Her charity has been helping children with disabilities in Bhutan for the last 10 years. The Draktsho East School in Trashigang now boasts of a play park, outdoor washing area, wheelchair accessibility, library, and learning blocks, all supported by her charity. We decided to bring in media, perhaps make a documentary, and bring in a lot of attention and love to this project. The BBC, Sky News, and some other international news organizations are covering the trek. This initiative proves that one person can make a difference. It will not only change the lives of children, but also inspire many to walk the path of kindness. For Jamyang Lodey, this is Tanden Phuntsho for BBS News. Nearly 100 participants, including Indian citizens, joined a marathon in Phuentsholing today to celebrate the New Year and promote health and fitness within the community. The event also aimed to foster community engagement, sportsmanship, and cultural appreciation. Winners received cash prizes and certificates. OK La, a travel and event management firm that organized the event, plans to expand the race to other districts. A reminder of our headlines. His Holiness the Je Khenpo consecrates Singye Choeling Tsulag Khang in Samdrup Jongkhar. Balance of payments revised down by 4% in first quarter of 2024-25 financial year, but long-term outlook remains positive. And Bhutan hits biodiversity milestone with discovery of 17 new snail and slug species. In weather forecast from the National Centre for Hydrology and Meteorology, the country will experience a mix of partly cloudy skies and sunshine over the next 3 days. Expect gusty winds to sweep through the northern region, with a few spots in the western areas also feeling the breeze. That's all for tonight. Thank you for watching the BBS News. On behalf of the entire team, I would like to wish everyone a very happy Nyilo. May the day bring joy, prosperity, and good health to you all. ལོ་དུས་ཅི་ཡང་ལེགས། སང་ཕོད་ཡང་ལེགས་བཅུག། ལེགས་པར་ཤོག་ཅིག། Have a good one. The Bhutan Broadcasting Service is excited to announce the upcoming upgrade of the satellite television broadcast system from standard definition to high definition starting from January 13, 2025 on the KU satellite GSAT 9. This upgrade will provide you with richer, clearer, and more vibrant viewing experience, delivering sharper picture quality and enhanced details across all our programming. To continue enjoying our broadcasts in HD, please ensure that your TV is HD capable and that your set-top box supports HD signals. If you require assistance with the upgrade, please contact our technical team at 17644855 or 17645307 or 77191145. We thank you for your continued support and look forward to enhancing your viewing experience. Tax tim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 e. The Bhutan Telecom Limited invites interested eligible parties to submit e-tender for GSM project services 2025. E-tender must be submitted online on January 13th, 2025, before 5 p.m., and it will be opened on January 14, 2025 at 2 p.m. For details, please visit www.tender.bt or email at procurement@bt.bt. The GovTech agency is pleased to make the EPIS app available to the public. The EPIS app is part of the EPIS system, the flagship hospital information system, which consists of an integrated electronic medical record system, radiology information system, and laboratory information system, and many more other hospital services as a single system to make service into a single service portal for the public. The objectives of the app are to view medical history, make an appointment with the hospital that offers an appointment facility, to check if the results of the investigations, tests ordered by doctors are completed or not, to view what medications doctors have prescribed. In line with the above, the JDWNRH Hospital will be carrying out trials of appointments using the EPIS app in the Department of ENT, Orthopedic and Community Health starting 31st of December 2024. Therefore, all appointments in the above three departments of the hospitals will be accepted only through the use of EPIS app. While these departments will entertain walk-in patients, priorities will be given to patients with appointments only. The users can find instructions on how to use the app on GovTech website or scan the QR code below. The Bhutan Telecom Limited invites e-tender for the construction of tower and monopole foundation as follows. Construction of tower or cabinets of fencing and solar foundation under Lhuentse Package 1. Construction of tower foundation or cabinet of fencing or solar foundation and monopole foundation under Mongar PC Package 2. Construction of tower foundation or cabinet of fencing or monopole foundation under Nganglam and Pemagatshel Package 3. Construction of tower foundation or cabinet of fencing or solar foundation under Trashigang and Lhuentse Package 4. Construction of tower foundation slash cabinet slash solar foundation slash monopole foundation under Samdrup Jongkhar Package 5. Construction of tower foundation slash cabinet slash fencing slash solar foundation and monopole foundation under Samdrup Jongkhar Package 6. Construction of tower foundation or cabinet or solar foundation or monopole foundation under Samdrup Jongkhar Package 7. E-tender must be submitted online on 15th of January 2025 before 12 noon, and it will be open on the same day at 2:30 p.m. in Eastern Regional Office, Samdrup Jongkhar. For details, please visit www.tender.bt or call 17123370 or email at sonam.sangpo908@bt.bt or call 343434 or extension number 5003. So, Mike, thank you so much for taking the time to talk to us. The deadline has been extended. I know there has been real great interest from Bhutanese abroad. What led to the extension? Yes, it's very simple. There was just more interest, and we just didn't have enough time. So the fixed term deposit only became available from the 25th of November. So we only had, you know, 1 month until end of December. And that's not a lot of time for people to, you know, open a bank account, finish their, you know, account opening process, make that first deposit, and then, you know, purchasing the fixed term deposit. So that takes a lot of time. Okay. And obviously, you know, it's a new account for most people. So they will have questions, two-factor, all of these things. So because this is an opportunity for Bhutanese living abroad to connect with Gelephu and the gateway, which is the international airport, it would be such a shame if just because of, you know, technical issues or because they just didn't have enough time that they couldn't participate. So it was natural to extend it. And if we are gonna extend it, you know, why not just make it very simple and clear that we extend for one quarter or 3 months? Okay, okay. So, I know His Majesty the King announced during the National Day that about 140 million US dollars have come through the fixed term deposit. It has been 2, 3 weeks after that announcement. Could you give us some latest figure? Yes, I mean, those were commitments. Yes. Right? So commitments and actual purchases are, you know, there's a time lag, there's a difference. So, because this is, you know, it's a private figure, but I can say there's, like, thousands of people who have already purchased the fixed term deposits, and millions have come in. But because, you know, it's something that we do not disclose, maybe something, you know, GMC might make a official announcement at the very end. Okay. But as of now, you know, there's no numbers to share. But if there is something, it's like it's thousands of people participating and millions of, you know, dollar has already come in. But, you know, it's something I think at the very end, it will be, you know, made public, I think, by GMC. So is there any possibility where if you just could give us the number of people who have opened their Oro Bank accounts for the FTD? So that will be tens of thousands of people. Okay, okay. But, you know, again, we're still a private company, so we don't disclose these numbers. Okay. But, you know, the people who have signed up are over, you know, tens of thousands of people. So positive numbers, so to say. Oh, absolutely. Absolutely. In terms of the number of countries and the majority from which the people have opened, I think I'm sure you'll be able to talk about that. Yeah, so most come from Australia, but it comes from global. That said, as Oro Bank, we still restrict certain countries. It's not like all Bhutanese living abroad can all participate. Also, there's, you know, wire transfer challenges as well. Certain countries, certain banks do not allow wire transfers. So we're trying to iron all of these technical issues, so that, and that's one of the other reasons why we've extended this deadline to end of March, to make sure that whoever wants to participate can participate without any issues. So, what are some of the countries that are having issues right now? No, so, you know, countries from, like Canada. Okay. Right now, due to regulatory, you know, constraints, Bhutanese living in Canada cannot open an account. Okay. But we are working with our compliance team to make sure that they can sign up. Okay. Similarly, in certain countries like Africa, it's very difficult to open an account or make that international wire. Similarly, in the Middle East. So it's actually, you know, quite a challenge for, you know, Bhutanese to make international transfers from countries that are not that open. Okay. So we're hoping that by the end of March, all these will be sorted. Yes. And also, we are working with third-party remittance partners so that the transfer fees are, currently, the banking transfer through SWIFT network is quite expensive. So we are working with third-party money transfer services or remittance companies to enable a much lower cost of wire transfer. So all of these things we are, you know, trying to iron out within the next 3 months. I've also heard that Oro Bank is looking at absorbing the SWIFT transfer fees. How about that? So that is still in discussion. Again, it's not Oro. It's, you know, it's in discussion with GMC. Okay. So that is still not official, but the background of that discussion is it will be unfortunate for people who want to participate, who are eager to contribute, but because of the transfer fee, which could be expensive based on, you know, which country or which bank you send from. And by the way, Oro Bank charges nothing, right? Yeah. So Oro Bank, there's no fees, but the sending bank, the intermediary bank, the correspondent bank, they all take a small fee. And from our perspective, and also from GMC's perspective, we don't want this fee to be something that's prohibitive. Okay. So we are in discussion if this is something, you know, we can subsidize or there's ways we can, you know, make it simpler and easier, and alleviate the headache of that. But hopefully, you know, we can make an announcement soon on this, but there's nothing official yet. Okay. People have been reaching out to me as well when it comes to the onboarding processes, and you told us earlier that tens of thousands of people are opening their accounts, they're doing transfers and everything, and they are facing issues. So what is the bank doing to cater to the people who are having trouble opening accounts, sending money and all? So we have our support team work 24/7. We also do live AMA. So AMA is Ask Me Anything. So every weekend, Saturday and Sunday, I do an hour, an hour and a half of AMA. And the questions could range from what is the interest, technical issues, the product, all of these things. So we try to communicate with the Bhutanese living abroad as much as we can. And we do a simultaneous, like, technical Zoom or Google Meet so that if people have issues, they can immediately talk with our support team to make sure that their issues could be resolved. And with that, there's no more, like, blocked accounts or difficulties there. That said, it's still, opening a bank account is never an easy thing. But we try to do as much as we can to help, you know, our customers out. Of course, this project is being undertaken along with the GMC. So how, at the end of March, how is the Oro Bank looking at the expected outcome from this project, from this initiative? Yes. So I think it's already a huge success. You know, as I mentioned, there's thousands of people who have already purchased the FTD, you know, millions of, you know, deposits coming in. So from my perspective, we are truly grateful that this many, it's resonating with the Bhutanese abroad. And the emotional connection is there. They want to contribute to GMC. And the international airport is the best way. You know, because for Bhutanese living abroad, their connection gateway is the airport. And this airport is also symbolic. It connects with the Bhutanese living abroad with Bhutan, but it also connects the today and the future. So from multiple meanings, it's a special opportunity. And that is why we wanted to make sure that for anybody who wanted to participate, that they can participate without any challenges or trouble or technical difficulties. And that is why we're extending this until end of March. So right now, the bank only accepts US dollars, right? So any possibility or chances that other currencies would be accepted? So the FTD itself, because when you think about it, the airport, it's all gonna be paid in US dollars. Okay. You know, paying the architect, paying the construction company, paying the workers, the materials. So everything is denominated in US dollar. And that is why the FTD itself is US dollar. But people have wired euro, people have wired Australian dollars. We help convert that into US dollar so that they can purchase the FTD. I do believe that there will be something similar for Bhutanese living in Bhutan. Okay. And for that, my understanding is it will be in Ngultrum. Okay. So it's different between Bhutanese living abroad or non-resident Bhutanese versus Bhutanese residing in Bhutan. Do you have any other information that would be important for the public? No, I think this is an amazing opportunity. Again, this is not financial advice, but this is something where I believe it's truly an amazing opportunity, where you can participate, contribute to the future of Bhutan, but also get rewarded. And I think it's, you know, the airport is such a symbolic thing where you are part of the build out of the mindfulness city. And the airport is, you know, one of the most symbolic things that people can participate. So I encourage, if people still have not signed up or have not made that deposit, that, you know, with the 3-month extension, that now they can participate. That's all I have, Mike. Thank you so much for taking the time and talking to us. What's up, everybody? I'm here in my office, and this is where I get most of my work done, besides going out there in the field and filming. And you guys are probably wondering, "Hey, Sangay, how come you're not out there in the field giving the same stand-up as you normally do in other programs?" Well, this time around, I wanted to try something different and talk to you guys about the beauty of rhododendron flower in this intimate way. And when we really think about the rhododendron flower, it's got a very special place in our hearts as Bhutanese. As a symbol of purity and divine beauty, we really cherish this flower. The rhododendron flower is to the Bhutanese equivalent to the cherry blossoms for the Japanese. This flower is celebrated in festivals, incorporated within the work of arts, as well as used as a metaphor in most of our songs. Welcome to another episode of Floral Expedition with me, Sangay Chophel, and this time around, let's have this intimate talk about the rhododendron flower. The rhododendron. This beautiful plant is a flowering plant that belongs to the heath family. There are more than 1,000 species of rhododendron that are native to Europe, Asia, North America, and Australia, out of which Bhutan can also boast of housing 49 species of rhododendron. So it's pretty cool that from out of more than 1,000 species of rhododendron in the world, Bhutan houses 49 species of them. And if you're like me who lives here in Thimphu and loves frequent rides to Dochula, well, I'm sure you've already noticed around this time of the year, the rhododendron flower is at its full bloom. The rhododendron plant grows in cool climates on slightly acidic and well-drained soil. It can be found in the mountainous, coniferous, and temperate forest, and sometimes even in the tropical rainforest. There are many places, both in the wild and within city borders, where you can enjoy the blooming season of rhododendron in Bhutan. Huge gardens with numerous temples and monasteries as well. If you head to Punakha from Thimphu, you will notice big tree parks with pink, red, and white colors of rhododendron along the way. The blooming season starts from early April till July, with some species starting either a bit earlier or finishing a few weeks later. Although there are plenty to be seen spread sporadically in the wild, depending on the season, the Royal Botanical Park in Lamperi holds a 3-day event where visitors can enjoy this beautiful plant during the month of April or May. And if you are a huge fan of the rhododendron flower, well, you're in luck, because around this time of the year, there is a rhododendron festival that takes place in the Royal Botanical Park in Lamperi. Let's cut to the video. This year, the annual 3-day Rhododendron Festival took place on the 19th to the 21st of April. The festival celebrates the rhododendron flower, which blossoms abundantly in Bhutan. It draws in visitors from all over the world as it features the Rhododendron Garden Walk and exhibition, local culture and cuisines, arts and crafts, with cultural programs. The festival displays different species that are in full bloom in their natural habitat. It's really cool that we have an annual rhododendron festival that takes place in the Royal Botanical Park at Lamperi. But this year, I was kind of disappointed because when I went there to film, I didn't see any of the species of rhododendron blooming. So when I asked one of the forest rangers, he said, due to the long winters that we experienced here this year, the flowers would bloom at a later stage. But it didn't make sense to me that the festival was occurring at that time with no rhododendron blooming. But whatever the reason and whatever it is, if you have not attended the festival, be sure to attend the festival next year, because I'm sure the next year they'll get the timing right and everybody could enjoy the beautiful rhododendron flower. And we have to all agree that the rhododendron flower is just beautiful, fragrant, with ornamental leaves. And I wouldn't mind having one of the flowers at home myself. It is a genus characterized by shrubs and small to rarely large trees, the smallest species growing to 10 to 100 centimeters tall, and the largest reported to grow up to 30 or 98 feet tall. The leaves are spirally arranged and leaf size can range from 1 to 2 centimeters to over 50 centimeters. Some types of rhododendron have evergreen leaves, while others have deciduous leaves. Evergreen types usually have large, paddle-shaped leaves. Deciduous plants often have small, elliptical leaves. Bottom side of the leaves of some species of rhododendron is covered with hairs or scales. All right, now that we know a little bit more about the rhododendron plant, like the size of the petals, the texture of the leaves, and some species of rhododendron plant that grows as tall as 98 feet, some of the best known species are noted for the cluster of large flowers in a trumpet shape or a tubular shaped flowers, and colors can range from pink, red, golden, white, and even purple. The Rhododendron arboreum is one of the most common rhododendron in Bhutan, especially with the red blooms. This time of the year, it is abundant in Dochula, Phobjikha, and Gasa. Growing at an altitude above 3,000 meters, it's a spectacular view with the last remaining snow of the winter. As the warm spring sun melts the snow, the rhododendron flowers step to the limelight, revealing its beauty. The bright color of the flowers and the sweet nectar attracts many insect species as well as few bird species. Filled to the brim with clusters of flowers, it is a picturesque scenic view, beckoning to be captured in a photograph and wonder in awe and amazement of its delicate beauty. No wonder so many songs have been sung of its divine beauty. There are so many interesting different facts about the rhododendron. Did you know that the rhododendron is also referred to as a rose tree because of its resemblance and how it produces flowers just like some species of rose? And even the name rhodo in Greek means rose and dendron means tree. It is the national flower of Nepal. It is the state flower of West Virginia. It is the state flower of Nagaland as well as Himachal Pradesh. And in the language of flowers, rhododendron symbolizes danger and to be aware. And that's probably due to its toxicology. Some species of rhododendron are very poisonous to grazing animals, especially toxic to horses. But in Bhutan, it symbolizes divine beauty, and many songs have been composed dedicated to the Etumeto. Check out this video. Eto Meto has always been incorporated within our local songs, and it will always be fitting, reinforcing our admiration for this divine, beautiful flower. So there we have it. The next time you spot a rhododendron along your trip, be sure to sing a song of its divine beauty. Bye now. Hello, friends! Today, we're going on a journey to discover how our country, Bhutan, is governed. Ready to learn? Let's begin! In Bhutan, the central government is organized into three key branches, each with its distinct responsibilities. First, we have the legislative branch, which includes the parliament, responsible for making laws. Then, there's the executive branch, led by the prime minister, which implements laws and manages the daily affairs of the country. Finally, the judiciary branch, which ensures laws are interpreted and enforced fairly. First, let's look at the legislative branch. The legislative branch of our government is like a big discussion room. It consists of the parliament, which includes our Druk Gyalpo and the two houses, the National Council and the National Assembly. We elect our representatives to the National Council and the National Assembly, which is vested with all legislative powers and therefore is the law-making body of the country. They talk about what new rules should be made to keep our country safe and happy. Now, let's discover the executive branch. The executive power rests with Lhengye Zhungtshog, consisting of ministers and headed by the Prime Minister. The Prime Minister and ministers ensure the smooth functioning of the nation and the implementation of the policies, laws, and development activities. They make sure everything in our country runs smoothly, like making new roads, building schools, and protecting our environment. Finally, the judiciary branch is where judges work. They make sure everyone is treated fairly and that the laws are followed. If there's a problem, like a disagreement, the judges help to solve it. Did you know? We also have local governments in every dzongkhag. The local government, being closest to the people and community, makes them as important as the central government. Local governments facilitate the direct participation of the people in the management and development of their own social, economic, and environmental well-being. In Bhutan, local government refers to the decision-making body at the dzongkhag level, consisting of Dzongkhag Tshogdu, Gewog Tshogdes, and Thromde Tshogdes. Let's explore how these bodies work. Number one, Dzongkhag Tshogdus operates in each of the 20 dzongkhags, which is responsible for consultative decision-making at the dzongkhag level. Members include Gups, Mangmis, and Thromde Ngotsap. Chairperson and deputy chairperson are elected by a secret ballot. Number two, the Gewog Tshogdes in 205 gewogs, which is responsible for participative decision making at the Gewog level. Members are Gups, Mangmis, and Tshogpas. The Gup and Mangmi, elected directly by voters, serve as chairperson and deputy chairperson. Number three, the Thromde Tshogdes in four Thromdes, Thimphu, Gelephu, Phuentsholing, and Samdrup Jongkhar, which is responsible for participative decision making at the Thromde level. These groups are made up of elected community members who meet to discuss and make decisions about local matters. They consult with citizens and work on improving local infrastructure and services. Local government leaders serve for 5 years from their first sitting. You might be young, but you're an important part of Bhutan's future. You can start by learning about our government and how it works. By understanding how the government works, you can engage in civic duties such as voting or contributing to your community. Youth play a crucial role in strengthening our democracy. Here's how you can make a significant impact. Number one, electoral participation. Voting in elections for local government or national parliament is a direct way to engage. Voting is a key part of being active in democracy. Number two, local government meetings. Young people can attend meetings or dzongdes in their villages and communities where local issues are discussed. They can also volunteer or intern with local government bodies. Number three, consider taking a group tour of Parliament or watching the sessions live. This allows you to observe how national decisions are made. Number four, volunteer with civil society organizations, CSOs. There are many CSOs working in Bhutan that focus on various aspects of governance, community development, and youth empowerment. Young people can volunteer with or join these organizations. Number five, dialogue platforms. Young people can attend public discussions organized by educational institutions, civil society organizations, and NGOs. These platforms encourage critical thinking and an understanding of policy issues. Number six, follow news and discuss issues. Stay informed by reading newspapers, listening to the radio, or following online news. Discuss important topics like education, healthcare, or the environment with friends and family. Together, we can make Bhutan a strong and happy country. Thank you for joining us today. And remember, understanding our government is the first step to making a difference. Kuzuzangpo and a very happy new year to all our viewers. You're watching the first BBS English News Bulletin of the year. I am Sherab Dorji, here to bring you the day's top stories. Let's begin with the headlines. His Holiness the Je Khenpo consecrates Singye Choeling Tsuglagkhang in Samdrup Jongkhar. Balance of payments revised down by 4% in first quarter of 2024-25 financial year, but long-term outlook remains positive. And Bhutan hits biodiversity milestone with discovery of 17 new snail and slug species. His Holiness the Je Khenpo consecrated the Singye Choling Tsuklakhang at Dewathang Gewog in Samdrup Jongkhar today. The monastery was constructed to mark the 70th birth anniversary of the fourth Druk Gyalpo, Jigme Singye Wangchuck. With Chwe Longsri Sum as the main relic, the Singye Choling Lhakhang is now a sacred site for daily prayers and rituals for people of Samdrup Jongkhar. The monastery was built in Gezor village after three villagers offered land to His Holiness the Je Khenpo. We did not sell our land after His Holiness expressed the wish to build a temple here. We gladly offered our land. It will benefit Dewathang Gewog. Now, students wishing to become a monk no longer need to travel far. They can study right here. My parents offered the land. Though they are no longer with us, I am grateful for their decision as it will now benefit the community. It will serve as a branch school of the Samdrup Jongkhar Rabdey. གྲྭ་ཚང་རེ་རེ་ནང་ལུ་ཡན་ལག་སློབ་གྲྭ་ལྟེ་བ་རེ་རེ་གཞི་བཙུགས་འབད་དགོ་པའི་གི་ཏེ་གྲོས་གཞི་བཏོན་ཏེ་ཡོད་ལགས། ད་ཨ་ནི་འབད་ནི་དེ་གིས། In every Dratshang, we aim to establish a branch school. This monastery will serve as a branch school for the Rabdey. The villagers now have a proper place to offer their prayers. ང་བཅས་བདེ་བ་ཐང་རྒེད་འོག་ལུ་ཏེ་ཨ་ནི་སྦེ་ཏེ་ཐོབ་ཅི་ཟེར་ཞུ་ནི་ལགས། During the consecration ceremony, His Holiness awarded a token of appreciation to Sonam Drukpa, a businessman who invested more than 47 million ngultrum in constructing the temple. As His Holiness the Je Khenpo administers a blessing, the villagers here pray for lasting benefits of the monastery to the community. For Kiloncho in Samdrup Jongkhar, Deki Lhazom for BBS News. And similarly, His Holiness the Je Khenpo also administered Sang and Serkim, or incense and libation offerings, at the Kuri Gongri Bridge yesterday. The bridge on the Gyalpozhing-Nganglam highway, a vital link between the two places, collapsed twice in 2023. A new modular bridge was rebuilt and opened to traffic in March last year. The year of the wood female snake, the Bhutanese New Year, began yesterday. According to the Pangrishampa College of Astrology, this year is considered Lona Chewa, an inauspicious year. However, these adversities and obstacles can be mitigated through rituals. Astrological forecast also indicates a likelihood of scarce rainfall, which may lead to poor harvest or crops getting damaged by hailstones. ལོ་ན་ཆེ་བ་འདི་ཕོགཔ་ཨིནམ་རང་གིས་ཤེས་ཞིནམ་ད་ལས་ཏེ་རོགས་ནང་པའི་རྩིས་གཞུང་གི་ཁ། If one knows the year is Lona Chewa, there are ways to prevent it. As long as the preventive measures such as performing rituals are observed, the obstacles can be mitigated, making it no different from a regular year. མི་ད་ཨ་ནི་ཅིག་ཏེ་ལོ་ན་གི་སྒྲིབ་བཅོས་དང་ཏེ་བཅོ་ཐབས་འདི་ཚུ་མཛད་དེ་གིས་སྦེ་སྦེ། The country's balance of payments for the first quarter of the 2024-25 financial year has been revised down by 4% to 12.5 billion ngultrum, primarily due to a growing trade deficit driven by rising imports. The balance of payments measures the net flow of money into and out of the country over a given period. Despite this revision, the Finance Ministry's latest macroeconomic situation report indicates that the overall balance for the financial year is expected to improve compared to last year's deficit of nearly 250 million ngultrum. Projections for the medium term are positive due to expected increase in foreign grants and loans. The country's gross international reserves are projected to reach almost 800 million US dollars by the end of the current financial year, enough to cover 20 months of essential imports during critical periods. According to the Finance Ministry, the reserves are expected to improve further in the medium term. However, the increase is largely attributed to reliance on loans and grants rather than improvements in economic efficiency or productivity. Reliance on loans and grants is one of the key structural issues hampering Bhutan's economy. Meanwhile, the current account deficit, which reflects the gap between money spent on imports and earned from exports and services, is projected to rise by 7% in the first quarter of the current financial year, reaching almost 60 billion ngultrum. This is driven by a 10% increase in the trade deficit, largely due to higher goods import, with 96% of the deficit linked to trade with India. However, improvements in exports, services and grants under the 13th Five-Year Plan are expected to reduce the deficit in the next financial year. On the other hand, the capital account, which tracks the money coming in for long-term projects, is expected to increase to over 18 billion ngultrum this financial year, a rise of nearly 130% from the previous financial year. This significant increase is primarily due to higher grants from India. For Kinley Bidha, Karma Samten Wangda, BBS News. A rabies outbreak has been reported in Remete in Phuentsholing. A dog living near the Sangye Minjur Monastery, commonly known as the Milarepa Lhakhang, was found positive for the virus. The infected dog is believed to have bitten around 10 other dogs. Veterinary officials have identified the suspected dogs and are tracing them. Officials say the infected dog, which did not have a notched ear, was reportedly responsible for the bites. The Khembol of the Lhakhang alerted the authorities on Monday, following which veterinary officials took action. The Chukha District Administration says they have since implemented additional containment measures to curb the spread of the virus. Now, in an effort to encourage better waste management practices and promote a circular economy, reverse vending machines have been installed at key locations in Gelephu Thromde. This was done as a pilot project to commemorate the National Day celebrations last month. These machines turn waste materials into valuable resources, offering financial incentives to the public. The reverse vending machines have been installed at four key locations within Gelephu Thromde: the main entrance of Gelephu Hospital, Gelephu Thromde Park, the Thromde office, and the Gelephu Airport. Desuups are stationed at each location to assist users in operating the machines. Recycle credits added to your number. To encourage participation, the project offers a reward of 3 ngultrum for each plastic bottle, metal can, and glass bottle in return. Individuals can return up to 20 bottles per day. The machines accept only plastic bottles, metal cans, and glass bottles. However, bottles are not accepted if they are oily. Waste will be recycled within Bhutan into PET bottles, fabric, and other items. We need data to operate the machine. If the data is unavailable, we can enter our mobile phone number and input the OTP received. This will generate a QR code, which can then be scanned. Currently, we manually paste the QR code, but in the future, it will be generated automatically during the manufacturing of the bottles in the factory. Residents have expressed that this initiative is a great way to make some money while also helping the environment. They can simply use the vending machine to drop off their bottles and receive a digital credit of 3 ngultrum into their BOB account, the project's initial banking partner. I believe that exchanging a bottle for 3 ngultrum might seem like a loss on their part at first. However, once more waste is deposited here and people become accustomed to the system, I feel that Gelephu will become cleaner and it will promote better waste management. In my opinion, 3 ngultrum in exchange of a bottle is a fair deal. Instead of leaving the bottles scattered around the house, I can use this exchange to buy something to eat for my kids, which is why I'm bringing the bottles here. Ugyen Trading House, in collaboration with Recykal, an Indian tech startup providing digital solutions for waste management, gave the machines. Each one costs around 1 million ngultrum. With a budget of 35 million ngultrum, the project aims to expand the initiative into other districts in the future. For Karma Wangdi in Sarpang, Phub Khen for BBS News. Bhutan's biodiversity hit a new milestone with the National Biodiversity Centre identifying 17 new snails and slugs. All these species are new to science, meaning they are discovered for the first time in the scientific community. The country now has recorded over 200 species of the invertebrates. Among the new discoveries, the extraordinary species are the dancing or jumping semi-slug, Cryptastenia bhutanensis, and Metalicius karmadimai. They were identified as the first of their kind in Bhutan. Metalicius karmadimai is named in honor of Dr. Karma Dema Dorji, the program director of the National Biodiversity Center, for her leadership and support in identifying this species. Snails and slugs are categorized under mollusks. They live on land or in water and are important for ecosystems, clearing water, recycling nutrients, and providing food for other creatures. International supporters, they normally used to, like, see that since our country is very small, even though the diversity of these invertebrates, or I should say the mollusks especially, the diversity is way beyond their imagination. With the recent findings, the numbers is now increasing. It's more than 200 species compared to other countries, like bigger countries, like, example, like Netherlands, they have just less than 100 species. He added that despite this biodiversity, Bhutan's mollusk fauna remains largely underexplored. The National Biodiversity Center also houses the country's national reference collections for mollusks. These collections serve as a vital resource for ongoing and future research. Devika Pradhan for BBS News. A walk for a cause. Emma Slade, the founder and CEO of Opening Your Heart to Bhutan, a UK-registered charity, is taking on a challenge, a difficult one. Popularly known as Ani Pema Dickey, she will walk the 400-kilometer-long Trans-Bhutan Trail. Her goal is to raise 35 million ngultrum to support children with disabilities. 59-year-old Ani Pema Dickey is from England. Graduated from the University of Cambridge, she worked in New York, London, and Hong Kong as a financial analyst. A life-threatening robbery in Indonesia transformed her world, leading her to become a Buddhist nun. Driven by her love for Bhutan, Ani Pema Dickey has visited the country over 40 times. She's now walking the 400-kilometer trail to help children with disabilities. Ani walked for 8 hours from Haa to Paro along the trail day before yesterday as she prepares for the final trek. She will be accompanied by Ugyen, the charity's country representative. I'll be walking the whole of Bhutan from Haa to Trashigang along the Trans-Bhutan Trail. I'll be doing this for profound personal love for Bhutan, and also with the idea of bringing a lot of useful attention to Bhutan as a beautiful and inspiring place, and to raise quite a lot of money for helping children with special needs in Bhutan. The long trek to Trashigang will start in October. She hopes to complete the trek, which was redeveloped in 2022, in about 40 days. It starts from Haa in the west and ends in Trashigang in the east. It was the only route Bhutanese ancestors used to travel and communicate with others across the country. The trail was mostly used by pilgrims, traders, messengers, and the army. People can enjoy countless historical and religious sites, diverse climatic zones, and a variety of immersive experiences. Her charity has been helping children with disabilities in Bhutan for the last 10 years. The Draktsho East School in Trashigang now boasts of a play park, outdoor washing area, wheelchair accessibility, library, and learning blocks, all supported by her charity. We decided to bring in media, perhaps make a documentary, and bring in a lot of attention and love to this project. The BBC, Sky News, and some other international news organizations are covering the trek. This initiative proves that one person can make a difference. It will not only change the lives of children, but also inspire many to walk the path of kindness. For Jamyang Lodey, this is Tanden Phuntsho for BBS News. Nearly 100 participants, including Indian citizens, joined a marathon in Phuentsholing today to celebrate the New Year and promote health and fitness within the community. The event also aimed to foster community engagement, sportsmanship, and cultural appreciation. Winners received cash prizes and certificates. OK La, a travel and event management firm that organized the event, plans to expand the race to other districts. A reminder of our headlines. His Holiness the Je Khenpo consecrates Singye Choeling Tsulag Khang in Samdrup Jongkhar. Balance of payments revised down by 4% in first quarter of 2024-25 financial year, but long-term outlook remains positive. And Bhutan hits biodiversity milestone with discovery of 17 new snail and slug species. In weather forecast from the National Centre for Hydrology and Meteorology, the country will experience a mix of partly cloudy skies and sunshine over the next 3 days. Expect gusty winds to sweep through the northern region, with a few spots in the western areas also feeling the breeze. That's all for tonight. Thank you for watching the BBS News. On behalf of the entire team, I would like to wish everyone a very happy Nyilo. May the day bring joy, prosperity, and good health to you all. ལོ་དུས་ཅི་ཡང་ལེགས། སང་ཕོད་ཡང་ལེགས་བཅུག། ལེགས་པར་ཤོག་ཅིག། Have a good one. Hello, friends! Today, we're going on a journey to discover how our country, Bhutan, is governed. Ready to learn? Let's begin! In Bhutan, the central government is organized into three key branches, each with its distinct responsibilities. First, we have the legislative branch, which includes the parliament, responsible for making laws. Then, there's the executive branch, led by the prime minister, which implements laws and manages the daily affairs of the country. Finally, the judiciary branch, which ensures laws are interpreted and enforced fairly. First, let's look at the legislative branch. The legislative branch of our government is like a big discussion room. It consists of the parliament, which includes our Druk Gyalpo and the two houses, the National Council and the National Assembly. We elect our representatives to the National Council and the National Assembly, which is vested with all legislative powers and therefore is the law-making body of the country. They talk about what new rules should be made to keep our country safe and happy. Now, let's discover the executive branch. The executive power rests with Lhengye Zhungtshog, consisting of ministers and headed by the Prime Minister. The Prime Minister and ministers ensure the smooth functioning of the nation and the implementation of the policies, laws, and development activities. They make sure everything in our country runs smoothly, like making new roads, building schools, and protecting our environment. Finally, the judiciary branch is where judges work. They make sure everyone is treated fairly and that the laws are followed. If there's a problem, like a disagreement, the judges help to solve it. Did you know? We also have local governments in every dzongkhag. The local government, being closest to the people and community, makes them as important as the central government. Local governments facilitate the direct participation of the people in the management and development of their own social, economic, and environmental well-being. In Bhutan, local government refers to the decision-making body at the dzongkhag level, consisting of Dzongkhag Tshogdu, Gewog Tshogdes, and Thromde Tshogdes. Let's explore how these bodies work. Number one, Dzongkhag Tshogdus operates in each of the 20 dzongkhags, which is responsible for consultative decision-making at the dzongkhag level. Members include Gups, Mangmis, and Thromde Ngotsap. Chairperson and deputy chairperson are elected by a secret ballot. Number two, the Gewog Tshogdes in 205 gewogs, which is responsible for participative decision-making at the gewog level. Members are Gups, Mangmis, and Tshogpas. The Gup and Mangmi elected directly by voters serve as chairperson and deputy chairperson. Number three, the Thromde Tshogdes in four Thromdes, Thimphu, Gelephu, Phuentsholing, and Samdrup Jongkhar, which is responsible for participative decision-making at the Thromde level. These groups are made up of elected community members who meet to discuss and make decisions about local matters. They consult with citizens and work on improving local infrastructure and services. Local government leaders serve for 5 years from their first sitting. You might be young, but you're an important part of Bhutan's future. You can start by learning about our government and how it works. By understanding how the government works, you can engage in civic duties such as voting or contributing to your community. Youth play a crucial role in strengthening our democracy. Here's how you can make a significant impact. Number one, electoral participation. Voting in elections for local government or national parliament is a direct way to engage. Voting is a key part of being active in democracy. Number two, local government meetings. Young people can attend meetings or dzongdus in their villages and communities where local issues are discussed. They can also volunteer or intern with local government bodies. Number three, consider taking a group tour of Parliament or watching the sessions live. This allows you to observe how national decisions are made. Number four, volunteer with civil society organizations, CSOs. There are many CSOs working in Bhutan that focus on various aspects of governance, community development, and youth empowerment. Young people can volunteer with or join these organizations. Number five, dialogue platforms. Young people can attend public discussions organized by educational institutions, civil society organizations, and NGOs. These platforms encourage critical thinking and an understanding of policy issues. Number six, follow news and discuss issues. Stay informed by reading newspapers, listening to the radio, or following online news. Discuss important topics like education, healthcare, or the environment with friends and family. Together, we can make Bhutan a strong and happy country. Thank you for joining us today. And remember, understanding our government is the first step to making a difference. So, Mike, thank you so much for taking the time to talk to us. The deadline has been extended. I know there has been real great interest from Bhutanese abroad. What led to the extension? Yes, it's very simple. There was just more interest, and we just didn't have enough time. So the fixed term deposit only became available from the 25th of November. So we only had, you know, one month until end of December. And that's not a lot of time for people to, you know, open a bank account, finish their, you know, account opening process, make that first deposit, and then, you know, purchasing the fixed term deposit. So that takes a lot of time. Okay. And obviously, you know, it's a new account for most people. So they will have questions, two-factor, all of these things. So because this is an opportunity for Bhutanese living abroad to connect with Gelephu and the gateway, which is the international airport, it would be such a shame if just because of, you know, technical issues or because they just didn't have enough time that they couldn't participate. So it was natural to extend it. And if we are gonna extend it, you know, why not just make it very simple and clear that we extend for one quarter or 3 months? Okay, okay. So, I know His Majesty the King announced during the National Day that about 140 million US dollars have come through the fixed term deposit. It has been two, three weeks after that announcement. Could you give us some latest figure? Yes, I mean, those were commitments. Yes. Right? So commitments and actual purchases are, you know, there's a time lag, there's a difference. So, because this is, you know, it's a private figure, but I can say there's, like, thousands of people who have already purchased the fixed term deposits, and millions have come in. But because, you know, it's something that we do not disclose, maybe something, you know, GMC might make a official announcement at the very end. Okay. But as of now, you know, there's no numbers to share. But if there is something, it's like it's thousands of people participating and millions of, you know, dollar has already come in. But, you know, it's something I think at the very end, it will be, you know, made public, I think, by GMC. So is there any possibility where if you just could give us the number of people who have opened their Oro Bank accounts for the FTD? So that will be tens of thousands of people. Okay, okay. But, you know, again, we're still a private company, so we don't disclose these numbers. Okay. But, you know, the people who have signed up are over, you know, tens of thousands of people. So positive numbers, so to say. Oh, absolutely, absolutely. In terms of the number of countries and the majority from which the people have opened, I think I'm sure you'll be able to talk about that. Yeah, so most come from Australia, but it comes from global. That said, as Oro Bank, we still restrict certain countries. It's not like all Bhutanese living abroad can all participate. Also, there's, you know, wire transfer challenges as well. Certain countries, certain banks do not allow wire transfers. So we're trying to iron all of these technical issues, so that, and that's one of the other reasons why we've extended this deadline to end of March, to make sure that whoever wants to participate can participate without any issues. So, what are some of the countries that are having issues right now? No, so, you know, countries from, like Canada. Okay. Right now, due to regulatory, you know, constraints, Bhutanese living in Canada cannot open an account. Okay. But we are working with our compliance team to make sure that they can sign up. Okay. Similarly, in certain countries like Africa, it's very difficult to open an account or make that international wire. Similarly, in the Middle East. So it's actually, you know, quite a challenge for, you know, Bhutanese to make international transfers from countries that are not that open. Okay. So we're hoping that by the end of March, all these will be sorted. Yes. And also, we are working with third-party remittance partners so that the transfer fees are, currently, the banking transfer through SWIFT network is quite expensive. So we are working with third-party money transfer services or remittance companies to enable a much lower cost of wire transfer. So all of these things we are, you know, trying to iron out within the next 3 months. I've also heard that Oro Bank is looking at absorbing the SWIFT transfer fees. How about that? So that is still in discussion. Again, it's not Oro, it's, you know, it's in discussion with GMC. Okay. So that is still not official, but the background of that discussion is it will be unfortunate for people who want to participate, who are eager to contribute, but because of the transfer fee, which could be expensive based on, you know, which country or which bank you send from. And by the way, Oro Bank charges nothing, right? Yeah. So Oro Bank, there's no fees, but the sending bank, the intermediary bank, the correspondent bank, they all take a small fee. And from our perspective, and also from GMC's perspective, we don't want this fee to be something that's prohibitive. Okay. So we are in discussion if this is something, you know, we can subsidize or there's ways we can, you know, make it simpler and easier, and alleviate the headache of that. But hopefully, you know, we can make an announcement soon on this, but there's nothing official yet. Okay. People have been reaching out to me as well when it comes to the onboarding processes, and you told us earlier that tens of thousands of people are opening their accounts, they're doing transfers and everything, and they are facing issues. So what is the bank doing to cater to the people who are having trouble opening accounts, sending money and all? So we have our support team work 24/7. We also do live AMA. So AMA is Ask Me Anything. So every weekend, Saturday and Sunday, I do an hour, an hour and a half of AMA. And the questions could range from what is the interest, technical issues, the product, all of these things. So we try to communicate with the Bhutanese living abroad as much as we can. And we do a simultaneous, like, technical Zoom or Google Meet so that if people have issues, they can immediately talk with our support team to make sure that their issues could be resolved. And with that, there's no more, like, blocked accounts or difficulties there. That said, it's still, opening a bank account is never an easy thing. But we try to do as much as we can to help, you know, our customers out. Of course, this project is being undertaken along with the GMC. So how, at the end of March, how is the Oro Bank looking at the expected outcome from this project, from this initiative? Yes. So I think it's already a huge success. You know, as I mentioned, there's thousands of people who have already purchased the FTD. You know, millions of, you know, deposits coming in. So from my perspective, we are truly grateful that this many, it's resonating with the Bhutanese abroad. And the emotional connection is there. They want to contribute to GMC. And the international airport is the best way. You know, because for Bhutanese living abroad, their connection gateway is the airport. And this airport is also symbolic. It connects with the Bhutanese living abroad with Bhutan, but it also connects the today and the future. So from multiple meanings, it's a special opportunity. And that is why we wanted to make sure that for anybody who wanted to participate, that they can participate without any challenges or trouble or technical difficulties. And that is why we're extending this until end of March. So right now, the bank only accepts US dollars, right? So any possibility or chances that other currencies would be accepted? So the FTD itself, because when you think about it, the airport, it's all gonna be paid in US dollars. Okay. You know, paying the architect, paying the construction company, paying the workers, the materials. So everything is denominated in US dollar. And that is why the FTD itself is US dollar. But people have wired euro, people have wired Australian dollars. We help convert that into US dollar so that they can purchase the FTD. I do believe that there will be something similar for Bhutanese living in Bhutan. Okay. And for that, my understanding is it will be in ngultrum. Okay. So it's different between Bhutanese living abroad or non-resident Bhutanese versus Bhutanese residing in Bhutan. Do you have any other information that would be important for the public? No, I think this is an amazing opportunity. Again, this is not financial advice, but this is something where I believe it's truly an amazing opportunity, where you can participate, contribute to the future of Bhutan, but also get rewarded. And I think it's, you know, the airport is such a symbolic thing where you are part of the build out of the mindfulness city. And the airport is, you know, one of the most symbolic things that people can participate. So I encourage, if people still have not signed up or have not made that deposit, that, you know, with the 3-month extension, that now they can participate. That's all I have, Mike. Thank you so much for taking the time and talking to us. What's up, everybody? I'm here in my office, and this is where I get most of my work done, besides going out there in the field and filming. And you guys are probably wondering, "Hey, Sangay, how come you're not out there in the field giving the same stand-up as you normally do in other programs?" Well, this time around, I wanted to try something different and talk to you guys about the beauty of rhododendron flower in this intimate way. And when we really think about the rhododendron flower, it's got a very special place in our hearts as Bhutanese. As a symbol of purity and divine beauty, we really cherish this flower. The rhododendron flower is to the Bhutanese equivalent to the cherry blossoms for the Japanese. This flower is celebrated in festivals, incorporated within the work of arts, as well as used as a metaphor in most of our songs. Welcome to another episode of Floral Expedition with me, Sangay Chophel. And this time around, let's have this intimate talk about the rhododendron flower. The rhododendron. This beautiful plant is a flowering plant that belongs to the heath family. There are more than 1,000 species of rhododendron that are native to Europe, Asia, North America, and Australia, out of which Bhutan can also boast of housing 49 species of rhododendron. So it's pretty cool that from out of more than 1,000 species of rhododendron in the world, Bhutan houses 49 species of them. And if you're like me who lives here in Thimphu and loves frequent rides to Dochula, well, I'm sure you've already noticed around this time of the year, the rhododendron flower is at its full bloom. The rhododendron plant grows in cool climates on slightly acidic and well-drained soil. It can be found in the mountainous, coniferous, and temperate forest, and sometimes even in the tropical rainforest. There are many places, both in the wild and within city borders, where you can enjoy the blooming season of rhododendron in Bhutan. Huge gardens with numerous temples and monasteries as well. If you head to Punakha from Thimphu, you will notice big tree parks with pink, red, and white colors of rhododendron along the way. The blooming season starts from early April till July, with some species starting either a bit earlier or finishing a few weeks later. Although there are plenty to be seen spread sporadically in the wild, depending on the season, the Royal Botanical Park in Lumpheri holds a 3-day event where visitors can enjoy this beautiful plant during the month of April or May. And if you are a huge fan of the rhododendron flower, well, you're in luck, because around this time of the year, there is a rhododendron festival that takes place in the Royal Botanical Park in Lumpheri. Let's cut to the video. This year, the annual 3-day Rhododendron Festival took place on the 19th to the 21st of April. The festival celebrates the rhododendron flower, which blossoms abundantly in Bhutan. It draws in visitors from all over the world as it features the Rhododendron Garden Walk and exhibition, local culture and cuisines, arts and crafts, with cultural programs. The festival displays different species that are in full bloom in their natural habitat. It's really cool that we have an annual rhododendron festival that takes place in the Royal Botanical Park at Lumpheri. But this year, I was kind of disappointed because when I went there to film, I didn't see any of the species of rhododendron blooming. So when I asked one of the forest rangers, he said, due to the long winters that we experienced here this year, the flowers would bloom at a later stage. But it didn't make sense to me that the festival was occurring at that time with no rhododendron blooming. But whatever the reason and whatever it is, if you have not attended the festival, be sure to attend the festival next year, because I'm sure the next year they'll get the timing right and everybody could enjoy the beautiful rhododendron flower. And we have to all agree that the rhododendron flower is just beautiful, fragrant, with ornamental leaves. And I wouldn't mind having one of the flowers at home myself. It is a genus characterized by shrubs and small to rarely large trees, the smallest species growing to 10 to 100 centimeters tall, and the largest reported to grow up to 30 or 98 feet tall. The leaves are spirally arranged and leaf size can range from 1 to 2 centimeters to over 50 centimeters. Some types of rhododendron have evergreen leaves, while others have deciduous leaves. Evergreen types usually have large, paddle-shaped leaves. Deciduous plants often have small, elliptical leaves. Bottom side of the leaves of some species of rhododendron is covered with hairs or scales. All right, now that we know a little bit more about the rhododendron plant, like the size of the petals, the texture of the leaves, and some species of rhododendron plant that grows as tall as 98 feet, some of the best known species are noted for the cluster of large flowers in a trumpet shape or a tubular shaped flowers, and colors can range from pink, red, golden, white, and even purple. The Rhododendron arboreum is one of the most common rhododendron in Bhutan, especially with the red blooms. This time of the year, it is abundant in Dochula, Phobjikha, and Gasa. Growing at an altitude above 3,000 meters, it's a spectacular view with the last remaining snow of the winter. As the warm spring sun melts the snow, the rhododendron flowers step to the limelight, revealing its beauty. The bright color of the flowers and the sweet nectar attracts many insect species as well as few bird species. Filled to the brim with clusters of flowers, it is a picturesque scenic view, beckoning to be captured in a photograph and wonder in awe and amazement of its delicate beauty. No wonder so many songs have been sung of its divine beauty. There are so many interesting different facts about the rhododendron. Did you know that the rhododendron is also referred to as a rose tree because of its resemblance and how it produces flowers, just like some species of rose? And even the name rhodo in Greek means rose, and dendron means tree. It is the national flower of Nepal. It is the state flower of West Virginia. It is the state flower of Nagaland, as well as Himachal Pradesh. And in the language of flowers, rhododendron symbolizes danger and to be aware. And that's probably due to its toxicology. Some species of rhododendron are very poisonous to grazing animals, especially toxic to horses. But in Bhutan, it symbolizes divine beauty, and many songs have been composed dedicated to the Etumeto. Check out this video. Etumeto has always been incorporated within our local songs, and it will always be fitting, reinforcing our admiration for this divine, beautiful flower. So there we have it. The next time you spot a rhododendron along your trip, be sure to sing a song of its divine beauty. Bye now. Bhutan Broadcasting Service is excited to announce the upcoming upgrade of the satellite television broadcast system from standard definition to high definition starting from January 13, 2025 on the KU satellite GSAT-9. This upgrade will provide you with richer, clearer, and more vibrant viewing experience, delivering sharper picture quality and enhanced details across all our programming. To continue enjoying our broadcasts in HD, please ensure that your TV is HD capable and that your set-top box supports HD signals. If you require assistance with the upgrade, please contact our technical team at 17644855 or 17645307 or 77191145. We thank you for your continued support and look forward to enhancing your viewing experience. Tax tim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 e. The Bhutan Telecom Limited invites interested eligible parties to submit e-tender for GSM project services 2025. E-tender must be submitted online on January 13th, 2025, before 5 p.m., and it will be opened on January 14, 2025 at 2 p.m. For details, please visit www.tender.bt or email at procurement@bt.bt. The GovTech agency is pleased to make the EPIS app available to the public. The EPIS app is part of the EPIS system, the flagship hospital information system, which consists of an integrated electronic medical record system, radiology information system, and laboratory information system, and many more other hospital services as a single system to make service into a single service portal for the public. The objectives of the app are to view medical history, make an appointment with the hospital that offers an appointment facility, to check if the results of the investigations, tests ordered by doctors are completed or not, to view what medications doctors have prescribed. In line with the above, the JDWNRH Hospital will be carrying out trials of appointments using the EPIS app in the Department of ENT, Orthopedic and Community Health starting 31st of December 2024. Therefore, all appointments in the above three departments of the hospitals will be accepted only through the use of EPIS app. While these departments will entertain walk-in patients, priorities will be given to patients with appointments only. The users can find instructions on how to use the app on GovTech website or scan the QR code below. The Bhutan Telecom Limited invites e-tender for the construction of tower and monopole foundation as follows. Construction of tower or cabinets of fencing and solar foundation under Lhuentse, Package 1. Construction of tower foundation or cabinet of fencing or solar foundation and monopole foundation under Mongar PC, Package 2. Construction